ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། དབུ་བཞུགས་མི་བསྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། ཏེ་ད་ལྟོ་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་ནི་ཨིན་མི་གི་ནང་ལས་དང་པ་ར་གནས་ཚུལ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། རྒྱལ་ཡོངས་ཚོགས་འདུ་གི་ཚོགས་དཔོན་འདི་འཕྲལ་ཁམས་ཅིག་ཁར་ཚོགས་དཔོན་གྱི་གོ་གནས་ལས་དགོངསམ་ཞུ་བའི་ཤུལ་མ་ཚོགས་དཔོན་གྱི་ས་སྟོང་ཐོན་ཡོདཔ་ཨིན། དེ་གིས་སྦེ་གཞུང་སྐྱོང་དང་ལྡོག་ཕྱོགས་ཚོགས་པ་གཉིས་ཆ་ར་གིས་ཚོགས་དཔོན་གྱི་འདེམས་ངོ་ཚུ་གདམ་འཐུ་འབད་དེ་འདུག། དེ་ཡང་མི་སེར་དམངས་གཙོ་ཚོགས་པ་གིས་ཧེ་མ་གི་གསོ་བའི་བློན་པོ་རྟ་མགྲིན་དབང་ཕྱུག་དང་བྷུ་ཊཱན་རྟེན་འབྲེལ་ཚོགས་པ་གིས་ལྷུན་རྩེ་རྫོང་ཁག་སྨན་པའི་བཙན་ཁང་གི་འཐུས་མི་བསྟན་པ་རྡོ་རྗེ་དེ་ཚོགས་དཔོན་གྱི་འདེམས་ངོ་སྦེ་བཏོན་ནུག། དེ་འབདཝ་ལས་ནངས་པ་ཚོགས་དཔོན་གྱི་བཙག་འཐུ་དེ་འགོ་འདྲེན་འཐབ་ནི་ཨིན་མི་དང་བསྟུན་ཏེ་དམིགས་བསལ་གྱི་ཚོགས་འཛོམས་ཅིག་ཚོགས་ནི་ཨིན་མས། འབྲུག་པའི་སངས་རྒྱས་ཤ་མུ་དེ་དམིགས་བསལ་གྱིས་ར་མཁོ་འདོད་བསྐྱེད་མི་མང་སུ་ཅིག་ཇ་པཱན་ལས་ཐོན་དོ་ཡོདཔ་ཨིན་མས། ཨིན་རུང་ཤ་མུ་ཕྱིར་ཚོང་འཐབ་མི་ཚུ་གིས་སླབ་མི་ནང་ཤ་མུ་ཚད་ཅིག་ལས་བརྒལ་མེདཔ་ལས་རྒྱལ་སྤྱི་གི་དགོས་མཁོ་ཚུ་སྒྲུབ་ཚུགས་པར་ལཱ་ཁག་བཏངམ་མས་ཟེར་ཨིན་མས། ཏེ་དགེ་བསྙེན་རྒེད་འོག་ནང་སངས་རྒྱས་ཤ་མུ་གི་དུས་སྟོན་འགོ་འདྲེན་འཐབ་པའི་སྐབས་ས་གནས་ཀྱི་མི་དང་ཕྱིར་ཚོང་འཐབ་མི་ཚུ་གིས་འོང་འབབ་བཟོ་ཚུགས་དོ་ཡོད་རུང་ཤ་མུ་གི་ཐོན་སྐྱེད་མར་ཕབ་འགྱོ་མི་དང་ཡུན་བརྟན་གྱི་ཐད་ཁར་ཚ་གྱང་ལང་དགོཔ་ཐོན་ཏེ་འདུག། འབྲུག་པའི་སངས་རྒྱས་ཤ་མུ་འདི་ཕྱི་རྒྱལ་ཁབ་ཚུ་ནང་དམིགས་བསལ་གྱིས་ར་བཞེས་སྒོ་དེ་དེམ་ཅིག་སྦེ་བརྩི་མི་ཇ་པཱན་རྒྱལ་ཁབ་ལས་མཁོ་འདོད་བསྐྱེད་མི་ལེ་ཤ་ར་ཐོན་དོ་ཡོདཔ་ཨིན་མས། དེ་གིས་སྦེ་དགེ་བསྙེན་རྒེད་འོག་ནང་ལས་ཤ་མུ་ཕྱིར་ཚོང་འཐབ་མི་ཚུ་ལུ་ཤ་མུ་ཉོ་མི་མེད་པའི་དཀའ་ངལ་མེན་པར་ཤ་མུ་མཁོ་འདོད་བསྐྱེད་མི་ཚུ་ལུ་སྒྲུབ་མ་ཚུགས་པའི་དཀའ་ངལ་ཐོན་ཏེ་འདུག། ཏེ་ཤ་མུ་ཕྱིར་ཚོང་འཐབ་མི་ཅིག་པདྨ་གོར་མེཊ་ཨེནཌ་ཕུཌ་ཟེར་མི་ལས་སྡེ་ཨིནམ་ད་ལས་སྡེ་འདི་དང་འཁྲིལ་བ་ཅིན་ལོ་གཅིག་ནང་ཇ་པཱན་གྱི་དོན་ལས་ར་ཉུང་ཤོས་ར་མེ་ཊིག་ཊོན་8་དེ་ཅིག་དགོ་པས་ཟེར་བཤད་ཅི། ཨིན་རུང་ཐོན་སྐྱེད་མེ་ཊིག་ཊོན་ཕྱེད་དང་བཞི་དེ་ཅིག་ལས་བརྒལ་ཕྱིར་ཚོང་འཐབ་མི་ཚུགས་པས་ཟེར་ཨིན་མས། ཇ་པཱན་གཞུང་གིས་མར་ལས་ཁོང་གི་ཚོང་པ་ཚུ་གིས་ཏེ་ང་བཅས་ལུ་ད་ཌི་མཱནཌ་ཟེར་མས་པ་ལགས། ད་ཌི་མཱནཌ་ཨེནཌ་མིཊ་ལགས། ད་ཁོང་གིས་མར་ལས་དགོཔ་འདི་ད་མར་ལས་ཀེ་ཇི་ཚར་རེ་ནང་ར་ཡོདཔ་ཅིག་400 500་སྦེ་དགོཔ་སྦེ་སླབ་འོང་ལགས། དེ་ར་འབད་རུང་ང་བཅས་ནང་ལུ་ཐོན་སའི་ས་གོ་འདི་ཏེ་ད་ཉུང་སུ་ཅིག་མས་ལགས། ཁོང་གིས་མར་གྱི་ཌི་མཱནཌ་འདི་མིཊ་འབད་མི་ཚུགས་ཟེར་ཞུ་ནི་ལགས། མ་གཞི་ཕྱིར་ཚོང་འཐབ་མི་མང་ཤོས་ཅིག་སངས་རྒྱས་ཤ་མུ་ཚུ་དགེ་བསྙེན་རྒེད་འོག་ནང་ལས་བསྡུ་དོ་ཡོད་རུང་བུམ་ཐང་ཨུ་ར་དང་ཧཱ་ལས་ཡང་ཐོབ་དོ་ཡོདཔ་ཨིན་མས། ཨིན་རུང་ཁོང་ཆ་ཁྱབ་ཀྱིས་བཤད་མི་ནང་ཤ་མུ་ཚུ་ས་ཐག་རིང་ས་ལས་ལེན་ཏེ་ཚོང་འབྲེལ་འཐབ་ནི་འདི་ལཱ་ཁག་འདུག་ཟེར་བཤད་ཅི། ཐོན་སའི་ས་གོ་འདི་ཏེ་ད་ཉུང་སུ་ཅིག་མས་ལགས། ཏེ་བུམ་ཐང་ཨུ་ར་ལས་མས། ཡར་གྱི་འདི་ནཱ་ལྷོད་གནམ་མེད་ས་མེད་ཅིག་ང་བཅས་གཏོང་མི་ཚུགས་པས། ཧཱ་ལས་ཅིག་ཐོན་ནི་འདུག། ཧཱ་གི་འདི་དང་ཨུ་ར་གི་འདི་ཧ་ལམ་འདྲ་སུ་ས་ཅིག་འབད་ཞིནམ་ད་དོ་རུང་ཨ་ཙི་ཅིག་ཧཱ་གི་འདི་ནཱ་ད་ཐག་ཉེ་ས་ཅིག་འབད་ནི་ཧཱ་གི་འདི་ཨ་ཙི་རེ་གཏོང་ཚུགས་པས། དེ་དང་གཅིག་ཁར་དགེ་བསྙེན་རྒེད་འོག་ནང་ན་ཧིང་སངས་རྒྱས་ཤ་མུ་ཕྱིར་ཚོང་འཐབ་མི་གསུམ་ལས་བརྒལ་མེད་རུང་དུས་ཅི་འབད་བའི་སྒང་ལས་བདུན་ལུ་ཡར་སེང་སོང་སྟེ་འདུག། ཏེ་ས་གནས་ཀྱི་མི་ཚུ་གིས་ཤ་མུ་འཐུ་བའི་དུས་ཚོད་ཁར་འོང་འབབ་དངུལ་ཀྲམ་འབུམ་གཅིག་དང་གསུམ་གྱི་བར་ན་བཟོ་ཚུགས་དོ་ཡོདཔ་ཨིན་མས། མ་གཞི་ཚོང་འབྲེལ་འདི་ཡར་དྲག་སོང་སྟེ་ཡོད་རུང་ཤ་མུ་ཚོང་འབྲེལ་འཐབ་མི་འདི་དེ་ཅིག་ར་མེདཔ་ཨིན་མས། ཏེ་རྒེད་འོག་ནགས་ཚལ་ཡིག་ཚང་དང་འཁྲིལཝ་ད་སྤྱི་ལོ་2024ལུ་ཤ་མུ་ཀེ་ཇི་སྟོང་ཕྲག་ཕྱེད་དང་བརྒྱད་དེ་ཅིག་དང་ན་ཧིང་ཀེ་ཇི་སྟོང་ཕྲག་བདུན་དེ་ཅིག་ལས་བརྒལ་བསྡུ་མ་ཚུགས་པས་ཟེར་ཨིན་མས། དེ་བཟུམ་སྦེ་ཤ་མུ་སྤོ་བར་འགྱོ་མི་ཚུ་དང་འཁྲིལ་རུང་ཐོན་སྐྱེད་འདི་མར་ཕབ་སོང་ནུག་ཟེར་བཤད་ཅི། ད་ཤ་མུ་གི་ཐད་ཁར་སོང་འབད་བ་ཅིན་འདི་ཏེ་ད་ཡར་སེང་མེན་མར་ཨ་ཙི་ཙི་མར་སོང་མར་ཕབ་འགྱོཝ་མས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་མི་སྤོ་མི་འདི་མར་ཏེ་མི་མནོ་རུང་མི་ཅིག་བྱ་སྤུ་རུང་མི་ཅིག་ཟེར་དོ་བཟུམ་སྦེ་ཏེ་མི་ལ་ལུ་གིས་ཤིང་བརྡབ་དེ་ལས་ས་འདི་ཚུ་ཧེ་བཏང་སྦེ་འབདཝ་ད་ཏེ་ཤ་མུ་འདི་མར་ཕབ་འགྱོ་དོ་བཟུམ་ཅིག་ལུ་ཚོར་ཡི་ཟེར་ཞུ་ནི་ལགས། ད་རུང་གནམ་གཤིས་འགྱུར་བ་ལུ་བརྟེན་ཏེ་ཡང་སངས་རྒྱས་ཤ་མུ་གི་ཐོན་སྐྱེད་ལུ་ཐོ་ཕོག་ནི་བཟུམ་ཅིག་འདུག་ཟེར་བའི་ཚ་གྱང་འདུག། ཏེ་དགེ་བསྙེན་རྒེད་འོག་ནང་སངས་རྒྱས་ཤ་མུ་ཚུ་གཙོ་བོ་ར་ལྗིད་ཤིང་ཡོད་སའི་ས་གོ་ཚུ་ནང་སྐྱེ་དོ་ཡོདཔ་ལས་ནགས་ཚལ་འགོ་དཔོན་ཚུ་གིས་བཤད་མི་ནང་ཚ་དྲོད་དང་སྔོ་ཤིང་གི་འགྱུར་བ་ཚུ་ལས་བརྟེན་ཤ་མུ་སྐྱེ་སའི་ས་གོ་ཚུ་ལུ་ཐོ་ཕོག་སྲིད་ཟེར་ཨིན་མས། ད་དགེ་བསྙེན་ཁ་གི་བཟུམ་ཅིག་འབད་བ་ཅིན་སངས་རྒྱས་ཤ་མུ་འདི་མང་སུ་ཅིག་ལྗིད་ཤིང་ཚང་ནང་སྐྱེཝ་མས་པ་ལགས། ཏེ་ཨ་ནི་འབད་བའི་སྒང་ལས་ད་གནམ་གཤིས་འགྱུར་བ་དང་གཅིག་ཁར་ལས་ས་དྲོད་ཡར་ཡར་འབར་བའི་སྒང་ལས་ཏེ་ལྗིད་ཤིང་ཤིང་འདི་ཚུ་ཤི་ནི་འགོ་བཙུགས་པ་ཅིན་ཏེ་ཉེན་ཁ་འདི་འདུག་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལྟོ་འདི་གུ་ཞིབ་འཚོལ་ཐད་གཏོགས་ཅིག་འབད་ནི་མེན་འདི་ང་གིས་གནམ་མེད་ས་མེད་ཧིང་སངས་ས་ཅིག་ཞུ་མི་ཚུགས་པས་ལགས། ཏེ་ནགས་ཚལ་འགོ་དཔོན་ཚུ་གིས་སླབ་མི་ནང་ཤ་མུའི་ཐོན་སྐྱེད་ཚུ་ཡུན་བརྟན་སྦེ་བཞག་ནི་གི་དོན་ལས་ཤ་མུ་སྐྱེ་སའི་ས་གོ་ཚུ་ཉམས་སྲུང་འབད་དགོཔ་ཁག་ཆེ་ཟེར་བཤད་ཅི། ཤ་མུ་འཐུ་ཐངས་དང་དེ་ལས་བདག་འཛིན་འཐབ་ཐངས་འདི་ཚུ་འདི་རྒྱལ་ཡོངས་ཤ་མུ་ལྟེ་བ་གིས་འབད་རུང་སྦྱོང་བརྡར་མ་བཏུབ་བཏུབ་སྦེ་སྤྲོད་དོ་པ་ལགས། ཏེ་ང་བཅས་ནགས་ཚལ་གྱིས་འདི་གཙོ་བོ་ར་ཤ་མུ་སྐྱེ་ས་གི་ས་གོ་འདི་ཚུ་ཉམས་མ་བཅུག་པར་ཏེ་ཤིང་ག་ཐོབ་གུ་ཐོབ་བཏོག་ནི་མེད་པར་དེ་ལས་ཤ་མུ་སྤོཝ་ད་ལུ་ཡང་ཏེ་ཕྱགས་སྙིགས་འདི་ཚུ་མ་བཀང་ཟེར་ང་བཅས་ཀྱིས་ཁོང་ལུ་གོ་བ་བརྡ་སྤྲོད་འབད་དེ་ལོ་ལྟར་བཞིན་དུ་ཁོང་གིས་ཤ་མུ་འཐུ་རིམ་དང་ང་བཅས་ཀྱིས་ཞལ་འཛོམས་ཚར་རེ་ཚོགས་ནི་ཡོད་པས་ལགས། ཏེ་ཨ་ནི་སྒང་ལུ་ང་བཅས་ནགས་ཚལ་གྱི་ཧོངས་ཏོ་ལས་ཁོང་བ་གོ་བ་བརྡ་སྤྲོད་བཟུམ་སྦེ་ལགས། ཏེ་ཧེ་མ་འཆར་གཞི་ནང་ག་ཡོད་མི་འདི་ནཱ་བུ་གིས་མཛད་གནང་། ཏེ་ཕྱིའི་རྒྱལ་ཁབ་ཚུ་ནང་ལས་ཤ་མུ་མཁོ་འདོད་བཀོད་མི་འདི་ཡར་སེང་འགྱོ་མི་དང་བསྟུན་ཐོན་སྐྱེད་ཡར་སེང་འབད་ནི་གི་ཐབས་ལམ་ཚུ་སྟོན་དགོཔ་འདི་ཡང་ཁག་ཆེཝ་སྦེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་པ་སངས་གིས་བསྡུ་ལེན་འབདཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་འགེམ་ནི་དང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་7པའི་ཚེས་7གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་བཤད་ཉན་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཧེ་ཚ་རྩིས་སྤྲོད་ལེན་འབད་ནི་ལམ་འགྲུལ་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་ཚུ་ལེགས་ཤོམ་འདུག། ཨིན་རུང་རབ་གནས་འབད་ནི་དང་གནམ་གཏོང་ལེན་འབད་ནི་དེ་ལས་གཉེན་རྐྱབ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་8གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་རྟེན་འབྲེལ་བརྩི་ནི་དང་གོ་གནས་གསརཔ་བསྐོ་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ཕོ་བཅུ་མོ་བཅུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲོའི་ལས་འཛིན་ཚད་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་9པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་བརྒྱ་ཆ་33མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་བརྒྱ་ཆ་90མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་སྟོང་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་17978020དང་གློག་འཕྲིན་ཁ་བྱང་ tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། དགེ་ལེགས་ཕུག་དྲན་ཤེས་ཁྲོམ་ཁར་སྤྱི་ཟླ་11པའི་སྤྱི་ཚེས་1ལུ་མཆོད་རྟེན་108བཞེངས་ནི་གི་དོན་ལུ་ཁས་བླངས་ཐོག་ལས་ཐོ་བཀོད་ཚུ་འབད་ཚུགས་ཟེར་ཨིན་མས། དང་འདོད་ཡོད་མི་ཚུ་གིས་ https://sites.google.com/view/gmc-project108གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་བཅའ་མར་གཏོགས་མི་ཚུ་གིས་ཉེན་སྲུང་དང་སྲུང་སྐྱོབ་སྐྱེལ་འདྲེན་དང་གཞན་མི་ལས་རིམ་གྱི་བཅའ་སྒྲིག་འབད་ཐབས་ལུ་ག་ར་གིས་ངེས་པར་དུ་ཐོ་བཀོད་འབད་དགོཔ་ད་དེ་མིན་ལས་འགུལ་གྱི་དོན་ལུ་དྲན་ཤེས་ཁྲོམ་ཁར་བྱིན་འབྲེལ་འཐབ་མི་བཅུག་ཟེར་ཨིན་མས། ཐོ་བཀོད་འདི་སྤྱི་ཟླ་དགུ་པའི་སྤྱི་ཚེས་30གི་ནང་འཁོད་འབད་དགོཔ་ད་ག་ར་གིས་བྱ་སྟབས་བདེ་ཏོག་ཏོ་འོང་ཐབས་ལུ་གོང་འཁོད་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་གིས་ད་རེས་རིམ་ལུགས་གསརཔ་གི་ཐོག་ལས་བསྐྱར་ཞིབ་དང་དུས་མཐུན་དེ་ལས་ཐོ་བཀོད་ཁ་གསལ་ཚུ་གཏན་འཁེལ་བཟོ་གནང་ཟེར་ཨིན་མས། སྐྱེལ་འདྲེན་གྱི་ཞབས་ཏོག་ཁས་བླངས་པ་ཚུ་འཛོམས་ས་ལས་རིམ་དངོས་གཞི་གི་སྐོར་ལས་མཇུག་འབྲེལ་དུ་གསལ་བསྒྲགས་འབད་འོང་ཟེར་ཨིན་མས། ག་ར་གིས་དུས་མཐུན་སྙན་ཞུ་ཁྱབ་བསྒྲགས་སྐད་ཆ་གནས་ཚུལ་ཚུ་ཤེས་ཐབས་ལུ་དུས་དང་དུས་སུ་ཐོ་བཀོད་རིམ་ལུགས་འདི་ལག་ལེན་འཐབ་གནང་ཟེར་ཨིནམ་མ་ཚད་གོང་ལུ་ཞུ་དོ་བཟུམ་སྐྱེལ་འདྲེན་སྡོད་གནས་ཉེན་སྲུང་དང་གཞན་མི་ལས་རིམ་ཚུ་ཐོགས་ཆགས་མེདཔ་སྦེ་འགོ་འདྲེན་འཐབ་ནི་གི་དོན་ལུ་ཐོ་བཀོད་ཁ་གསལ་ཚུ་ངེས་ཏིག་བཟོ་དགོ་ཟེར་ཨིན་མས། ཁས་བླངས་ཀྱི་ཐོ་བཀོད་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་འཆི་མེད་ལྷ་མོ་དང་གཅིག་ཁར་17617837དང་པྲ་ཎི་ཏཱ་ག་ལེ་དང་གཅིག་ཁར་77850031། རེཤ་མ་རའི་དང་གཅིག་ཁར་17535752། ཕྱོགས་ལས་རྣམ་རྒྱལ་དང་གཅིག་ཁར་17329984དང་ཡང་ན་cnamgyal@gmc.bt། བསོད་ནམས་ཚེ་དབང་དང་གཅིག་ཁར་17908817 ཡང་ན་stsewang@gmc.bt། མགོན་པོ་བསྟན་འཛིན་དང་གཅིག་ཁར་17111666 ཡང་ན་gtenzin@gmc.bt། ཀརྨ་བསྟན་འཛིན་དང་གཅིག་ཁར་17662027དང་ཀརྨ་བསྟན་འཛིན@gmc.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་འགུལ་ཚོགས་ཆུང་གིས་ཁས་བླངས་པ་རེ་རེ་བཞིན་དུ་ལུ་ངལ་རངས་དང་དགའ་ཚོར་ཡོད་ཟེར་ཨིནམ་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཉིནམ་གཅིག་ལུ་རྒྱལ་རབས་ཅན་གྱི་མཆོད་རྟེན་108བཞེངས་ནི་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། ཧེ་ཇོ་ལས་ཨམ་བདེ་ཆེན་སྤུན་ཆ་ཚུ་གིས་སྤྱི་ཟླ་བརྒྱད་པའི་སྤྱི་ཚེས་27རང་ཟླ་བདུན་པའི་ཚེས་14ལས་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཚར་གཅིག་སྲུང་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་དབང་འདུས་རྩེ་ལུ་རང་ཟླ་བདུན་པའི་ཤུལ་མམ་གྱི་ཚེས་13གྱི་ཕྱི་རུ་ཆུ་ཚོད་6ལུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཨམ་བདེ་ཆེན་དང་གཅིག་ཁར་17916397ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་བདུན་པའི་ཤུལ་མམ་གྱི་ཚེས་13སྤྱི་ཟླ་བརྒྱད་པའི་སྤྱི་ཚེས་26ལུ་རྒྱལ་བློན་འབངས་གསུམ་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་ལྷག་པར་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བླམ་ངག་དབང་ཆོས་རྒྱལ་གྱི་གདན་ས་སྡེབ་སྲིད་ཕ་ཁ་ལུ་སྨྱུང་གནས་ཕྱག་སྐབས་གཉིས་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་གོང་གི་ཚེས་གྲངས་ཁར་ཕྱི་རུ་ཆུ་ཚོད་3ལུ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཁར་སྤྱི་ཟླ་11པའི་སྤྱི་ཚེས་1ལུ་མཆོད་རྟེན་108བཞེངས་ནི་གི་དོན་ལུ་ཁས་བླངས་ཐོག་ལས་ཐོ་བཀོད་ཚུ་འབད་ཚུགས་ཟེར་ཨིན་མས། དང་འདོད་ཡོད་མི་ཚུ་གིས་ https://sites.google.com/view/gmc-project108གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་བཅའ་མར་གཏོགས་མི་ཚུ་གིས་ཉེན་སྲུང་དང་སྲུང་སྐྱོབ་སྐྱེལ་འདྲེན་དང་གཞན་མི་ལས་རིམ་གྱི་བཅའ་སྒྲིག་འབད་ཐབས་ལུ་ག་ར་གིས་ངེས་པར་དུ་ཐོ་བཀོད་འབད་དགོཔ་ད་དེ་མིན་ལས་འགུལ་གྱི་དོན་ལུ་དྲན་ཤེས་ཁྲོམ་ཁར་བྱིན་འབྲེལ་འཐབ་མི་བཅུག་ཟེར་ཨིན་མས། ཐོ་བཀོད་འདི་སྤྱི་ཟླ་དགུ་པའི་སྤྱི་ཚེས་30གི་ནང་འཁོད་འབད་དགོཔ་ད་ག་ར་གིས་བྱ་སྟབས་བདེ་ཏོག་ཏོ་འོང་ཐབས་ལུ་གོང་འཁོད་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་གིས་ད་རེས་རིམ་ལུགས་གསརཔ་གི་ཐོག་ལས་བསྐྱར་ཞིབ་དང་དུས་མཐུན་དེ་ལས་ཐོ་བཀོད་ཁ་གསལ་ཚུ་གཏན་འཁེལ་བཟོ་གནང་ཟེར་ཨིན་མས། སྐྱེལ་འདྲེན་གྱི་ཞབས་ཏོག་ཁས་བླངས་པ་ཚུ་འཛོམས་ས་ལས་རིམ་དངོས་གཞི་གི་སྐོར་ལས་མཇུག་འབྲེལ་དུ་གསལ་བསྒྲགས་འབད་འོང་ཟེར་ཨིན་མས། ག་ར་གིས་དུས་མཐུན་སྙན་ཞུ་ཁྱབ་བསྒྲགས་སྐད་ཆ་གནས་ཚུལ་ཚུ་ཤེས་ཐབས་ལུ་དུས་དང་དུས་སུ་ཐོ་བཀོད་རིམ་ལུགས་འདི་ལག་ལེན་འཐབ་གནང་ཟེར་ཨིནམ་མ་ཚད་གོང་ལུ་ཞུ་དོ་བཟུམ་སྐྱེལ་འདྲེན་སྡོད་གནས་ཉེན་སྲུང་དང་གཞན་མི་ལས་རིམ་ཚུ་ཐོགས་ཆགས་མེདཔ་སྦེ་འགོ་འདྲེན་འཐབ་ནི་གི་དོན་ལུ་ཐོ་བཀོད་ཁ་གསལ་ཚུ་ངེས་ཏིག་བཟོ་དགོ་ཟེར་ཨིན་མས། ཁས་བླངས་ཀྱི་ཐོ་བཀོད་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་འཆི་མེད་ལྷམོ་དང་གཅིག་ཁར་17617837 དང་པྲ་ནི་ཏ་ག་ལེ་དང་གཅིག་ཁར་77858031། རེཤ་མ་རའི་དང་གཅིག་ཁར་17535752། ཕྱོགས་ལས་རྣམ་རྒྱལ་དང་གཅིག་ཁར་17329984 དང་ཡང་ན་cnamgyal@gmc.bt། བསོད་ནམས་ཚེ་དབང་དང་གཅིག་ཁར་179048817 ཡང་ན་stsewang@gmc.bt། མགོན་པོ་བསྟན་འཛིན་དང་གཅིག་ཁར་17111666 ཡང་ན་gtenzin@gmc.bt། ཀརྨ་བསྟན་འཛིན་དང་གཅིག་ཁར་1766207 དང་ཀརྨ་tenzin@gmc.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་འགུལ་ཚོགས་ཆུང་གིས་ཁས་བླངས་པ་རེ་རེ་བཞིན་དུ་ལུ་ངལ་རངས་དང་དགའ་ཚོར་ཡོད་ཟེར་ཨིནམ་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཉིནམ་གཅིག་ལུ་རྒྱལ་རབས་ཅན་གྱི་མཆོད་རྟེན་108བཞེངས་ནི་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། ཧེ་ཇོ་ལས་ཨམ་བདེ་ཆེན་སྤུན་ཆ་ཚུ་གིས་སྤྱི་ཟླ་8པའི་སྤྱི་ཚེས་27རང་ཟླ་7པའི་ཚེས་14ལས་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཚར་གཅིག་སྲུང་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་དབང་འདུས་རྩེ་ལུ་རང་ཟླ་7པའི་ཤུལ་མམ་གྱི་ཚེས་13གྱི་ཕྱི་རུ་ཆུ་ཚོད་6ལུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཨམ་བདེ་ཆེན་དང་གཅིག་ཁར་17916397ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་7པའི་ཤུལ་མམ་གྱི་ཚེས་13སྤྱི་ཟླ་8པའི་སྤྱི་ཚེས་26ལུ་རྒྱལ་བློན་འབངས་གསུམ་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་ལྷག་པར་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བླམ་ངག་དབང་ཆོས་རྒྱལ་གྱི་གདན་ས་སྡེབ་སྲིད་ཕ་ཁ་ལུ་སྨྱུང་གནས་ཕྱག་སྐབས་གཉིས་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་གོང་གི་ཚེས་གྲངས་ཁར་ཕྱི་རུ་ཆུ་ཚོད་3ལུ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་9པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་བརྒྱ་ཆ་33མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་བརྒྱ་ཆ་90མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་ཐོ་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་འབྲུག་པ་རྒྱལ་ལོ། དཔལ་ལྡན་འབྲུག་པ་རྒྱལ་ལོ། འབྲུག་པའི་ས་གཞི་བྱ་མི་བྱ་རི་དང་ནགས་ཚལ་ར་བས་བསྐོར། རི་དང་ནགས་ཚལ་ར་བས་བསྐོར། འབྲུག་ཡུལ་འདི་ན་དགའ་བ་ཡོད། ཞེ་བ་ཇོ་ཁེ་ཤོ་ས་ཤོ། ཞེ་བ་ཇོ་ཁེ་ཤོ་ས་ཤོ། བྱ་དང་བྱིའུ་ཆུང་ཧེ་མི་ཧེ། སྤང་ན་མེ་ཏོག་ལེ་མི་ལེ། སྤང་ན་མེ་ཏོག་ལེ་མི་ལེ། གཙང་ཆུ་སྔོན་མོ་དྭངས་མི་དྭངས། རྟ་བ་འཇོ་སྒེག་ཤོ་ས་ཤོ། རྟ་བ་འཇོ་སྒེག་ཤོ་ས་ཤོ། འབྲུག་པའི་ལུང་ཕྱོགས་སོ་སོ་ན། གཡུས་སྒོ་མ་འདྲཝ་ལེ་ཤ་འདུག། གཡུས་སྒོ་མ་འདྲཝ་ལེ་ཤ་འདུག། ལུས་སེམས་དགའ་སྐྱིད་བདེ་མི་བདེ། སྤྲོ་བའི་ལས་རིམ་གཟིགས་གནང་བཞུགས། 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 ཡ་ལགས་སོ། འདམ་ཁྱི་རུ་བཞག་མ་ཉེ། ཏེ་ད་རིས་འབད་བ་ཅིན་ཨ་པ་འཆི་མེད་ལྷ་ཁང་མཇལ་བར་འགྱོ་དོ་ཟེར་ཞུ་ནི་ལགས། ཏེ་ཨ་ནི་འཆི་མེད་ལྷ་ཁང་གི་གཟིགས་སྒོ་འདི་ཨ་ནི་ཨིན་མས་ལགས། ཨ་ནཱ་ལས་ཕར་འགྱོ་དགོ་པས་ཟེར་ཞུ་ནི་ལགས། ཏེ་ཨ་པ་ནཱ་འཆི་མེད་ལྷ་ཁང་གི་སྦོ་ལོགས་ཁར་ཡོད་པའི་གི་ཨི་སེན་ཚུ་ཏེ་དགའ་ཏོག་ཏོ་སྦེ་མཐོང་མས་ས་ལགས་ནཱ་ལས་ལགས། ད་རིས་འབད་བ་ཅིན་ནཱ་འཆི་མེད་ལྷ་ཁང་གི་ཉེ་འདབས་ལུ་ལྷོད་དེ་ཟེར་ཞུ་ནི། ཏེ་ནཱ་འགྲོ་འགྲུལ་འབད་མི་ཚུ་གིས་ཏེ་ག་དེ་ཅིག་ར་མཁྱེན་དོ་འོང་ལགས། ཨ་ཡ་ཨ་ཡ། ཏེ་མཐོང་མི་འདི་ལོ་བི་ས་གི་ཁྲོམ་ལགས། ཏེ་ལོ་བི་ས་གི་ཁྲོམ་གྱི་འོག་ལས་མར་འབད་བ་ཅིན་ག་ར་རྒྱ་ཞིང་སྦོམ་སྦེ་ཏེ་ཧོ་རུ་རུ་སྦེ་ད་ལྟོ་འབད་བ་ཅིན་གནམ་དགུན་ད་ཨ་ནི་སྦེ་མཐོང་སྣང་འདི་ཨ་ནི་སྦེ་ཨིན་མས་ཟེར་ཞུ་ནི། ཏེ་ད་རིས་མ་པ་ནཱ་འཆི་མེད་ལྷ་ཁང་ཟེར་ང་བཅས་ར་གི་དུས་རབས་འབད་བ་ཅིན་དུས་རབས་15པའི་ནང་བླམ་འབྲུག་པ་ཀུན་ལེགས་ཀྱིས་ཏེ་ཞབས་ཀྱིས་བཅགས་ནཱ་གདན་ས་བཏབ་སྟེ་གི་སྦེ་ཏེ་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ཉམས་པ་སོར་ཆུད་ཀྱི་དོན་ལས་ཏེ་མཛད་མཛད་པའི་གི་གཞི་རྒྱ་བཟང་པོ་རྟེན་བཟང་པོ་ངོས་བཟུང་སྦེ་ང་བཅས་ར་གི་མི་སེར་འདི་ཚུ་ལུ་དངོས་གྲུབ་ཞུ་ས་གི་རྟེན། རྒྱལ་ཁབ་གཞན་གྱི་མི་སེར་འདི་ཚུ་གིས་ཡང་མཇལ་དང་མཇལ་བཞིན་པ་འདུག་ཟེར་ཞུ་ནི་ལགས། ཏེ་ད་རིས་ཨིན་དོ་འབད་ས་ཅིག་རུང་ནཱ་རྒྱ་གར་གྱི་མི་ཁུངས་ལེ་ཤ་ཅིག་ར་ཏེ་ནཱ་མཇལ་བར་འོང་སྟེ་གི་སྦེ་འདུག་ཟེར་ཞུ་ནི་ལགས། ཏེ་མ་པ་ནཱ་མཇལ་མི་འདི་ཚུ་གིས་མཁྱེན་དོ་འོང་ལགས། ནཱ་ས་གོ་འདི་ཨ་ཙི་ཙི་རྡོ་སུ་རྡོ་ཁ་ཁ་སྦེ་ཨིན་དོ་འབད་ས་ཅིག་རུང་ཏེ་ནཱ་ཁྱིམ་འདི་ཚུ་ང་བཅས་ར་གི་འབྲུག་པའི་གི་བཟོ་བཀོད་ཀྱི་ཐོག་ལས་མ་བཏུབ་བཏུབ་སྦེ་རྐྱབ། དེ་ནང་ལུ་ང་བཅས་ར་གི་ཏེ་རང་ལུགས་དང་འབྲེལ་བའི་གི་ཚོང་རིགས་འདི་ཚུ་རྣམ་པ་སྣ་ཚོགས་སྦེ་བཀྲམ་སྟེ་གི་སྦེ་ཏེ་ཚོང་འབྲེལ་འཐབ་ས་མཐོང་མས་ཟེར་ཞུ་ནི་ལགས། ཏེ་ནཱ་ཚོང་ཉོ་མི་འདི་ཚུ་ཡང་མ་པ་ཨ་ནི་སྦེ་ལྟཝ་ཅིག་ང་བཅས་ར་གི་ཏེ་ཕྱི་གླིངཔ་འདི་ཚུ་ཨ་ནི་བཟུམ་སྦེ་ཕྱི་རྒྱལ་ཁབ་ཀྱི་མི་སེར་འདི་ཚུ་ཨིནམ་ཏེ་ལྟཝ་ཅིག་ར་ཤེས་པས་ཟེར་ཞུ་ནི་ལགས། ཏེ་ཨ་ནཱ་ཨིནམ་འདྲཝ་ཅིག་འབད་བ་ཅིན་རུང་མ་པ་ག་ར་ཨ་ནི་ང་བཅས་ར་གི་འབྲུག་པའི་གི་ལམ་སྲོལ་དང་འབྲེལ་བའི་གི་ཚོང་རིགས་འདི་ཚུ་བཀྲམ་སྟེ་གི་སྦེ་མཐོང་མས་ཟེར་ཞུ་ནི། མ་པ་ནང་ན་འགྱོ་སྦེ་རྒྱས་ཤིང་རྒྱས་སྦེ་ཞུ་དགོཔ་མིན་ནུག་ལགས། ཏེ་ང་བཅས་ར་གི་འབྲུག་པའི་གི་མི་སེར་འདི་ཚུ་གིས་ཏེ་ག་དེ་ཅིག་མཁྱེན་ལགས། ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་ལས་ག་ཅི་དང་ག་ཅི་ར་ཐོནམ་ཨིན་ན་ཏེ་ཕྱི་ཁ་གི་མི་སེར་འདི་ཚུ་ལུ་ཏེ་ལྟ་བཤལཔ་ཨིན་མས། གཙོ་བོ་ར་ལྟ་བཤལཔ་འདི་ཚུ་ལུ་ཚོང་འབྲེལ་འཐབ་ནི་གི་དོན་ལས་ཏེ་ནང་ན་ལས་ཐོན་པའི་གི་ཅ་ལ་འདི་ཚུ་ཏེ་ག་ཅི་དང་ག་ཅི་ར་ཨིན་ན་ག་དེ་ཅིག་ཡང་མཁྱེན་ཟེར་ཞུ་ནི་ལགས། ཏེ་སྤྱིར་བཏང་ང་ཕྱི་ཁ་ལས་སྦེ་པར་ཅིག་བཏབ་སྦེ་ཏེ་ནཱ་གི་གནས་སྟངས་འདི་ཨ་ནི་སྦེ་ཨིན་མས་ཟེར་ཨ་ནི་ཅིག་སྤྱན་འབུལ་ཕུལ་གེ་ལགས། ཏེ་ཨ་ནི་ལྟཝ་ཅིག་ང་བཅས་ཀྱི་ནཱ་ཚོང་གི་ཚོང་རྐྱབ་ས་གི་ས་གོ་ཚོང་ཁང་གི་ཏེ་མཐོང་སྣང་ལྟཝ་ཅིག་ང་བཅས་ཀྱི་ནཱ་འབྲུག་པའི་གི་མི་སེར་འདི་ཚུ་གིས་ཏེ་ ཚོང་འདི་ཚུ་ཕར་ཕྱི་ཁ་གི་མི་སེར་འདི་ཚུ་ལྟ་བཤལཔ་འདི་ཚུ་གི་དོན་ལས་ཨིནམ་ཤེས་པས་ཟེར་ཞུ་ནི་ལགས། ཨ་ནི་སྦེ་གཟིགས་ཤིག་ལགས། ཨ་ནི་འབད་རུང་སྒོ་ཁ་ལས་ནང་ན་གཟིགསཔ་ཅིག་ད་ཨ་ནི་སྦེ་སྒོ་ཁ་ལུ་ཨ་ནི་སྦེ་འཇའ་ཆི་ཆི་སྦེ་རང་ལུགས་ཁྱད་ཆོས་བཟང་པོ་འདི་ཚུ་ཏེ་ཕྱི་ཁ་ལས་བལྟཝ་ཅིག་ཨིན་མས་སྨ་རེ་ཟེར་མནོ་བསམ་བཏང་ཚུགསཔ་ཅིག་ཏེ་ཧ་གོ་ཚུགསཔ་ཅིག་སྦེ་བཟོ་སྟེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་གཟིགས་ཤིག་ལགས། ལགས་སོ། མ་པ་ནཱ་ནང་ན་གཟིགས་བལྟ་བ་ཅིན་ང་བཅས་ར་གི་མང་སུ་ཅིག་ཕྱེ་ཆག་གི་རིགས་རྣམས་འདི་ཚུ་འདུག་ཟེར་ཞུ་ནི་ལགས། ད་ནཱ་ལུ་ཅིག་ནང་ན་འགྱོ་སྦེ་ཏེ་པར་ཅིག་བཏབ་ཞིནམ་ལས་ཏེ་གཟིགས་འབུལ་ཅིག་ཕུལ་གེ་མས་ལགས། ད་ནཱ་འདི་བཞེས་འབག་སྨོ་ལགས། བཞེས་འབག་ཨིན་མས། ཚོང་པ་འདི་ཚུ་གིས་ཏེ་སླབ་དོ་བཟུམ་འབད་བ་ཅིན་མང་སུ་ཅིག་ང་བཅས་ནཱ་འབྲུག་པའི་གི་ཏེ་འབྲུག་རྒྱལ་ཁབ་ནང་ལས་ཐོན་པའི་གི་ཏེ་ཅ་ཆས་འདི་ཚུ་ཨིནམ་མ་ཚད་ཏེ་ལ་ལུ་ནེ་པཱལ་གྱི་རྒྱལ་ཁབ་ནང་ལས་ཡང་ནང་འདྲེན་འབད་དེ་གིས་སྦེ་ཏེ་ཚོང་འབྲེལ་འཐབ་པའི་གི་ལོ་རྒྱུས་ཅིག་ཡང་བཤད་དེ་ཟེར་ཞུ་ནི་ལགས། ཏེ་ད་རིས་འབད་བ་ཅིན་གནམ་བྱཱར་ཨ་ཙི་ཙི་ཏེ་ལྟ་བཤལ་གྱི་དོན་ལས་དུས་ཚོད་ཅིག་ལེགས་ཤོམ་ཅིག་མེདཔ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ལྟ་བཤལ་ཁོང་ར་གི་དུས་ཚོད་དང་བསྟུན་ཏེ་གིས་སྦེ་འོང་དོ་བཟུམ་ཅིག་ཏེ་ད་ལྟོ་འབད་བ་ཅིན་མེད་ཟེར་མས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ནཱ་མང་སུ་ཅིག་ཏེ་ཚོང་ཁང་འདི་ཚུ་སྟོངམ་སྦེ་མཐོང་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ནུམ་ཅུང་ཁྱོད་ཀྱི་མཚན་ག་ཅི་ཞུ་སྨོ། མིང་ཉི་མ་པདྨ་ཨིན་ལགས། ཉི་མ་པདྨ། ལགས་སོ། ད་ལྟོ་མ་པ་ནཱ་ལྟ་བཤལཔ་ག་དེ་འོང་མས། ད་ཅི་འདི་ད་ལྟོ་ཨ་ནེམ་ཅིག་འོང་ནི་མས། ག་ཅི་སྦེ་ཨིན་ན། ད་ལྟོ་ཨོཕ་སི་ཛན་འབད་ནི་འདི་གིས་ལགས། ད་ཨ་ནི་སི་ཛན་ཨ་ནི་ལྟ་བཤལཔ་འོང་ནི་གི་དུས་ཚོད་འབད་བ་ཅིན་གནམ་སོ་ཀ་དང་སེར་ཁ་ལུ་ཨིན་མས་སྨོ་ལགས། ཨིན་ལགས། ད་ཨ་ནི་འབདཝ་ད་ལུ་མ་པ་ལྟ་བཤལཔ་འོང་ནི་གི་དུས་ཚོད་ཁར་ལུ་ག་དེ་སྦེ་འོང་མས། གྱངས་ཁ་ལས་བྱས་པ་ཅིན་ག་དེ་རེ་འོང་མས། ཉིནམ་རེ་རེ་ལུ། ཁལ་གཅིག་གཅིག་ཁལ་གཅིག་གཉིས་ཨ་ནི་བཟུམ་སྦེ་འོང་ལགས། ཁལ་གཅིག་ཨ་ནི་ཅིག་འོང་ནི། ཏེ་ཁོང་འདི་ཚུ་ངོ་རུ་འབག་ནི་འདི་ཨ་ནེམ་ཅིག་མེད་ལགས་སོ། ག་ཅི་འབག་མས། མང་སུ་ཅིག་ག་ཅི་འབག་མས་ཁོང་གིས། ཁོང་འདི་ཚུ་ཐང་ཀ་ཨ་ནི་བཟུམ་ཅིག་སྐུ་ཆུང་ཀུ་འདི་ཚུ་ཨ་ནི། ཆོམ་སྦེ་འབག་དོ་ཡོདཔ་སྨོ་ལོག་འགྱོཝ་ད་ཁོང་གིས་ཨིན་མས་ལགས། ཨིན་ལགས་སོ། ཁོང་འདི་ཚུ་ག་དེ་སྦེ་སླབ་ད་ཨ་ནི་རེ་རེ་ལུ་ག་དེ་རེ་འབག་གོ། 200་ཨ་ནི་བཟུམ་སྦེ་སླབ་དོ་ལགས་སོ། ཁེ་ཏོག་ཏོ་ཨིན་མས་སྨོ། ཁོང་གིས་ཨ་ནི་ཌོ་ལར་གུ་ཌོ་ལར་བྱིན་མི་གོ་ཡང་ཅིན་ང་བཅས་ར་གི་འབྲུག་པའི་གི་ཏི་རུ་བྱིན་མས། རྒྱ་གར་འདི་ཚུ་གི་འདི་འབྲུག་པའི་ཏི་རུ་ཨིན་མས་ལགས་སོ། ཏེ་སོ་སོ་གི་འབད་བ་ཅིན་ཌོ་ལར་ནང་ལས། ཕྱི་ལས་འདི་ཚུ་འབད་བ་ཅིན་ཌོ་ལར་ནང་། ལགས་སོ་བཀའ་དྲིན་ཆེ། ནམ་ཤེས་ད་ནི་ལུ་བཟུམ་ནཱ་ཚོང་རྐྱབ་སྦེ་ག་དེ་ཅིག་ཡར་སོ་ལོ། ལོ་གཉིས་གསུམ་དེ་ཅིག་ཡར་སོ་ལགས། ལགས་སོ་ལགས་སོ། བཀའ་དྲིན་ཆེ། ལགས་སོ། ཨ་ནི་སྦེ་ང་བཅས་ཀྱི་ནཱ་ཚོང་པ་འདི་ཚུ་གིས་ཚོང་རྐྱབ། སོ་ནམ་པ་འདི་ཚུ་གིས་སོ་ནམ་ཞིང་ལཱ་འབད། ད་ཨ་ནི་འབདཝ་ད་ལུ་རྒྱལ་ཁབ་འདི་ཅི་ལྕོགས་གང་ལྕོགས་རང་རང་སོ་སོ་གིས་ཏེ་ག་ཅི་འབད་ཚུགས་ག་འདི་ལག་རྩལ་གྱོན་ཏེ་གིས་སྦེ་མཉམ་རུབ་ཀྱི་ཐོག་ལས་ཏེ་འབདཝ་འདྲ་ཅིག་འབད་བ་ཅིན་རྒྱལ་ཁབ་ཡར་རྒྱས་འགྱོ་ནི་ཟེར་རུང་ཏེ་ཨ་ནེམ་ཅིག་ཨིན་ཟེར་ཞུ་ནི་ལགས། ད་རིས་པར་ཅིག་བཏབ་ཕུལ་མི་འདི་གིས་དང་པ་གནས་ཚུལ་བཟུམ་ཅིག་སྦེ། གཉིས་པ་ཟེརཝ་ད་ལུ་ནཱ་ཏེ་འཆི་མེད་ལྷ་ཁང་ལུ་བརྟེན་ཏེ་གིས་སྦེ་ཏེ་ནཱ་ཉེ་འདབས་ཀྱི་མི་སེར་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ཏེ་ཕན་ཐོགས་ག་དེ་སྦེ་ར་འབྱུང་དོ་ཡོདཔ་ཨིན་ན། ཏེ་ལས་རིམ་ཐུང་ཀུ་ཅིག་ཕུལ་མི་ཡང་མ་མཁྱེན་མི་འདི་ཚུ་མཁྱེན་ཐབས་ཀྱི་དོན་ལས་ཏེ་གནས་ཚུལ་བཟུམ་ཅིག་སྦེ་ང་ལས་རིམ་བཟོ་བའི་ཞོར་ཁར་ཡུན་ཐུང་ཅིག་ནང་བཅར་ཞིནམ་ལས་ཏེ་པར་ཅིག་བཏབ། བཤད་པ་དུམ་གྲ་རེ་རྐྱབ་སྟེ་གིས་སྦེ་ཏེ་ཞུ་མི་འདི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཡ་ལགས་སོ། ད་ལྟོ་ནཱ་ས་གོ་འབད་བ་ཅིན་འཆི་མེད་ལྷ་ཁང་གི་གཟིགས་སྐོར་གྱི་ས་གོ་འདི་ནང་ལུ་ལྷོད་དེ་ཡོད་ཟེར་ཞུ་ནི་ལགས། ཨ་ནཱ་ལྷོདཔ་ཅིག་ང་བཅས་ར་གི་ནཱ་འཐུས་དུམ་གྲ་རེ་བསྡུ་སྟེ་ཡོདཔ་ཨིན་མས་ཟེར་ཞུ་ནི། ཏེ་ནང་ན་མ་པ་རུ་སློབ་དཔོན་པདྨ་དབང་དྲག་ཟེར་ཏེ་ནཱ་གསུང་ནི་གི་དོན་ལས་ཏེ་ནཱ་གཟིགས་མི་བདག་འཛིན་འབད་མི་ཏེ་ཅིག་ཡོདཔ་མས་ཟེར་ཞུ་ནི་ལགས། ཏེ་ཁོ་དང་གཅིག་ཁར་དྲི་བ་དྲིས་ལན་ཅིག་འབད་དེ་གིས་སྦེ་ད་ལས་རིམ་འདི་ནཱ་ལས་སྦེ་འགོ་བཙུགས་ནི་ཨིན་ལགས། ད་ལགས་སོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ནཱ་ར་བཞུགས་ག་ལགས། ཡོད་ལགས། ནཱ་ར་ཡོད་ལགས། ཏིག་ཏིག་མས། ག་ཏེ་མ་བཞུགས་པས་སྨོ་ལགས། མ་བཞུགས་ལགས། ལགས་སོ། ད་སྨོ་ལགས། ང་བཅས་ནཱ་ཤར་ཕྱོགས་ག་ཅི་ལོ་ཕར་ནུབ་ཕྱོགས་ལས་ཤར་ཕྱོགས་ཁ་ཐུག་ལུ་ཏེ་གཞུང་ལམ་ང་བཅས་ཀྱི་གཞུང་ལམ་བདའ་སྟེ་གིས་སྦེ་ལམ་འབྲེལ་གྱི་མཐོང་སྣང་ཟེར་ཏེ་ལས་རིམ་ཅིག་བཟོ་དོ་ལགས། ལགས། ཨ་ནི་ཞོར་ཁ་ལས་ཨ་ཡ་ག་ཅི་ལོ་ལྷོདཔ་ཅིག་ཏེ་ནཱ་འཆི་མེད་ལྷ་ཁང་འདི་མཇལ་མས་སྨོ་ལགས། ལགས། ཨིན་དེ་འབད་ས་ཅིག་རུང་མང་ཤོས་ཅིག་གིས་ར་ཏེ་ཁུངས་དང་རྒྱབ་པ་འདི་ཚུ་ཏེ་རྩ་ཅན་འདི་ཚུ་གི་སྐོར་ལས་གནམ་མེད་ས་མེད་མི་ཤེས་པས་ལགས། ད་རིས་འབདཝ་ད་དུམ་གྲ་ཅིག་ག་ཅི་གི་ཕར་འགྲོ་འགྲུལ་འབད་མི་འདི་ཚུ་གི་དོན་ལས་ཏེ་དུམ་གྲ་རེ་ག་ཅི་ཁ་ཐུག་ལས་བཤད་པ་རྐྱབ་སྟེ་གིས་ཕུལ་ཚུགས་པ་ཅིན་ཏེ་དད་པ་དང་མོས་གུས་ཨ་ནི་བཟུམ་སྨོན་ལམ་བཏབ་ནི་གི་དོན་ལས་ཕན་ཐོགས་རེ་འབྱུང་ནི་མས་ཟེར་མནོ་བསམ་བཏང་སྟེ་གིས་སྦེ་ད་རིས་ནཱ་བཅར་ཅི་ལགས། ད་ཤེས་ཅི་ལགས། ལགས་ལགས། ད་ཨ་ནི་སྦེ་ནཱ་ལས་བཤད་པ་རྐྱབ་སྟེ་གིས་ཕུལ་གེ་ལགས། ཏེ་ནཱ་འབད་བ་ཅིན་ད་ང་བཅས་ནཱ་ཨིན་ལགས། ཕྱི་གླིངཔ་གི་དོན་ལས་ཊི་ཀེཊ་ཀའུན་ཊར། ཏེ་མི་རེ་རེ་ལུ་ཏེ་ཁོང་ག་ཅི་ལོ་མི་ཕྱི་གླིངཔ་རེ་རེ་ལུ་ཏེ་ཏི་རུ་500་རེ་སྤྲོད་དགོ་ལགས་ནཱ་ལུ་ཁོང་ལུ། ཏེ་ཨ་ནི་འདི་ནཱ་གི་ཨེན་ཊ་རེནསི་ཕི་ཟེར་སླབ་དོ་བཟུམ་སྦེ་ཏེ་ཨ་ནཱ་ལུ་བྲིས་ཏེ་ཡོད་ལགས་ང་བཅས་སའིན་བོཌ་ནང་ལུ། ལགས་སོ། ད་ཨོ་པ་ནིང་ཊའིམ་འབད་བ་ཅིན་9 AM to 4 PM ཚུན་ཚོད་ཨིན་ལགས། ལགས་སོ། ཏེ་གཞན་འབད་བ་ཅིན་ཏེ་1 PM to 2 ཚུན་ཚོད་ཏེ་གཞུང་གིས་འབད་བ་ཅིན་ལཱན་ཆི་བྲེཀ་བཞག་གནང་ཟེར་མས་པ། ལགས་སོ། དེ་འབདཝ་ད་ལུ་ཏེ་ཨ་ནི་ག་ཅི་ལོ་ད་ཡོད་རུང་ཅིག་ཨ་ནི་གའིཌ་འདི་ཚུ་སྟབས་མི་བདེ་བས་ལགས། ཨ་ནི་ལཱན་ཆི་བྲེཀ་བཞགཔ་ད་ལུ་ཏེ་ག་ཅི་ལོ་ད་1 to 2 ཚུན་ཚོད་ང་བཅས་ཀྱིས་ལཱན་ཆི་གི་ཊའིམ་བཞག་ད་པ་ཅིན་མགྱོནམ་དང་གའིཌ་འདི་ཚུ་ནཱ་ལུ་གྷན་ཊ་གཅིག་སྒུག་སྡོད་དགོ་པས་ལགས། ཨ་ནི་འབད་ནི་འདི་གིས་སྟབས་བདེ་ཏོག་ཏོ་སྦེ་ང་བཅས་ནཱ་ཊི་ཀེཊ་ཀའུན་ཊར་དང་ཏེ་ང་ར་འབད་བ་ཅིན་ཡར་ལྷ་ཁང་ནང་ཨ་ནི་ཌིའུ་ཊི་རྐྱབ་མི་ཨིན་ལགས། ཕྱི་གླིངཔ་གི་ཌིའུ་ཊི། ལགས་སོ། ཏེ་ཡར་ད་མགྱོནམ་འདི་ཚུ་ནཱ་ལས་ཡར་གའིཌ་མེད་པར་འོང་པ་ཅིན་ཞག་གི་ལྷ་ཁང་གི་བཤད་པ་འདི་ཚུ་ག་ར་ང་གིས་རྐྱབ་དགོ་ལགས། ལགས་སོ། ཏེ་ཨ་ནི་ལགས་སོ། འབད་ནི་འདི་ད་ཏེ་ཨ་ནཱ་ལས་འབད་ཏེ་ལཱན་ཆི་བྲེཀ་ཟེར་ང་བཅས་མ་བཞག་ལགས། དེ་ལས་ལགས་སོ། ཏེ་ལགས་སོ། 9་ནང་ལས་ཕྱི་རུ་བ་ཛར་4་ཚུན་ཚོད་ཨོ་པན་ཨིན་ལགས། ལགས་སོ་ལགས་སོ། ཏེ་ཨ་ནི་འབད་བ་ཅིན་ད་ཨ་ནཱ་ང་བཅས་ར་ཨོ་ལགས། བྷུ་ཊཱན་པིལ་གྲིམ་ཨེཇ་ལགས། ཨ་ནི་འདི་ཨ་ནི་ཇའི་ཀ་གིས་སཔོརཊ་འབདཝ་ཨིན་ལགས། ཇའི་ཀ་གིས། ལགས་སོ་ལགས་སོ། ཏེ་ཨ་ནི་འབད་བ་ཅིན་ད་ང་བཅས་ར་བླ་མ་འབྲུག་པ་ཀུན་ལེགས་ཀྱི་སྐོར་ལས་ཨིན་ལགས། ཨ་ནི་འདི། ལགས་སོ་ལགས་སོ་ལགས་སོ། བླ་མ་འབྲུག་པ་ཀུན་ལེགས་ཏེ་ནམ་ལས་ནམ་ཚུན་ཚོད་ཏེ་ནཱ་ག་གིས་བཞེངས་ཨ་ནི་ནཱ་ཏེ་ག་གིས་བཞེངས་བཞེངསམ་ཨིན་ན་ཨ་ནི་ལྷ་ཁང་འདི་ཚུ། ལགས་སོ། ཨ་ནི་གི་སྐོར་ལས་ཨིན་ལགས། ལགས་སོ་ལགས་སོ། མ་པ་ནཱ་ག་རི་ཡང་སྣུམ་འཁོར་ཡང་འཐོན་ནི་མེད་མེན་ན་ཨ་ནི། ཨ་ནི་མེན་ནང་ན་ལས་འཐོན་ནི་བཟུམ་ཅིག་འདུག་སྨོ་ལགས། ག་རི་ལམ་སྦོམ་སྦེ་ར་སེལ་ཏེ་འདུག་ལགས། ཨ་ནཱ་ལས་འཐོན་ནི་འདི་འཐོན་ནི་བཟུམ་ཅིག་འདུག་ལགས། དེ་འབདཝ་ད་ད་ཨ་མ་ལས་སྦེ་སྣུམ་འཁོར་མ་པ་ལས་བཏང་མི་བཏུབ་པས་ལགས། ཨ་མ་ལས། ལགས་སོ་ལགས་སོ་ལགས་སོ། དེ་བཞིན་ད་ཤུལ་མ་གི་པི་ལེན་འབད་བ་ཅིན་ཨ་ནི་མས་ལགས། ད་ཨ་ནཱ་ལས་ཡར་ད་སྦེ་ག་རི་ལམ་བཟོ་སྨོ་ལགས། ཨོ་ལགས། ཏེ་ཡར་ལྷ་ཁང་གི་གེཊ་ཅིག་ཡོད་པ་ལགས། ང་བཅས་ལགས་སོ། ལྷ་ཁང་ཧེ་རིམ་ད། ལགས་སོ། ཨ་ནི་གི་འོག་ལས་སྦེ་ག་རི་ལམ་བཟོ་ནི་ཨིན་ལགས་ང་བཅས། ལགས་སོ། དེ་ལས་ཨ་ནཱ་ལགས་སོ། ཕར་འོག་ལས་བཟོ་སྦེ་ཏེ་ཨ་ཡར་ཚུན་ཚོད་པར་ཀིང་བཟོ་ནི་མས་ལགས་ཡར་ལུ། ལགས་སོ། ད་ཨ་ནི་མ་པ་ནཱ་ད་ལྟོ་འབད་བ་ཅིན་གནམ་བྱཱར་ཆར་ཆུ་འབད་བའི་གི་དུས་ཚོད་ཁར་ཨིན་མས་པ་ལགས། ཨོ་ལགས། ཏེ་མ་པ་ནཱ་ལྟ་བཤལཔ་མང་སུ་ཅིག་འདི་ལྟ་བཤལཔ་འདི་ཚུ་འོང་མས་སྨོ་ལགས་ནཱ། ཨིན་ལགས་ནཱ། ཟླཝ་འབད་བ་ཅིན་ཟླཝ་ག་དེ་ཅིག་ག་ཅི་ནང་ག་ཅི་ནང་འོང་མས་ལགས་མང་སུ་ཅིག། ད་ང་བཅས་ཀྱིས་འབད་བ་ཅིན་ད་ལྟ་བཤལཔ་འདི་ཨ་ནི་སི་པིརིང་སི་ཛན་ཟེར། ལགས་སོ། མཱརཆ་ཨེ་པི་རིལ་མེ། ཨ་ནི་ཚུ་ནང་ཏེ་ཇུན་འདི་ཏེ་ད་ང་བཅས་ཀྱི་ཨ་ནི་ཆརཔ་གི་སི་ཛན་འབད་ནི་དེ་གིས་ཨ་ནི་ཨ་ཙི་ཅིག་ཊུ་རིསཊ་ལེསི་འགྱོ་ཡི་ལགས། ལགས་སོ། ད་ལྟོ་གི་ཨ་ནི་མཱནཐ་ནང་འབད་བ་ཅིན་ད་མགྱོནམ་གནམ་མེད་ས་མེད་འོང་ནི་མེད་ལགས། ལགས་སོ། ཨ་ཙི་ཅིག་ཉུང་སུ་ཅིག་འགྱོ་འགྱོ་གི་དེ། ལགས་སོ། ཕར་ལས་བལྟཝ་ད་འདི་སྤོག་ཏོ་ཅིག་མཐོང་མས་སྨོ་ལགས། མར་སྤུ་ན་ཁ་འགྱོ་ས་གི་ལམ་ཁ་ལས་ཏེ་མཇལ་བ་ཅིན་སྤོག་ཏོ་ཅིག་སྦེ་མཇལ་མས་པ། ཨོ་ལགས། ཏེ་ནཱ་འོང་ནཱ་སྦོ་ལོགས་ཁར་ཏེ་འོང་སྟེ་གི་སྦེ་མཇལ་བ་ཅིན་ཐང་སྨོ་ལགས། ཐང་དགའ་ཏོག་ཏོ་ལགས། ཨིན་མས་ཨིན་མས་ལགས། ཨིན་མས། པ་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 པ། ད་ལྟོ་གནམ་ཨ་ནེམ་ཅིག་ནང་དགའ་བ་དེ་སྨོ་ཤིག་ལགས། ཨིན་མས་ལགས། ཨིན་མས། ཨ་ར་ཧོ་ཤང་ཤང་སྦེ། ཨིན་མས་ཨིན་མས་ལགས། ཨིན་མས་ལགས། ལགས་སོ་ལགས་སོ། མ་པ་དུས་རབས་འབད་བ་ཅིན་ནཱ་ཨ་ནི་དུས་རབས་15་པའི་ནང་བཞེངས་བཞེངསམ་མས་ལགས། ལགས་སོ། ཨ་ནི་ད་བཞེངས་ཟེར་སླབ་རུང་ད་ཨ་ནི་མེན་པ། ཏེ་གདན་ས་འདི་ཏེ་ར་ཨ་ནཱ་ལུ་པོ་རོ་ཕེ་སའི་སླབ་དོ་བཟུམ་སྦེ་ང་བཅས་ར་ཨ་ནི་ལུང་བསྟན། པོ་རོ་ཕེ་སའི་ཨོ་ལུང་བསྟན་འདི་བླམ་འབྲུག་པ་ཀུན་ལེགས་ཀྱིས་གནང་གནངམ་མས་ལགས། ཏེ་ཤུལ་མ་བཞེངས་ནི་དེ་འབདན་ཏེ་ཁོ་ར་གི་ཨ་ཅོ་ཟེར་སླབ་དེ་ང་བལྟ་བ་ཅིན་བླམ་ངག་དབང་ཆོས་རྒྱལ། ཨོ་ལགས། ཨ་ནི་ལགས་སོ་གིས་བཞེངས་ལགས་སོ། བཞེངསམ་མས། ཏེ་ར་ད་ཡོངས་གྲགས་ལུ་འབདན་ཏེ་འཆི་མེད་ལྷ་ཁང་ཟེར་འགྱོ་འགྱོཝ་མས་པ་ལགས། དེ་ལགས་སོ་ལགས་སོ། ཏེ་ཧེ་མ་འབད་བ་ཅིན་ཨ་ནི་ཁྱི་བོར་ལྷ་ཁང་ཟེར་མས་པ་ལགས། ཁྱི་བོར། ཏེ་ཁྱི་བོར་ཟེར་མི་འདི་ཏེ་ད་ཁྱི་ཟེར་བ་ཅིན་ཏེ་ད་བོད་ཀྱི་ཁ་ནང་ལུ་འབད་བ་ཅིན་རོ་ཁྱི་ལུ་གོཝ་མས་པ། ལགས་སོ། ཏེ་ཨ་ནི་ད་ལྟོ་འབད་བ་ཅིན་ང་བཅས་ར་ཏེ་ཨ་ནི་ད་ཁྱི་འདི་ད་རོ་ཁྱི་འདི་ད་ང་བཅས་འབད་བ་ཅིན་འབྲུག་པའི་ཁ་ནང་ཁྱི་ཟེར་སླབ་མས་པ་ཏེ། ལགས་སོ་ལགས་སོ། ཨ་ནི་འདི་འཆི་མེད་ལྷ་ཁང་ཟེར་མས། ད་ཨིང་ལིཤ་ནང་འབད་བ་ཅིན་ད་ཊེན་སི་ལེཊ་ཌའི་རེཀཊ་འབད་དོ་འཆི་མེད་ཟེར་བ་ཅིན་ད་རོ་ཁྱི་མེད་ཟེར་མས་པ་ཏེ་ལགས། ནོ་ཌོག་ཟེར། ཏེ་ཨ་ནི་བཟུམ་སྦེ་ཁྱི་འདི་ཨ་ནི་མས། ང་བཅས་ར་གི་ཨ་ནི་བདུདམོ་འདུག་མེན་ན་ལགས། བདུདམོ། ཨོ་ལགས་སོ། ཨི་ཝིལ་ཌོག་མས་པ་ལགས། ཨི་ཝིལ་ཌོག། ཏེ་ཨ་ནི་ཨི་ཝིལ་ཌོག་འདི་ཏེ་ཡར་རྡོ་ཆུ་ལ་ལས་ཕར་ཁོང་ར་སྲིན་ཆུ་ལ་རྡོ་ཆུ་ལ་ཧེ་ལི་ལ། ཧེ་ལི་ལ་གི་ཨ་ནི་བདུདམོ་དང་སྲིན་ཆུ་ལ་གི་བདུདམོ་འདི་རྡོ་ཆུ་ལ་གི་བདུདམོ་ལུ་ཐིམ་སོང་པས་ཟེར་མས་ལགས། ལགས་སོ་ལགས་སོ། ཏེ་བླ་མ་འབྲུག་པ་ཀུན་ལེགས་དང་གཅིག་ཁར་ཏེ་ཁོང་ར་ཨ་ནི་འབད་འབད་ཏེ་ཡར་ལས་མར་རྡོ་ཆུ་ལ་ལས་མར་ཁོང་ར་ཐབས་ཅིག་ཐབས་ཅིག་འོངམ་ད་ཨ་ནི་ས་གོ་འདི་ནང་ལྷོདཔ་ད་ལུ་ཏེ་ཨ་ནི་བདུདམོ་འདི་གིས་ཏེ་རོ་ཁྱི་གནགཔོ་ཅིག་ལུ་སྤྲུལ་འགྱོ་འགྱོཝ་ཨིན་ཟེར། ལགས་སོ་ལགས། ཏེ་ཨ་ནི་རོ་ཁྱི་གནགཔོ་ཅིག་ལུ་སྤྲུལ་འགྱོཝ་ད་ལུ་ཏེ་བླ་མ་གིས་མཁྱེན། ཏེ་ཨ་ནི་རོ་ཁྱི་འདི་བླ་མ་གིས་བཀྲོངས། དེ་ལས་ས་གི་དོང་ནང་བཙུགས། བསྐལ་པ་མ་སྟོངས་པའི་གི་བར་ན་ལུ། ལགས་སོ། ཁྱོད་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལུ་གནོད་ནི་མེད་པའི་གི་དམ་བཅའ་ འདམ་ཆ་འབག་བཅུག། དེ་ལས་ས་གི་དོང་ནང་རྐྱབ། དེ་ལས་ཨ་ནི་ཐོག་ཁ་ལུ་མཆོད་རྟེན་ཆུང་ཀུ་ཅིག་བཞེངས་བཞེངསམ་ཨིན་ཟེར་མས་ལགས། ལགས་སོ་ལགས་སོ། ཏེ་ཨ་ནི་ད་ལྟོ་ཨ་ཡར་ང་བཅས་ཡར་འགྱོཝ་ད་ལུ་མཆོད་རྟེན་གནགཔོ་ཅིག་མཐོང་པས་ལགས། ལགས་སོ། ཨ་ནི་གི་ནང་ཁོངས་ནང་གི་རྟེན་འདི་ཏེ་ཨ་ནཱ་བླ་མ་ཁོ་ར་གི་ཕྱག་བཟོ་བཞེངས་བཞེངསམ་གྱི་མཆོད་རྟེན་ཆུང་ཀུ་འདི་ཡོདཔ་མས་ལགས། ལགས་སོ་ལགས་སོ། ཏེ་ཨ་ནཱ་ལས་ཏེ་ཨ་ནི་འབད་ནི་འདི་ད་རུང་ཅིག་འདི་ཏེ་ང་བཅས་ག་ཏེ་མེདཔ་ཅིག་ཡར་སོ་བ་ཏེ་སྨོ་ལགས། ལགས་སོ། བླ་མ་གིས་བཏུབ་པས། ཨ་ནི་འབད་ནི་འདི་ཁྱི་བོར་ལྷ་ཁང་ཟེར་མས། ད་ཁྱི་བོར་ཟེར་བ་ཅིན་རུང་ཅིག་བྱང་ད་ཡི་ཟེར་སླབ་ཨིན་མས་ཨིན་མས། ཡོངས་གྲགས་ལུ་ཁྱི་མེད་ལྷ་ཁང་ཟེར་ཡར་སོ་ནུག་ལགས། ད། ལགས་སོ་ལགས་སོ་ལགས་སོ་ལགས། ཁྱི་བོར་ལྷ་ཁང་ཟེར་མས། ལགས་སོ་ལགས་སོ། པ་པ་པ། དད་པ་ཅན་གྱི་མི་འདི་ཚུ་ཏེ་ཨ་ལུ་གི་དངོས་གྲུབ་ཞུ་བ་ཏེ་ལགས། ལགས་སོ་ལགས་སོ་ལགས་སོ་ལགས། ཏེ་ང་ནཱ་ཌིའུ་ཊི་ཧེ་མ་ང་ར་ཡང་གའིཌ་སྦེ་སྡོདཔ་ད་ཨིན་ལགས། ལགས་སོ་ལགས། ཏེ་གའིཌ་སྦེ་སྡོདཔ་ད་ང་གིས་མགྱོནམ་ཧ་ལམ་ཅིག་འཁྱིདཔ་ཨིན་ལགས་ནཱ་ལུ། ལགས་སོ་ལགས་སོ། ཨ་ལུ་དངོས་གྲུབ་ཞུ་འོང་མི་འདི་ཚུ། ཏེ་རུང་ནཱ་ལུ་འོང་རེ་འོང་ཚད་རུང་ག་ར་ཡ་ད་འབདན་ནཱ་ལུ་དངོས་གྲུབ་ཞུ་འོང་རེ་འོང་ཚད་ཀྱི། ལགས་སོ། ཏེ་ཨེན་སར་འདི་སླབ་པ་ཅིན་ད་མར་འགྱོ་བའི་སྒང་ལོག་སྟེ་མར་ལས་ཡར་ལན་ག་དེ་སྦེ་འོང་ཡི་ཟེར་བ་ཅིན་ད་ང་ཡ་ཀོན་སིབ་འབད་མས་ཟེར། ཨ་ནི་བཟུམ་པོ་ཟི་ཊིབ་ཨེ་ནར་ཇི་ཨ་ནི་ག་ཅི་ལོ་ཨེན་སར་ཙང་ཙང་ཐོབ་ནུག་ཟེར་ཞུ་ནི། ལགས་སོ་ལགས་སོ། ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་འདུག། ཨིན་མས་ཨིན་མས་ལགས། མ་པ་ང་གིས་འདི་ཨ་ནི་ལོ་རྒྱུས་དང་ཏེ་ཨ་ནི་བཟུམ་སྦེ་ཨ་ལུ་མ་སྐྱེས་མི་ཨ་ལུ་མ་ཆགས་མི་སྨོ་ལགས། འོང་ལགས། ཨ་ནི་ཚུ་དངོས་གྲུབ་ཞུ་བ་ནཱ་འོང་དོ་ཟེར་འདི་གོ་ཡི་ལགས། ཨིན་རུང་མ་པ་ཨ་ནི་བཟུམ་ད་ནཱ་གི་སློབ་དཔོན་པདྨ་དབང་གྲགས་ཀྱིས་གསུངས་དོ་བཟུམ་འབད་བ་ཅིན་ཏེ་ནཱ་དངོས་གྲུབ་ཞུ་ཅི། ཏེ་ཟླཝ་གཅིག་གཉིས་དེ་ཅིག་གི་རྒྱབ་ལས་ཏེ་ཨ་ལུ་ཆགས་ཅི་ཟེར་བའི་གི་ལོ་རྒྱུས་ཨ་ནི་སྦེ་ཨིན་མས་སྨོ་ལགས། ཏེ་ཨ་ནི་བཟུམ་ལོ་རྒྱུས་འོངམ་ད་ང་ཡང་ནམ་སེམས་དགའཝ་མས་ནཱ། གསུངས་ཏེ་གསུངས་ཏེ་ལགས་གསུངས་ཏེ། ང་ནཱ་ཕྱག་ཞུ་སྨོ། ཏེ་རོགས་མི་འདི་ཚུ་གིས་དད་པ་བསྐྱེད་དེ་འོང་ནཱ། གསུངས་ཏེ་གསུངས་ཏེ་ལགས་གསུངས་ཏེ། ཏེ་ནཱ་ལས་དད་པ་བསྐྱེད་དེ་ལས་ནཱ་ལས་ཏེ་རོགས་བླ་མ་གིས་བྱིན་རླབས་གནང་སྦེ་ལོག་ཨ་ནི་བཟུམ་གནས་ཚུལ་འདི་ཚུ་གོཝ་ད་ཏེ་སེམས་དགའཝ་མས་པ་ལགས། ལགས་སོ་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 ལགས་སོ། ལགས་སོ་ལགས་སོ་ལགས། ད་ང་བཅས་ཨ་ནི་འདི་འཛམ་གླིང་ནང་དཀོན་པའི་གི་ཏེ་དངོས་གྲུབ་གཞན་དང་མ་འདྲཝ་ཅིག་སྨོ་ལགས། ཨིན་ལགས། ཏེ་གཞན་ཁ་ལས་སྦེ་ཨ་ནི་སྦེ་གཞན་ཁ་ལས་ཕར་འབད་བ་ཅིན་ཨ་ནི་བཟུམ་དངོས་གྲུབ་གནང་ས་ཡོད་པའི་གི་ལོ་རྒྱུས་ཅིག་ང་བཅས་ཀྱིས་མ་གོ་ལགས། མ་པ་ཡིདཔ་འོང་ཨིན་ནི་འདི་སྨོ་ལགས། འཛམ་གླིང་སོ་སོ་འདི་ནང་ང་ད་འཛམ་གླིང་ནང་ལུ་རྒྱལ་ཁབ་སོ་སོ་ནང་ར་ཕར་ཡོད་ཡོད་ཟེར་འདི་གོ་ཡི་ལགས། གོ་ནི་འདི། དེ་ལས་ང་གིས་འབྲུག་རྒྱལ་ཁབ་ནང་ལས་འདི་ང་ར་གིས་ཤེས་ཤེས་མཐོངམ་ཅིག་འབད་བ་ཅིན་ནཱ་འཆི་མེད་ལྷ་ཁང་ཅིག་གིས་མི་ཤེས་ལགས་ང་གིས། ལགས་སོ། གསུངས་ཏེ་གསུངས་ཏེ། གསུངས་ཏེ་ལགས་གསུངས་ཏེ། ད་ཨ་ནི་འདི་མ་པ་ང་བཅས་ར་གི་འབྲུག་རྒྱལ་ཁབ་ཆུང་ཀུ་ཅིག་ཨིན། འདི་ནང་དོན་ཉིད་ལས་མི་སེར་གྱི་ཏེ་གྱངས་ཁ་ལས་བཅད་དེ་འབད་ས་ཅིག་རུང་མི་རློབས་ཆུང་བའི་གི་རྒྱལ་ཁབ་ཅིག་སྨོ་ལགས། འོང་ལགས། ད་ཨ་ནི་འབདཝ་ད་ནཱ་དངོས་གྲུབ་ཨ་ནི་སྦེ་གནངམ་ད་འདི་ཏེ་ཧིང་གིས་ར་ཡ་མཚན་ཆེ་བའི་གི་གཞི་ཅིག་ཨིན་མས་ཟེར་སྨོ་ལགས། ཡ་མཚན་ཆེ་ཏོག་ཏོ་ཏེ་ལགས། ཨིན་མས་ཨིན་མས་ལགས། ལགས་སོ་ལགས་སོ། ད་ལྟོ་འབད་བ་ཅིན་ཨ་ཙི་ཅིག་ད་རིས་འབད་བ་ཅིན་མར་རྒྱ་གར་གྱི་མི་ཁུངས་འདི་ཚུ་འོང་ནི་འདུག་སྨོ་ལགས་ནཱ། ད་ལྟོ་ཨ་ནེམ་ཅིག་ནང་ལུ་འདི་མ་གཞི་གཞན་འདི་ང་བཅས་ཀྱི་ཨ་ནེམ་ཅིག་གི་སི་ཛན་ནང་ལུ་འདི་རུང་ཨིན་ཌི་ཡན་འདི་ཚུ་གནམ་མེད་ས་མེད་ཊ་བཱལ་འབད་ནི་མེད་ལགས། ལགས་སོ། ག་ཅི་སྨོ་ཟེར་བ་ཅིན་ཁོང་ར་གི་ཨ་ལུ་འདི་ཚུ་ལོག་སྟེ་སི་ཀུལ་ནང་འགྱོ་དགོ་ཏེ་ཨ་ནི་བཟུམ་འབདཝ་ད། ལགས་སོ། ད་ཁོང་རྒྱ་གར་གྱི་ཨ་ནི་མགྱོནམ་འདི་ཚུ་འདི་ནམ་འོང་སྨོ་ཟེར་བ་ཅིན་ཁོང་ར་གི་ཨ་ནི་ཨ་ལུ་གི་ད་ས་ཅིག་གནམ་བྱཱར་གྱི་ངལ་གསོ་འོང་མས་པོ་ལགས། ལགས་སོ། ཨ་ནི་ཁར་སྦེ་ཨ་ནི་ཁར་སྦེ་ཧ་ལམ་འོང་པས། དེ་འབདཝ་ད་ལུ་ཏེ་ནཱ་ལུ་འདི་མ་པ་ཨ་ནི་མས་ད། ཁོང་ཨིན་ཌི་ཡན་འདི་ཚུ་གིས་འདི་ད་ཨ་མ་ལས། འོང་ལགས། གཅིག་འདི་ད་གཅིག་ལུ་ཨ་ནི་མས་ཁོང་མར་ལས་ཡར་འཛེག་མི་ཚུགས་པས་ལགས། ལགས་སོ་ལགས་སོ་ལགས་སོ། ཨ་ནི་ལམ་འགྱོཝ་ད་ལུ་ཡང་ཁོང་གིས་ག་ཅི་སྨོ་སླབ་སྨོ་ཟེར་བ་ཅིན་སི་ཊེ་བཱལ་མིན་འདུག་ཟེར་སླབ་མས་པ་ཨ་ནི། ལམ་འགྱོཝ་ད་ལུ་ཁོང་ལུ་འདི་ཨ་ནི་ཐག་ཐག་དགོཔ་འབད་མས་ལགས། ལགས་སོ་ལགས་སོ། ལམ་ཕྱེད་ཀ་ནང་ལྷོད་ལོག་འགྱོ། ལ་ལུ་ཅིག་མར་ལས་ར་འོང་མི་ཚུགས་པས་ལགས། ལ་ལུ་ཅིག་ཏེ་རོགས་ཏི་རུ་ལུ་བལྟ་སྟེ་འོང་མི་ཚུགས་པས་པ་ད་ཨ་ནི་མས། ལགས་སོ་ལགས་སོ། ཅིག་ཨ་ནི་ཨིན་མས་ན་ལགས། ཏེ་ལུང་བསྟན་མེདཔ་བཟུམ་སྦེ་སྨོ་ལགས། ཨ་ནི་སྦེ་ཨིན་མས་ལགས། ཏེ་ལུང་བསྟན་ཡོདཔ་འདྲཝ་ཅིག་འབད་བ་ཅིན་ནཱ་ག་དེ་འབད་རུང་ནཱ་སྦོ་ལོགས་ཁར་ར་ཨིན་མས་སྨོ་ལགས། ཨིན་ལགས། ལུང་བསྟན་འདི་ར། ནཱ་ལྷོད་ཞིནམ་ལས་འདི་ཏེ་དུམ་གྲ་ཅིག་མ་པ་ནཱ་མི་ནིཊ་ག་ཅི་ལོ། མི་ནིཊ་10་དེ་ཅིག་ཨིན་མས། མི་ནིཊ་10་དེ་ཅིག་འགོར་དོ་ཡོདཔ་མས། ང་བཅས་སྐུ་གཟུགས་བཟང་པོ། ནཱ་མཇལ་ཡི་ག་ད་རིས། ནཱ་ཨིན་མས་ལགས། མ་ཎི་བགྱང་མི་ནཱ་ཨིན་མས་ལགས། མ་ཎི་བགྱང་མི། མཚན་ག་ཅི་ཞུ་སྨོ་ལགས། མཚན། མིང་ག་ཅི་སྨོ་ལགས། ཕུར་པ། ནཱ་གི་ལགས། ཨབ་དུལ་ལ་ཨིན་ལགས། ཨབ་དུལ་ལ། མ་ཎི་བགྱངམ་ཨིན་ན་ལགས། ལགས་སོ་ལགས་སོ། བཀའ་དྲིན་ཆེ། བཀའ་དྲིན་ཆེ། ཨིན་ན་ལགས། ལགས་སོ་ལགས་སོ། ལགས་སོ། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ། ལགས་སོ་ལགས། ལགས་སོ། ཨིན་མས་ཨིན་མས་ལགས། ཤིང་ཨ་ནི་འདི་གི་མ་གནམ་མེད་ས་མེད་ལེགས་ཤོམ་བཏུབ་པས་ལགས་ནཱ། མ་པ་ཨ་ནི་ཤིང་འདི་ས་མཐའ་ས་ཙམ་ཅིག་ཏེ་སྐྱེ་ས་མཐོང་མི་མ་ཨ་ནཱ་ལས་ཕར་ཡང་ སྐྱེས་ཏེ་འདུག་སྨོ་ལགས། མ་གཏོགས་ཅིག་ཨ་ནི་འདི་ས་མཐའ་ཟེར་སླབ་ད་ཨ་ནི་སྦྲུལ་ཡོད་ས་ལུ་ཨིན་ན། མེན་ཨོ་ལགས། ཨིན་ལགས། ཨ་ནི་སྦྲུལ་ཡོད་ས་ལུ། ལགས་སོ་ལགས་སོ་ལགས་སོ། ཤིང་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད། ཨ་ཕི་འདི་ཨིན་མས། ད་ང་མཆོད་རྟེན་སླབ་མི་འདི་ཨ་ཕི་འདི་ཨིན་ལགས། མཆོད་རྟེན་ནང་བལྟ་བ། ལགས་སོ་ལགས་སོ། ཨ་ནི་དུ་རོ་ཀེ་ལེ་གི་ཁོ་ར་གི། ལགས་སོ་ལགས་སོ། ལགས་སོ་ལགས་སོ་པ། ད་ཨ་ནི་ད་དགའ་བ་འདི་སྨོ་ཤིག་ལགས། ཨིན་པས་ལགས། དགའ་ཏོག་ཏོ་སྦེ། ཡ་ཨ་ནི་འདི་ཚུ་འབད་བ་ཅིན་ད་གསརཔ་ཨིན་ལགས། ཨ་ནི་འདི་ད་གསརཔ་མཆོད་ཁང་། ལགས་སོ་ལགས་སོ། ཨ་ནི་ཆོ་ག་འདི་ཚུ་བཏང་ས་གི་ད་ཨ་ཕི་ཨིན་ལགས། ལགས་སོ་ལགས་སོ། ཡ་ཨ་ཕི་འབད་བ་ཅིན་ད་དགེ་སློང་དགེ་འདུན་གྱི་ཨ་ནི་བཞུགས་ས་གི་ཨིན་ལགས། ལགས་སོ་དགེ་འདུན་བཞུགས་ས་གི། ལགས་སོ་ལགས་སོ། གསརཔ་ཨིན་སྨོ་ལགས་ད། གསརཔ་ཨིན་ལགས། ད་ལྟོ་བཞེངས་པའི་སྒང་ན་ལགས། ཏེ་ཨ་ཕི་འདི་ཨ་ཕི་འབད་བ་ཅིན་ཨ་ནི་ནཱ་བླམ་འབྲུག་པ་ཀུན་ལེགས་ཀྱི་མཐོང་གྲོལ། བཅང་ནི་གི་ལགས། མཐོང་གྲོལ་བཅང་ས་གི་འོང་ལགས། མཐོང་གྲོལ་མཇལ་ཁ་འདི་ཨ་ནཱ་གནང་ནི་མས་སྨོ་ལགས། ཨིན་ལགས་ཨིན་ལགས་ཨིན། ཨ་ནི་འདི་ཨ་ནི་མཐོང་གྲོལ་འདི་ཨ་ནི་མཇལ་ཁ་གནང་གནང་ས་བཞག་ནི་ཨིན་ན་ཡང་ཅིན་ཨ་ནི་ནཱ་ཚེས་13 འགོ་འདྲེན་འཐབ་དང་རྐྱངམ་ཅིག་ག་དེ་ཡོད། ཨ་ནི་བླ་མ་གི་སྐུ་མཆོད་ཡོད་པ་ལགས། ལགས་སོ། བླ་མ་འབྲུག་པ་ཀུན་ལེགས་སྐུ་མཆོད་ཨ་ནི་གི་ཊའིམ་ནང་མཇལ་བས་ལགས། ཨ་ནི་མཇལ་ཁ་གནང་མི་ལགས། ལགས་སོ་ལགས་སོ་ལགས་སོ། ད་ལྟོ་ནཱ་ང་བཅས་ར་གི་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་འཛམ་གླིང་འདི་ནང་ལུ་ཡོངས་གྲགས་ཡོད་པའི་གི་ང་བཅས་ར་གི་ཨ་ལུ་གི་དངོས་གྲུབ་གནང་མི་བླམ་འབྲུག་པ་ཀུན་ལེགས་ཀྱི་དབང་ཆུ་ཆེན་པོ་འདི་མཇལ་ཁ་ཕུལ་དོ་ཟེར་ཞུ་ནི་ལགས། ཏེ་ནཱ་བྱོན་མི་འདི་ཚུ་ལུ་ཞུ་དགོཔ་མིན་ནུག། ག་དེ་ཅིག་སྦེ་ཏེ་སྟབས་མ་བདེ་བར་ཏེ་དད་པ་ཡོད་དེ་འབད་ས་ཅིག་རུང་ས་གོ་འདི་ནང་ལུ་མཇལ་བར་ལྷོད་མ་ཚུགས་མི་འདི་ཚུ་གི་དོན་ལས་དུམ་གྲ་ཅིག་སྨོན་ལམ་བཏབ་ནི་གི་དུས་ཚོད་ཅིག་ཕུལ་དོ་ལགས། སྨོན་ལམ་བཏབ་སྟེ་བཀའ་དྲིན་བསྐྱང་གནང་། ལགས་སོ། ད་ནཱ་འཆི་མེད་ལྷ་ཁང་ལུ་བཅར་ཏེ་གི་སྦེ་ད་རིས་ང་བཅས་ག་ར་སྐལ་བ་བཟང་ཡི་ཟེར་ཞུ་ནི་ལགས། ཏེ་ལས་རིམ་བཟོ་བའི་གི་ཞོར་ཁ་ལུ་ཏེ་ནཱ་འཆི་མེད་ལྷ་ཁང་གི་གདན་ས་གི་ས་གོ་འདི་ནང་ལུ་ང་བཅས་མཇལ་བར་འོང་ནི་གི་གོ་སྐབས་ཐོབ། གཉིས་པ་ཟེརཝ་ད་ལུ་བླམ་ཡང་ག་ཏེ་ཡང་མ་བྱོན་པར་ནཱ་ར་བཞུགས་ནུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་དང་པ་ར་ཁག་ཆེ་བའི་གི་ལོ་རྒྱུས་འདི་མ་ཞུ་བའི་ཧེ་མ་དང་པ་ར་ངོ་སྤྲོད་འདི་ཁག་ཆེཝ་ལས་བརྟེན་ཏེ་གི་སྦེ་བླ་མ་གིས་ངོ་སྤྲོད་ཅིག་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། ཏེ་ང་ར་གི་མིང་འདི་ཕུརཔ་རྡོ་རྗེ་ཟེར་སླབ་ཨིན། ཏེ་ང་ནཱ་འཆི་མེད་ལྷ་ཁང་གི་བླམ་གི་ལས་འགན་འདི་ལེན་སྦེ་ལོ་ངོ་གཉིས་མ་ལོངམ་ཅིག་འགྱོ་ཡི་ཟེར་ཞུ་ནི། ལགས་སོ། ད་མ་པ་ང་བཅས་ནཱ་འཆི་མེད་ལྷ་ཁང་འདི་ཡོངས་གྲགས་ལུ་ཏེ་སྤྱིར་བཏང་ང་བཅས་ར་གི་ལྷ་ཁང་གི་འདི་ག་ར་ཁག་ཆེ་ལགས། ཏེ་སྒོས་སུ་ང་བཅས་ར་ནཱ་འཆི་མེད་ལྷ་ཁང་འདི་དམིགས་བསལ་གྱི་ཁྱད་དུ་འཕགས་པ་དམིགས་བསལ་གྱི་རྩ་ཅན་ཅིག་ཨིན་པས། ཏེ་ང་བཅས་ག་ར་གིས་དད་པ་དང་ཡིད་ཆེས་ཨ་ནེ་སྦེ་ར་ཡོད་པས་ལགས། ད་ཨ་ནི་འབདཝ་ད་ལུ་འདི་རྩ་ཅན་སྦེ་དམིགས་བསལ་གྱི་ཏེ་ཁག་ཆེ་བའི་གི་ལྷ་ཁང་དགོན་སྡེ་ཅིག་བརྩི་དགོ་པའི་གི་ཏེ་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ་ལགས། ད་སྤྱིར་བཏང་གི་ཏེ་ང་བཅས་ར་འཆི་མེད་ལྷ་ཁང་ཟེར་མི་གི་ས་གོ་འདི་ཏེ་དུས་རབས་བརྒྱད་པ་རྫོགས་ཁམས་ཅིག་ཁར་ལུ་ཏེ་ཆོས་རྗེ་འབྲུག་པ་རིན་པོ་ཆེ་གིས་ཏེ་ཨ་པ་ཕྱི་ཁ་ལུ་མཆོད་རྟེན་གནངམ་ཅིག་ཡོད་ལགས། ཏེ་ཨ་ནཱ་ལུ་རྡོ་རྗེ་ལྷའི་མདུནམ་འདི་ཏེ་དམ་ལུ་བཞག་སྦེ་ཏེ་ལོག་མ་འོངས་པ་ནང་ལུ་ནཱ་ལུ་གཙུག་ལག་ཁང་ཅིག་བཞེངས་ནི་གི་ལུང་བསྟན་གནང་། ཏེ་གཙུག་ལག་ཁང་འདི་བླམ་ངག་དབང་ཆོས་རྒྱལ་གྱིས་སྦེ་བཞེངས་སྦེ་ཡོད་ཟེར་ཞུ་ནི། གདན་ས་གི་སྐོར་ལས་བཟུམ་ཅིག་འབད་བ་ཅིན། དེ་ལས་ད་སྤྱིར་བཏང་ང་བཅས་ར་ལྷ་ཁང་ག་ཏེ་ཨིན་རུང་ཏེ་དེ་དག་གི་རྟེན་དང་འཁྲིལ་འཁྲིལ་བའི་གི་ཐུགས་རྗེ་བྱིན་རླབས་ཅིག་ཏེ་མེདཔ་འདི་ག་ཏེ་མེད་ལགས། ཏེ་དེ་གི་ནང་ལས་ཏེ་ནཱ་འཆི་མེད་ལྷ་ཁང་གི་ཏེ་ང་བཅས་ར་གི་ཨ་ལུ་དང་འབྲེལ་ཡོད་ཀྱི་ཏེ་དངོས་གྲུབ་ཀྱི་ཏེ་བྱིན་རླབས་འདི་ཏེ་དགོན་སྡེ་གཞན་ཁར་དང་ཕྱདཔ་ད་ནཱ་གི་ཏེ་ཨ་ཙི་ཅིག་ཏེ་རྩ་ཆེ་སུ་ཅིག་སྦེ་ཏེ་ད་རེས་ནངས་པ་ལམ་ལུགས་ཏེ་ས་གོ་ག་ཏེ་འབད་རུང་ཏེ་ཡོངས་ཁྱབ་དང་དར་ཁྱབ་སུ་འགྱོ་སྦེ་ཡོད་ཟེར་ཞུ་ནི་ལགས། ཨ་ལུ་གི་དངོས་གྲུབ་ཞུཝ་ད་ལུ་ཏེ་ཞུ་བའི་གི་ཞུ་ཐངས་ཀྱི་རིམ་པ་ཅིག་ཏེ་ག་དེ་སྦེ་ཨིན་ན་སྨོན་ལམ་བཏབ་ནི་ཟེར་ད་འདི་བཏབ་ཐངས་ཀྱི་ཏེ་འགྲོ་ལུགས་ཅིག་ག་དེ་སྦེ་ཡོདཔ་ཨིན་ན་ག་ར་གིས་མཁྱེན་ཐབས་ཀྱི་དོན་ལས་ཨ་ནི་ཅིག་གསུང་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས་སོ་ལགས། ཏེ་ད་ང་བཅས་སྤྱིར་བཏང་གི་ནཱ་ཨ་ལུ་གི་དངོས་གྲུབ་ཞུ་བར་བཅརཝ་ད་ལུ་ཏེ་ཧེ་མ་གི་ལུགས་སྲོལ་ལུ་ཨིན་པ་ཅིན་ཏེ་ཨ་ལུ་གི་དངོས་གྲུབ་ཞུ་མི་གི་ཏེ་ཨམ་སྲུ་འདི་ཞག་ཡང་ནཱ་སྡོད་སྦེ་འབད་དོ་མས་ལགས། ཏེ་ཧེ་མ་བཟུམ་ཅིག་འབད་བ་ཅིན་ཏེ་ནཱ་སློབ་གྲྭ་ཟེར་མི་ནཱ་ཏེ་བཀོད་ནི་དང་ཏེ་ནཱ་གི་བདག་འཛིན་འབད་མི་ཏེ་བླམ་བཟུམ་ཅིག་ཨ་ནེམ་ཅིག་ལས་བརྒལ་མིན་འདུག་མས། ཏེ་དེང་སང་ང་བཅས་ར་རྒྱལ་ཁབ་ཀྱི་ཡར་རྒྱས་དང་འཁྲིལ་འབདཝ་ད་ཏེ་ནཱ་སློབ་གྲྭ་ཟེར་གཞི་བཙུགས་སྦེ་ཏེ་དེ་ནང་མི་རློབས་ཟེར་ཏེ་ཚར་གཅིག་བ་ཚར་གཅིག་མངམ་འགྱོ་བའི་སྒང་ལས་དེ་ལས་ཨ་ནི་ཕྱི་རུ་སྡོད་ཞིནམ་ད་སྦེ་དངོས་གྲུབ་ཞུ་ནི་གི་ལམ་ལུགས་འདི་བཏོན་ནུག་ལགས། ཏེ་ད་རེས་ནངས་པ་ང་བཅས་ཀྱི་སྐབས་ལམ་ལུགས་འདི་ག་དེ་སྦེ་འདུག་ཟེར་བ་ཅིན་ཏེ་ཁོང་ར་ནཱ་བཅར་ཏེ་ཕྱག་གསུམ་ཕུལ། འོ་ཅིག་ཏེ་དེ་ལས་ང་བཅས་ཀྱིས་ཏེ་བླ་མའི་གི་གསོལ་འདེབས་ཅིག་ཡོད་ལགས། ད་ཨ་ནི་ནཱ་གི་བླམ་ཨིན་རུང་ཏེ་ནཱ་སྡོད་མི་སློབ་དཔོན་ཨ་ལུ་ཚུ་ག་ཨིན་རུང་དེ་གིས་སྦེ་ཏེ་གསོལ་འདེབས་ཀྱི་ཚིག་འདི་ཏེ་སྦྱང་སྦེ་འབད་དེ་ད་རེས་ནངས་པ་དེང་སང་གི་ལམ་ལུགས་དང་འཁྲིལཝ་ད་ང་བཅས་ཀྱིས་ཏེ་མི་གི་ཡིད་ཆེས་སྐྱེ་བའི་གི་རྟེན་ཅིག་དགོ་པས་ཟེར་མནོ་སྦེ་སྦེ་ཏེ་ད་ང་བཅས་ཀྱི་བླ་མའི་ཁོ་རའི་གི་ཏེ་དངོས་གྲུབ་ཨ་ནི་ཞབས་བརྟན་གྱི་ཚིག་ལས་སྦེ་རྟ་དྲངས་སྦེ་ཏེ་ཨ་ལུ་གི་དངོས་གྲུབ་ཀྱི་ཚིགས་བཅད་ཏེ་ང་བཅས་ར་གི་རྫོང་ཁ་ནང་ཡང་ཏེ་ང་བཅས་ར་གི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་རིན་པོ་ཆེ་ལུ་སྙན་གསན་ཕབ་སྟེ་སློབ་དཔོན་རིན་པོ་ཆེ་གིས་ཏེ་དེ་གི་ཚིགས་བཅད་བརྩམས་གནང་སྦེ་སྦེ། དེ་ལས་ད་དེ་རུ་ང་བཅས་ར་ཏེ་ཨ་ལུ་གི་དངོས་གྲུབ་ཞུ་མི་གི་མི་འདི་ང་བཅས་ར་འབྲུག་རྒྱལ་ཁབ་མི་རྐྱངམ་ཅིག་མེན་མས་སྨོ་ལགས། ཏེ་འཛམ་གླིང་རྒྱལ་སྤྱི་ནང་ལས་ར་ཏེ་ད་དེ་ལུ་ཏེ་ཁོང་ལུ་ཨ་ལུ་དང་འབྲེལ་བའི་གི་དཀའ་ངལ་འདི་ཐོནམ་ད་ཏེ་ང་བཅས་ནཱ་ལུ་སྐྱབས་འཚོལ་འོང་མས་པ། ད་ཨ་ནི་འབད་རུང་ཁོང་གིས་ཏེ་སྨོན་ལམ་བཏབ་ནི་གི་རྟེན་ཅིག་དགོ་པས་ཟེར་མནོ་སྦེ་ད་ཨ་ནི་ང་བཅས་ར་གི་ཨིང་སྐད་ནང་ལུ་སྐད་སྒྱུར་ཅིག་འབད་སྦེ་ཏེ་ཨ་ནི་འབད་དོ་ཟེར་ཞུ་ནི་ལགས། དེ་ལས་ཏེ་ཨ་ནི་དབང་ཆེན་འདི་འབག་སྟེ་སྐོར་རྐྱབ་ནི་གི་སྲོལ་ཅིག་ཡོད་ལགས། ཏེ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཧེ་མ་བླ་མ་ཁོ་ཆོས་རྗེ་རིན་པོ་ཆེ་ཁོ་ར་ཞལ་བཞུགསཔ་ད་ཁོ་ར་གི་དབང་ཆེན་པོ་འདི་ང་བཅས་ར་མི་ཕལ་པ་སྤྱིར་བཏང་གི་ཏེ་ཕྱག་མཚན་དང་མ་འདྲ་བར་བླམ་ཁོ་ར་གི་ཏེ་རུ་ཁོ་ར་གི་ཏེ་ཡེ་ཤེས་པའི་རྡོ་རྗེ་ཟེར་ཏེ་ད་ལ་ང་བཅས་ར་འདྲེ་སྲིན་གདུག་པ་ཅན་ཚུ་ལུ་ཏེ་སྟོན་པ་ཅིན་དེ་ལུ་ཁོང་ལུ་ཏེ་དམ་ལུ་བཞག་ཚུགས་པའི་གི་ནུས་པ་ཡོདཔ་ཅིག། ཏེ་དེ་ལས་སྤྱིར་བཏང་གི་ང་བཅས་ར་མཆོག་དང་ཐུན་མོང་གི་དངོས་གྲུབ་གནང་དགོ་པ་ཅིན་དེ་གནང་ནི་གི་ཏེ་ནུས་པ་ཡོད་ནི་དེ་གིས་ཏེ་ད་རེས་ཨ་ནི་མཚོན་པ་ཙམ་ཅིག་ལགས། དཔེ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་མཚོན་པ་འདི་ཏེ་འབག་ཞིནམ་ད་སྦེ་ད་བླ་མའི་གི་སྐུ་རྡོ་རྗེ་ངོ་མ་ཞུ་བའི་གི་མོས་པ་བསྐྱེད་ཞིནམ་ད་སྦེ་འབག་སྟེ་ད་ཨ་ནི་སྐོར་རྐྱབ་མི་འདི་ད་ཨ་ནི་གི་བླ་མའི་གི་སྐུ་རྡོ་རྗེ་ངོ་མ་འདི་ཞུ་སྦེ་སྦེ་ཏེ་འབག་པའི་གི་མོས་པ་ད་ཨ་ནི་སྦེ་བསྐྱེད་དགོ་ལགས། ཁོང་ར་གིས་འབད་རུང་ཅིག་ཨ་ནཱ་ལས་ཨ་ལུ་བུ་ཐོན་པ་ཅིན་ཨ་ལུ་སྐྱེཝ་ད་བུ་ར་སྐྱེས་ཏེ་ཡི་ཟེར་ནཱ་ཨ་ནི་སྦེ་འོང་ནི་འདུག་ལགས། ཏེ་རེ་རེ་གཉིས་གཉིས་ཅིག་འདི་ནཱ་ལས་ཨ་ལུ་བུམོ་ཐོན་ཏེ་ར་སྐྱེཝ་ད་བུ་སྐྱེས་ཏེ་ཡི་ཟེར་འོང་མས། ཏེ་སྤྱིར་བཏང་ཨ་ལུ་གསར་སྐྱེས་ཀྱི་དངོས་གྲུབ་མ་ཚད་དེ་ལས་ང་བཅས་ར་ཨ་ལུ་སྐྱེས་ར་ཤི་སྡོད་མི་གི་ཆ་ཁྱབ་སྦེ་ནཱ་ལུ་སྐྱབས་འཚོལ་བ་ཅིན་ཨ་ནཱ་ལས་མར་ལས་སྦེ་འཕྲོ་མཐུད་སྦེ་སྦེ་ཏེ་ཨ་ལུ་གི་དངོས་གྲུབ་འདི་འབྱུང་ཚུགས་པས་ཟེར་ཞུ་ནི་ལགས། ལགས་སོ་ལགས་སོ། ཨ་ནི་ཅིག་མ་པ་ང་ཚར་ཅིག་སྨོན་ལམ་ཅིག་བཏབ་ནི་ལགས། ཨ་ནི་འདི་མ་པ་ནཱ་ཨ་ལུ་རང་གི་འདོད་པ་དང་བསྟུན་ཏེ་གིས་སྦེ་ལ་ལུ་བུ་དགོ་མི་ལ་ལུ་བུམོ་དགོ་མི་ཨ་ནི་བཟུམ་འོང་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཨ་ནཱ་ལས་ཅིག་གདམ་ཁ་རྐྱབ་སྟེ་གིས་སྦེ་ཏེ་ནཱ་ལས་ག་གནང་མི་འདི་ཏེ་རང་ལུ་དངོས་གྲུབ་གནང་མི་གི་ཏེ་ལོ་རྒྱུས་ཐད་ཀར་གཉིས་ཀྱིས་སྦེ་ཡིད་ནི་ཐེ་ཚོམ་མེད་པའི་སྦེ་གསུངས་ཏེ་ཟེར་ཞུ་ནི་ལགས། འདི་ང་བཅས་ག་ར་གིས་སྨོན་ལམ་བཏབ་ནི་གི་ཏེ་གོ་སྐབས་བཟང་པོ་ཅིག་ཐོབ་ཅི་ཟེར་ཞུ་ནི་ལགས། ད་ཨ་ནི་མ་པ་ཅིག་ནཱ་གིས་ད་ཅི་ཨ་ནི་གསོལ་འདེབས་ཅིག་གསུངས་ཏེ་པ་ལགས། ཨ་ནི་རྫོང་ཁ་ནང་ལུ་ཚར་ཅིག་ང་བཅས་ནཱ་ལས་རིམ་གཟིགས་མི་འདི་ཚུ་ལུ་ལྷག་སྟེ་གིས་སྦེ་ཏེ་བཀའ་རྒྱ་མ་ཅིན་ཨ་ཙི་ཙི་སྨོ་ལགས། ག་ར་གིས་ཏེ་ནཱ་གི་ལགས། དད་པ་སྐྱེ་ནི་གི་གཞི་ཅིག་ལུ་འགྱུར་ནི་གི་གོ་སྐབས་འདུག་ཟེར་ལགས། ན་མོ། སྐྱབས་གནས་ཀུན་གྱི་ངོ་བོ། བསླུ་མེད་གཏན་གྱི་མགོན་པོས། དད་ལྡན་ཡོན་བདག་ཟུང་ལ། རིགས་ཀྱི་སྲས་ཕུལ་མཛོད་ཅིག། སྙིང་ནས་གསོལ་བ་འདེབས་ན། གང་དེ་ཡིད་བཞིན་བརྩེ་བའི། བསླུ་མེད་བསམ་འཕེལ་རྒྱལ་པོས། བུ་ཡི་དངོས་གྲུབ་སྩོལ་ཅིག། ཁྱོད་ལ་སྨོན་པའི་རེ་བ། ཐབས་ཤེས་ཡོན་བདག་ཟུང་ལ། བུ་དང་བུ་མོ་གང་འདོད། ད་ལྟ་ཉིད་དུ་སྩོལ་ཅིག། མ་གྱུར་མཐའ་ཡས་འགྲོ་ཀུན། བརྩེ་བའི་བུ་བཞིན་བསྐྱངས་ནས། དད་ལྡན་ཕ་མ་ཟུང་ལ། བུ་གའི་འབྱུང་བ་མཛོད་ཅིག། མདོར་ན་བྱམས་སྙིང་བར་དུ། ཁྱོད་ཀྱི་ཐུགས་རྗེས་བསྐྱངས་ནས། མཆོག་དང་ཐུན་མོང་དངོས་གྲུབ། མྱུར་བ་མྱུར་དུ་སྩོལ་ཅིག་ཟེར། ཏེ་ཨ་ནི་ག་ར་ང་བཅས་ར་ཏེ་ཡར་ལས་མར་དངོས་གྲུབ་ཀྱི་ཚིག་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་རྒྱུ་དང་དཔེ་ཆ་འདི་བཟུམ་སྦེ་འདི་ཚུ་གི་སྟབས་མ་བདེ་ཨ་ནི་བཟུམ་སྦེ་རེ་རེ་གཉིས་འོང་ག་ཡང་མི་ཤེས། འདི་ཚུ་གི་ཐབས་ཤེས་གཞན་ད་རིས་ནངས་པ་དེང་སང་གི་འདི་གི་འགྱུར་བ་དང་བསྟུན་ཏེ་གིས་སྦེ་ང་བཅས་འཕྲུལ་ཆས་ཀྱི་ཐོག་ལས་ཏེ་ཞབས་ཏོག་ཕུལ་ནི་གི་གོ་སྐབས་ཡང་ལེ་ཤ་ར་འདུག་པ་ལགས། ཨ་ནི་ཚུ་མ་པ་ཐབས་ཤེས་འདི་ཚུ་ག་དེ་སྦེ་ར་ཡོདཔ་ཡོདཔ་སྦེ་གཟིགས་ཅི་ལགས། ཨིན་ལགས། ཏེ་ང་བཅས་ཀྱིས་འབད་རུང་ཁོང་ར་ལུ་དེ་སྦེ་ར་ཞུ་ཡི་ལགས། ཏེ་ཨིན་ཅི་མིན་ཅི་ཏེ་ད་རབ་བྱུང་པ་ཅིན་ཏེ་ས་གོ་དུས་ཚོད་ཀྱི་སྟབས་བདེ། རབ་བྱུང་པ་ཅིན་ཏེ་ས་གོ་དེ་ནང་ར་བཅར་བ་ཅིན་ཏེ་དེ་གི་ཐུགས་རྗེ་བྱིན་རླབས་དེ་མི་འདྲ་ཟེར། ཏེ་ཨིན་རུང་ད་ང་བཅས་ར་ལ་ལུ་ཅིག་ས་ཐག་རིང་ས་ཏེ་འགྱོ་བ་ཅིན་གནམ་མེད་ས་མེད་དུས་ཚོད་མངམ་ལེན་དགོ། དེ་ལས་ཏེ་འགྲོ་སོང་གི་དཀའ་ངལ་ཡོད་པའི་གི་ས་གོ་ནང་ཨིན་རུང་ཏེ་ང་བཅས་དང་འབྲེལ་བ་འཐབ་འབདཝ་ད་ང་བཅས་ཀྱིས་ཏེ་སྨོན་ལམ་ཚུ་བཏབ་སྟེ་ཏེ་ད་དེང་སང་གི་ལམ་ལུགས་དང་འཁྲིལཝ་ད་ཏེ་མི་དངོས་སུ་ཕྱད་དོ་བཟུམ་སྦེ་ར་འདུག་སྨོ་ལགས། ཏེ་ནཱ་གི་འཕྲུལ་ཆས་ཀྱི་ཐོག་ལས་སྦེ་ཏེ་བླ་མའི་གི་ཞལ་སྒོ་ཕབ་སྟེ་ཁོང་ར་སྨོན་ལམ་ཚུ་བཏབ་བཅུག་སྦེ་ཏེ་ཨ་ནི་བཟུམ་སྦེ་ཕྱི་ཁ་ལས་མར་སྡོད་མི་རྒྱ་ཚད་འདུག་ལགས། ད་ཨ་ནི་བཟུམ་སྦེ་ར་ང་བཅས་ཀྱིས་ཏེ་ཨ་ནི་བཟུམ་སྦེ་འབད་ད་ཟེར། ཏེ་སྤྱིར་བཏང་གི་ང་བཅས་ར་ཏེ་རུང་སྲིད་འཛིན་ཏེ་བཅའ་ནི་གི་ལམ་ལུགས་དང་འཁྲིལཝ་ད་པར་བཏབ་ཨ་ནི་བཟུམ་དེ་སྦེ་འབད་ཐབས་མི་ཆོག་ལགས། ཏེ་དེང་སང་གི་ལམ་ལུགས་དང་འཁྲིལཝ་ད་ཨ་ནི་བཟུམ་སྦེ་ཁོང་ར་སྨོན་ལམ་དེ་བཏབ་ཚརཝ་ཅིག་དེ་ལས་དེ་གི་འཕྲུལ་ཆས་དེ་ཚུ་ཏེ་བསྡམས་ཏེ་འབདཝ་ད་ཏེ་དེ་ལུ་ང་བཅས་ཁ་ཐུག་ལས་ཏེ་ད་སྤྱིར་བཏང་ཨིན་ཅི་མིན་ཅི་ག་ར་ཅོ་རུང་ཏེ་ད་སྨོན་ལམ་བཏབ་པ་ནང་འོང་དགོ་ཟེར་མིན་འདུག་པ་ལགས། ཏེ་རང་གི་དད་པ་དེ་གིས་ལྕོགས་པ་ཅིན་ཏེ་འཕྲུལ་ཆས་ཀྱི་ཐོག་ལས་འབད་འབད་རུང་ཏེ་དེ་གི་དངོས་གྲུབ་འབྱུང་ནི་གི་ཐབས་འདུག་ཟེར་མནོ་སྦེ་ཏེ་ལམ་ལུགས་གསར་སྦེ་ར་འབད་དོ་ཟེར་ཞུ། ལགས་སོ་ལགས། ད་རིས་ང་བཅས་ནཱ་ནུབ་ཕྱོགས་ལས་ཤར་ཕྱོགས་ཁ་ཐུག་ལུ་ཏེ་གཞུང་ལམ་བདའ་སྟེ་གི་སྦེ་འདི་དང་ཡོད་པའི་གི་རྒྱལ་རབས་ལོ་རྒྱུས་རྟེན་བཟང་པོ་གནས་བཟང་པོ་རང་བཞིན་གནས་སྟངས་ཀྱིས་ཕྱུག་པའི་གི་ལོ་རྒྱུས་ གཅན་གཟན་འདབ་ཆགས་ཏེ་ཤིང་ནགས་མེ་ཏོག་ག་ཅི་ར་ཡོད་དེ་འབད་ས་ཅི་རུང་འདི་གི་ལོ་རྒྱུས་ཅིག་ཏེ་ཞུ་ནི་གི་གོ་སྐབས་དང་འབྲེལ་ཏེ་གིས་སྦེ་དམིགས་བསལ་གྱིས་ནཱ་ལོ་པའི་ས་ལུ་ལྷོདཔ་ད་ལུ་ཏེ་ཡར་དང་མར་རྒྱུན་འགྲུལ་འཐབ་མི་འདི་ཚུ་གིས་ནཱ་དུས་རེ་རེ་སྦེ་སྤོག་ཏོ་གུ་ལུ་ནཱ་འཆི་མེད་ལྷ་ཁང་འདི་ག་ཅི་དེ་བྱིན་ཅན་སྦེ་གཟི་བརྗིད་ཆེ་ཏོག་ཏོ་སྦེ་ཏེ་མཇལ་དོ་ཟེར་ཞུ་ནི་ལགས། དེ་གི་ཞོར་ཁ་ལུ་ང་བཅས་ནཱ་ལས་རིམ་བཟོ་བའི་གི་ཞོར་ཁ་ལུ་འདི་ཞབས་སྐྱེལ་བཅར་མ་ཚུགས། དེ་ཚུ་གི་སྟབས་མ་བདེ་ནི་བཟུམ་སྦེ་གཟའ་དང་ཟུར་ཁ་ལས་ཕར་ཞུ་མི་དེ་ཚུ་ལུ་ཏེ་གོ་སྐབས་མ་ཐོབ་མི་ཚུ་ལུ་ཏེ་དམིགས་བསལ་གྱིས་ག་ཅི་ར་གི་ནཱ་ག་ཅི་ལོ་ཞུ་བ་ཅིག་འབད་དེ་གིས་བླམ་ལུ་ཞུ་བ་ཅིག་འབད་དེ་གིས་སྦེ་བླམ་གིས་ཡང་བཀའ་འདྲི་ཏེ་མ་པ་པ་ཡང་སྟབས་མ་ཆོག་པའི་གི་ཏེ་ལོ་རྒྱུས་ཅིག་ཡང་གསུངས་ཏེ། ཨིན་དེ་འབད་ས་ཅི་རུང་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ཁག་ཆེ་གི་གནད་དོན་ཅིག་ཨིན་མས་ཟེར་ཐུགས་བཞེད་གནང་སྟེ་གིས་སྦེ་བླམ་གིས་ད་རིས་གོ་སྐབས་ང་བཅས་ལུ་གནང་། ཏེ་བླམ་ཡང་ནཱ་ང་བཅས་ར་གི་རྟེན་འབྲེལ་མ་ཆུངམ་སྦེ་ནཱ་བཞུགས་ཏེ་འདུག་ཟེར་ཞུ་ནི་ལགས། ང་བཅས་ག་ར་འབྲུག་པའི་མི་སེར་གྱི་བསོད་ནམས་དབང་ཐང་ལས་བརྟེན་ཏེ་གིས་སྦེ་པར་བཏབ་ནི་གི་གོ་སྐབས་ཐོབ་ཅི། འདི་གི་ལོ་རྒྱུས་བཤད་ནི་གི་གོ་སྐབས་ཐོབ་ཅི། རྟེན་བཟང་པོ་མཇལ་ཁ་ཕུལ་ནི་གི་གོ་སྐབས་ཐོབ་ཅི། ག་ར་ལུ་བཀའ་དྲིན་ཆེ་ཟེར་ཞུ་སྟེ་བླ་མ་ལུ་ཡང་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། དགེ་ལེགས་ཕུག་དྲན་ཤེས་ཁྲོམ་ཁར་སྤྱི་ཟླ་11པའི་སྤྱི་ཚེས་1ལུ་མཆོད་རྟེན་108བཞེངས་ནི་གི་དོན་ལུ་ཁས་བླངས་ཐོག་ལས་ཐོ་བཀོད་ཚུ་འབད་ཚུགས་ཟེར་ཨིན་མས། དང་འདོད་ཡོད་མི་ཚུ་གིས་https://sites.google.com/view/gmc-project108གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་བཅའ་མར་གཏོགས་མི་ཚུ་གིས་ཉེན་སྲུང་དང་སྲུང་སྐྱོབ་སྐྱེལ་འདྲེན་དང་གཞན་མི་ལས་རིམ་གྱི་བཅའ་སྒྲིག་འབད་ཐབས་ལུ་ག་ར་གིས་ངེས་པར་དུ་ཐོ་བཀོད་འབད་དགོཔ་དང་དེ་མིན་ལས་འགུལ་གྱི་དོན་ལུ་དྲན་ཤེས་ཁྲོམ་ཁར་བྱིན་འབྲེལ་འཐབ་མི་འགྱོ་ཟེར་ཨིན་མས། ཐོ་བཀོད་འདི་སྤྱི་ཟླ་9པའི་སྤྱི་ཚེས་30གི་ནང་འཁོད་འབད་དགོཔ་དང་ག་ར་གིས་བྱ་སྟབས་བདེ་ཏོག་ཏོ་འོང་ཐབས་ལུ་གོང་འཁོད་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་གིས་ད་རེས་རིམ་ལུགས་གསརཔ་གི་ཐོག་ལས་བསྐྱར་ཞིབ་དང་དུས་མཐུན་དེ་ལས་ཐོ་བཀོད་ཁ་གསལ་ཚུ་གཏན་འཁེལ་བཟོ་གནང་ཟེར་ཨིན་མས། སྐྱེལ་འདྲེན་གྱི་ཞབས་ཏོག་ཁས་བླངས་པ་ཚུ་འཛོམས་ས་ལས་རིམ་དངོས་གཞི་གི་སྐོར་ལས་གཞུང་འབྲེལ་དུ་གསལ་བསྒྲགས་འབད་འོང་ཟེར་ཨིན་མས། ག་ར་གིས་དུས་མཐུན་སྙན་ཞུ་ཁྱབ་བསྒྲགས་སྐད་ཆ་གནས་ཚུལ་ཚུ་ཤེས་ཐབས་ལུ་དུས་དང་དུས་སུ་ཐོ་བཀོད་རིམ་ལུགས་འདི་ལག་ལེན་འཐབ་གནང་ཟེར་ཨིནམ་མ་ཚད་གོང་ལུ་ཞུ་དོ་བཟུམ་སྐྱེལ་འདྲེན་སྡོད་གནས་ཉེན་སྲུང་དང་གཞན་མི་ལས་རིམ་ཚུ་ཐོགས་ཆགས་མེདཔ་སྦེ་འགོ་འདྲེན་འཐབ་ནི་གི་དོན་ལུ་ཐོ་བཀོད་ཁ་གསལ་ཚུ་ངེས་ཏིག་བཟོ་དགོ་ཟེར་ཨིན་མས། ཁས་བླངས་ཀྱི་ཐོ་བཀོད་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་འཆི་མེད་ལྷམོ་དང་གཅིག་ཁར་17617837དང་པྲ་ནི་ཏ་ག་ལེ་དང་གཅིག་ཁར་77858001། རེཤ་མ་རའི་དང་གཅིག་ཁར་17535752། ཕྱོགས་ལས་རྣམ་རྒྱལ་དང་གཅིག་ཁར་17329984དང་ཡང་ན་cnamgyal@gmc.bt། བསོད་ནམས་ཚེ་དབང་དང་གཅིག་ཁར་179_8817 ཡང་ན་stsewang@gmc.bt། མགོན་པོ་བསྟན་འཛིན་དང་གཅིག་ཁར་17111666 ཡང་ན་gtenzin@gmc.bt། ཀརྨ་བསྟན་འཛིན་དང་གཅིག་ཁར་17662_7དང་ཀརྨ་tenzin@gmc.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་འགུལ་ཚོགས་ཆུང་གིས་ཁས་བླངས་པ་རེ་རེ་བཞིན་དུ་ལུ་ངལ་རངས་དང་དགའ་ཚོར་ཡོད་ཟེར་ཨིནམ་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཉིནམ་གཅིག་ལུ་རྒྱལ་རབས་ཅན་གྱི་མཆོད་རྟེན་108བཞེངས་ནི་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། ཧེ་ཇོ་ལས་ཨམ་བདེ་ཆེན་སྤུན་ཆ་ཚུ་གིས་སྤྱི་ཟླ་8པའི་སྤྱི་ཚེས་27རང་ཟླ་7པའི་ཚེས་14ལས་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཚར་གཅིག་སྲུང་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་དབང་འདུས་རྩེ་ལུ་རང་ཟླ་7པའི་ཤུལ་མམ་གྱི་ཚེས་13གྱི་ཕྱི་རུ་ཆུ་ཚོད་6ལུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཨམ་བདེ་ཆེན་དང་གཅིག་ཁར་17916397ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་བདུན་པའི་ཤུལ་མམ་གྱི་ཚེས་13་སྤྱི་ཟླ་བརྒྱད་པའི་སྤྱི་ཚེས་26་ལུ་རྒྱལ་བློན་འབངས་གསུམ་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་ལྷག་པར་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བླམ་ངག་དབང་ཆོས་རྒྱལ་གྱི་གདན་ས་སྡེབ་སྲིད་ཕ་ཁ་ལུ་སྨྱུང་གནས་ཕྱག་སྐབས་གཉིས་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་གོང་གི་ཚེས་གྲངས་ཁར་ཕྱི་རུ་ཆུ་ཚོད་3་ལུ་བྱོན་གནང་ཟེར་བླམ་གིས་ཞུ་བ་ཕུལཝ་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15་ལས་30་ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་15་ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་སྤྱི་ཟླ་བརྒྱད་པའི་གི་སྤྱི་ཚེས་29་ལས་སྤྱི་ཟླ་དགུ་པའི་གི་སྤྱི་ཚེས་2་ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000་སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་བརྒྱ་ཆ་33་མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་བརྒྱ་ཆ་90་མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་ཐོག་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་བརྒྱད་པའི་གི་སྤྱི་ཚེས་19་གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802་དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6་ལས་17་ཚུན་ཉིན་གྲངས་11་གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱས་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་སེར་དམངས་གཙོ་ཚོགས་པ་དང་ཕོ་བྲང་རྟེན་འབྲེལ་ཚོགས་པ་གིས་རྒྱལ་ཡོངས་ཚོགས་འདུ་གི་ཚོགས་དཔོན་གྱི་དོན་ལུ་འདེམས་ངོ་སོ་བཏོན་ཏེ་འདུག། རྒྱལ་ཁབ་ནང་སྣུམ་འཁོར་བདག་དབང་སྤོ་སོར་འབད་དགོ་པའི་ཞག་དུས་ཀྱི་ཧེ་མ་ལས་སྣུམ་འཁོར་30000་མ་ལངམ་ཅིག་བདག་དབང་སྤོ་སོར་འབད་དེ་ཡོདཔ་ཨིན་མས། ཐིམ་ཕུག་ནང་འཁོད་ལུ་ཡོད་པའི་ལུས་སྦྱོང་འབད་སའི་མཐུན་རྐྱེན་གྱི་གནས་སྟངས་ཚུ་སྐྱོ་སུ་ཐལ་ཏེ་ཡོདཔ་ལས་མི་ཚུ་གིས་ཉེན་སྲུང་གི་ཐད་ཁར་ཚ་གྱང་ཚུ་བཤལ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཡོངས་ཚོགས་འདུ་གི་ཚོགས་དཔོན་འདི་འཕྲལ་ཁམས་ཅིག་ཁར་ཚོགས་དཔོན་གྱི་གོ་གནས་ལས་དགོངསམ་ཞུ་བའི་ཤུལ་མ་ཚོགས་དཔོན་གྱི་ས་སྟོང་ཐོན་ཏེ་ཡོདཔ་ཨིན། དེ་གིས་སྦེ་གཞུང་སྐྱོང་དང་ལྡོག་ཕྱོགས་ཚོགས་པ་གཉིས་ཆ་ར་གིས་ཚོགས་དཔོན་གྱི་འདེམས་ངོ་ཚུ་གདམ་འཐུ་འབད་དེ་འདུག། དེ་ཡང་མི་སེར་དམངས་གཙོ་ཚོགས་པ་གིས་ཧེ་མ་གི་སོ་ཡི་བློན་པོ་རྟ་མགྲིན་དབང་ཕྱུག་དང་ཕོ་བྲང་རྟེན་འབྲེལ་ཚོགས་པ་གིས་ལྷུན་རྩེ་རྫོང་ཁག་སྨན་པའི་བཙན་མཁར་གྱི་འཐུས་མི་བསྟན་པ་རྡོ་རྗེ་འདི་ཚོགས་དཔོན་གྱི་འདེམས་ངོ་སྦེ་བཏོན་ནུག། དེ་འབདཝ་ལས་ནངས་པ་ཚོགས་དཔོན་གྱི་བཙག་འཐུ་འདི་འགོ་འདྲེན་འཐབ་ནི་ཨིན་མི་དང་བསྟུན་ཏེ་དམིགས་བསལ་གྱི་ཚོགས་འཛོམས་ཅིག་ཚོགས་ནི་ཨིན་མས། ཐིམ་ཕུག་འུ་ལག་ཁ་ལུ་ལོ་10་ལྷགཔ་ཅིག་གི་ཧེ་མ་འཁོར་ལམ་ཚུ་ཆུ་ཤོག་ལག་ལེན་འཐབ་སྟེ་རྩི་ནག་བཏང་ནི་གི་མོ་བཏབ་འབད་མི་འདི་ཐག་གཅོད་བྱུང་མི་དང་བསྟུན་ཏེ་གཞན་མི་ལས་འགུལ་ཅིག་ཡང་འགོ་བཙུགས་དོ་ཡོདཔ་ཨིན་མས། དེ་ཡང་དན་ཏོག་ལས་འགུལ་དང་གིརིན་རོཌ་ཟེར་མི་ལས་སྡེ་གཉིས་ཀྱིས་ཐིམ་ཕུག་དང་ཕུན་ཚོགས་གླིང་གི་གཞུང་ལམ་ཆ་ཤས་ཅིག་ཆུ་ཤོག་ཚུ་ལག་ལེན་འཐབ་སྟེ་རྩི་ནག་བཏང་ནི་ཨིན་མས། ཏེ་དངུལ་ཀྲམ་ས་ཡ་52་དེ་ཅིག་གནས་པའི་ལས་འགུལ་འདི་ཤུལ་མ་གི་བདུན་ཕྲག་གཉིས་ནང་འགོ་བཙུགས་ཚུགས་པའི་རེ་བ་འདུག། ཨོ་ལ་ཁ་ལུ་ཡོད་པའི་སྣུམ་འཁོར་བཅོ་ཁང་གི་ཉེ་འདབས་ལུ་མི་ཊར་150་འབད་མི་ལམ་འདི་སྤྱི་ལོ་2015་ལུ་ཆུ་ཤོག་ཚུ་རྩི་ནག་དང་སླ་བསྲེ་རྐྱབ་སྟེ་རྩི་ནག་བཏང་མི་གི་གནས་སྟངས་འདི་ད་རིས་ལེགས་ཤོམ་སྦེ་ར་ཡོདཔ་ཨིན་མས། ཏེ་ལམ་འདི་ཡང་གིརིན་རོཌ་ཟེར་མི་ལས་སྡེ་གིས་རྩི་ནག་བཏང་ཡོདཔ་ད་ལས་སྡེ་འདི་རྒྱལ་ཁབ་ནང་ཆུ་ཤོག་གི་ཕྱགས་སྙིགས་ཚུ་ལག་ལེན་འཐབ་སྟེ་ལམ་རྩི་ནག་བཏང་མི་འགོ་དང་པ་ཨིན་མས། དེ་སྒང་ལམ་སེལ་ལས་ཁུངས་ཀྱིས་ཟླཝ་བརྒྱད་ཀྱི་ཤུལ་མ་ལས་འགུལ་འདི་མཐར་འཁྱོལ་བྱུང་སྟེ་ཡོདཔ་སྦེ་གསལ་བསྒྲགས་འབད་ནུག། དེ་ཡང་འགོ་དཔོན་ཚུ་དང་འཁྲིལཝ་ད་ལམ་འདིའི་ཁར་ཧོ་ཀ་ཚུ་ག་ནི་ཡང་འཐེན་ཏེ་མེད་པའི་ཁར་མོ་བཏབ་ཀྱིས་དེ་ཨིན་སྐབས་ཉམས་བཅོས་ཡང་འབད་དགོཔ་མ་ཐོན་ཟེར་བཤད་ཅི། མ་གཞི་མོ་བཏབ་དང་འཁྲིལ་བ་ཅིན་ལམ་འདི་ལོ་ལྔ་གི་རིང་ཐུབ་དགོཔ་སྦེ་ཨིན་མས། ཏེ་སྤྱི་ལོ་2023་ལུ་ལོ་བརྒྱད་ཀྱི་རྒྱབ་ལས་ལམ་གྱི་ཆ་ཤས་ཅིག་ཉམས་བཅོས་དུམ་གྲ་ཅིག་འབད་དགོཔ་ཐོན་ཡོདཔ་མ་གཏོགས་ད་རིས་ཡང་གནས་སྟངས་ལེགས་ཤོམ་སྦེ་ར་ཡོདཔ་ཨིན་མས། དེ་གིས་སྦེ་དན་ཏོག་ལས་འགུལ་དང་གིརིན་རོཌ་ལས་སྡེ་གིས་བ་བི་ས་དང་ཆུ་འཛོམས་ཀྱི་བར་ན་ལམ་ཀི་ལོ་མི་ཊར་ཕྱེད་དང་བདུན་དེ་ཅིག་ཆུ་ཤོག་ཚུ་ལག་ལེན་འཐབ་སྟེ་རྩི་ནག་བཏང་ནི་གི་འཆར་གཞི་འདུག། དེ་གི་དོན་ལུ་ལས་སྡེ་གཉིས་ཀྱི་བར་ན་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། Plastic, you are aware, it takes thousands of ཆུ་ཤོག་ཚུ་རུལ་ནི་གི་དོན་ལས་ལོ་སྟོང་ཕྲག་ལས་བཅད་དེ་འགོར་དོ་ཡོདཔ་ལས་ལམ་རྩི་ནག་བཏང་མི་འདི་གིས་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་ནང་ཕན་ཐོགས་སྦོམ་འབྱུང་འོང་། དེ་མ་ཚད་ཆུ་ཤོག་ལས་བརྟེན་འཁོར་ལམ་གྱི་གནས་སྟངས་ཚུ་ལེགས་ཤོམ་སྦེ་བཞག་ནི་དང་དེ་གི་ནང་ལས་ཡང་ཕུན་ཚོགས་གླིང་དང་ཐིམ་ཕུག་གི་གཞུང་ལམ་དང་འདི་ཆརཔ་ཤུགས་སྦེ་རྐྱབ་དོ་ཡོདཔ་ལས་ཁེ་ཕན་སྦོམ་འབྱུང་འོང་། ཏེ་ཐབས་ལམ་འདི་ལས་བརྟེན་འཁོར་ལམ་ཚུ་ཡུན་བརྟན་སྦེ་བཞག་ནི་ནང་ལྷན་ཐབས་འབྱུང་འོང་། Also a longer life. ཏེ་ལས་འགུལ་འདི་གི་དོན་ལུ་ཆུ་ཤོག་མེ་ཊིག་ཊོན་20་དེ་ཅིག་ལག་ལེན་འཐབ་ནི་ཨིནམ་ད་ལས་འགུལ་འདི་ཡང་ཟླཝ་གསུམ་གྱི་ནང་འཁོད་མཇུག་བསྡུ་ཚུགས་པའི་རེ་བ་འདུག། Initial cost is little more because plastic མ་གཞི་ཆུ་ཤོག་ཚུ་ལག་ལེན་འཐབ་སྟེ་ལམ་རྩི་ནག་བཏང་ནི་འདི་འགྲོ་སོང་མཐོ་སུ་སྦེ་གནས་དོ་ཡོད་རུང་ཡུན་བརྟན་གྱི་ཁེ་ཕན་སྦོམ་ཡོད། དེ་ཡང་སྤྱིར་བཏང་གི་རྩི་ནག་འདི་འབད་བ་ཅིན་ལོ་གསུམ་དེ་ཅིག་གི་ནང་ར་མེདཔ་ཐལ་དོ་ཡོདཔ་ལས་ཉམས་བཅོས་ཚུ་འབད་བའི་སྐབས་འགྲོ་སོང་ཐེབས་གནས་འོང་། ཨིན་རུང་ཆུ་ཤོག་ལག་ལེན་འཐབ་སྟེ་རྩི་ནག་བཏང་མི་འདི་གིས་ལོ་ལྔ་ནང་ཡང་མེདཔ་ཐལ་བའི་ཚ་གྱང་མེད། དེ་འབད་ནི་འདི་གིས་འགྲོ་སོང་འདི་ཡོདཔ་ཅིག་ཅོག་འཐདཔ་སྦེ་ར་གནསཔ་ཨིན་མས། Or nearly the same cost of a normal road. ཏེ་དན་ཏོག་ལས་འགུལ་གྱིས་སྤྱི་ལོ་1961་ལས་ཚུར་འབྲུག་རྒྱལ་ཁབ་ནང་འཁོར་ལམ་ཚུ་སེལ་ནི་དང་ཉམས་བཅོས་འབད་དེ་ར་ཡོད་མི་དང་བསྟུན་རྒྱལ་ཁབ་ནང་ལམ་ཀི་ལོ་མི་ཊར་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་རྩི་ནག་བཏང་ཚར་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འདས་པའི་ཟླ་ངོ་བདུན་གྱི་རིང་ལུ་སྣུམ་འཁོར་བསྡོམས་ཀྱིས་30000་དེ་ཅིག་གི་ཇོ་བདག་ཚུ་སོར་ཡོདཔ་ཨིན་མས། ཏེ་སྣུམ་འཁོར་གྱི་ཇོ་བདག་སོར་ནི་གི་ཞག་དུས་འདི་ཡང་སྤྱི་ཟླ་བདུན་པའི་སྤྱི་ཚེས་31་ཚུན་བྱིན་ཡོདཔ་ད་ད་ལས་ཕར་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ལྟ་རྟོག་ཚུ་འབད་ནི་ཨིན་མས། ད་ལས་ཕར་ཧ་ཏོ་མ་སྦེ་སྣུམ་འཁོར་ཚུ་ཞིབ་དཔྱད་འབད་བའི་སྐབས་སྣུམ་འཁོར་ཇོ་བདག་གི་ཡིག་ཆ་ཚུ་ཡང་བལྟ་ནི་ཨིན་མས། ཏེ་ལམ་ལུགས་དང་འཁྲིལ་ཏེ་སྣུམ་འཁོར་འགྱོ་ད་འདི་ཡང་ཉིན་གྲངས་15གི་ནང་འཁོད་སྤོ་བཞུ་འབད་དགོཔ་ཨིནམ་ད་གལ་སྲིད་ལམ་ལུགས་འདི་ལུ་མ་གནས་པར་བཞག་སྟེ་བྱིན་མི་ལས་ལྷག་སོང་པ་ཅིན་ཉིན་ལྟར་བཞིན་དུ་200དངུལ་ཀྲམ་100རེ་ཕོག་ནི་ཨིན་མས། ཨིན་རུང་སྣུམ་འཁོར་འདི་རང་གི་ནང་མི་བཟའ་ཚང་དང་སྤུན་ཆ་དེ་བཟུམ་སྦེ་ར་ཆ་རོགས་ཚུ་ཨིན་པ་ཅིན་ལམ་ལུགས་ལས་འགལ་བ་སྦེ་མི་བརྩི་ནི་ཨིན་མས། དེ་མ་ཚད་སྣུམ་འཁོར་ཉར་ཏེ་བཏང་མི་དང་ཡང་ན་གླ་ཁར་ལེན་བཏང་ནི་ཚུ་ཡང་ཁྲིམས་འགལ་གྱི་གྲངས་སུ་མི་བརྩི་ནི་ཨིན་མས། ཏེ་ད་རེས་གསརཔ་བརྩམས་ཏེ་ཡོད་མི་ཁྲིམས་ལུགས་དེ་ནང་ཉེས་བྱའི་སྐོར་ལས་ཡང་གསལ་རི་རི་སྦེ་བཀོད་དེ་ཡོདཔ་ད་ད་ལྟོ་ཚུན་ཚོད་ལམ་ལུགས་དེ་བཟུམ་མེད་མི་དེ་གིས་ཇོ་བདག་གསོ་མ་ཚུགས་པར་ལུས་སོཔ་ཨིན་མས། དེ་མ་ཚད་ཁྲལ་གྱི་ལམ་ལུགས་ཚུ་ལས་བརྟེན་ཇོ་བདག་གསོ་ནི་ལུ་ཡང་ཐོ་ཕོག་སྟེ་ཡོདཔ་སྦེ་བཤད་ཅི། ཨིན་རུང་ད་རེས་ཀྱི་ལམ་ལུགས་གསརཔ་དེ་ལས་བརྟེན་ཇོ་བདག་དང་འབྲེལ་བའི་གནད་དོན་ཚུ་ཡང་བརྟན་ཏོག་ཏོ་སྦེ་བཞག་ཚུགས་དོ་ཡོདཔ་ལས་སྟབས་བདེ་ཏོག་ཏོ་འོང་ནི་ཨིན་མས། ཏེ་ད་ལྟོ་འབད་བ་ཅིན་རྒྱལ་ཁབ་ནང་སྣུམ་འཁོར་བསྡོམས་ཀྱིས་130,000དེ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། ཨིན་རུང་དབང་འཛིན་གྱིས་འབད་བ་ཅིན་ཇོ་བདག་གཅིག་གི་མིང་ཐོག་ཁར་ཐོ་བཀོད་འབད་ཡོད་པའི་སྣུམ་འཁོར་དེ་གཞན་མི་ག་དེམ་ཅིག་གིས་བཏང་དོ་ཡོདཔ་ཨིན་ན་དེ་མི་ཤེས་པས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་པའི་སངས་རྒྱས་ཤ་མུ་དེ་དམིགས་བསལ་གྱིས་ར་མཁོ་འདོད་བསྐྱེད་མི་མང་སུ་ཅིག་ཇ་པཱན་ལས་ཐོན་དོ་ཡོདཔ་ཨིན་མས། ཨིན་རུང་ཤ་མུ་ཕྱིར་ཚོང་འཐབ་མི་ཚུ་གིས་སླབ་མི་ནང་ཤ་མུ་ཚད་གཅིག་ལས་བརྒལ་མེདཔ་ལས་རྒྱལ་སྤྱི་གི་དགོས་མཁོ་ཚུ་སྒྲུབ་ཚུགས་པར་ལཱ་ཁག་བཏངམ་མས་ཟེར་ཨིན་མས། ཏེ་རྒྱལ་གཉེར་རྒེད་འོག་ནང་སངས་རྒྱས་ཤ་མུ་གི་དུས་སྟོན་འགོ་འདྲེན་འཐབ་པའི་སྐབས་ས་གནས་ཀྱི་མི་དང་ཕྱིར་ཚོང་འཐབ་མི་ཚུ་གིས་འོང་འབབ་བཟོ་ཚུགས་དོ་ཡོད་རུང་ཤ་མུ་གི་ཐོན་སྐྱེད་མར་ཕབ་འགྱོ་མི་དང་ཡུན་བརྟན་གྱི་ཐད་ཁར་ཚ་གྱང་ལང་དགོཔ་ཐོན་ཏེ་འདུག། འབྲུག་པའི་སངས་རྒྱས་ཤ་མུ་འདི་ཕྱི་རྒྱལ་ཁབ་ཚུ་ནང་དམིགས་བསལ་གྱིས་ར་བཞེས་སྒོ་དེ་དེམ་ཅིག་སྦེ་བརྩི་མི་ཇ་པཱན་རྒྱལ་ཁབ་ལས་མཁོ་འདོད་བསྐྱེད་མི་ལེ་ཤ་ར་ཐོན་དོ་ཡོདཔ་ཨིན་མས། དེ་གིས་སྦེ་རྒྱལ་གཉེར་རྒེད་འོག་ནང་ལས་ཤ་མུ་ཕྱིར་ཚོང་འཐབ་མི་ཚུ་ལུ་ཤ་མུ་ཉོ་མི་མེད་པའི་དཀའ་ངལ་མེན་པར་ཤ་མུ་མཁོ་འདོད་བསྐྱེད་མི་ཚུ་ལུ་སྒྲུབ་མ་ཚུགས་པའི་དཀའ་ངལ་ཐོན་ཏེ་འདུག། ཏེ་ཤ་མུ་ཕྱིར་ཚོང་འཐབ་མི་ཅིག་པདྨ་གོར་མེཊ་ཨེནཌ་ཕུཌ་ཟེར་མི་ལས་སྡེ་ཨིནམ་ད་ལས་སྡེ་འདི་དང་འཁྲིལ་བ་ཅིན་ལོ་གཅིག་ནང་ཇ་པཱན་གྱི་དོན་ལས་ར་ཉུང་ཤོས་ར་མེ་ཊིག་ཊོན་8དེ་ཅིག་དགོ་པས་ཟེར་བཤད་ཅི། ཨིན་རུང་ཐོན་སྐྱེད་མེ་ཊིག་ཊོན་ཕྱེད་དང་བཞི་དེ་ཅིག་ལས་བརྒལ་ཕྱིར་ཚོང་འཐབ་མི་ཚུགས་པས་ཟེར་ཨིན་མས། ཇ་པཱན་གཞུང་གིས་མར་ལས་ཁོང་གི་ཚོང་པ་ཚུ་གིས་འདི་ང་བཅས་ལུ་ད་ཌི་མཱནཌ་ཟེར་མེད་པ་ལགས། ད་ཌི་མཱནཌ་ཨེནཌ་ནིཌ་ལགས། ད་ཁོང་གིས་མར་ལས་དགོཔ་འདི་ད་མར་ལས་ཀེ་ཇི་ཚར་རེ་ནང་ར་ཡོདཔ་ཅིག་400 500སྦེ་དགོཔ་སྦེ་སླབ་འོང་ལགས། དེ་ར་འབད་རུང་ང་བཅས་ནང་ལུ་ཐོན་སའི་ས་གོ་འདི་ཏེ་ད་ཉུང་སུ་ཅིག་མས་ལགས། ཁོང་གིས་མར་གྱི་ཌི་མཱནཌ་འདི་མིཊ་འབད་མི་ཚུགས་ཟེར་ཞུ་ནི་ལགས། མ་གཞི་ཕྱིར་ཚོང་འཐབ་མི་མང་ཤོས་ཅིག་སངས་རྒྱས་ཤ་མུ་ཚུ་རྒྱལ་གཉེར་རྒེད་འོག་ནང་ལས་བསྡུ་དོ་ཡོད་རུང་བུམ་ཐང་ཨུ་ར་དང་ཧཱ་ལས་ཡང་ཐོབ་དོ་ཡོདཔ་ཨིན་མས། ཨིན་རུང་ཁོང་ཆ་ཁྱབ་ཀྱིས་བཤད་མི་ནང་ཤ་མུ་ཚུ་ས་ཐག་རིང་ས་ལས་ལེན་ཏེ་ཚོང་འབྲེལ་འཐབ་ནི་འདི་ལཱ་ཁག་འདུག་ཟེར་བཤད་ཅི། ཐོན་སའི་ས་གོ་འདི་ཏེ་ད་ཉུང་སུ་ཅིག་མས་ལགས། ཏེ་བུམ་ཐང་ཨུ་ར་ལས་མས། ཡར་གྱི་འདི་ནཱ་ལྷོད་གནམ་མེད་ས་མེད་ཅིག་ང་བཅས་གཏོང་མི་ཚུགས་པས། ཧཱ་ལས་ཅིག་ཐོན་ནི་འདུག། ཧཱ་གི་འདི་དང་ཨུ་ར་གི་འདི་ཧ་ལམ་འདྲ་སུ་ས་ཅིག་འབད་ཞིནམ་ད་དོ་རུང་ཨ་ཙི་ཅིག་ཧཱ་གི་འདི་ནཱ་ཏེ་ད་ཐག་ཉེ་ས་ཅིག་འབད་ནི་ཧཱ་གི་འདི་ཨ་ཙི་རེ་གཏོང་ཚུགས་པས། དེ་དང་གཅིག་ཁར་རྒྱལ་གཉེར་རྒེད་འོག་ནང་ན་ཧིང་སངས་རྒྱས་ཤ་མུ་ཕྱིར་ཚོང་འཐབ་མི་གསུམ་ལས་བརྒལ་མེད་རུང་དུས་ཅི་འབད་བའི་སྒང་ལས་བདུན་ལུ་ཡར་སེང་སོང་སྟེ་འདུག། ཏེ་ས་གནས་ཀྱི་མི་ཚུ་གིས་ཤ་མུ་འཐུ་བའི་དུས་ཚོད་ཁར་འོང་འབབ་དངུལ་ཀྲམ་100000དང་3གྱི་བར་ན་བཟོ་ཚུགས་དོ་ཡོདཔ་ཨིན་མས། མ་གཞི་ཚོང་འབྲེལ་འདི་ཡར་དྲག་སོང་སྟེ་ཡོད་རུང་ཤ་མུ་ཚོང་འབྲེལ་འཐབ་མི་འདི་དེ་ཅིག་ར་མེདཔ་ཨིན་མས། ཏེ་རྒེད་འོག་ནགས་ཚལ་ཡིག་ཚང་དང་འཁྲིལཝ་ད་སྤྱི་ལོ་2024ལུ་ཤ་མུ་ཀེ་ཇི་88000དེ་ཅིག་དང་ན་ཧིང་ཀེ་ཇི་7000དེ་ཅིག་ལས་བརྒལ་བསྡུ་མ་ཚུགས་པས་ཟེར་ཨིན་མས། དེ་བཟུམ་སྦེ་ཤ་མུ་སྤོ་བར་འགྱོ་མི་ཚུ་དང་འཁྲིལ་རུང་ཐོན་སྐྱེད་འདི་མར་ཕབ་སོང་ནུག་ཟེར་བཤད་ཅི། ད་ཤ་མུ་གི་ཐད་ཁར་སོང་འབད་བ་ཅིན་འདི་ཏེ་ད་ཡར་སེང་མེན་མར་ཨ་ཙི་ཙི་མར་སོང་མར་ཕབ་འགྱོཝ་མས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་མི་སྤོ་མི་འདི་མར་ཏེ་མི་མནོ་རུང་མི་ཅིག་བྱ་སྤུ་རུང་མི་ཅིག་ཟེར་དོ་བཟུམ་སྦེ་ཏེ་མི་ལ་ལུ་གིས་ཤིང་བརྡབ་དེ་ལས་ས་འདི་ཚུ་ཧེ་བཏང་སྦེ་འབདཝ་ད་ཏེ་ཤ་མུ་འདི་མར་ཕབ་འགྱོ་དོ་བཟུམ་ཅིག་ལུ་ཚོར་ཡི་ཟེར་ཞུ་ནི་ལགས། ད་རུང་གནམ་གཤིས་འགྱུར་བ་ལུ་བརྟེན་ཏེ་ཡང་སངས་རྒྱས་ཤ་མུ་གི་ཐོན་སྐྱེད་ལུ་ཐོ་ཕོག་ནི་བཟུམ་ཅིག་འདུག་ཟེར་བའི་ཚ་གྱང་འདུག། ཏེ་རྒྱལ་གཉེར་རྒེད་འོག་ནང་སངས་རྒྱས་ཤ་མུ་ཚུ་གཙོ་བོ་ར་ལྗིད་ཤིང་ཡོད་སའི་ས་གོ་ཚུ་ནང་སྐྱེ་དོ་ཡོདཔ་ལས་ནགས་ཚལ་འགོ་དཔོན་ཚུ་གིས་བཤད་མི་ནང་ཚ་དྲོད་དང་སྔོ་ཤིང་གི་འགྱུར་བ་ཚུ་ལས་བརྟེན་ཤ་མུ་སྐྱེ་སའི་ས་གོ་ཚུ་ལུ་ཐོ་ཕོག་སྲིད་ཟེར་ཨིན་མས། ད་རྒྱལ་གཉེར་ཁ་གི་བཟུམ་ཅིག་འབད་བ་ཅིན་སངས་རྒྱས་ཤ་མུ་འདི་མང་སུ་ཅིག་ལྗིད་ཤིང་ཚང་ནང་སྐྱེཝ་མས་པ་ལགས། ཏེ་ཨ་ནི་འབད་བའི་སྒང་ལས་ད་གནམ་གཤིས་འགྱུར་བ་དང་གཅིག་ཕྱི་ཁ་ལས་ས་དྲོད་ཡར་ཡར་འབར་བའི་སྒང་ལས་ཏེ་ལྗིད་ཤིང་ཤིང་འདི་ཚུ་ཤི་ནི་འགོ་བཙུགས་པ་ཅིན་ཏེ་ཉེན་ཁ་འདི་འདུག་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལྟོ་འདི་གུ་ཞིབ་འཚོལ་ཐད་གཏོགས་ཅིག་འབད་ནི་མེན་འདི་ང་གིས་གནམ་མེད་ས་མེད་ཧིང་སངས་ས་ཅིག་ཞུ་མི་ཚུགས་པས་ལགས། ཏེ་ནགས་ཚལ་འགོ་དཔོན་ཚུ་གིས་སླབ་མི་ནང་ཤ་མུའི་ཐོན་སྐྱེད་ཚུ་ཡུན་བརྟན་སྦེ་བཞག་ནི་གི་དོན་ལས་ཤ་མུ་སྐྱེ་སའི་ས་གོ་ཚུ་ཉམས་སྲུང་འབད་དགོཔ་ཁག་ཆེ་ཟེར་བཤད་ཅི། ཤ་མུ་འཐུ་ཐངས་དང་དེ་ལས་བདག་འཛིན་འཐབ་ཐངས་འདི་ཚུ་འདི་རྒྱལ་ཡོངས་ཤ་མུ་ལྟེ་བ་གིས་འབད་རུང་སྦྱོང་བརྡར་མ་ཐུབ་ཐུབ་སྦེ་སྤྲོད་དོ་པ་ལགས། ཏེ་ང་བཅས་ནགས་ཚལ་གྱིས་འདི་གཙོ་བོ་ར་ཤ་མུ་སྐྱེ་ས་གི་ས་གོ་འདི་ཚུ་ཉམས་མ་བཅུག་པར་ ཏེ་ཤིང་ག་ཐོབ་གུ་ཐོབ་བཏོག་ནི་མེད་པར་དེ་ལས་ཤ་མུ་སྤོཝ་ད་ལུ་ཡང་ཏེ་ཕྱགས་སྙིགས་འདི་ཚུ་མ་བཀང་ཟེར་ང་བཅས་ཀྱིས་ཁོང་ལུ་གོ་བ་བརྡ་སྤྲོད་འབད་དེ་ལོ་ལྟར་བཞིན་དུ་ཁོང་གིས་ཤ་མུ་འཐུ་རནམ་ད་ང་བཅས་ཀྱིས་ཞལ་འཛོམས་ཚར་རེ་ཚོགས་ནི་ཡོད་པས་ལགས། ཏེ་ཨ་ནི་སྒང་ལུ་ང་བཅས་ནགས་ཚལ་གྱི་ཧོངས་ཏོ་ལས་ཁོང་གོ་བ་བརྡ་སྤྲོད་བཟུམ་སྦེ་ལགས། ཏེ་ཧེ་མ་འཆར་གཞི་ནང་ག་ཡོད་མི་འདི་ནཱ་བུ་གིས་མཛད་གནང་། ཏེ་ཕྱིའི་རྒྱལ་ཁབ་ཚུ་ནང་ལས་ཤ་མུ་མཁོ་འདོད་བཀོད་མི་འདི་ཡར་སེང་འགྱོ་མི་དང་བསྟུན་ཐོན་སྐྱེད་ཡར་སེང་འབད་ནི་གི་ཐབས་ལམ་ཚུ་སྟོན་དགོཔ་འདི་ཡང་ཁག་ཆེཝ་སྦེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་པ་སངས་གིས་བསྡུ་ལེན་འབདཝ་ཨིན། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2025ཅན་མ་འདི་འཕྲི་སྣོན་འབད་དགོ་པའི་སླབ་དོ་ཡོདཔ་ཨིན་མས། དེ་ཡང་ད་ལྟོ་གི་བཅའ་ཁྲིམས་འདི་གིས་དམིགས་བསལ་གྱིས་ར་ཁྱིམ་ཁང་གླ་ཁར་ལེན་ཏེ་སྦེ་ཚོང་ལཱ་འབད་མི་ཚུ་ལུ་རྒྱབ་སྐྱོར་ཐེངས་གཅིག་ར་འབད་མ་ཚུགས་མི་ལུ་བརྟེན་ཨིན་མས། ཏེ་ཚོགས་སྡེ་འདི་གིས་ལོ་ལྟར་ཚོང་འབྲེལ་སྙན་ཞུ་2026ཅན་མ་དང་འཁྲིལ་བ་ཅིན་ཁང་གླ་ཡར་སེང་འབད་མི་དང་གན་རྒྱ་ཆ་མེད་བཏང་མི་འདི་གིས་ཚོང་ལཱ་ལུ་ཐོ་ཕོག་དོ་ཡོདཔ་ཨིན་མས། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ས་དང་ཁྱིམ་གླ་སྤྱོད་བཅའ་ཁྲིམས་ཀྱི་དོན་ཚན་18པའི་ཡན་ལག་དོན་ཚན་དང་པ་དང་གཉིས་པའི་ཐད་ཁར་ཚ་གྱང་ཚུ་བཤད་དོ་ཡོདཔ་ཨིན། དེ་ཡང་དོན་ཚན་འདི་དང་འཁྲིལཝ་ད་ཇོ་བདག་གིས་ཟླ་ངོ་གཉིས་ཀྱི་ཧེ་མ་ལས་ཡིག་ཐོག་གུ་བརྡ་འཕྲིན་སྤེལ་བའི་ཤུལ་མ་གན་ཡིག་འདི་ཆ་མེད་བཏང་ནི་དང་ཡང་ཅིན་འབྱུང་ཡིག་ཚུ་ལོག་ལེན་ཆོག་ཟེར་ཨིན་མས། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་འབད་བ་ཅིན་དྲན་གསོའི་དུས་ཡུན་འདི་ཁྱིམ་ཁང་གླ་ཁར་སྡོད་མི་ཚུ་ལུ་འདི་འོས་འབབ་དང་བདེན་ཏོག་ཏོ་སྦེ་མཐོངམ་ཨིན་རུང་ཚོང་ལཱ་འབད་མི་ཚུ་ལུ་འབད་བ་ཅིན་སྟབས་མི་བདེ་དོ་ཡོདཔ་སྦེ་བཤད་ཅི། ད་རུང་ཚོགས་སྡེ་གིས་བཤད་མི་ནང་ཟ་ཁང་དང་སྣུམ་འཁོར་བཅོ་ཁང་དེ་བཟུམ་སྦེ་ར་བཟོ་སྐྲུན་དང་འབྲེལ་བའི་ཚོང་ལཱ་འབད་མི་ཚུ་གིས་བཟོ་སྐྲུན་ཅ་ཆས་གཞི་རྟེན་མཐུན་རྐྱེན་ཚུ་ལུ་མ་རྩ་སྦོམ་སྦེ་ར་གཞི་བཙུགས་འབད་དོ་ཡོདཔ་ལས་དུས་ཡུན་ཐུང་ཀུ་ཅིག་གི་ནང་ས་གནས་སྤོ་འགྱོ་ནི་འདི་གདོང་ལེན་སྦོམ་ཅིག་ཨིནམ་སྦེ་བཤད་ཅི། དེ་མ་ཚད་གླ་སྤྱོད་གན་རྒྱ་འདི་བསྐྱར་ཞིབ་མ་འབད་བ་ཅིན་ཆ་འཇོག་གྲུབ་སྟེ་ཡོད་པའི་གཞི་རྟེན་མཐུན་རྐྱེན་ཚུ་ནང་བཏང་མི་མ་དངུལ་ཚུ་འཕྲོ་བརླག་འགྱོ་ནི་མས་ཟེར་ཨིན་མས། ད་རུང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཚོང་ལཱ་དང་བཟོ་གྲྭ་དེ་ལས་ཞབས་ཏོག་ལས་སྡེ་ཚུ་གི་དོན་ལུ་དྲན་གསོའི་དུས་ཡུན་འདི་ཟླཝ་གཉིས་ལས་ཟླཝ་དྲུག་གུ་ཡར་སེང་འབད་དགོ་པའི་གྲོས་འཆར་ཕུལ་ཏེ་ཡོདཔ་ཨིན་མས། དེ་མ་ཚད་གླ་སྤྱོད་གན་རྒྱ་འདི་བསྐྱར་ཞིབ་མ་འབད་མི་ལུ་བརྟེན་ཆ་འཇོག་འབད་དེ་ཡོད་པའི་གཞི་རྟེན་མཐུན་རྐྱེན་ཚུ་གི་དོན་ལུ་རྒུད་འཐུས་ཡང་སྤྲོད་དགོ་པའི་རྒྱབ་སྣོན་འབད་ནུག། ཨིན་རུང་གཞི་རྟེན་མཐུན་རྐྱེན་དང་སྐྱེལ་འདྲེན་ལྷན་ཁག་གིས་བཀོད་མི་ནང་ཟླ་ངོ་གཉིས་ཀྱི་དུས་ཡུན་འདི་ཉུང་ཤོས་ཅིག་ཨིནམ་ལས་རྩ་ཕན་གཉིས་ཀྱིས་གན་ཡིག་འདི་ནང་མོས་མཐུན་གྱི་སྒོ་ལས་དུས་ཡུན་རིང་སུ་བཟོ་ཆོག་ཟེར་ཨིན་མས། ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་འབད་བ་ཅིན་ལྷན་ཁག་གིས་ས་དང་ཁྱིམ་གླ་སྤྱོད་ཀྱི་སྒྲིག་གཞི་ལམ་ལུགས་2021ཅན་མའི་འོག་ལུ་ཚོང་ལཱ་འབད་མི་ཚུ་གི་དོན་ལུ་དམིགས་བསལ་གྱི་སྒྲིག་གཞི་ལམ་ལུགས་ཅིག་དང་ཡང་ན་སོ་སོ་སྦེ་ར་བཟོ་དགོ་པའི་ཞུ་བ་ཚུ་ཡང་ཕུལ་ཏེ་འདུག། དེ་ལས་བརྟེན་ཚོང་ལཱ་ལུ་ཐོ་མི་ཕོག་ནི་ཨིནམ་ད་ཡུན་བརྟན་སྦེ་གནས་ཚུགས་པའི་ཁེ་ཕན་ཚུ་སྦོམ་ཡོདཔ་ཨིན་མས། ཏེ་ལྷན་ཁག་གིས་བཀོད་མི་ནང་ད་ལྟོ་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2025འདི་འཕྲི་སྣོན་འབད་ནིའི་འཆར་གཞི་ག་ནི་ཡང་མེད་ཟེར་ཨིན་མས། དེ་ཡང་ལྷན་ཁག་གིས་འབད་བ་ཅིན་གླ་སྤྱོད་གན་རྒྱའི་གནས་ཡུན་དང་དྲན་གསོའི་གནས་ཡུན་དེ་བཟུམ་སྦེ་ར་གཞི་རྟེན་མཐུན་རྐྱེན་ཡར་དྲག་གི་གནད་དོན་འདི་ཇོ་བདག་དང་གླ་ཁར་ལེན་མི་གཉིས་ལུ་རག་ལས་ནི་ཨིནམ་སྦེ་བཤད་ཅི། ཨིན་རུང་ལྷན་ཁག་གིས་འབད་བ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་ཚུ་བརྩིས་ཏེ་འབྲེལ་ཡོད་ལས་སྡེ་དང་འབྲེལ་བ་འཐབ་སྟེ་ཐོ་ཕོག་སྟེ་ཡོད་མི་ཚུ་ལུ་རྒྱབ་སྐྱོར་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སངས་རྒྱས་དངོས་གྲུབ་དང་གཅིག་ཁར་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མི་ཚུ་གིས་ཐིམ་ཕུག་ནང་འཁོད་ལུ་ཡོད་པའི་ལུས་སྦྱོང་འབད་སའི་མཐུན་རྐྱེན་ཚུ་གི་ཉེན་སྲུང་གི་ཐད་ཁར་ཚ་གྱང་ཚུ་བཤལ་དོ་ཡོདཔ་མ་ཚད་ཉམས་བཅོས་འབད་དགོ་པའི་གནས་སྟངས་གུ་ཡང་ལྷོད་དེ་འདུག། དེ་འབད་ནི་དེ་གིས་མཐུན་རྐྱེན་ལག་ལེན་འཐབ་མི་ཚུ་གིས་མཐུན་རྐྱེན་དེ་ཚུ་ཉམས་བཅོས་འབད་དགོཔ་དང་ཉེན་སྲུང་གི་ཐབས་ལམ་ཚུ་ཡང་སྟོན་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། དེ་ལུ་ཐིམ་ཕུག་ཁྲོམ་སྡེ་གིས་བཀོད་མི་ནང་དེ་དང་འབྲེལ་བའི་ཉོགས་བཤད་དང་དཀའ་ངལ་ཚུ་སེལ་ཏེ་ར་ཡོདཔ་ཨིན་མས། ལུས་སྦྱོང་འབད་སའི་མཐུན་རྐྱེན་ལ་ལུ་ཅིག་འདི་ཕྱི་ལས་བལྟ་བའི་སྐབས་ལེགས་ཤོམ་སྦེ་ར་མཐོང་དོ་ཡོདཔ་ཨིན་རུང་ནང་ན་ལེགས་ཤོམ་སྦེ་བལྟ་བའི་སྐབས་ལ་ལུ་ཅིག་འདི་གཡོག་བཀོལ་མ་བཏུབ་སྦེ་ར་ཐལ་ཡོདཔ་ཨིན་མས། དེ་གིས་སྦེ་ཕམ་དང་དེ་ནང་འོང་མི་ཆ་ཁྱབ་ཀྱིས་བདེ་སྒྲིག་སྦེ་བཞག་ས་མཐོང་ཚུགས་པས། ཏེ་མི་ཚུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཞག་ནིའི་དོན་ལུ་མཐུན་རྐྱེན་འདི་ཚུ་གཞི་བཙུགས་འབད་དེ་ཡོདཔ་ཨིན་རུང་ད་རེས་གནས་སྟངས་དུམ་གྲ་ཅིག་སྐྱོ་དྲགས་སྦེ་ཐལ་ཏེ་འདུག། མ་གཞི་ལུས་སྦྱོང་གི་མཐུན་རྐྱེན་ཚུ་འགོ་ཐོག་གཞི་བཙུགས་འབད་བའི་སྐབས་ལུ་ཨ་ལུ་ལོ་10འོག་འཇུག་འབད་མི་ཚུ་མཐུན་རྐྱེན་ཚུ་ལག་ལེན་འཐབ་མ་ཆོག་པའི་གསལ་བསྒྲགས་ཚུ་ཡང་འབད་ཡོདཔ་ཨིན་རུང་ད་རེས་ཨ་ལུ་ཚུ་གིས་མཐུན་རྐྱེན་ཚུ་གུ་གཟིགས་ཏེ་གཞན་མི་ཅ་ཆས་ཚུ་དང་གཅིག་ཁར་རྩེདམོ་རྩེ་དོ་ཡོདཔ་ཨིན་མས། ཏེ་ས་གནས་མང་ཤོས་ཅིག་ནང་ར་མཐུན་རྐྱེན་འདི་ཚུ་ཡང་ལ་ལུ་མེདཔ་ཤོར་ལ་ལུ་གནས་སྟངས་སྐྱོ་སུ་སྦེ་ར་ཐལ་དོ་ཡོདཔ་མ་ཚད་ལ་ལུ་མཐུན་རྐྱེན་གྱི་ཅ་ཆས་ཚུ་ཚངམ་སྦེ་མེདཔ་ལས་གཡོག་ར་བཀོལ་མ་བཏུབ་པར་དེ་སྦེ་ར་བཞག་དགོཔ་ཐོན་ཏེ་འདུག། དེ་འབད་ནི་དེ་གིས་མཐུན་རྐྱེན་ལག་ལེན་འཐབ་མི་ཚུ་གིས་ཉེན་སྲུང་ག་དེ་སྦེ་འོང་ག་ཟེར་བའི་ཚ་གྱང་བཤད་ནི་འདུག། ཕྱི་རུ་ལཱ་རེ་ཚར་སྦེ་ཁྲིད་ཁྲིད་ར་འོང་ནི་ཡོད་ལགས། ཨེག་སར་སའིཛ་རེ་འབད་འོང་འདུག་པ་ལགས། དེ་འབདཝ་ད་ད་རེས་ནངས་པ་ཅ་ལ་ཨ་ཙི་ཙི་ཨི་ཀུའིབ་མེནཊ་ཚུ་ལ་ལུ་མེདཔ་སྦེ་ཡར་སོ་འདུག་པ་ལགས། ཏེ་ཨ་ནི་འབད་ནི་དེ་གིས་ཨ་ཙི་རེ་ཉེན་ཁ་ཅན་ཅིག་འོང་དོ་བཟུམ་ཚོར། ཚོརཝ་མས་ལགས། तो मेरो घर यहाँ छेउमै भएर। ང་འདི་མཐུན་རྐྱེན་འདི་གིས་སྦོ་ལོགས་ཁར་སྡོད་ནི་འདི་གིས་ངེ་གི་ཨ་ལུ་འདི་གིས་མཐུན་རྐྱེན་འདི་ནང་འགྱོ་ནི་ཟེར་ཉན་ར་མི་བཏུབ་པས། དེ་འབདཝ་ད་མཐུན་རྐྱེན་ལ་ལུ་ཅིག་འདི་ཉམས་བཅོས་ནང་ཐད་ར་འབད་ནི་རན་ཡོདཔ་ལས་འབྲེལ་ཡོད་ལས་སྡེ་ཚུ་གིས་ཉམས་བཅོས་འབད་གནང་པ་ཅིན་ལེགས་ཤོམ་འོང་ནི་མས། चाहिँ राम्रो हुन्थ्यो। ཏེ་གསོ་བའི་ལྷན་ཁག་གིས་སྤྱི་ལོ་2015ལུ་གཟུགས་ཁམས་ཀྱི་དོན་ལུ་ལུས་སྦྱོང་མཐུན་རྐྱེན་13གཞི་བཙུགས་འབད་ཡོདཔ་ཨིན་རུང་དེ་ཚུ་ལག་ལེན་འཐབ་མི་ཚུ་གིས་བཤད་མི་ནང་ཉམས་བཅོས་དེ་ཅིག་ར་འབད་ས་མ་མཐོང་ཟེར་ཨིན་མས། ཏེ་ནཱ་ལས་ཕར་དེ་ཚུ་ད་ག་ཡོད་ཡོད། དེ་ལས་མེན་པའི་ཨིན་མས་པ། ཨ་ནི་འབདཝ་ད་ཏེ་མི་གནམ་མེད་ས་མེད་མང་མས། ཏེ་ཨ་ཙི་ལེགས་ཤོམ་སྦེ་བཟོ་ཡི་འབད་བ་ཅིན་ཏེ་ཨ་ནཱ་ཨེ་རི་ཡ་ནང་སྡོད་མི་དེ་ཚུ་ལུ་སྦེ་ཕན་ཐོགས་པས། ཏེ་ང་བཅས་ཕན་ཐོགས་པས་ཟེར་ཞུ་ནི་ཨིན། དེ་ལས་ཐིམ་ཕུག་ཁྲོམ་སྡེ་གིས་བཀོད་མི་ནང་མཐུན་རྐྱེན་དེ་ཚུ་མེདཔ་ཤོར་མི་དང་ཉེན་ཁ་ཡོད་པའི་སྐོར་ལས་ཉོགས་བཤད་ཚུ་ལྷོད་པའི་སྐབས་དེ་འཕྲོ་ལས་ར་ངོས་ལེན་ཚུ་འབད་དོ་ཟེར་ཨིནམ་ད་ཉམས་བཅོས་ཚུ་ཡང་དགོས་མཁོ་དང་བསྟུན་འབད་དོ་ཟེར་ཨིན་མས། ཨིན་རུང་མཐུན་རྐྱེན་དེ་ལས་བརྟེན་པའི་རྐྱེན་ཚུ་གི་ཐད་ཁར་སྤྱི་ལོ་2024ལུ་ཉམས་བཅོས་ཚུ་འབད་མི་ལས་ཚུར་ཉོགས་བཤད་ཚུ་ག་ནི་ཡང་མ་ལྷོད་ཟེར་ཨིན་མས། གལ་སྲིད་མཐུན་རྐྱེན་ཚུ་མེདཔ་ཤོར་མི་དང་གནས་སྟངས་ལེགས་ཤོམ་སྦེ་མེད་མི་གི་ཐད་ཁར་ཐིམ་ཕུག་ཁྲོམ་སྡེ་ལུ་སྙན་ཞུ་ཚུ་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཨིན་རུང་ད་ལྟོ་ཁྲོམ་སྡེ་གིས་དེ་བཟུམ་མའི་མཐུན་རྐྱེན་གསརཔ་བཙུགས་ནི་གི་འཆར་གཞི་ཚུ་མེདཔ་སྦེ་བཤད་ཅི། ཏེ་ཉིནམ་ཨ་རྟག་ར་མཐུན་རྐྱེན་དེ་ཚུ་ལག་ལེན་འཐབ་མི་ཚུ་ལུ་འབད་བ་ཅིན་ད་ལྟོའི་མཐུན་རྐྱེན་ཚུ་ཉམས་བཅོས་འབད་དེ་ཉེན་སྲུང་དང་ལྡནམ་སྦེ་བཟོ་མི་དེ་མཐུན་རྐྱེན་གསརཔ་བཙུགསཔ་དང་ཁྱད་པར་མི་འོང་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ནི་ཏ་ཆེ་ཏྲི་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། AFC ཅེ་ལེནཇ་ལིག་གི་སྔོན་འགྲོ་སྐོར་ཐེངས་ཀྱི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་RTCFC ཨམ་སྲུ་རྐང་རྩེད་སྡེ་ཚན་གྱིས་UAE གི་བ་ནཱཐ་FC དང་གཅིག་ཁར་རྩེད་འགྲན་འབད་བའི་སྐབས་ལུ་རྒྱལ་ཕམ་ཕྱེ་མ་ཚུགསཔ་ཨིན། ཏེ་རྩེད་འགྲན་འདི་གི་སྐབས་ལུ་སྡེ་ཚན་གཉིས་ཆ་ར་གིས་གོལ་རེ་རེ་བཙུགས་ཡོདཔ་ཨིན་མས། ཁ་ཙ་RTCFC ཨམ་སྲུའི་རྐང་རྩེད་སྡེ་ཚན་གྱིས་UAE གི་བ་ནཱཐ་FC དང་གཅིག་ཁར་རྩེད་འགྲན་འབད་ཡོདཔ་ཨིན། དེ་སྒང་བར་མཚམས་མ་ལེན་པའི་ཧེ་མ་འབྲུག་གི་RTCFC ཨམ་སྲུའི་རྐང་རྩེད་སྡེ་ཚན་གྱི་ཧོངས་ལས་ཇེ་ནིས་ཏ་གིས་རྩེད་འགྲན་འདི་གི་སྐར་མ་27ནང་གོལ་གཅིག་བཙུགས་ཡོདཔ་ཨིན། ཨིན་རུང་བ་ནཱཐ་FC གིས་རྩེད་འགྲན་འདི་མཇུག་བསྡུ་མ་རནམ་ཅིག་ཁར་གོལ་གཅིག་བཙུགས་ཡོདཔ་ལས་རྒྱལ་ཕམ་ཕྱེ་མ་ཚུགས་པར་འདུག། དེ་འབད་ནི་འདི་གིས་སྡེ་ཚན་གཉིས་ཆ་ར་གིས་སྐུག་རེ་རེ་ཐོབ་ཡོདཔ་ཨིན། དེ་མ་ཚད་རྩེད་འགྲན་འདི་ནང་ལས་RTCFC ཨམ་སྲུའི་རྐང་རྩེད་སྡེ་ཚན་ལས་དེ་བོ་ར་འདི་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ནུག། དེ་བཟུམ་སྦེ་ར་RTCFC ཨམ་སྲུའི་རྐང་རྩེད་སྡེ་ཚན་གྱིས་ཤུལ་མའི་རྩེད་འགྲན་འདི་PFC ན་སཱཕ་རྐང་རྩེད་སྡེ་ཚན་དང་གཟའ་ཟླཝ་གི་ཚེ་ལའོསི་གི་མཱསི་ཊར་FC དང་གཅིག་ཁར་རྩེད་འགྲན་འབད་ནིའི་ལས་རིམ་འདུག། ཏེ་RTCFC ཨམ་སྲུའི་རྐང་རྩེད་སྡེ་ཚན་གྱིས་ན་ཧིང་BOB རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་འདི་རྒྱལ་ཁ་ཐོབ་པའི་ཤུལ་ད་རེས་ཀྱི་འགྲན་བསྡུར་ནང་བཅའ་མར་གཏོགས་ཏེ་ཡོདཔ་ཨིན་མས། ད་རེས་ཀྱི་སྔོན་འགྲོའི་སྐོར་ཐེངས་ནང་འབད་བ་ཅིན་སྡེ་ཚན་24འབད་ས་ལས་སྡེ་ཚན་དྲུག་རྐྱངམ་ཅིག་གིས་གོ་སྐབས་སྐོར་ཐེངས་ནང་རྩེད་ནིའི་གོ་སྐབས་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། མི་སེར་དམངས་གཙོ་ཚོགས་པ་དང་བྷུ་ཊཱན་རྟེན་འབྲེལ་ཚོགས་པ་གིས་རྒྱལ་ཡོངས་ཚོགས་འདུ་གི་ཚོགས་དཔོན་གྱི་དོན་ལུ་འདེམས་ངོ་ཚུ་བཏོན་ཏེ་འདུག། རྒྱལ་ཁབ་ནང་སྣུམ་འཁོར་བདག་དབང་སྤོ་སོར་འབད་དགོ་པའི་ཞག་དུས་ཀྱི་ཧེ་མ་ལས་སྣུམ་འཁོར་30000མ་ལངམ་ཅིག་གིས་བདག་དབང་སྤོ་སོར་འབད་དེ་ཡོདཔ་ཨིན་མས། ཐིམ་ཕུག་ནང་འཁོད་ལུ་ཡོད་པའི་ལུས་སྦྱོང་འབད་སའི་མཐུན་རྐྱེན་གྱི་གནས་སྟངས་ཚུ་སྐྱོ་སུ་ཐལ་ཏེ་ཡོདཔ་ལས་མི་ཚུ་གིས་ཉེན་སྲུང་གི་ཐད་ཁར་ཚ་གྱང་ཚུ་བཤད་དོ་ཡོདཔ་ཨིན་མས། ལགས་སོ། ད་འཕྲོ་མཐུད་དེ་སྦེ་ཉིནམ་གསུམ་གྱི་གནམ་བཟང་ངན་དང་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་ནི་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་7པའི་ཚེས་7གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་བཤད་ཉན་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལམ་འགྲུལ་འབད་ནི་དང་ལས་འབད་བསྟུན་གྲོས་འབད་ནི་དེ་ལས་ཁྱིམ་གསརཔ་ནང་འཛུལ་ནི་ཚུ་ལེགས་ཤོམ་འདུག། ཨིན་རུང་རབ་གནས་འབད་ནི་དང་མནའམ་གཏོང་ལེན་འབད་ནི་དེ་ལས་གཉེན་རྐྱབ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་8གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་རྟེན་འབྲེལ་བརྩི་ནི་དང་གོ་གནས་གསརཔ་བསྐོ་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་དེ་ལས་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། དུས་ཡུན་དུམ་གྲ་ཅིག་ལས་རྫོང་ཁག་20གི་གནམ་བཟང་ངན་དང་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲོའི་ལས་འཛིན་ཚེས་ཀྱིས་སྤྱི་ཟླ་བརྒྱད་པའི་གི་སྤྱི་ཚེས་29ལས་སྤྱི་ཟླ་དགུ་པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་33%མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་90%མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་ཐོག་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་བརྒྱད་པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། དགེ་ལེགས་ཕུག་དྲན་ཤེས་ཁྲོམ་ཁར་སྤྱི་ཟླ་11པའི་སྤྱི་ཚེས་1ལུ་མཆོད་རྟེན་108བཞེངས་ནི་གི་དོན་ལུ་ཁས་བླངས་ཐོག་ལས་ཐོ་བཀོད་ཚུ་འབད་ཚུགས་ཟེར་ཨིན་མས། དང་འདོད་ཡོད་མི་ཚུ་གིས་https://sites.google.com/view/gmc-project108གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་བཅའ་མར་གཏོགས་མི་ཚུ་གིས་ཉེན་སྲུང་དང་སྲུང་སྐྱོབ་སྐྱེལ་འདྲེན་དང་གཞན་མི་ལས་རིམ་གྱི་བཅའ་སྒྲིག་འབད་ཐབས་ལུ་ག་ར་གིས་ངེས་པར་དུ་ཐོ་བཀོད་འབད་དགོཔ་ད་དེ་མིན་ལས་འགུལ་གྱི་དོན་ལུ་དྲན་ཤེས་ཁྲོམ་ཁར་བྱིན་འབྲེལ་འཐབ་མི་བཅུག་ཟེར་ཨིན་མས། ཐོ་བཀོད་འདི་སྤྱི་ཟླ་དགུ་པའི་སྤྱི་ཚེས་30གི་ནང་འཁོད་འབད་དགོཔ་ད་ག་ར་གིས་བྱ་སྟབས་བདེ་ཏོག་ཏོ་འོང་ཐབས་ལུ་གོང་འཁོད་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་གིས་ད་རེས་རིམ་ལུགས་གསརཔ་གི་ཐོག་ལས་བསྐྱར་ཞིབ་དང་དུས་མཐུན་དེ་ལས་ཐོ་བཀོད་ཁ་གསལ་ཚུ་གཏན་འཁེལ་བཟོ་གནང་ཟེར་ཨིན་མས། སྐྱེལ་འདྲེན་གྱི་ཞབས་ཏོག་ཁས་བླངས་པ་ཚུ་འཛོམས་ས་ལས་རིམ་དངོས་གཞི་གི་སྐོར་ལས་གཞུང་འབྲེལ་དུ་གསལ་བསྒྲགས་འབད་འོང་ཟེར་ཨིན་མས། ག་ར་གིས་དུས་མཐུན་སྙན་ཞུ་ཁྱབ་བསྒྲགས་སྐད་ཆ་གནས་ཚུལ་ཚུ་ ཤེས་ཐབས་ལུ་འདི་དང་འདི་ཚུ་ཐོ་བཀོད་རིམ་ལུགས་འདི་ལག་ལེན་འཐབ་གནང་ཟེར་ཨིནམ་མ་ཚད་གོང་ལུ་ཞུ་དོ་བཟུམ་སྐྱེལ་འདྲེན་སྡོད་གནས་ཉེན་སྲུང་དང་གཞན་མི་ལས་རིམ་ཚུ་ཐོགས་ཆགས་མེདཔ་སྦེ་འགོ་འདྲེན་འཐབ་ནི་གི་དོན་ལུ་ཐོ་བཀོད་ཁ་གསལ་ཚུ་ངེས་ཏིག་བཟོ་དགོ་ཟེར་ཨིན་མས། ཁས་བླངས་ཀྱི་ཐོ་བཀོད་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་འཆི་མེད་ལྷམོ་དང་གཅིག་ཁར་17617837དང་པྲ་ནི་ཏ་ག་ལེ་དང་གཅིག་ཁར་77858030། རེཤ་མ་རའི་དང་གཅིག་ཁར་17535752། ཕྱོགས་ལས་རྣམ་རྒྱལ་དང་གཅིག་ཁར་17329984དང་ཡང་ན་cnamgyal@gmc.bt། བསོད་ནམས་ཚེ་དབང་དང་གཅིག་ཁར་179_8817ཡང་ན་stsewang@gmc.bt། མགོན་པོ་བསྟན་འཛིན་དང་གཅིག་ཁར་17111666ཡང་ན་gtenzin@gmc.bt། ཀརྨ་བསྟན་འཛིན་དང་གཅིག་ཁར་17662_27དང་karmatenzin@gmc.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་འགུལ་ཚོགས་ཆུང་གིས་ཁས་བླངས་པ་རེ་རེ་བཞིན་དུ་ལུ་ངལ་རངས་དང་དགའ་ཚོར་ཡོད་ཟེར་ཨིནམ་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཉིནམ་གཅིག་ལུ་རྒྱལ་རབས་ཅན་གྱི་མཆོད་རྟེན་108བཞེངས་ནི་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། ཧེ་ཇོ་ལས་ཨམ་བདེ་ཆེན་སྤུན་ཆ་ཚུ་གིས་སྤྱི་ཟླ་8པའི་སྤྱི་ཚེས་27རང་ཟླ་7པའི་ཚེས་14ལས་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཚར་གཅིག་སྲུང་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་དབང་འདུས་རྩེ་ལུ་རང་ཟླ་7པའི་ཤུལ་མམ་གྱི་ཚེས་13གྱི་ཕྱི་རུ་ཆུ་ཚོད་6ལུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཨམ་བདེ་ཆེན་དང་གཅིག་ཁར་17916397ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་7པའི་ཤུལ་མམ་གྱི་ཚེས་13སྤྱི་ཟླ་8པའི་སྤྱི་ཚེས་26ལུ་རྒྱལ་བློན་འབངས་གསུམ་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་ལྷག་པར་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བླམ་ངག་དབང་ཆོས་རྒྱལ་གྱི་གདན་ས་སྡེབ་སྲིད་ཕ་ཁ་ལུ་སྨྱུང་གནས་ཕྱག་སྐབས་གཉིས་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་གོང་གི་ཚེས་གྲངས་ཁར་ཕྱི་རུ་ཆུ་ཚོད་3ལུ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་ར་མི་སྡེ་ནང་ལུ་ཉེན་སྲུང་དང་ལྡན་ག་མི་ལྡན་ག་དེ་ཏེ་དེ་གི་གནས་སྟངས་ཧ་གོ་དགོཔ་དེ་ཁྲིམས་འགལ་དང་བྱ་ངན་གྱི་གནས་སྟངས་དེ་ཨིན་ཟེར་ཞུ་ནི་ཨིན་ལགས། ད་ཁྲིམས་འགལ་དང་བྱ་ངན་གྱི་ལོ་རྒྱུས་སླབ་འབདཝ་ད་ལུ་ང་བཅས་ར་མི་སྡེ་ཉེན་སྲུང་གི་འགན་ཁུར་འབག་མི་གཙུག་སྡེ་ལེ་ཤ་ཡོད་ཟེར་ཞུ་ནི་ལགས། གཙུག་སྡེ་ལེ་ཤ་ཡོད་པའི་གི་ནང་ལས་གཙུག་སྡེ་གཙོ་བོ་དེ་ཨིནམ་འདྲཝ་ཅིག་འབད་བ་ཅིན་ཁྲིམས་སྲུང་འགག་སྡེ་གིས་སྦེ་གནངམ་ཨིན་ཟེར་ཞུ་ནི་ལགས། ད་ཁྲིམས་སྲུང་འགག་སྡེ་ཟེརཝ་ད་ལུ་ཨིན་རུང་གི་དུས་ཚོད་མིན་འདུག་ཟེར་ཞུ་ནི་ལགས། དུས་ཚོད་མེད་དེ་འབད་རུང་ཏེ་མི་སྡེ་ལུ་གོ་བརྡ་སྤེལ་དགོཔ་དང་ཁྲིམས་འགལ་གྱི་གནས་སྟངས་ཚུ་ཧ་གོ་དགོཔ་ཁག་ཆེ་མནོ་སྟེ་གིས་སྦེ་ད་རིས་ང་ར་གིས་གསོལཝ་བཏབ་བཞིན་དུ་ནཱ་དམག་སྤྱི་གོངམ་པ་སངས་རྡོ་རྗེ་གིས་སྦེ་ད་ལས་རིམ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཡོད་ཟེར། དུས་ནམ་ར་འབད་རུང་ཁྲིམས་འགལ་དེ་གཟིགས་ནཱ་གིས་ར་གཟིགསཔ་ཨིན། ང་བཅས་ལུ་གོ་སྐབས་ཨ་ནི་སྦེ་གནང་སྦེ་གནམ་མེད་ས་མེད་སེམས་དགའ་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་དང་པ་ར་ཁྲིམས་སྲུང་གི་ཁ་ཐུག་ལས་ས་གོ་ཐེམ་ཐེ་ཁ་ལས་ཕར་བྱོན། དེ་ལས་ད་རིས་འདི་ཁྲིམས་སྲུང་གི་གོ་བརྡ་དང་ཤེས་ཡོན་སྤེལ་བ་གིས་མ་ཚད་ཏེ་མི་སྡེ་བརྡ་བརྒྱུད་ཚུ་ནང་ལུ་བལྟ་འབདཝ་ད་ལུ་ཨ་ནི་བཟུམ་འབད་ནི་མི་འོང་ཟེར། མི་ཤེས་མི་མཐོང་མི་ལེ་ཤ་འོང་མས་ཟེར་བསླབ་བྱ་རྐྱབ་མི་ལམ་སྟོན་འབད་མི། ཨིན་རུང་སྤྱིར་བཏང་ཁྲིམས་འགལ་གྱི་གནས་སྟངས་འདི་བལྟ་བ་ཅིན་ན་ཧིང་སྤྱི་ལོ་2025ཨིན་ཟླ་དང་པ་ལས་ཨིན་ཟླ་དྲུག་པ་ཚུན་ཚོད་དང་ད་རེས་སྤྱི་ལོ་2026ཨིན་ཟླ་དང་པ་ལས་ཨིན་ཟླ་དྲུག་པ་ཚུན་ཚོད་འབདཝ་ད་ལུ་ཡར་སེང་ཡར་སོ་འདུག་པ་ལགས། ཡར་སེང་འདི་ག་དེ་སྦེ་ཡར་སོ་འདུག་ཟེར་བ་ཅིན་ན་ཧིང་1247ལས་ད་རེས་1279ཡར་སེང་འགྱོཝ་ཨིན་པས་ཟེར། ཡར་སེང་དེ་སྦེ་འགྱོཝ་འབདཝ་ད་ག་དེ་སྦེ་ཨིན་ན་ཟེར་མི་ཅིག་མནོ་བསམ་བཏང་དགོཔ་ཐོན་སོ་ཡི་ཟེར་ལགས། གོ་བརྡ་དང་ཤེས་ཡོན་འདི་མ་བཏུབ་བཏུབ་སྦེ་སྤེལ་ཏེ་ཁྲིམས་སྲུང་གི་ཕྱག་ལཱ་མ་བཏུབ་བཏུབ་སྦེ་མཛད་དེ་གོ་བ་བརྡ་སྤྲོད་སྤེལ་མི་གཞན་ལེ་ཤ་འདུག། ག་དེ་སྦེ་ཅིག་ཡར་སོ་ག་ཟེར་མི་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ལགས། བཀའ་དྲིན་ཆེ། ང་བཅས་ར་བི་བི་ཨེསི་ལུ། ད་མ་པ་ཁྱོད་ཀྱི་དྲི་བ་གི་ལན་འདི་མ་ཕུལ་བའི་ཧེ་མ་གསལ་བཤད་ཆུང་ཀུ་ཅིག་ཕུལ་དགོ་པས་ལགས། ད་ང་བཅས་ར་མི་སེར་འདི་ཚུ་གིས་ཧ་གོ་ནི་གི་ཐད་དུ་སྦེ། ད་མི་སེར་གྱིས་ཐུགས་བཞེད་གནང་སྟེ་སྡོདཔ་འོང་། ད་ཏེ་ལོག་ཅི་ལོག་ཅི་ཏེ་ང་བཅས་ནཱ་བི་བི་ཨེསི་ནང་འབད་རུང་འདྲ་ག་ཏེ་འབད་རུང་འདྲ་གུ་ཏེ་འབད་རུང་འདྲ་ཏེ་དེ་ལས་ཐོན་ཐོན་ས་སྡོདཔ་ད་ལུ་ག་དེ་སྦེ་ཨིན་ན་ཟེར། ད་ང་བཅས་ཁྲིམས་སྲུང་ནང་ལུ་འགོ་དཔོན་ཡང་བཟོ་སོངཔ་ཨིན་ན། ཏེ་འགོ་དཔོན་གཅིག་ལས་བརྒལ་གཞན་ཡང་ཡོད་ར་མེདཔ་ཨིན་ན་ཟེར་བའི་གི་ཐུགས་བཞེད་གནང་སྡོདཔ་འོང་ཟེར། ཏེ་འདི་གི་ཐད་དུ་ག་ལྷོདཔ་ད་ད་ང་ར་ད་ལྟོ་ ཁྲིམས་འགལ་དང་ལག་ལེན་གྱི་འགོ་ཁྲིདཔ་ཅིག་འབདཝ་ལས་བརྟེན་ཏེ་གིས་སྦེ་ཁྲིམས་འགལ་དང་ལག་ལེན་གྱི་འགོ་ཁྲིདཔ་ཅིག་འབདཝ་ལས་བརྟེན་ཏེ་གིས་སྦེ་ལཱ་བྱ་བ་མང་ཤོས་ཅིག་ར་ང་བཅས་ཁྲིམས་འགལ་དང་ལག་ལེན་ལས་ཐོནམ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་འདི་ནཱ་གི་འགོ་ཁྲིདཔ་གཙོ་ཁང་གི་འགོ་ཁྲིདཔ་ཅིག་ཏེ་ལཱ་འབད་མི་འདི་རོགས་མར་ཆབ་འོག་གི་འགོ་བདག་དང་ཆབ་འོག་གི་སྡེ་ཚན་འགོ་དཔོན་འདི་ཚུ་ཨིན་མས། མར་གྱི་དམག་སློབ་འདི་ཚུ་ཨིན་མས། ཏེ་ཁོང་གིས་ལཱ་འབད་མི་འདི་ཚུ་བཅུད་བསྡུ་སྟེ་གིས་སྦེ་ཏེ་ང་བཅས་ར་མི་སེར་ལུ་གོ་བ་བརྡ་སྤྲོད་སྤེལ་དགོཔ་འདི་ངེའི་འགན་ཁུར་ཕོགཔ་ལས་བརྟེན་ཏེ་གིས་སྦེ་ཏེ་ད་རིས་ནཱ་གི་སྐུ་མདུན་བཅར་དགོ་མི་དོན་དག་གཙོ་བོ་འདི་ར་ཨ་ནི་ཨིན་ཟེར་ཞུ་ནི་སྦེ་ཨིན། གཞན་དམིགས་ཡུལ་ག་ཡང་མེད། དམིགས་ཡུལ་ཟེར་རུང་ར་འདི་ཨིན་ཟེར་ཞུ་ནི་སྦེ་ཨིན། ད་ཐད་ཀར་དུ་ནཱ་གི་དྲི་བ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ད་ན་ཧིང་དང་ཕྱད་པ་ཅིན་ན་ཧིང་གི་ཟླཝ་དང་པ་ལས་དྲུག་པ་ཚུན་ཚོད་དང་ད་རིས་ཀྱི་ཟླཝ་དང་པ་དང་དྲུག་པ་ཚུན་ཚོད་ཀྱི་བར་ན་གི་རྩོད་གཞི་གི་ཡར་སེང་གི་སྐོར་ལས་གསུངམ་མས། ད་འདི་གི་དུས་ཚོད་ཁར་ལྷོདཔ་ད་ད་ང་བཅས་ནཱ་ཏེ་སྦེ་ལེགས་ཤོམ་སྦེ་གཟིགས་བལྟཝ་འདྲཝ་ཅིག་འབད་བ་ཅིན་ང་བཅས་ཁྲིམས་འགལ་གྱི་ལཱ་ངོ་མ་འདི་གི་ཁ་ཐུག་ལས་གནམ་མེད་ས་མེད་ཅིག་མེད་ཟེར་ཞུ་ནི་སྦེ་ཨིན། ད་རིས་འདི་མང་ཤོས་ཅིག་ར་ད་ཡར་སེང་སྦེ་ནཱ་བུ་གིས་གཟིགས་མི་འདི་མང་ཤོས་ཅིག་ར་ནང་མི་རྩུབ་སྤྱོད། Domestic violence། ཏེ་དེ་ལས་gender based violence། དེ་ལས་ང་བཅས་ར་སྨྱོ་རྫས་ལོག་སྤྱོད་འབད་མི། Substance abuse། ཨ་ནི་གི་ཐོག་ལས་སྦེ་ཏེ་ཡར་སེང་འགྱོ་མི་འདི་ར་ཨ་ནི་རྩོད་གཞི་གཉིས་གསུམ་ཅིག་གི་ཐོག་ལས་སྦེ་ཨིན། དེ་འབདཝ་ད་རྩོད་གཞི་ངོ་མ་ང་བཅས་ཁྲིམས་འགལ་གྱི་མི་བསད། Murder, rape, burglary, theft། ཨ་ནི་བཟུམ་འདི་ཏེ་མར་འབབ་འགྱོ་སྟེ་ར་ཡོད་ཟེར་ཞུ་ནི་སྦེ་ཨིན། ལགས། ད་ཨ་ནི་གུ་ར་ཆུང་ཀུ་ཅིག་ཞུ་དགོ་ནི་མས་ཟེར། ད་ནང་འཁོད་རྩུབ་སྤྱོད་དེ་ལས་ཨ་ནི་འཐབ་འཛིང་སྨྱོ་རྫས་ལོག་སྤྱོད་ཀྱི་ཚུ་གི་འདི་དམིགས་བསལ་སྦེ་ར་ལ་ལུ་ཅིག་ནང་ཚོགས་ཆུང་བཙུགས་ཏེ་གིས་སྦེ་ཕྱག་ལཱ་མཛད་དོ་བ་ལགས། ད་ནང་འཁོད་རྩུབ་སྤྱོད་ཀྱི་འབདཝ་འདྲ་ཨིན་པ་ཅིན་འདི་བཙུགས་ཏེ་ཡང་ཁག་མ་འདྲཝ་ལེ་ཤ་ཡོད། ཨ་ནི་ཚུ་གིས་གོ་བ་བརྡ་སྤྲོད་མ་བཏུབ་བཏུབ་སྦེ་འབད་དེ་གོ་བ་བརྡ་སྤྲོད་འབད་དེ་ལས་འདི་གི་གདོང་ལེན་འབད་དེ་གིས་སྦེ་འབད་རུང་ཕན་ཅིག་མི་ཐོགས་དོ་འདྲས་ཟེར། ཐང་ཐིག་ཅིག་ས་ཅིག་སྦེ་ར་སྡོད་དོ་བཟུམ་ཅིག་སྦེ་ཨ་ནི་སྦེ་མཇལ་དོ་ཟེར། ལགས། ག་ཅི་ཟེར། ད་ནཱ་གིས་གསུང་དོ་བཟུམ་སྦེ་ཨིན། བདེན་ཡང་བདེན། མ་པ་བཙུགས་སྡེ་འདྲཝ་མ་འདྲཝ་ལེ་ཤ་ར་ཡོད། ལེ་ཤ་འདི་ཚུ་གིས་གོ་བ་བརྡ་སྤྲོད་སྤེལཝ་སྤེལ་ས་ར་ཡོད། ད་འདི་ཚུ་ནཱ་བུ་གིས་གཟིགས་ས་ཨིན་མས། ད་ང་བཅས་ར་ཁྲིམས་སྲུང་གི་ཁ་ཐུག་ལས་འབད་རུང་ར་ཆབ་འོག་གི་ཁ་ཐུག་ལས་གོ་བ་བརྡ་སྤྲོད་སྤེལ་དོ། སྡེ་ཚན་གྱི་ཁ་ཐུག་ལས་གོ་བ་བརྡ་སྤྲོད་སྤེལ་དོ། ང་བཅས་རའི་གཙོ་ཁང་གི་ཁ་ཐུག་ལས་ཁྲིམས་འགལ་དང་ལག་ལེན་གྱི་ཁ་ཐུག་ལས་གོ་བ་བརྡ་སྤྲོད་སྤེལ་དོ། གོ་བ་བརྡ་སྤྲོད་སྤེལ་མི་འདི་ལུ་ཕན་པ་མེདཔ་ཨིན་ར་མེན། ཕན་པ་འདི་ཡོད་ར་ཡོད་ཟེར་ཞུ་ནི་སྦེ་ཨིན། ད་གོ་བ་ད་ང་བཅས་མི་སེར་ཅ་གཅིག་ལུ་ང་བཅས་གོ་བ་བརྡ་སྤྲོད་སྤེལ་བ་ཅིན་ཅ་གཉིས་གསུམ་དེ་ཅིག་གིས་ཏེ་མ་བརྗེད་དོ་ཡོདཔ་མས། ད་བརྗེདཔ་འདྲཝ་ཅིག་འབད་བ་ཅིན་གཟིགསཔ་འདྲཝ་ཅིག་འབད་བ་ཅིན་ཏེ་གོ་བ་ལེན་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ད་ང་བཅས་ར་ཆ་ཁྱབ་ཀྱིས་ག་དེམ་ཅིག་རྩ་འགེངས་ཏེ་གིས་སྦེ་འབད་རུང་ད་ང་ཧེ་མ་ལས་ཞུ་ཞུ་ས་ཨིན། ད་ང་བཅས་ཁྲིམས་སྲུང་གི་འགན་ཁུར་འདི་ང་བཅས་མི་སེར་རྐུབ་རྩེ་རྐྱབ་སྡོདཔ་མེན། ང་བཅས་མི་སེར་རྐུབ་རྩེ་རྐྱབ་སྟེ་གིས་སྦེ་འཛིན་བཟུང་འབད་དེ་གིས་སྦེ་དོ་དམ་འོག་ལུ་བཙུགས་ནི་གི་འཆར་གཞི་རྩ་དང་པོ་ལས་མེན། ཏེ་ང་བཅས་གོ་བ་བརྡ་སྤྲོད་སྤེལ་མི་དོན་དག་ངོ་མ་འདི་ར་ད་མི་སེར་འདི་ཚུ་ཁྲིམས་འགལ་གྱི་ལཱ་ལུ་ཐོན་མ་བཅུག་ཚུད་མ་བཅུག་ཏེ་དོ་དམ་འོག་ལུ་འཛུལ་མ་བཅུག་ཏེ་དེ་ལས་སྟབས་མ་བདེཝ་ཐོན་མ་བཅུག་ཟེར་བའི་གི་རེ་བ་བསྐྱེད་དེ་གིས་སྦེ་ང་བཅས་གོ་བ་བརྡ་སྤྲོད་འདི་སྤེལཝ་མ་གཏོགས་ཅིག་ཏེ་གཞན་དམིགས་ཡུལ་མེད་ཟེར་ཞུ་ནི་སྦེ་ཨིན། ཏེ་ཨིན་དེ་ར་འབད་ཟེར་ཅི་རུང་ད་སྟབས་མ་བདེཝ་ནཱ་གིས་གསུང་དོ་བཟུམ་སྦེ་ཨ་ནི་སྦེ་ཐོན་སྡོད་མི་འདི་ད་ང་གིས་འདི་ཧ་གོ་ཡི། ད་ང་བཅས་ར་མི་སེར་ཡོངས་ཀྱིས་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། མི་སེར་ཡོངས་ཀྱིས་ཧ་གོ་ཞིནམ་ད་དེ་ལས་ང་བཅས་ར་མི་སེར་ཡོངས་ཀྱི་འགན་ཁུར་ཅིག་ཡོད་ག། འགན་ཁུར་ཅིག་ཡོད་པ་ཅིན་བསྣམས་ཏེ་གིས་སྦེ་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ཁྲིམས་འགལ་དང་སྨྱོ་རྫས་ཀྱི་སྟབས་མ་བདེཝ་འདི་མི་སྡེ་གི་སྟབས་མ་བདེཝ་མེན་པར་མི་སྡེ་གི་སྟབས་མ་བདེཝ་འབདཝ་ད་ལུ་ང་བཅས་ཁྲིམས་སྲུང་ལུ་འདི་འགན་ཁུར་ཧྲིལ་བུམ་ཕོག་སྟེ་ཡོད། ང་བཅས་འགན་ཁུར་ཧྲིལ་བུམ་འབག་སྟེ་གིས་སྦེ་ཕྱག་ཞུ་ར་ཞུ་དོ། དེ་འབདཝ་ད་མི་སྡེ་ནང་སྡོད་མི་མི་སེར་འདི་ཚུ་གིས་ཡང་འགན་ཁུར་ཅིག་ཡོད་ག། འགན་ཁུར་ཅིག་ཡོད་པ་ཅིན་ད་ག་ཅི་ཨིན་ན་ཧ་གོ་སྟེ་གིས་སྦེ་འགན་ཁུར་འདི་འབག་སྟེ་གིས་སྦེ་ཏེ་རྒྱབ་སྐྱོར་སྦེ་ཆ་རོགས་འབད་བ་ཅིན་ཏེ་འདི་གིས་ཕན་པ་ཨ་ཙི་མང་ཤོས་ཅིག་སྦེ་ར་ཐོན་མནོ་བའི་གི་ང་རའི་གི་བསམ་འཆར་ཨིན་ཟེར་ཞུ་ནི། ལགས། ལགས། ཅི་ནི་ནང་འཁོད་རྩུབ་སྤྱོད་གུ་གཙོ་བོ་བཏོན་ཏེ་གིས་སྦེ་ཞུ་མི་འདི་ཁྲིམས་འགལ་གྱི་གོ་རིམ་ཚུ་བལྟཝ་ད་ལུ་དང་པའི་ནང་ལུ་ཚུད་སོ་ནུག་པ་ལགས། གྱངས་ཁ་ལས་འབད་རུང་ཡང་ཡར་སེང་ཡར་སོ་ནུག་ཟེར་ཨ་ནི་གིས་ཞུ་ཞུཝ་ཨིན་ཟེར། ད་ང་ར་གི་དམིགས་བསལ་གྱི་དྲི་བ་ཞུ་དགོཔ་ཅིག་འདི་ཨ་ནི་སྨྱོ་རྫས་ལོག་སྤྱོད་གུ་ཞུ་དགོ་ནི་མས་ཟེར། སྨྱོ་རྫས་ལོག་སྤྱོད་གུ་ཨིནམ་འདྲཝ་ཅིག་འབད་བ་ཅིན་ན་ཧིང་819་ཨིན་པས། ད་དུས་ཅི་ཨིནམ་འདྲཝ་ཅིག་འབད་བ་ཅིན་719་བབས་སོ་ནུག་པ་ལགས། བབས་འབདཝ་ད་ལུ་ང་ར་འདི་གནམ་མེད་ས་མེད་ས་ལངས་སྦེ་སེམས་ཅིག་དགའ་ཡི་ཟེར། དགའ་དགོ་མི་འདི་རྒྱལ་ཡོངས་ཀྱི་གནས་ཚད་ཁར་ར་ཚོགས་ཆུང་ཅིག་བཙུགས་ཏེ་གིས་སྦེ་ཕྱག་ལཱ་གནང་དོ་པ་ལགས། དེ་ནང་ལུ་ཅིག་ཁྲིམས་སྲུང་ཡང་ཡོད་པ་ལགས། ཨ་ནི་འབདཝ་ད་ ཨ་ནི་སྦེ་གདོང་ལེན་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཚོགས་ཆུང་བཙུགས་ཏེ་གི་སྦེ་དམིགས་བསལ་གྱི་ལས་རིམ་ཚུ་བརྩམས་པ་ཅིན་ཏེ་གྲུབ་འབྲས་སྦོམ་སྦེ་ར་ཐོན་དོ་འདྲས་ཟེར། ཏེ་གྲུབ་འབྲས་སྦེ་ཆ་བཞག་ནི་ཨིན་ན་ཟེར་ག་དེ་སྦེ་ཅིག། ད་འདི་ང་བཅས་ར་གི་ལཱ་འབད་མི་འདི་ཚུ་གིས་ཧ་གོ། ང་བཅས་ར་གིས་མཁྱེན་དགོཔ་ཁག་ཆེ། འདི་རང་རེ་རེ་བཞིན་དུ་གི་མནོ་ཐངས་དང་བྱ་ཐངས་ཨིན་ཟེར་ཞུ་ནི་ཨིན། ད་མ་པ་ལཱ་འབད་མི་འདི་ལུ་འདི་གྲུབ་འབྲས་མེདཔ་འདི་རྩ་དང་སྤུ་ལས་མེན། རྒྱལ་ཡོངས་ཀྱི་ལེ་ཝེལ་ནང་འབད་རུང་འདྲ། ང་བཅས་ནཱ་ཕིལཌ་གི་ལེ་ཝེལ་ནང་འབད་རུང་འདྲ། ཏེ་ལཱ་འབད་བ་ཅིན་འདི་ཕན་པ་མེདཔ་རྩ་དང་སྤུ་ལས་མེད། ཕན་པ་ཡོད་ར་ཡོད། གྲུབ་འབྲས་ཡོད་ར་ཡོད་ཟེར་ཞུ་ནི་ཨིན། ད་གཅིག་འདི་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ད་ང་བཅས་གོ་བ་བརྡ་སྤྲོད་འདི་ཚུ་གནམ་མེད་ས་མེད་ཁག་ཆེ། ང་རའི་ཁ་ཐུག་ལས་འདི་ད་མི་སེར་གྱིས་ག་དེ་སྦེ་ཐུགས་བཞེད་གནང་དོ་ག་ང་ཞུ་ནི་མེད། ཏེ་དེ་ལས་འདི་དང་གཅིག་ཁར་ལུ་ད་ང་བཅས་ར་གི་ཆབ་འོག་དང་སྡེ་ཚན་ནང་ལུ་ཕར་སྡོད་མི་གི་འགོ་དཔོན་དམག་སློབ་འདི་ཚུ་གིས་ཡང་རྩ་འགེངས་ཏེ་གི་སྦེ་ར་ཕྱག་ཞུ་དོ། འདི་ནང་དུ་ལས་ད་ང་བཅས་ཀྱིས་ཊཱསཀ་ཕོརསི་ཟེར་སླབ་སྟེ་གི་སྦེ་ང་བཅས་གཞི་བཙུགས་འབད་དེ་ཡོད། ཊཱསཀ་ཕོརསི་ཟེར་གཞི་བཙུགས་འབད་མི་འདི་ད་སྨྱོ་རྫས་ཀྱི་རྩོད་གཞི་ཐོནམ་འདྲཝ་ཅིག་འབད་བ་ཅིན་འདི་གུ་ར་ང་བཅས་ཀྱིས་དམིགས་ཡུལ་བསྐྱེད་དེ་གི་སྦེ་ཞུན་དག་ཏོག་ཏོ་སྦེ་ལཱ་འབད་ནི་གི་ཐོག་ལས་སྦེ་ཏེ་ང་བཅས་འདི་གཞི་བཙུགས་འབདཝ་ཨིན། གཅིག་འདི་གཞི་བཙུགས་འབདཝ་ལས་བརྟེན་ཏེ་གི་སྦེ་གྲུབ་འབྲས་འདི་ཧེ་མ་དང་ཕྱེན་ལེགས་ཤོམ་ཐོན་དོ་ཟེར་ཞུ་ནི་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ལཱ་འབད་བའི་མཐའ་མ་ལུ་གྲུབ་འབྲས་མེད་ཟེར་འདི་ཤོབ་མེད་ཟེར་ཞུ་ནི། ཏེ་གྲུབ་འབྲས་འདི་ནི་ལས་བརྟེན་ཏེ་ར་ཨིན་ཟེར་ཞུ་ནི། ལགས་སོ། ན་ཧིང་ཡང་དུས་ཚོད་ཨ་ནེམ་ཅིག་ཁར་ནཱ་དང་གཅིག་ཁར་ར་ཏེ་དྲི་ལན་ཅིག་འགོ་འདྲེན་འཐབ་འབདཝ་ད་སང་ཕོད་འགྱུར་བཅོས་ཐོན་འོང་ཟེར་ནཱ་གིས་ཞལ་གྱིས་བཞེས་ཅི་པ་ལགས། དུས་ཚོད་ཨ་ནེ་སྦེ་ཐོན་འབདཝ་ད་ཁ་དང་ལགཔ་སྦེ་ད་ཐོན་མས། བཀའ་དྲིན་ཆེ་ཟེར་ལགས། ཅིག་དེ་ལས་གཅིག་འདི་ད་རེས་མི་སྡེ་བརྡ་བརྒྱུད་ཚུ་ཐེམ་ཐད་ཁ་ལས་ཕར་དར་ཁྱབ་འགྱོ་ལག་ལེན་འཐབ་མི་མང་འབདཝ་ད་ལུ་ཨ་ནི་གློག་ཐོག་གི་ཁྲིམས་འགལ་ལས་དེ་ར་ཐོན་མི་ཨིན་ཟེར། ད་ནཱ་སྙན་ཞུ་དང་འཁྲིལ་ཐོ་བཀོད་འབད་མི་དང་འཁྲིལ་འབད་བ་ཅིན་འདི་མར་ཕབ་ཡར་སོ་ནུག་ལགས། ན་ཧིང་69ལས་དུས་ཅི་46དེ་ཅིག་གུ་མར་ཕབ་ཡར་སོ་ནུག། མར་ཕབ་འགྱོ་སྟེ་གི་སྦེ་འབད་རུང་གནས་སྟངས་དང་མཐོང་སྣང་ངོ་མ་ནང་འདི་ཚབས་ཆེ་ཏོག་ཏོ་ཅིག་སྦེ་ར་མཇལཝ་ཨིན་པས་ཟེར། ད་རེས་ནངས་པ་ང་བཅས་ར་གི་ག་ར་གིས་མ་སྤྲོ་མི་མིན་འདུག། སྤྲོ་སི་ཅིག་ཏེ་ཨ་ནི་ཚུ་ང་བཅས་ཀྱིས་མཇལཝ་མས་ཟེར། ཉེན་ཁ་ཆེ་ཏོག་ཏོ། མི་སྡེ་ནང་ལུ་མི་མནོ་ཐངས་བསྒྱུར་བཅོས་བཏང་ནི་མི་གི་བསམ་སྤྱོད་བྱ་བ་སྤྱོད་ལམ་ཚུ་བསྒྱུར་བཅོས་བཏང་ཚུགས་པའི་གི་ཁྲིམས་འགལ་ལོག་སྤྱོད་བྱ་ངན་ཨ་ནི་ཚུ་འབད་དོ་འདྲས་ཟེར། ང་བཅས་ར་གིས་འདི་དོགས་པ་ཨ་ནི་སྦེ་ཁྱབ་མས་ཟེར། ཨིན་རུང་ཞིབ་དཔྱད་ངོ་མ་ང་བཅས་ཀྱིས་འབད་ནི་མེདཔ་ལས་བརྟེན་ཏེ་གི་སྦེ་ཁྲིམས་སྲུང་གིས་ར་མཁྱེན་ནི་མས་ཟེར། མར་ཕབ་འགྱོ་སྟེ་གི་སྦེ་འབད་རུང་ད་ལྟོ་གི་བར་ན་ཉེན་ཁ་ཅན་ཅིག་སྦེ་ར་མཇལཝ་མས་ཟེར། འདི་དེ་སྦེ་ར་ཡོད་ག་ཟེར་མི་ཅིག། ད་མི་སྡེ་བརྡ་བརྒྱུད་ཀྱི་མས། མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་འབད་བ་ཅིན་ད་སའི་བར་ཀ་རའིམ་སི་ཀེམ་སོ་ཤལ་མི་ཌི་ཡ་ཨི་ཤུསི་ཀྱི་མས་པ་ལགས། ད་ཨ་ནི་ཚུ་གི་དུས་ཐོག་ཁར་ལྷོདཔ་ད་ཡང་ད་བློ་འདི་ག་ཅི་ར་སླབ་རུང་ལོག་སྟེ་གི་སྦེ་ད་གོ་བ་བརྡ་སྤྲོད་འདི་གུ་ར་འགྱོ་དགོ་པས། ར་ཁུངས་འདི། ད་གོ་བ་བརྡ་སྤྲོད་ང་བཅས་ཀྱིས་འབད་དོ་ཟེར་སླབ་སྟེ་གི་སྦེ་ང་བཅས་བཅུད་བཏོན་ནི་གི་རྩིས་རྐྱབ་མེན། ད་གོ་བ་བརྡ་སྤྲོད་འདི་གིས་འབད་དགོ་མི་གནད་དོན་འདི་གི་སྐོར་ལས་ཞུ་ཡི། ད་གོ་བ་བརྡ་སྤྲོད་འདི་ང་བཅས་སློབ་གྲྭ་ནང་ལས་ཕར་འགྱོ། ད་ང་སླབ་དོ་ང་བཅས་ར་གཙོ་ཁང་ལས་ཆབ་འོག་ནང་ལས་སྡེ་ཚན་ནང་ལས་ག་གིས་འབད་དོ་ལགས་ཕྱག་ལཱ། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཕར་གོ་བ་བརྡ་སྤྲོད་སྤེལ་བར་འགྱོཝ་ད་ལུ་སློབ་ཕྲུག་འདི་ཚུ་འབད་རུང་དེ་སྦེ་ར་སླབ་དོ། མི་སེར་ལུ་འབད་རུང་དེ་སྦེ་ར་ཞུ་དོ། རྫོང་ཁག་གི་བདག་སྐྱོང་གི་འགོ་དཔོན་འདི་ཚུ་ལུ་འབད་རུང་དེ་སྦེ་ར་ཞུ་དོ། ད་མི་སྡེ་བརྡ་བརྒྱུད་ཀྱི་སྟབས་བདེཝ་མ་བདེཝ་ཨ་ནེ་སྦེ་ཐོན་ཏེ་འོ་ནེ་སྦེ་ཐོན་ཏེ་ཟེར་ང་བཅས་གསལ་ཏེ་གི་སྦེ་ཞུ་དོ། དེ་སྦེ་ཐོན་དགོ་མི་གནད་དོན་གཙོ་བོ་འདི་ད་ང་བཅས་ར་རེ་རེ་བཞིན་དུ་གིས་ཧ་གོ་དགོཔ་འདི་ཁག་ཆེ་ཟེར། ད་མི་སྡེ་བརྡ་བརྒྱུད་ནང་ལུ་ང་ར་གིས་དཔེ་སྦེ་ཞུ་དོ་ཅིག་འབད་བ་ཅིན་ང་ཡང་མི་སྡེ་བརྡ་བརྒྱུད་ལག་ལེན་འཐབ་མི་ཅིག། མི་སྡེ་བརྡ་བརྒྱུད་འདི་ལག་ལེན་འཐབ་ད་ལུ་མི་སྡེ་བརྡ་བརྒྱུད་ནང་ལུ་སྟབས་བདེ་ཏོག་བཟོ་ནི་ཡང་ང་ར་གི་ལག་པར་འདུག། སྟབས་མ་བདེཝ་བཟོ་ནི་ཡང་ང་ར་གི་ལག་པར་འདུག། ང་ར་གིས། ཏེ་ད་ང་ར་གིས་འདི་མནོ་བསམ་བཏང་སྟེ་གི་སྦེ་འདི་འགན་ཁུར་འབག་སྟེ་གི་སྦེ་ང་ར་གིས་ལཱ་འབད་དོ། ཏེ་ང་ལུ་འདི་སྟབས་མ་བདེཝ་སྦོམ་མ་ཐོན་ད་ལྟོ། ང་ར་གིས་འགན་ཁུར་ང་ར་འབག་སྟེ་གི་སྦེ་ཕྱག་ཞུཝ་ལས་བརྟེན་ཏེ་གི་སྦེ། ད་འདི་ཅོག་ར་འཐདཔ་སྦེ་མི་སེར་ག་ར་གིས་འགན་ཁུར་ཅིག་མེད་ག། མི་སྡེ་བརྡ་བརྒྱུད་འདི་ལག་ལེན་འཐབ་འཐབ་ཅིག་ཡོད་ག། ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ལམ་ལུགས་དང་འཁྲིལ་ཏེ་གི་སྦེ་ལག་ལེན་འཐབ་གནང་། ཨིནམ་མེན་མི་གི་ལོ་རྒྱུས་འདི་ཚུ་མ་སླབ། དོན་དག་ག་ཡང་མེད་པའི་གི་གནས་ཚུལ་འདྲཝ་མ་འདྲཝ་འདི་ཚུ་ལུ་བཤད་པ་མ་རྐྱབ། སྦེ་འབདཝ་འདྲཝ་ཅིག་འབད་བ་ཅིན་འདི་སྟབས་མ་བདེཝ་འདི་ཐོན་དགོཔ་མིན་འདུག་ཟེར་ཞུ་ནི་ཨིན། སྟབས་མ་བདེཝ་འདི་ཐོན་ཚར་ཞིནམ་ལས་ད་རུང་མི་རེ་རེ་བཞིན་དུ་གིས་མི་སྡེ་བརྡ་བརྒྱུད་ནང་ལུ་ཐོན་ཏེ་གླུ་འདྲཝ་མ་འདྲཝ་སླབ་མི་འདུག། རྩོད་གཞི་འདི་གི་སྐོར་ལས་ལ་ལུ་གིས་དགའ་བའི་གི་ལོ་རྒྱུས་ཅིག་སླབ། ལ་ལུ་གིས་མ་དགའ་བའི་གི་ལོ་རྒྱུས་ཅིག་སླབ། དེ་སྦེ་སླབ་སླབ་མི་སྡེ་བརྡ་བརྒྱུད་ནང་ལུ་ཐོན་ཏེ་གི་སྦེ་དེ་སྦེ་སླབ་སླབ་ཀྱི་ཕན་པ་དང་ཕན་ཐོགས་འདི་ག་ཅི་ཨིན་ན། ང་ར་འབདན་ང་ར་གིས་ཧ་གོ་དགོ་པས། ཁྱོད་ར་འབདན་ཁྱོད་ཀྱིས་ཧ་གོ་དགོ་པས། འདི་གི་ཕན་པ་མི་སྡེ་ལུ་འདུག་ག། འདི་གི་ཕན་པ་མི་སེར་ལུ་འདུག་ག། འདི་གི་ཕན་པ་མི་ངོམ་འདི་ལུ་འདུག་ག། འདི་གི་ཕན་པ་ང་བཅས་རྒྱལ་ཁབ་འདི་ལུ་འདུག་ག། འདི་ཕན་པ་མེདཔ་འདྲཝ་ཅིག་འབད་བ་ཅིན་ག་ཅི་སྦེ་འབད་དགོཔ་སྨོ་ཟེར་མི་དྲི་བ་འདི་རང་གིས་རང་ལུ་དྲི་དགོ་པས། ཕན་པ་འདུག་མནོ་བ་ཅིན་མཛད་གནང་ལགས། མི་སེར་གྱི་དོན་ལས་མེན། མི་སྡེ་གི་དོན་ལས་མེན། ཕན་པ་མིན་འདུག་ཟེར་བ་ཅིན་འདི་འབད་དགོཔ་ཅིག་མ་མཐོང་ཟེར་ཞུ་ནི་ཨིན། ད་ང་བཅས་ཁྲིམས་སྲུང་གིས་ཧེ་མ་གོ་བ་བརྡ་སྤྲོད་ཕུལ་མི་འདི་ཝའི་ད་མི་སེར་འདི་ཚུ་ནཱ་སྡོད་ས་ཚུད་མི་འདུག། ང་བཅས་མི་རློབས་ར་ནཱ་མིན་འདུག། ལོ་གཅིག་ལོ་གཅིག་བཀའ་སློབ་གནང་སྟེ་མི་རློབས་ཉུང་པས། མི་རློབས་ཉུང་སྟེ་ཏེ་ང་བཅས་བློ་གཏད་ས་ར་མི་རློབས་ཨིན་ཟེར་དེ་སྦེ་གསུངམ་མས། ཏེ་དེ་སྦེ་གསུངམ་ད་ད་ང་བཅས་ར་ནཱ་མི་རློབས་དག་པ་ཅིག་ར་ཨིན་མས་ས། ད་རོགས་ཕྱི་ཁར་འགྱོ་ཚུགས་མི་ཚུ་གིས་ཕྱི་ཁ་ལས་ཕར་ཐོན་འགྱོ། ཏེ་ནང་ན་ཡོད་མི་འདི་ཚུ་ཁྲིམས་འགལ་གྱི་ལཱ་འབད་མི་ཟེར་ར་འཛིན་བཟུང་འབད་ར་རྡོ་དང་མོ་ལུ་བཙུགས་བཞག། ཏེ་ནཱ་མི་སྡེ་ནང་ལུ་ག་གིས་འབད་ཟ་ནི། གཞུང་གི་གོང་འཕེལ་གྱི་ཕྱག་ལཱ་ག་གིས་གནང་ནི། ཏེ་འདི་ཚུ་མནོ་བསམ་བཏང་དགོ་པས། འདི་ཚུ་མནོ་བསམ་བཏངམ་ད་ལུ་འདི་མནོ་བསམ་བཏང་སྟེ་གིས་སྦེ་གོ་བ་བརྡ་སྤྲོད་སྤེལ་དགོ་མི་དོན་དག་རྒྱུ་མཚན་འདི་ངོ་མ་འདི་ར་ཨ་ནི། ད་ང་བཅས་ར་མི་སེར་རེ་རེ་བཞིན་དུ་གིས་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། ཏེ་ཁག་ཆེ་སྟེ་གིས་སྦེ་ཧ་གོ་སྟེ་གིས་སྦེ་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། ད་དེ་སྦེ་ཟེར་མ་ད་ཟེར་མི་སྡེ་བརྡ་བརྒྱུད་ནང་ལས་ཕར་རང་གི་མི་སྡེ་བརྡ་བརྒྱུད་ནང་སྟབས་མ་བདེཝ་ཅིག་ཐོནམ་ཅིག་མི་སྡེ་བརྡ་བརྒྱུད་ནང་ལུ་སེལཝ་མེན། མི་སྡེ་བརྡ་བརྒྱུད་ནང་སེལ་ཏེ་གིས་སྦེ་འདི་གི་ཁེ་ཕན་ག་ཅི་ཡོདཔ་ཨིན་ན། འདི་གིས་ག་ལུ་སྙན་ཞུ་འབད་ཡི་ཟེར་ན། འདི་གིས་ག་ཅི་གི་ཁེ་ཕན་ཡོདཔ་ཨིན་ན། ཏེ་འདི་སྟབས་མ་བདེཝ་དེ་སྦེ་ར་ཡོད་པ་ཅིན་ང་བཅས་རའི་ནང་ཁྲིམས་འདུག། པུ་ལིསི་འདུག། ཁྲིམས་སྲུང་འདུག། སྙན་ཞུ་འབད་ས་ས་གོ་ཡོད། འདི་དང་འཁྲིལ་འཁྲིལ་གྱི་སེལ་ཐབས་ཀྱི་ས་གོ་ཡོད། ཏེ་འདི་དང་འཁྲིལ་ཏེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་དེ་ར་མི་འཚམ་ག། ད་ཏེ་ཐུགས་བསམ་བཞེས་གནང་། ང་རའི་གི་འདི་བསམ་འཆར་དེ་སྦེ་ཨིན་ཟེར་ཞུ་ནི། ང་ར་གི་གཅིག་འདི་ཨིན་པ་ཅིན་ལྷ་ཁང་མཆོད་རྟེན་གྱི་ལགས། ནང་པ་ཆོས་ལྡན་གྱི་རྒྱལ་ཁབ་ནང་ལྷ་ཁང་མཆོད་རྟེན་བཅོམ་མི་བཟོ་ནི་མེདཔ་སྦེ་ཧེ་མ་ལས་ཐོན་ཐོན་ས་ར་འདུག། ད་རེས་འབད་དེ་འབད་རུང་ན་ཧིང་21་ཐོན་ས་ལས་དུས་ཅི་ཡོདཔ་ཅིག་33་དེ་ཅིག་གོ་ཡར་སོང་ཡར་སོང་འདུག། དེ་གིས་མ་ཚད་ལུང་ཕྱོགས་ཁག་དབྱེ་སྟེ་གིས་སྦེ་ནཱ་ཁྲིམས་སྲུང་གི་འགོ་འདྲེན་འཐབ་སྟེ་གིས་སྦེ་ར་ཚོགས་ཆུང་ཅིག་སྡེ་ཚན་ཅིག་བཟོ་ཡོད་ཤོང་། ཨ་ནི་གི་གདོང་ལེན་འབད་ནི་འགོ་བཙུགས་ཡོདཔ་ལགས། ཨ་ནི་འབདཝ་ད་ཡར་ལྟ་འགྱོ་མི་གི་གནད་དོན་ག་ཅི་ལས་བརྟེན་ཏེ་གིས་སྦེ་ཨིན་ན་གཅིག་དང་གཅིག་འདི་ད་རེས་ཨ་ནི་ལུང་ཕྱོགས་སྦེ་ཁྲིམས་སྲུང་འགོ་དཔོན་ཚུ་སྡེ་ཚན་བཟོ་སྟེ་གིས་སྦེ་ཞིབ་དཔྱད་ལོགས་སུ་སྦེ་འབད་མི་དེ་ལས་གྲུབ་འབྲས་ཐེབས་ཅིག་བྱུང་དོ་ག་ཟེར་མི་ཅིག་ཨ་ནི་གཉིས་གུ་སྦེ་བཀའ་དྲིན་བསྐྱང་གནང་ཟེར། ལགས་བཀའ་དྲིན་ཆེ། ད་མཆོད་རྟེན་དང་ལྷ་ཁང་གི་རྩོད་གཞི་གི་འཐུས་འདི་ཁར་ལྷོདཔ་ད་ཡང་ད་དེ་སྦེ་ར་ཨིན་ཟེར་ཞུ་ནི་ཨིན། ད་ང་བཅས་ནཱ་འདི་ཚུ་འདི་ད་མི་སྡེ་གི་སྟབས་མ་བདེཝ་སོ་ཤལ་ཨི་ཤུ་ཟེར་སླབ་ནི། ང་འབད་བ་ཅིན་སོ་ཤལ་པོརོ་བ་ལེམ་སོ་ཤལ་ཨི་ཤུ། ད་ང་བཅས་ཀྱི་ཁྲིམས་འགལ་དང་ཁྲིམས་བདག་འཛིན་འབད་མི་གི་ཁ་ཐུག་ལས་རྐྱངམ་ཅིག་གཟིགས་ནི་མེན་པར་སོ་ཤལ་ཨེང་གལ་དང་སོ་ཤལ་ཨི་ཤུ་གི་ཁ་ཐུག་ལས་གཟིགས་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། ད་ང་རའི་ཁྲིམས་འགལ་གྱི་ཁ་ཐུག་ལས་ཁྲིམས་ཀྱི་ཁ་ཐུག་ལས་ཁྲིམས་སྲུང་གི་ཁ་ཐུག་ལས་སྦེ་མཇལཝ་འདྲཝ་ཅིག་འབད་བ་ཅིན་ང་བཅས་ར་ཆ་ཁྱབ་ནང་ལུ་ད་རེས་རྩོད་གཞི་ན་ཧིང་དང་ཕྱདཔ་ད་ལུ་དུས་ཅི་ཡར་སེང་འགྱོ་ནུག་ཟེར་མི་འདི་དུས་ཅི་ལས་འགོ་བཙུགས་ཏེ་གིས་སྦེ་ད་ང་བཅས་ཀྱི་ལུང་ཕྱོགས་ཀྱི་ཞིབ་དཔྱོད་ཀྱི་སྡེ་ཚན་བཟོ་སྟེ་ཡོད། ལུང་ཕྱོགས་བཞི་ནང་ལུ་སྡེ་ཚན་བཞི་བཟོ་སྟེ་ཡོད། རྩོད་གཞི་ག་ཐོནམ་ག་ཏེ་ཐོནམ་ཅིག་ད་ཨ་ནི་ལུང་ཕྱོགས་ཀྱི་སྡེ་ཚན་འདི་ཚུ་གིས་ཞིབ་དཔྱོད་མཐར་འཁྱོལ་སྦེ་རྐྱབ་སྟེ་གིས་སྦེ་འདི་གུ་ར་བཅུད་འདི་གུ་ར་ང་བཅས་ཀྱིས་དམིགས་ཡུལ་བསྐྱེད་དེ་གིས་སྦེ་ཏེ་དེ་ལས་མཐའ་མཇུག་ཚུན་ཚོད་ང་བཅས་ཞིབ་དཔྱོད་རྐྱབ་ནི་གི་འབད་ནི་སྦེ་དེ་སྦེ་ཐག་བཅད་བཅདཔ་ཨིན་ང་བཅས་གཙོ་ཁང་ནང་ལས། ཏེ་འདི་ཐག་བཅད་མི་དང་འཁྲིལ་ཏེ་གིས་སྦེ་ཞིབ་དཔྱོད་འདི་ར་གུ་ཤི་སྟེ་གིས་སྦེ་མཇུག་མ་བསྡུ་ཚུན་ཚོད་འབདཝ་ད་ལུ་བཅུད་ཐོནམ་མས་ཟེར་ཞུ་ནི་སྦེ། ཏེ་ད་རེས་ཀྱི་རྩོད་གཞི་མངམ་ཐོན་མི་འདི་ཨ་ནི་སྡེ་ཚན་འདི་ང་བཅས་ར་གི་ལུང་ཕྱོགས་ཞིབ་དཔྱོད་སྡེ་ཚན་འདི་གཞི་བཙུགས་འབད་ཞིནམ་ལས་ར་ཤི་སྟེ་གིས་སྦེ་ལཱ་འབདཝ་ལས་བརྟེན་ཏེ་གིས་སྦེ་ད་རེས་རྩོད་གཞི་ཨ་ནེམ་ཅིག་ཐོན་མི་འདི་ད་རྩོད་གཞི་ཨའུ་གསརཔ་ཐོན་ཐོནམ་མེན། རྩོད་གཞི་ཧེ་མ་ལས་ཨརཝ་རྐུ་མི་འདི་ཚུ་གི་མི་འདི་ཚུ་འཛིན་བཟུང་འབད་དེ་གིས་སྦེ་ཐོབ་ཐོབ་པའི་གི་རྩོད་གཞི་ཨིན་ཟེར་ཞུ་ནི་ཨིན། ཏེ་ཨ་ནི་འབདཝ་ད་ལུ་ད་ང་བཅས་གཙོ་ཁང་གི་ཁ་ཐུག་ལས་ད་ང་ར་ཁྲིམས་འགལ་དང་ལག་ལེན་གྱི་ཁ་ཐུག་ལས་ཏེ་ང་བཅས་ཀྱིས་ནཱ་ལུ་འཆར་གཞི་བརྩམས། དེ་ལས་ལས་རིམ་བརྩམས། ཏེ་དེ་ལས་ཕྱག་འོག་གི་ཕྱག་འོག་དང་སྡེ་ཚན་འདི་ཚུ་ལུ་རྒྱབ་སྐྱོར་ག་ཅི་འབད་ཐབས་ཡོད་ག་བལྟ་སྟེ་གིས་སྦེ་འཆར་གཞི་བརྩམས་ཏེ་གིས་སྦེ་ཁོང་ལུ་རྒྱབ་སྐྱོར་འབད་ནི་གི་ང་བཅས་འགན་ཁུར་ཨིན། ཏེ་འདི་ང་བཅས་ཀྱིས་འབད་དོ། ལཱ་ངོ་མ་འདི་རོགས་ཁོང་ཆ་ཁྱབ་ཀྱིས་མར་ས་གོ་ནང་འབད་དོ། ད་ཨ་ནི་གཉིས་མཐུད་ཚུགས་པ་ཅིན་ལཱ་འདི་འདི་གཉིས་མཐུད་དེ་གིས་སྦེ་ཏེ་སྒྲིང་སྒྲི་སྦེ་འབད་ཡར་སོང་པ་ཅིན་འབྲས་བུ་ཐོན་ནི་འདུག་ཟེར་ཞུ་ནི་ཨིན། ཏེ་ད་རེས་ཀྱི་རྩོད་གཞི་གི་འཐུས་འདི་ཁར་ལྷོདཔ་ད་གྲུབ་འབྲས་ཐོན་ཐོནམ་ཙང་ཙང་ཨིན་ལགས། གྲུབ་འབྲས་ཐོན་ཐོནམ། ད་ལྟོ་ཨརཝ་ཡང་ད་བཟུམ་ཅིག་མཆོད་རྟེན་ཡང་མང་བཟོཝ་ཅིག་ང་བཅས་ཀྱིས་སློང་མི་ད་བཟུམ་ཅིག་ལྷ་ཁང་ཡང་སློང་མི་མང་བཟོཝ་ཅིག་ང་བཅས་ཀྱིས་ད་བཟུམ་ཅིག་ད་ལྟོ་ ཅ་ལ་ཡང་ཅ་ཆས་ཡང་ལེ་ཤ་ཅིག་ར་ང་བཅས་ཀྱིས་འཛིན་བཟུང་འབད་ཡི། ད་ལྟོ་ཞིབ་དཔྱད་རྐྱབ་པའི་སྒང་ཨིན། ཞིབ་དཔྱད་འདི་བཅུད་བཏོན་ཏེ་གི་སྦེ་ག་ར་འབྲས་བུ་ཐོནམ་ད་ལུ་ང་བཅས་མི་སེར་ལུ་ཞུ་འོང་ཟེར་ཞུ་ནི་སྦེ་ད་ལྟོ་ཞིབ་དཔྱད་རྐྱབ་པའི་སྒང་ཨིན། ཏེ་ད་ལྟོ་ང་བཅས་ཞིབ་དཔྱད་རྐྱབ་ཚར་གེ་ཟེར་ཞུ་ནི་སྦེ་ཨིན། ལགས་སོ། ད་ཅི་ཨ་ནི་ད་ཅི་ནཱ་ལས་ཞུ་དོ་བཟུམ་སྦེ་ར་ཨིན་པས། བཅུད་སྙིང་པོ་ངོ་མ་འདི་ཨ་ནི་གོ་བ་བརྡ་སྤྲོད་གུ་ར་འོང་དགོ་པས་ཟེར། ད་གོ་བ་བརྡ་སྤྲོད་གུ་འོང་དགོ་མི་འདི་རྫོང་ཁག་ཟེརཝ་འབད་ནི་མེད། རྫོང་ཁག་20། རྒེད་འོག་205། ས་གནས་གཞུང་གི་ཡིག་ཚང་དེ་ལས་སློབ་གྲྭ་ཁག་འཛུགས་སྡེ་ཁག་ཐེམ་ཐེ་ཁ་ལས་ཕར་ནཱ་གིས་ར་དབུ་ཁྲིད་གནང་སྟེ་གི་སྦེ་གོ་བ་བརྡ་སྤྲོད་གནང་པར་བྱོན་ཡི་པ་སྨོ་ལགས། ད་གོ་བ་བརྡ་སྤྲོད་བསམ་གྱིས་མ་ཁྱབ་པའི་ནང་ཨིན། གྱངས་ཁ་མ་ཆོད་པའི་ནང་ཨིན། དེ་ལས་བརྟེན་ཏེ་སྦེ་གི་ཕན་ཐོགས་དང་གྲུབ་འབྲས་ཅིག་འབྱུང་དགོ་ད་དེ་ཟེར་མནོ་བསམ་ཨ་ནི་སྦེ་བཏངམ་མས་ཟེར། ཏེ་གོ་བ་བརྡ་སྤྲོད་ག་ཅི་བཟུམ་ར་གནང་དོ་ག་ཟེར། གོ་བ་བརྡ་སྤྲོད་གནང་མི་དང་འཁྲིལ་ཏེ་ཕར་ལས་ངོས་ལེན་ཅིག་ལེགས་ཤོམ་སྦེ་ཐོབ་པས་ག་ཟེར། གཙུག་སྡེ་ཁག་ལས་འབད་རུང་མི་སྡེ་ལས་འབད་རུང་སློབ་ཕྲུག་ལས་འབད་རུང་གནས་ཚུལ་ག་དེ་སྦེ་ཡོད་ག་ཅིག་བཀའ་དྲིན་བསྐྱང་དགོ་ནི་མས་ཟེར། ལགས་སོ། བཀའ་དྲིན་ཆེ། ད་ང་རའི་ཁ་ཐུག་ལས་འདི་2022ལས་འགོ་བཙུགས་ཅི་ལགས། ང་བཅས་ད་ང་རའི་ཁ་ཐུག་ལས་ཟེར་ང་ར་གིས་ཟེརཝ་ད་ང་ར་རྐྱངམ་ཅིག་མེན་ལགས། ང་བཅས་ར་ནཱ་ཁྲིམས་འགལ་དང་ལག་ལེན་གྱི་ང་བཅས་འགོ་དཔོན་མང་རབས་ཅིག་ང་བཅས་བསྟུན་གྲོས་རྐྱབ། དེ་ལས་འཆར་གཞི་བརྩམས། ལས་རིམ་བརྩམས་ཏེ་གི་སྦེ་ང་བཅས་གཅིག་ཁར་སྦེ་འགྱོ་དོ། མར་ཆ་འོག་དང་སྡེ་ཚན་འདི་ཚུ་ལུ་ཆ་རོགས་འབད་བ་རྒྱབ་སྐྱོར་འབད་བ། ད་2022ལས་འགོ་བཙུགས་ཏེ་གི་སྦེ་ཐོ་བཀོད་འདི་ཚུ་ག་ཧིང་སངས་ས་སྦེ་ཡོད་ནཱ་ལུ། ད་ཨིས་ཀུལ་མང་རབས་ཅིག་ནང་འགྱོ་ཡི། ང་བཅས་ར་གི་ཨརམ་ཕོར་སེསི་གི་ནང་ལུ་ཡང་འགྱོ་ཡི། དེ་ལས་ང་བཅས་ར་གི་མི་སེར་འདི་ཚུ་ལུ་གོ་བ་བརྡ་སྤྲོད་ཕུལ་ཡི། ན་ཧིང་རྫོང་ཁག་20གི་རྫོང་བདག་ལས་དབུ་གཙོས་ཏེ་གི་སྦེ་རྫོང་ཁག་གི་འགོ་དཔོན་ག་ལུ་ར་ང་བཅས་ཀྱིས་གོ་བ་བརྡ་སྤྲོད་ཕུལ་ཡི་ལགས། གོ་བ་བརྡ་སྤྲོད་ཕུལ་མི་འདི་ཁོང་གིས་མ་ཤེསཔ་མ་མཐོང་པས་ཟེར་མེན། ད་ཁོང་ཆ་ཁྱབ་རྫོང་ཁག་གི་ཁ་ཐུག་ལུ་འདི་ད་ལྟོ་གི་གནས་སྟངས་ཅིག་ཨ་ནི་སྦེ་འདུག་ཟེར་ཁོང་ལུ་གོ་བ་བརྡ་སྤྲོད་ཕུལ་ཞིནམ་ད་ད་རྫོང་ཁག་ནང་འབདཝ་ཨ་ལུ་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཨ་ལུ་འདི་ཚུ་གིས་ད་ཁོང་གི་འགན་ཁུར་འདི་ག་དེ་སྦེ་འབག་ནི་ཨིན་ན། ད་རྫོང་ཁག་ནང་འབད་བ་ཅིན་རྫོང་ཁག་གི་ད་འཆར་གཞི་གི་ཕྱག་ལཱ་ལེ་ཤ་འདུག། དེ་ལས་ཁྲིམས་འགལ་གྱི་ལཱ་ཡང་ཐོན་ཏེ་ཏེ་ཨ་ནི་ཚུ་ནང་ལུ་ད་ང་བཅས་ར་གཅིག་མཐུད་དེ་མིན་འདུག་ག། ཏེ་འདི་གིས་གཅིག་གིས་གཅིག་ལུ་རྒྱབ་སྐྱོར་ག་དེ་སྦེ་ཡོད་ག། ལྷ་ཁང་དགོན་སྡེ་འདི་ཚུ་ག་དེ་སྦེ་བདག་འཛིན་འབད་དགོཔ་ཨིན་ན། ཨརཝ་རྐུ་མི་འདི་ཚུ་ང་བཅས་ཀྱིས་རྒྱབ་སྐྱོར་གཅིག་གིས་གཅིག་ལུ་ག་དེ་སྦེ་འབད་ཚུགསཔ་ཨིན་ན། ཏེ་འདི་ཚུ་ང་བཅས་ག་ར་གོ་བ་བརྡ་སྤྲོད་ཕུལ་ཏེ་གི་སྦེ་ཏེ་འདི་གི་འབྲས་བུ་ཡང་ལེགས་ཤོམ་ཐོན་ཏེ་ཡོད། ད་འདི་གི་འབྲས་བུ་ཁྱོད་ར་ཧ་གོ་དགོ་པ་ཅིན་ད་རུང་ཡར་ནང་སྲིད་ལྷན་ཁག་གི་ཁ་ཐུག་ལས་ནང་སྲིད་བློན་པོ་ཁོ་ར་གིས་ར་ཁོ་ར་དང་ར་བསྟུན་གྲོས་ཕུལ་ཏེ་གི་སྦེ་ང་བཅས་རྫོང་ཁག་འདི་ཚུ་ལུ་ཕུལ་ཡི། ཏེ་དེ་ལས་ད་ཨིས་ཀུལ་གྱི་སློབ་ཕྲུག་ནང་འབད་རུང་ང་བཅས་ཡར་Ministry of Education གིས་རུང་ཨེ་ཌུ་ཀེ་ཤཱན་ཌའི་རེག་ཊར་འདི་ཚུ་ར་བསྟུན་གྲོས་ཕུལ་ཏེ་གི་སྦེ་ཏེ་ང་བཅས་ཀྱིས་འདི་ལས་རིམ་བརྩམས་ཏེ་གི་སྦེ་ཕྱག་ཞུ་ཡི། ད་འབྲས་བུ་ག་དེ་སྦེ་ཡོད་ག་ཁོང་ར་གིས་ཡང་རོགས་ལེན་ཏེ་ཡོད། འབྲས་བུ་འདི་ཚུ་རྫོང་ཁག་གིས་འབད་བ་ཅིན་རྫོང་ཁག་གི་ཁ་ཐུག་ལས་ལེན་ཏེ་ཡོད། པབ་ལིཀ་གིས་འབད་བ་ཅིན་པབ་ལིཀ་གིས་ཁོང་ར་གིས་ལེན་ཏེ་ཡོད། ཏེ་འདི་ཚུ་འབྲས་བུ་ད་ང་གིས་དེ་སྦེ་ཐོན་ཡི་ཟེར་བ་ཅིན་ང་རའི་གི་ལཱ་ལུ་ང་རའི་གི་འབྲས་བུ་ཐོན་ནུག་ཟེར་བ་ཅིན་ཏེ་བདེན་འཛིན་མི་རིང་འོང་། འགྱུར་བ་ཅིག་འདི་ཡོད་དོ་བཟུམ་སྦེ་གཟིགསཔ་མས་ག་ལགས། ད་འགྱུར་བ་འདི་ངེའི་ཁ་ཐུག་ལས་འདི་ཡོད་ར་ཡོད་ཟེར་ཞུ་ནི་སྦེ། ང་ར་ལུ་ཡང་ད་མར་ལས་ཕིཌ་བེཀ་ཡོད་པ་ལགས། ཨིས་ཀུལ་ནང་ལུ་ཡང་ང་ཕིཌ་བེཀ་ཕའིལ་གང་ཡོད་ལགས། ཨིས་ཀུལ་གྱི་ཁ་ཐུག་ལས་འབད་རུང་རྫོང་ཁག་གི་ཁ་ཐུག་ལས་འབད་རུང་མི་སེར་གྱི་ཁ་ཐུག་ལས་འབད་རུང་ཕིཌ་བེཀ་ཡོད། ཁོང་གི་ཕིཌ་བེཀ་འདི་ད་ཕན་པས། ང་བཅས་ཀྱིས་ཧ་མ་གོ་མི་ཧ་གོ་ཚུགས་པས། ཏེ་ང་བཅས་ཨ་ནི་ཁྲིམས་འགལ་གྱི་བཀག་ཐབས་འབད་ནི་གི་གནམ་མེད་ས་མེད་ང་བཅས་ལུ་ཕན་པས་ཟེར་འཕྲོ་མཐུད་དེ་གི་སྦེ་འབད་དགོ་མི་དོན་དག་གཙོ་བོ་འདི་ར་ཨ་ནི་ཨིན་ལགས། ཏེ་ཕན་པ་མིན་འདུག་ཟེར་བ་ཅིན་འདི་ང་ར་འོ་བརྒྱལ་དེ་དེ་ཚུན་ཚོད་ང་བཅས་ར་ཆ་ཁྱབ་སྦེ་འོ་བརྒྱལ་དེ་སྦེ་ག་ཅི་སྦེ་འབད་དགོཔ་ཟེར་མནོ་སྟེ་གི་སྦེ་ང་ར་དེ་སྦེ་ར་མནོ་བསམ་བཏང་དོ། ཏེ་འདི་ཕན་པ་འདི་ཡོད་ར་ཡོད་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ། ད་མཇུག་ཅིག་དུས་ནམ་ར་འབད་རུང་མི་སྡེ་ལུ་གསོལ་འདེབས་ཞུ་ནི་དང་ཞུ་བ་ཕུལ་དགོཔ་ཚུ་ཁྲིམས་སྲུང་གི་ཁ་ཐུག་ལས་ཞུ་ཞུ་ས་ར་ཡོད་ལགས། ཨིན་རུང་རྒྱང་བསྒྲགས་ཀྱི་ཐོག་ལས་སྦེ་ཚར་གཅིག་ཞུ་ནི་གི་གོ་སྐབས་ཅིག་ཕུལ་དགོ་ནི་མས་ཟེར། ད་ང་བཅས་ར་མི་སྡེ་ནང་ལུ་དགའ་བ་དང་སྐྱིད་པ་དགོ་ཟེར་ཞི་བདེ་དགོ་ཟེརཝ་ད་ལུ་གཅིག་འདི་མི་སྡེ་ཉེན་སྲུང་འདི་ར་ཨིན་པས་པ་ལགས། མི་སྡེ་ཉེན་སྲུང་འདི་འགན་ཁུར་གཙོ་བོ་ཁྲིམས་སྲུང་གིས་འབག་ཡི་ཟེར་བ་ཡང་ཧ་ཟེར་རྒྱུ་མིན་འདུག་ཟེར། མི་སྡེ་གི་འགན་ཁུར་ཡང་འདི་འདི་ར་ཡོདཔ་བཟུམ་སྦེ་ཨ་ནི་སྦེ་མཇལ་དོ་ཟེར། ཨ་ནི་འབདཝ་ད་ང་བཅས་ཁྲིམས་སྲུང་གིས་ཨ་ནི་སྦེ་མཛད་དོ་ཟེར། ང་བཅས་ཁྲིམས་སྲུང་གིས་མཛད་མི་འདི་རྒྱལ་ཁབ་དང་མི་སེར་གྱི་དོན་ལུ་ར་ཨིན། ཨིན་པ་ཅིན་མི་སྡེ་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་ཨ་ནི་བཟུམ་དགོ་པས་ཟེར་མི་འདི་དུས་ནམ་ར་འབད་རུང་ནཱ་གིས་བཀའ་སློབ་ཨ་ནི་ར་གནང་པས་ཟེར། ཨིན་རུང་ད་རེས་ལས་རིམ་གྱི་གདངས་བཟུམ་ཅིག་སྦེ་མཇུག་ཨ་ནི་གིས་མཇུག་བསྡུ་གནང་ཟེར་ལགས། མཇུག་ཅིག། ད་མ་པ་ང་བཅས་མི་སེར་འདི་ཚུ་ལུ་ལྟ་བུ་ར་ང་རའི་ཁ་ཐུག་ལས་ཞུ་དོ། ཏེ་ད་ལྟོ་ཚུན་ཚོད་མི་སེར་གྱི་ཁ་ཐུག་ལས་འབད་རུང་རྒྱབ་སྐྱོར་ཧྲིལ་བུམ་སྦེ་ར་གནང་ཡི། ན་གཞོན་འདི་ཚུ་གི་ཁ་ཐུག་ལས་འབད་རུང་རྒྱབ་སྐྱོར་ཧྲིལ་བུམ་སྦེ་ར་ཡོད། སི་ཀུལ་གྱི་ཨ་ལུ་འདི་ཚུ་ལས་འབད་རུང་ར་ང་ར་གིས་ཨ་ནེ་སྦེ་མཇལ་ལྟཝ་ད་ཏེ་རྒྱབ་སྐྱོར་ཧྲིལ་བུམ་སྦེ་ར་ཡོད། ད་ཨ་ནི་ཡོདཔ་བཟུམ་སྦེ་དེ་ལས་ཕར་ད་དེ་ལས་ཨ་ཙི་ཙི་དེ་ལས་དྲགཔ་སྦེ་ར་རྒྱབ་སྐྱོར་མཛད་གནང་ཟེར་ཞུ་ནི་ཨིན། ད་ང་བཅས་ཀྱིས་ དེ་སྦེ་རྒྱབ་སྐྱོར་གཅིག་གིས་གཅིག་གི་རྒྱབ་སྐྱོར་འབད་མི་འདི་ང་བཅས་ཀྱི་འགན་ཁུར་ནཱ་གིས་འབད་གནང་ནཱ་གི་འགན་ཁུར་ང་འབག་གེ་ཟེར་མེན་ལགས། ང་བཅས་ར་རེ་རེ་བཞིན་དུ་གི་འགན་ཁུར་འདི་འབགཔ་ད་ལུ་ང་གིས་ཕར་ལོགམ་འདི་ལུ་རྒྱབ་སྐྱོར་འབད་དགོ་པའི་འགན་ཁུར་འདུག། ཕར་ལོགམ་གིས་ང་ལུ་རྒྱབ་སྐྱོར་འབད་དགོ་པའི་འགན་ཁུར་འདུག། ཨ་ནི་འགན་ཁུར་ཚུ་ཧྲིལ་བུམ་སྦེ་ང་བཅས་ར་གིས་རྒྱབ་སྐྱོར་གཅིག་གིས་གཅིག་འབད་དེ་གིས་སྦེ་འབད་དཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་མི་སྡེ་འདི་ཞི་བདེ་སྟབས་བདེ་ཏོག་ཏོ་བཟོ་ཚུགས་ནི་འདི་ང་བཅས་ཀྱིས་སྟབས་མ་བདེཝ་མཐོང་ར་མ་མཐོང་ཟེར་ཞུ་ནི་སྦེ། ད་ང་བཅས་རེ་རེ་བཞིན་དུ་གི་འགན་ཁུར་འབག་སྟེ་གིས་སྦེ་ཏེ་འབད་དཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཞི་བདེ་དང་སྟབས་བདེ་ཏོག་ཏོ་འདི་བཟོ་ར་བཟོ་ཚུགས་ཟེར་ཏེ་གསོལ་འདེབས་འདི་ཨིན་ལགས། ད་ང་རའི་ཁ་ཐུག་ལས་གཅིག་འདི་ཞུཝ་འདྲཝ་ཅིག་འབད་བ་ཅིན་ང་ར་ལྟ་བུ་ར་ང་རའི་གི་སེམས་ཁ་ལུ་ཁྲ་ལམ་ལམ་སྦེ་ག་ཅི་ང་ཤརཝ་སྨོ་ཟེརཝ་འདྲཝ་ཅིག་འབད་བ་ཅིན་ཧེ་མ་ང་བཅས་རའི་གི་འབྲུག་རྒྱལ་བཞི་པ་ལུང་བསྟན་ཅན་གྱི་རྒྱལཔོ་ཏེ་ཁོ་ར་བཞུགསཔ་ད་ཡང་ང་འདི་ད་ང་ར་སྐལ་བ་བཟང་ཡི་ཟེར་ཞུ་ནི་སྦེ། སྐལ་བ་ག་ཅི་སྦེ་བཟངམ་ཟེར་བ་ཅིན་ང་ར་དམག་མི་ནང་འཛུལ་ཏེ་གིས་སྦེ་གླིང་དཔོན་ཚུན་ཚོད་ཀྱི་བར་ན་ལུ་ཏེ་འབྲུག་རྒྱལ་བཞི་པ་གི་མངའ་འོག་ལུ་ཕྱག་ཞུ་ཡི། ད་དེ་ལས་ཕར་འཕྲོ་མཐུད་དེ་གིས་སྦེ་འབྲུག་རྒྱལ་ལྔ་པ་གི་མངའ་འོག་ལུ་ཕྱག་ཞུ་དོ། དེ་ཡང་ཁྲི་མངའ་གསོལ་མཛདཔ་ད་ལས་འགོ་བཙུགས་ཏེ་གིས་སྦེ་ར་ཏེ་དེ་ལས་ང་ར་གིས་ཡང་སྒོ་ཁ་ལས་ཕྱག་ཞུ་སྟེ་གིས་སྦེ་ད་ལྟོ་ཡང་ཕྱག་ཞུ་ཞུ་ས་ར་ཡོད། ཏེ་འབྲུག་རྒྱལ་བཞི་པ་གི་བཀའ་སློབ་ང་གི་སེམས་ཁར་ཁྲ་ལམ་ལམ་སྦེ་ལོག་ཅི་ལོག་ཅི་དྲན་ཏེ་ར་སྡོད་མི་འདི་ག་ཅི་གསུངས་གནང་ཡི་ཟེར་བ་ཅིན་ང་བཅས་སྦྱོང་བརྡར་ལྟེ་བ་ནང་ལུ་བྱོན་ཏེ་གསུང་བཤད་གནངམ་ད་ལུ་ང་བཅས་དྲག་ཁག་གསུམ་གྱི་དམག་མི་གི་གྲས་ལས་ཁྲིམས་སྲུང་འདི་ང་བཅས་མི་སེར་ཞབས་ཏོག་ཞུ་མི་ཨིན། མི་སྡེ་ཞབས་ཏོག་ཞུ་མི་ཨིན། ཞབས་ཏོག་ཞུ་དགོ་སྨ་རེ་ཟེར། ཁྱེད་སར་བིསི་ཕོརསི་ཨིན་ཟེར། གཉིས་པ་འདི་མི་སེར་ར་ཁྱེད་ཆ་ཁྱབ་ཀྱིས་ཞབས་ཏོག་ཞུ་ཚུགས་པ་ཅིན་ཁྱོད་ཀྱིས་རིམ་གྲོ་ག་ཅི་ཡང་འབད་མི་དགོ། འདི་གིས་ར་བཏུབ་ཟེར། དེ་སྦེ་བཀའ་གནང་མི་འདི་ང་གི་སེམས་ཁར་ཁྲ་ལམ་ལམ་སྦེ་ལོག་ཅི་ལོག་ཅི་ཤར་ཏེ་ཡོད་མི་འདི་སེམས་ཁར་བཞག་སྟེ་གིས་སྦེ་དེ་སྦེ་ཕྱག་ཞུ་དོ་ཟེར་ཞུ་ནི་སྦེ། ད་ད་ལྟོ་ཞབས་ཀྱི་དུས་ཁར་ལྷོདཔ་ད་ད་ང་བཅས་རའི་གི་ཞབས་མས། མི་སེར་གྱི་ཞབས་ཟེར་པི་པལསི་ཀིང་། ཏེ་ད་ལྟོ་ཕྱག་ལཱ་ག་དེ་སྦེ་གནང་དོ་ག། ང་འདི་སྐོར་ལས་ཞུ་དགོཔ་མེད། མི་ག་ར་གིས་གཟིགས་ས་ཨིན། ང་བཅས་ར་འགན་ཁུར་ཅིག་ཡོད། ང་བཅས་འགན་ཁུར་འབག་སྟེ་གིས་སྦེ་ཕྱག་ཞུ་དགོཔ་འདི་ཁག་ཆེ། ད་ཁོ་ར་གིས་གསུངས་མི་ང་གི་སེམས་ཁར་ཁྲ་ལམ་ལམ་སྦེ་ལོག་ཅི་ལོག་ཅི་དྲན་མི་འདི་ཏེ་ང་ར་གི་སེམས་ཁར་བཞག་སྟེ་གིས་སྦེ་ཕྱག་ཞུ་མི་འདི་ག་ཅི་ཡོདཔ་ཟེར་བ་ཅིན་ང་གསུམ་ཡོད་ཁ་གསུངས། ནེ་ཤ་ནཱལ་ཌེ་གི་གསུང་བཤད་ནང་ལུ་གསུངས་གནང་ཡི། རྒྱལ་ཡོངས་དུས་ཆེན་གྱི་གསུང་བཤད་ནང་ལུ། ལ་ལུ་ཅིག་རྒྱལ་སྲུང་གི་གསུང་བཤད་ནང་ལུ་གསུངས་གནང་ཡི། ལ་ལུ་ཅིག་བདེ་སྲུང་གི་གསུང་བཤད་ནང་ལུ་གསུངས་གནང་ཡི། ད་ང་བཅས་ར་རྒྱལ་ཕུ་དྲན་ཆེན་ཁྲོམ་སྡེ་གི་གསུང་བཤད་ནང་ལུ་གསུངས་གནང་ཡི། ཨ་ནི་གསུངས་གནང་མི་འདི་ཧེ་མ་ར་པི་ར་མིཌ་སི་ཊེ་ཊེ་ཇི་ཟེར་མི་འདི་ངེའི་སེམས་ཁར་དྲནམ་དྲན་ས་ར་བཞག་སྟེ་ཡོད། བི་ཧའིབ་སི་ཊེ་ཊེ་ཇི་ཟེར་མི་འདི་སེམས་ཁར་བཞག་སྟེ་ཡོད། དྲནམ་དྲན་ས་ཡོད། ང་གི་བློ་གཏད་ས་འདི་ཁྱེད་མི་སེར་ཨིན་སྨ་རེ། ང་གི་མིག་གཏད་ས་འདི་ཁྱེད་ན་གཞོན་ཚུ་ཨིན་སྨ་རེ། ངེ་གི་བློ་གཏད་ས་འདི་ཁྱེད་ཨ་ལུ་འདི་ཚུ་ཨིན་སྨ་རེ་ཟེར་མི་འདི་སེམས་ཁར་དྲནམ་དྲན་ས་ཡོད། འདི་སེམས་ཁར་དྲན་ཏེ་གིས་སྦེ་བཞག་སྟེ་གིས་སྦེ་ད་ལྟོ་གོ་བ་བརྡ་སྤྲོད་སྤེལ་མི་འདི་ནི་ལས་བརྟེན་ཏེ་གིས་སྦེ་འདི་སེམས་ཁར་བཞག་སྟེ་གིས་སྦེ་ཏེ་འདི་དེ་སྦེ་ཕྱག་ཞུ་མི་འདི་ནི་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་སྦེ། ཏེ་ཨ་ནི་ཚུ་ག་ར་སེམས་ཁར་བཞག་སྟེ་གིས་སྦེ་རྩ་འགེངས་ཏེ་གིས་སྦེ་ད་ལྟོ་ཚུན་ཚོད་ཕྱག་ཞུ་ཡི། ཏེ་དེ་ལས་ཕར་ད་འབད་རུང་ཕྱག་ཞུ་ནི་གི་རེ་བ་ར་ཡོད་ཟེར་ཞུ་ནི། ཏེ་ད་མི་སེར་འདི་ཚུ་གིས་ཨ་ནི་ཅིག་ཨ་ཙི་ཐུགས་ཁར་བསྣམས་གནང་། འདི་ག་ར་གིས་དྲནམ་དྲན་ས་འོང་། ཏེ་དྲན་དགོཔ་འདི་ཁག་ཆེ། མི་སེར་ག་ར་གིས་དྲན་ཏེ་གིས་སྦེ་རང་གི་འགན་ཁུར་འབག་སྟེ་གིས་སྦེ་ཕྱག་ཞུ་སྟེ་གིས་སྦེ་གཅིག་གིས་གཅིག་ལུ་རྒྱབ་སྐྱོར་འབད་དེ་གིས་སྦེ་གཅིག་གིས་གཅིག་གི་རོགས་རམ་གྱི་ཐོག་ལས་ལགཔ་མཐུད་དེ་གིས་སྦེ་ཕྱག་ལཱ་འདི་གནང་དཔ་འདྲཝ་ཅིག་འབད་བ་ཅིན་འབད་མ་ཚུགསཔ་འདི་ག་ཅི་ཡང་མིན་འདུག་ཟེར་ཞུ་ནི་སྦེ། གནམ་མེད་ས་མེད་བཀའ་དྲིན་ཆེ་ལགས། རྒྱལ་པོ་ཡབ་སྲས་གཉིས་ཀྱི་བཀའ་སློབ་དང་ལམ་སྟོན་བཟང་པོ་གསེར་གྱི་ཐིགས་པ་སེམས་ཁར་བཞག་སྟེ་གིས་སྦེ་གཞི་རྩ་འདི་གུ་བཟུང་སྟེ་གིས་སྦེ་གོ་བརྡ་སྤེལ་མི་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་དང་མི་སྡེ་སློབ་ཕྲུག་ན་གཞོན་ཚུ་ལུ་ཕན་ཐོགས་ར་ཐོགས་ཟེར། དེ་སྦེ་ར་མཛད་གནང་མཛད། དེ་སྦེ་ར་མཛད་དེ་ཟེར། ད་ང་བཅས་ར་ལས་རིམ་གཟིགས་མི་ཚུ་གིས་འབད་རུང་མི་སྡེ་ཉེན་སྲུང་གི་འགན་ཁུར་ཟེརཝ་ད་ཁྲིམས་སྲུང་གི་རྣམ་ཨིན་པས་ཟེར། ཁྲིམས་སྲུང་གི་དེ་སྦེ་རྣམ་འདི་གིས་སྦེ་གཙོ་བོ་འདི་གུ་སྟོན་མི་འདི་ང་བཅས་ར་གི་དགའ་སྐྱིད་ང་བཅས་ར་གི་ཞི་བདེ་གི་དོན་ལུ་ཨིན་པས་ཟེར། དགའ་སྐྱིད་དང་ཞི་བདེ་ར་ང་བཅས་ར་ལུ་འབྱུང་ནི་ཡོད་པ་ཅིན་ཁྲིམས་སྲུང་གི་ཕྱག་ལཱ་མཛད་མི་གུ་ང་བཅས་ཀྱིས་རྒྱབ་སྐྱོར་ཕུལ་དགོ་པའི་ཁག་ཆེ་ར་ཆེ་ཟེར། ང་བཅས་ད་ཅི་གི་ཡང་རྒྱབ་སྐྱོར་ཕུལ་འོང་ལགས། ས་གོ་ཐེམ་ཐེ་ཁ་ལས་ཕར་བྱོན་ཏེ་འབད་རུང་མི་སྡེ་གི་ཁ་ཐུག་ལས་རྒྱབ་སྐྱོར་དེ་སྦེ་ར་ཕུལ་འོང་མནོ་བའི་གི་རེ་བ་དང་གཅིག་ཁར་ ལས་རིམ་གཟིགས་མི་ཚུ་གིས་ཨ་ནི་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་། ངེའི་ཁ་ཐུག་ལས་ཁ་གསལ་ཞུ་དགོཔ་ག་ནི་མེད། ནཱ་དམག་སྲིད་གོངམ་པ་སངས་རྡོ་རྗེ་གི་ཁ་ཐུག་ལས་མ་གསལ་གསལཝ་སྦེ་གསོལ་འདེབས་སྦེ་ཞུ་གནང་དེས་ཟེར་ཏེ་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་ཧིང་ལས་ར་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། དགེ་ལེགས་ཕུག་དྲན་ཤེས་ཁྲོམ་ཁར་སྤྱི་ཟླ་11པའི་སྤྱི་ཚེས་1ལུ་མཆོད་རྟེན་108བཞེངས་ནི་གི་དོན་ལུ་ཁས་བླངས་ཐོག་ལས་ཐོ་བཀོད་ཚུ་འབད་ཚུགས་ཟེར་ཨིན་མས། དང་འདོད་ཡོད་མི་ཚུ་གིས་https://sites.google.com/view/gmc-project108གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་བཅའ་མར་གཏོགས་མི་ཚུ་གིས་ཉེན་སྲུང་དང་སྲུང་སྐྱོབ་སྐྱེལ་འདྲེན་དང་གཞན་མི་ལས་རིམ་གྱི་བཅའ་སྒྲིག་འབད་ཐབས་ལུ་ག་ར་གིས་ངེས་པར་དུ་ཐོ་བཀོད་འབད་དགོཔ་ད་དེ་མིན་ལས་འགུལ་གྱི་དོན་ལུ་དྲན་ཤེས་ཁྲོམ་ཁར་བྱིན་འབྲེལ་འཐབ་མི་བཅུག་ཟེར་ཨིན་མས། ཐོ་བཀོད་འདི་སྤྱི་ཟླ་9པའི་སྤྱི་ཚེས་30གི་ནང་འཁོད་འབད་དགོཔ་ད་ག་ར་གིས་བྱ་སྟབས་བདེ་ཏོག་ཏོ་འོང་ཐབས་ལུ་གོང་འཁོད་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་གིས་ད་རེས་རིམ་ལུགས་གསརཔ་གི་ཐོག་ལས་བསྐྱར་ཞིབ་དང་དེ་མཐུན་དེ་ལས་ཐོ་བཀོད་ཁ་གསལ་ཚུ་གཏན་འཁེལ་བཟོ་གནང་ཟེར་ཨིན་མས། སྐྱེལ་འདྲེན་གྱི་ཞབས་ཏོག་ཁས་བླངས་པ་ཚུ་འཛོམས་ས་ལས་རིམ་དངོས་གཞི་གི་སྐོར་ལས་གཞུང་འབྲེལ་དུ་གསལ་བསྒྲགས་འབད་འོང་ཟེར་ཨིན་མས། ག་ར་གིས་དེ་མཐུན་སྙན་ཞུ་ཁྱབ་བསྒྲགས་སྐད་ཆ་གནས་ཚུལ་ཚུ་ཤེས་ཐབས་ལུ་དུས་དང་དུས་སུ་ཐོ་བཀོད་རིམ་ལུགས་འདི་ལག་ལེན་འཐབ་གནང་ཟེར་ཨིནམ་མ་ཚད་གོང་ལུ་ཞུ་དོ་བཟུམ་སྐྱེལ་འདྲེན་སྡོད་གནས་ཉེན་སྲུང་དང་གཞན་མི་ལས་རིམ་ཚུ་ཐོགས་ཆགས་མེདཔ་སྦེ་འགོ་འདྲེན་འཐབ་ནི་གི་དོན་ལུ་ཐོ་བཀོད་ཁ་གསལ་ཚུ་ངེས་ཏིག་བཟོ་དགོ་ཟེར་ཨིན་མས། ཁས་བླངས་ཀྱི་ཐོ་བཀོད་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་འཆི་མེད་ལྷམོ་དང་གཅིག་ཁར་1767837དང་པྲ་ཎི་ཏ་ག་ལེ་དང་གཅིག་ཁར་77858031། རེཤ་མ་རའི་དང་གཅིག་ཁར་17535752། ཕྱོགས་ལས་རྣམ་རྒྱལ་དང་གཅིག་ཁར་17329984དང་ཡང་ན་cnamgyal@gmc.bt། བསོད་ནམས་ཚེ་དབང་དང་གཅིག་ཁར་179_8817ཡང་ན་stsewang@gmc.bt། མགོན་པོ་བསྟན་འཛིན་དང་གཅིག་ཁར་17111666ཡང་ན་gtenzin@gmc.bt། ཀརྨ་བསྟན་འཛིན་དང་གཅིག་ཁར་17662_27དང་karmatenzin@gmc.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་འགུལ་ཚོགས་ཆུང་གིས་ཁས་བླངས་པ་རེ་རེ་བཞིན་དུ་ལུ་ངལ་རངས་དང་དགའ་ཚོར་ཡོད་ཟེར་ཨིནམ་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཉིནམ་གཅིག་ལུ་རྒྱལ་རབས་ཅན་གྱི་མཆོད་རྟེན་108བཞེངས་ནི་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། ཧེ་ཇོ་ལས་ཨམ་བདེ་ཆེན་སྤུན་ཆ་ཚུ་གིས་སྤྱི་ཟླ་8པའི་སྤྱི་ཚེས་27རང་ཟླ་7པའི་ཚེས་14ལས་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཚར་གཅིག་སྲུང་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་དབང་འདུས་རྩེ་ལུ་རང་ཟླ་7པའི་ཤུལ་མམ་གྱི་ཚེས་13གྱི་ཕྱི་རུ་ཆུ་ཚོད་6ལུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཨམ་བདེ་ཆེན་དང་གཅིག་ཁར་17916397ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་7པའི་ཤུལ་མམ་གྱི་ཚེས་13སྤྱི་ཟླ་8པའི་སྤྱི་ཚེས་26ལུ་རྒྱལ་བློན་འབངས་གསུམ་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་ལྷག་པར་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བླམ་ངག་དབང་ཆོས་རྒྱལ་གྱི་གདན་ས་སྡེབ་སྲིད་ཕ་ཁ་ལུ་སྨྱུང་གནས་ཕྱག་སྐབས་གཉིས་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་གོང་གི་ཚེས་གྲངས་ཁར་ཕྱི་རུ་ཆུ་ཚོད་3ལུ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། བཀྲ་ཤིས་མཁའ་འགྲོའི་ལས་འཛིན་ཚད་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་9པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་33%མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་90%མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་ཐོ་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797800དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་སེར་དམངས་གཙོ་ཚོགས་པ་དང་བྷུ་ཊཱན་རྟེན་འབྲེལ་ཚོགས་པ་གིས་རྒྱལ་ཡོངས་ཚོགས་འདུ་གི་ཚོགས་དཔོན་གྱི་དོན་ལུ་འདེམས་ངོ་ཚུ་བཏོན་ཏེ་འདུག། རྒྱལ་ཁབ་ནང་སྣུམ་འཁོར་བདག་དབང་སྤོ་སོར་འབད་དགོ་པའི་ཞག་དུས་ཀྱི་ཧེ་མ་ལས་སྣུམ་འཁོར་30000མ་ལངམ་ཅིག་བདག་དབང་སྤོ་སོར་འབད་དེ་ཡོདཔ་ཨིན་མས། ཐིམ་ཕུག་ནང་འཁོད་ལུ་ཡོད་པའི་ལུས་སྦྱོང་འབད་སའི་མཐུན་རྐྱེན་གྱི་གནས་སྟངས་ཚུ་སྐྱོ་སུ་ཐལ་ཏེ་ཡོདཔ་ལས་མི་ཚུ་གིས་ཉེན་སྲུང་གི་ཐད་ཁར་ཚ་གྱང་ཚུ་བཞེས་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཡོངས་ཚོགས་འདུ་གི་ཚོགས་དཔོན་འདི་འཕྲལ་ཁམས་ཅིག་ཁར་ཚོགས་དཔོན་གྱི་གོ་གནས་ལས་དགོངསམ་ཞུ་བའི་ཤུལ་མ་ཚོགས་དཔོན་གྱི་ས་སྟོང་ཐོན་ཏེ་ཡོདཔ་ཨིན། དེ་གིས་སྦེ་གཞུང་སྐྱོང་དང་ལྡོག་ཕྱོགས་ཚོགས་པ་གཉིས་ཆ་ར་གིས་ཚོགས་དཔོན་གྱི་འདེམས་ངོ་ཚུ་གདམ་འཐུ་འབད་དེ་འདུག། དེ་ཡང་མི་སེར་དམངས་གཙོ་ཚོགས་པ་གིས་ཧེ་མ་གི་སོ་ཡི་བློན་པོ་རྟ་མགྲིན་དབང་ཕྱུག་དང་བྷུ་ཊཱན་རྟེན་འབྲེལ་ཚོགས་པ་གིས་ལྷུན་རྩེ་རྫོང་ཁག་སྨན་པའི་བཙན་མཁར་གྱི་འཐུས་མི་བསྟན་པ་རྡོ་རྗེ་འདི་ཚོགས་དཔོན་གྱི་འདེམས་ངོ་སྦེ་བཏོན་ནུག། དེ་འབདཝ་ལས་ནངས་པ་ཚོགས་དཔོན་གྱི་བཙག་འཐུ་འདི་འགོ་འདྲེན་འཐབ་ནི་ཨིན་མི་དང་བསྟུན་ཏེ་དམིགས་བསལ་གྱི་ཚོགས་འཛོམས་ཅིག་ཚོགས་ནི་ཨིན་མས། ཐིམ་ཕུག་འུ་ལ་ཁ་ལུ་ལོ་10ལྷགཔ་ཅིག་གི་ཧེ་མ་འཁོར་ལམ་ཚུ་ཆུ་ཤོག་ལག་ལེན་འཐབ་སྟེ་རྩི་ནག་བཏང་ནི་གི་མོ་བཏབ་འབད་མི་འདི་ཐག་གཅོད་བྱུང་མི་དང་བསྟུན་ཏེ་གཞན་མི་ལས་འགུལ་ཅིག་ཡང་འགོ་བཙུགས་དོ་ཡོདཔ་ཨིན་མས། དེ་ཡང་དན་ཏོག་ལས་འགུལ་དང་གིརིན་རོཌ་ཟེར་མི་ལས་སྡེ་གཉིས་ཀྱིས་ཐིམ་ཕུག་དང་ཕུན་ཚོགས་གླིང་གི་གཞུང་ལམ་ཆ་ཤས་ཅིག་ཆུ་ཤོག་ཚུ་ལག་ལེན་འཐབ་སྟེ་རྩི་ནག་བཏང་ནི་ཨིན་མས། ཏེ་དངུལ་ཀྲམ་ས་ཡ་52དེ་ཅིག་གནས་པའི་ལས་འགུལ་འདི་ཤུལ་མ་གི་བདུན་ཕྲག་གཉིས་ནང་འགོ་བཙུགས་ཚུགས་པའི་རེ་བ་འདུག། ཨོ་ལ་ཁ་ལུ་ཡོད་པའི་སྣུམ་འཁོར་བཅོ་ཁང་གི་ཉེ་འདབས་ལུ་མི་ཊར་150འབད་མི་ལམ་འདི་སྤྱི་ལོ་2015ལུ་ཆུ་ཤོག་ཚུ་རྩི་ནག་དང་སླ་བསྲེ་རྐྱབ་སྟེ་རྩི་ནག་བཏང་མི་གི་གནས་སྟངས་འདི་ད་རེས་ལེགས་ཤོམ་སྦེ་ར་ཡོདཔ་ཨིན་མས། ཏེ་ལམ་འདི་ཡང་གིརིན་རོཌ་ཟེར་མི་ལས་སྡེ་གིས་རྩི་ནག་བཏང་ཡོདཔ་ད་ལས་སྡེ་འདི་རྒྱལ་ཁབ་ནང་ཆུ་ཤོག་གི་ཕྱགས་སྙིགས་ཚུ་ལག་ལེན་འཐབ་སྟེ་ལམ་རྩི་ནག་བཏང་མི་འགོ་དང་པ་ཨིན་མས། དེ་སྒང་ལམ་སེལ་ལས་ཁུངས་ཀྱིས་ཟླཝ་བརྒྱད་ཀྱི་ཤུལ་མ་ལས་འགུལ་འདི་མཐར་འཁྱོལ་བྱུང་སྟེ་ཡོདཔ་སྦེ་གསལ་བསྒྲགས་འབད་ནུག། དེ་ཡང་འགོ་དཔོན་ཚུ་དང་འཁྲིལཝ་ད་ལམ་འདིའི་ཁར་ཧོ་ཀ་ཚུ་ག་ནི་ཡང་འཐེན་ཏེ་མེད་པའི་ཁར་མོ་བཏབ་ཀྱི་དུས་ཡུན་སྐབས་ཉམས་བཅོས་ཡང་འབད་དགོཔ་མ་ཐོན་ཟེར་བཤད་ཅི། མ་གཞི་མོ་བཏབ་དང་འཁྲིལ་བ་ཅིན་ལམ་འདི་ལོ་ལྔ་གི་རིང་ཐུབ་དགོཔ་སྦེ་ཨིན་མས། ཏེ་སྤྱི་ལོ་2023ལུ་ལོ་བརྒྱད་ཀྱི་རྒྱབ་ལས་ལམ་གྱི་ཆ་ཤས་ཅིག་ཉམས་བཅོས་དུམ་གྲ་ཅིག་འབད་དགོཔ་ཐོན་ཡོདཔ་མ་གཏོགས་ད་རེས་ཡང་གནས་སྟངས་ལེགས་ཤོམ་སྦེ་ར་ཡོདཔ་ཨིན་མས། དེ་གིས་སྦེ་དན་ཏོག་ལས་འགུལ་དང་གིརིན་རོཌ་ལས་སྡེ་གིས་བ་བི་ས་དང་ཆུ་འཛོམས་ཀྱི་བར་ན་ལམ་ཀི་ལོ་མི་ཊར་ཕྱེད་དང་བདུན་དེ་ཅིག་ཆུ་ཤོག་ཚུ་ལག་ལེན་འཐབ་སྟེ་རྩི་ནག་བཏང་ནི་གི་འཆར་གཞི་འདུག། དེ་གི་དོན་ལུ་ལས་སྡེ་གཉིས་ཀྱི་བར་ན་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། Plastic, you are aware, it takes thousands of ཆུ་ཤོག་ཚུ་རུལ་ནི་གི་དོན་ལས་ལོ་སྟོང་ཕྲག་ལས་བཅད་དེ་འགོར་དོ་ཡོདཔ་ལས་ལམ་རྩི་ནག་བཏང་མི་འདི་གིས་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་ནང་ཕན་ཐོགས་སྦོམ་འབྱུང་འོང་། དེ་མ་ཚད་ཆུ་ཤོག་ལས་བརྟེན་འཁོར་ལམ་གྱི་གནས་སྟངས་ཚུ་ལེགས་ཤོམ་སྦེ་བཞག་ནི་དང་དེ་གི་ནང་ལས་ཡང་ཕུན་ཚོགས་གླིང་དང་ཐིམ་ཕུག་གི་གཞུང་ལམ་དང་འདི་ཆརཔ་ཤུགས་སྦེ་རྐྱབ་དོ་ཡོདཔ་ལས་ཁེ་ཕན་སྦོམ་འབྱུང་འོང་། ཏེ་ཐབས་ལམ་འདི་ལས་བརྟེན་འཁོར་ལམ་ཚུ་ཡུན་བརྟན་སྦེ་བཞག་ནི་ནང་ལྷན་ཐབས་འབྱུང་འོང་། Also a longer life. ཏེ་ལས་འགུལ་འདི་གི་དོན་ལུ་ཆུ་ཤོག་མེ་ཊིག་ཊོན་20དེ་ཅིག་ལག་ལེན་འཐབ་ནི་ཨིནམ་ད་ལས་འགུལ་འདི་ཡང་ཟླཝ་གསུམ་གྱི་ནང་འཁོད་མཇུག་བསྡུ་ཚུགས་པའི་རེ་བ་འདུག། Initial cost is little more because plastic མ་གཞི་ཆུ་ཤོག་ཚུ་ལག་ལེན་འཐབ་སྟེ་ལམ་རྩི་ནག་བཏང་ནི་འདི་འགྲོ་སོང་མཐོ་སུ་སྦེ་གནས་དོ་ཡོད་རུང་ཡུན་བརྟན་གྱི་ཁེ་ཕན་སྦོམ་ཡོད། དེ་ཡང་སྤྱིར་བཏང་གི་རྩི་ནག་འདི་འབད་བ་ཅིན་ལོ་གསུམ་དེ་ཅིག་གི་ནང་ར་མེདཔ་ཐལ་དོ་ཡོདཔ་ལས་ཉམས་བཅོས་ཚུ་འབད་བའི་སྐབས་འགྲོ་སོང་ཐེབས་གནས་འོང་། ཨིན་རུང་ཆུ་ཤོག་ལག་ལེན་འཐབ་སྟེ་རྩི་ནག་བཏང་མི་དེ་གིས་ལོ་ལྔ་ནང་ཡང་མེདཔ་ཐལ་བའི་ཚ་གྱང་མེད། དེ་འབད་ནི་དེ་གིས་འགྲོ་སོང་དེ་ཡོདཔ་ཅིག་ཅོག་འཐདཔ་སྦེ་ར་གནསཔ་ཨིན་མས། Or nearly the same cost of a normal road. ཏེ་དན་རྟགས་ལས་འགུལ་གྱིས་སྤྱི་ལོ་1961ལས་ཚུར་འབྲུག་རྒྱལ་ཁབ་ནང་འཁོར་ལམ་ཚུ་སེལ་ནི་དང་ཉམས་བཅོས་འབད་དེ་ར་ཡོད་མི་དང་བསྟུན་རྒྱལ་ཁབ་ནང་ལམ་ཀི་ལོ་མི་ཊར་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་རྩི་ནག་བཏང་ཚར་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འདས་པའི་ཟླ་ངོ་བདུན་གྱི་རིང་ལུ་སྣུམ་འཁོར་བསྡོམས་ཀྱིས་སྟོང་ཕྲག་30དེ་ཅིག་གི་ཇོ་བདག་ཚུ་སོར་ཡོདཔ་ཨིན་མས། ཏེ་སྣུམ་འཁོར་གྱི་ཇོ་བདག་སོར་ནི་གི་ཞག་དུས་དེ་ཡང་སྤྱི་ཟླ་བདུན་པའི་སྤྱི་ཚེས་31ཚུན་བྱིན་ཡོདཔ་ད་ད་ལས་ཕར་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ལྟ་རྟོག་ཚུ་འབད་ནི་ཨིན་མས། ད་ལས་ཕར་ཧ་ཏོ་མ་སྦེ་སྣུམ་འཁོར་ཚུ་ཞིབ་དཔྱད་འབད་བའི་སྐབས་སྣུམ་འཁོར་ཇོ་བདག་གི་ཡིག་ཆ་ཚུ་ཡང་བལྟ་ནི་ཨིན་མས། ཏེ་ལམ་ལུགས་དང་འཁྲིལ་ཏེ་སྣུམ་འཁོར་ཇོ་བདག་དེ་ཡང་ཉིན་གྲངས་15གི་ནང་འཁོད་སྤོ་བཞུ་འབད་དགོཔ་ཨིནམ་ད་གལ་སྲིད་ལམ་ལུགས་དེ་ལུ་མ་གནས་པར་ཞག་དུས་བྱིན་མི་ལས་ལྷག་སོང་པ་ཅིན་ཉིན་ལྟར་བཞིན་དུ་ཉེས་བྱ་དངུལ་ཀྲམ་100རེ་ཕོག་ནི་ཨིན་མས། ཨིན་རུང་སྣུམ་འཁོར་འདི་རང་གི་ནང་མི་བཟའ་ཚང་དང་སྤུན་ཆ་དེ་བཟུམ་སྦེ་ར་ཆ་རོགས་ཚུ་ཨིན་པ་ཅིན་ལམ་ལུགས་ལས་འགལ་བ་སྦེ་མི་བརྩི་ནི་ཨིན་མས། དེ་མ་ཚད་སྣུམ་འཁོར་ཉར་ཏེ་བཏང་མི་དང་ཡང་ན་གླ་ཁར་ལེན་བཏང་ནི་ཚུ་ཡང་ཁྲིམས་འགལ་གྱི་གྲངས་སུ་མི་བརྩི་ནི་ཨིན་མས། ཏེ་ད་རེས་གསརཔ་བརྩམས་ཏེ་ཡོད་མི་ཁྲིམས་ལུགས་དེ་ནང་ཉེས་བྱའི་སྐོར་ལས་ཡང་གསལ་རི་རི་སྦེ་བཀོད་དེ་ཡོདཔ་ད་ད་ལྟོ་ཚུན་ཚོད་ལམ་ལུགས་དེ་བཟུམ་མེད་མི་དེ་གིས་ཇོ་བདག་སོར་མ་ཚུགས་པར་ལུས་སོཔ་ཨིན་མས། དེ་མ་ཚད་ཁྲལ་གྱི་ལམ་ལུགས་ཚུ་ལས་བརྟེན་ཇོ་བདག་སོར་ནི་ལུ་ཡང་ཐོ་ཕོག་སྟེ་ཡོདཔ་སྦེ་བཤད་ཅི། ཨིན་རུང་ད་རེས་ཀྱི་ལམ་ལུགས་གསརཔ་འདི་ལས་བརྟེན་ཇོ་བདག་དང་འབྲེལ་བའི་གནད་དོན་ཚུ་ཡང་བརྟན་ཏོག་ཏོ་སྦེ་བཞག་ཚུགས་དོ་ཡོདཔ་ལས་སྟབས་བདེ་ཏོག་ཏོ་འོང་ནི་ཨིན་མས། ཏེ་ད་ལྟོ་འབད་བ་ཅིན་རྒྱལ་ཁབ་ནང་སྣུམ་འཁོར་བསྡོམས་ཀྱིས་130,000དེ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། ཨིན་རུང་དབང་འཛིན་གྱིས་འབད་བ་ཅིན་ཇོ་བདག་གཅིག་གི་མིང་ཐོག་ཁར་ཐོ་བཀོད་འབད་ཡོད་པའི་སྣུམ་འཁོར་འདི་གཞན་མི་ག་དེམ་ཅིག་གིས་བཏང་དོ་ཡོདཔ་ཨིན་ན་འདི་མི་ཤེས་པས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་པའི་སངས་རྒྱས་ཤ་མུ་འདི་དམིགས་བསལ་གྱིས་ར་མཁོ་འདོད་བསྐྱེད་མི་མང་སུ་ཅིག་ཇ་པཱན་ལས་ཐོན་དོ་ཡོདཔ་ཨིན་མས། ཨིན་རུང་ཤ་མུ་ཕྱིར་ཚོང་འཐབ་མི་ཚུ་གིས་སླབ་མི་ནང་ཤ་མུ་ཚད་ཅིག་ལས་བརྒལ་མེདཔ་ལས་རྒྱལ་སྤྱི་གི་དགོས་མཁོ་ཚུ་སྒྲུབ་ཚུགས་པར་ལཱ་ཁག་བཏངམ་མས་ཟེར་ཨིན་མས། ཏེ་རྒྱལ་གཉེར་རྒེད་འོག་ནང་སངས་རྒྱས་ཤ་མུ་གི་དུས་སྟོན་འགོ་འདྲེན་འཐབ་པའི་སྐབས་ས་གནས་ཀྱི་མི་དང་ཕྱིར་ཚོང་འཐབ་མི་ཚུ་གིས་འོང་འབབ་བཟོ་ཚུགས་དོ་ཡོད་རུང་ཤ་མུ་གི་ཐོན་སྐྱེད་མར་ཕབ་འགྱོ་མི་དང་ཡུན་བརྟན་གྱི་ཐད་ཁར་ཚ་གྱང་ལང་དགོཔ་ཐོན་ཏེ་འདུག། འབྲུག་པའི་སངས་རྒྱས་ཤ་མུ་འདི་ཕྱི་རྒྱལ་ཁབ་ཚུ་ནང་དམིགས་བསལ་གྱིས་ར་བཞེས་སྒོ་དེ་དེམ་ཅིག་སྦེ་བརྩི་མི་ཇ་པཱན་རྒྱལ་ཁབ་ལས་མཁོ་འདོད་བསྐྱེད་མི་ལེ་ཤ་ར་ཐོན་དོ་ཡོདཔ་ཨིན་མས། དེ་གིས་སྦེ་རྒྱལ་གཉེར་རྒེད་འོག་ནང་ལས་ཤ་མུ་ཕྱིར་ཚོང་འཐབ་མི་ཚུ་ལུ་ཤ་མུ་ཉོ་མི་མེད་པའི་དཀའ་ངལ་མེན་པར་ཤ་མུ་མཁོ་འདོད་བསྐྱེད་མི་ཚུ་ལུ་སྒྲུབ་མ་ཚུགས་པའི་དཀའ་ངལ་ཐོན་ཏེ་འདུག། ཏེ་ཤ་མུ་ཕྱིར་ཚོང་འཐབ་མི་ཅིག་པདྨ་གོར་མེཊ་ཨེནཌ་ཕུཌ་ཟེར་མི་ལས་སྡེ་ཨིནམ་ད་ལས་སྡེ་འདི་དང་འཁྲིལ་བ་ཅིན་ལོ་གཅིག་ནང་ཇ་པཱན་གྱི་དོན་ལས་ར་ཉུང་ཤོས་ར་མེ་ཊིག་ཊོན་8དེ་ཅིག་དགོ་པས་ཟེར་བཤད་ཅི། ཨིན་རུང་ཐོན་སྐྱེད་མེ་ཊིག་ཊོན་ཕྱེད་དང་བཞི་དེ་ཅིག་ལས་བརྒལ་ཕྱིར་ཚོང་འཐབ་མི་ཚུགས་པས་ཟེར་ཨིན་མས། ཇ་པཱན་གཞུང་གིས་མར་ལས་ཁོང་གི་ཚོང་པ་ཚུ་གིས་འདི་ང་བཅས་ལུ་ད་ཌི་མཱནཌ་ཟེར་མས་པ་ལགས། ད་ཌི་མཱནཌ་ཨེནཌ་ནིཌ་ལགས། ད་ཁོང་གིས་མར་ལས་དགོཔ་འདི་ད་མར་ལས་ཀེ་ཇི་ཚར་རེ་ནང་ར་ཡོདཔ་ཅིག་400 500སྦེ་དགོཔ་སྦེ་སླབ་འོང་ལགས། དེ་ར་འབད་རུང་ང་བཅས་ནང་ལུ་ཐོན་སའི་ས་གོ་འདི་ཏེ་ད་ཉུང་སུ་ཅིག་མས་ལགས། ཁོང་གིས་མར་གྱི་ཌི་མཱནཌ་འདི་མིཊ་འབད་མི་ཚུགས་ཟེར་ཞུ་ནི་ལགས། མ་གཞི་ཕྱིར་ཚོང་འཐབ་མི་མང་ཤོས་ཅིག་སངས་རྒྱས་ཤ་མུ་ཚུ་རྒྱལ་གཉེར་རྒེད་འོག་ནང་ལས་བསྡུ་དོ་ཡོད་རུང་བུམ་ཐང་ཨུ་ར་དང་ཧཱ་ལས་ཡང་ཐོབ་དོ་ཡོདཔ་ཨིན་མས། ཨིན་རུང་ཁོང་ཆ་ཁྱབ་ཀྱིས་བཤད་མི་ནང་ཤ་མུ་ཚུ་ས་ཐག་རིང་ས་ལས་ལེན་ཏེ་ཚོང་འབྲེལ་འཐབ་ནི་འདི་ལཱ་ཁག་འདུག་ཟེར་བཤད་ཅི། ཐོན་སའི་ས་གོ་འདི་ཏེ་ད་ཉུང་སུ་ཅིག་མས་ལགས། ཏེ་བུམ་ཐང་ཨུ་ར་ལས་མས། ཡར་གྱི་འདི་ནཱ་ལྷོད་གནམ་མེད་ས་མེད་ཅིག་ང་བཅས་གཏོང་མི་ཚུགས་པས། ཧཱ་ལས་ཅིག་ཐོན་ནི་འདུག། ཧཱ་གི་འདི་དང་ཨུ་ར་གི་འདི་ཧ་ལམ་འདྲ་སུ་ས་ཅིག་འབད་ཞིནམ་ད་དོ་རུང་ཨ་ཙི་ཅིག་ཧཱ་གི་འདི་ནཱ་ད་ཐག་ཉེ་ས་ཅིག་འབད་ནི་ཧཱ་གི་འདི་ཨ་ཙི་རེ་གཏོང་ཚུགས་པས། དེ་དང་གཅིག་ཁར་རྒྱལ་གཉེར་རྒེད་འོག་ནང་ན་ཧིང་སངས་རྒྱས་ཤ་མུ་ཕྱིར་ཚོང་འཐབ་མི་གསུམ་ལས་བརྒལ་མེད་རུང་དུས་ཅི་འབད་བའི་སྒང་ལས་བདུན་ལུ་ཡར་སེང་སོང་སྟེ་འདུག། ཏེ་ས་གནས་ཀྱི་མི་ཚུ་གིས་ཤ་མུ་འཐུ་བའི་དུས་ཚོད་ཁར་འོང་འབབ་དངུལ་ཀྲམ་འབུམ་གཅིག་དང་གསུམ་གྱི་བར་ན་བཟོ་ཚུགས་དོ་ཡོདཔ་ཨིན་མས། མ་གཞི་ཚོང་འབྲེལ་འདི་ཡར་དྲག་སོང་སྟེ་ཡོད་རུང་ཤ་མུ་ཚོང་འབྲེལ་འཐབ་མི་འདི་དེ་ཅིག་ར་མེདཔ་ཨིན་མས། ཏེ་རྒེད་འོག་ནགས་ཚལ་ཡིག་ཚང་དང་འཁྲིལཝ་ད་སྤྱི་ལོ་2024ལུ་ཤ་མུ་ཀེ་ཇི་སྟོང་ཕྲག་ཕྱེད་དང་བརྒྱད་དེ་ཅིག་དང་ན་ཧིང་ཀེ་ཇི་སྟོང་ཕྲག་བདུན་དེ་ཅིག་ལས་བརྒལ་བསྡུ་མ་ཚུགས་པས་ཟེར་ཨིན་མས། དེ་བཟུམ་སྦེ་ཤ་མུ་སྤོ་བར་འགྱོ་མི་ཚུ་དང་འཁྲིལ་རུང་ཐོན་སྐྱེད་འདི་མར་ཕབ་སོང་ནུག་ཟེར་བཤད་ཅི། ད་ཤ་མུ་གི་ཐད་ཁར་སོང་འབད་བ་ཅིན་འདི་ཏེ་ད་ཡར་སེང་མེན་མར་ཨ་ཙི་ཙི་མར་སོང་མར་ཕབ་འགྱོཝ་མས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་མི་སྤོ་མི་འདི་མང་། ཏེ་མི་མནོ་རུང་མ་གཅིག་བྱ་སྤུ་རུང་མི་གཅིག་ཟེར་དོ་བཟུམ་སྦེ་ཏེ་མི་ལ་ལུ་གིས་ཤིང་བརྡབ། དེ་ལས་ས་འདི་ཚུ་ཧེ་བཏང་སྦེ་འབདཝ་ད་ཏེ་ཤ་མུ་འདི་མར་ཕབ་འགྱོ་དོ་བཟུམ་ཅིག་ལུ་ཚོར་ཡི་ཟེར་ཞུ་ནི་ལགས། ད་རུང་གནམ་གཤིས་འགྱུར་བ་ལུ་བརྟེན་ཏེ་ཡང་སངས་རྒྱས་ཤ་མུ་གི་ཐོན་སྐྱེད་ལུ་ཐོ་ཕོག་ནི་བཟུམ་ཅིག་འདུག་ཟེར་བའི་ཚ་གྱང་འདུག། ཏེ་དགེ་བསྙེན་རྒེད་འོག་ནང་སངས་རྒྱས་ཤ་མུ་ཚུ་གཙོ་བོ་ར་ལྗིད་ཤིང་ཡོད་སའི་ས་གོ་ཚུ་ནང་སྐྱེ་དོ་ཡོདཔ་ལས་ནགས་ཚལ་འགོ་དཔོན་ཚུ་གིས་བཤད་མི་ནང་ཚ་དྲོད་དང་སྔོ་ཤིང་གི་འགྱུར་བ་ཚུ་ལས་བརྟེན་ཤ་མུ་སྐྱེ་སའི་ས་གོ་ཚུ་ལུ་ཐོ་ཕོག་སྲིད་ཟེར་ཨིན་མས། ད་དགེ་བསྙེན་ཁ་གི་བཟུམ་ཅིག་བཟའ་བ་ཅིན་སངས་རྒྱས་ཤ་མུ་འདི་མང་སུ་ཅིག་ལྗིད་ཤིང་ཚང་ནང་སྐྱེཝ་མས་པ་ལགས། ཏེ་ཨ་ནི་འབད་བའི་སྒང་ལས་ད་གནམ་གཤིས་འགྱུར་བ་དང་གཅིག་ཡིབ་ཅིག་སྒང་ལས་ས་དྲོད་ཡར་ཡར་འབར་བའི་སྒང་ལས་ཏེ་ལྗིད་ཤིང་ཤིང་འདི་ཚུ་ཤི་ནི་འགོ་བཙུགས་པ་ཅིན་ཏེ་ཉེན་ཁ་འདི་འདུག་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལྟོ་འདི་གུ་ཞིབ་འཚོལ་ཐད་གཏོགས་ཅིག་འབད་ནི་མེན་འདི་ང་གིས་གནམ་མེད་ས་མེད་ཧིང་སངས་ས་ཅིག་ཞུ་མི་ཚུགས་པས་ལགས། ཏེ་ནགས་ཚལ་འགོ་དཔོན་ཚུ་གིས་སླབ་མི་ནང་ཤ་མུའི་ཐོན་སྐྱེད་ཚུ་ཡུན་བརྟན་སྦེ་བཞག་ནི་གི་དོན་ལས་ཤ་མུ་སྐྱེ་སའི་ས་གོ་ཚུ་ཉམས་སྲུང་འབད་དགོཔ་ཁག་ཆེ་ཟེར་བཤད་ཅི། ཤ་མུ་འཐུ་ཐངས་དང་དེ་ལས་བདག་འཛིན་འཐབ་ཐངས་འདི་ཚུ་འདི་རྒྱལ་ཡོངས་ཤ་མུ་ལྟེ་བ་གིས་འབད་རུང་སྦྱོང་བརྡར་མ་བཏུབ་བཏུབ་སྦེ་སྤྲོད་དོ་པ་ལགས། ཏེ་ང་བཅས་ནགས་ཚལ་གྱིས་འདི་གཙོ་བོ་ར་ཤ་མུ་སྐྱེ་ས་གི་ས་གོ་འདི་ཚུ་ཉམས་མ་བཅུག་པར་ཏེ་ཤིང་ག་ཐོབ་གུ་ཐོབ་བཏོག་ནི་མེད་པར་དེ་ལས་ཤ་མུ་སྤོཝ་ད་ལུ་ཡང་ཏེ་ཕྱགས་སྙིགས་འདི་ཚུ་མ་བཀང་ཟེར་ང་བཅས་ཀྱིས་ཁོང་ལུ་གོ་བ་བརྡ་སྤྲོད་འབད་དེ་ལོ་ལྟར་བཞིན་དུ་ཁོང་གིས་ཤ་མུ་འཐུ་རནམ་ད་ང་བཅས་ཀྱིས་ཞལ་འཛོམས་ཚར་རེ་ཚོགས་ནི་ཡོད་པས་ལགས། ཏེ་ཨ་ནི་སྒང་ལུ་ང་བཅས་ནགས་ཚལ་གྱི་ཧོངས་ལས་ཁོང་བ་གོ་བ་བརྡ་སྤྲོད་བཟུམ་སྦེ་ལགས། ཏེ་ཧེ་མ་འཆར་གཞི་ནང་ག་ཡོད་མི་འདི་ནཱ་བུ་གིས་མཛད་གནང་། ཏེ་ཕྱིའི་རྒྱལ་ཁབ་ཚུ་ནང་ལས་ཤ་མུ་མཁོ་འདོད་བཀོད་མི་འདི་ཡར་སེང་འགྱོ་མི་དང་བསྟུན་ཐོན་སྐྱེད་ཡར་སེང་འབད་ནི་གི་ཐབས་ལམ་ཚུ་སྟོན་དགོཔ་འདི་ཡང་ཁག་ཆེཝ་སྦེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་པ་སངས་གིས་བསྡུ་ལེན་འབདཝ་ཨིན། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2025ཅན་མ་དེ་འཕྲི་སྣོན་འབད་དགོ་པའི་སླབ་དོ་ཡོདཔ་ཨིན་མས། དེ་ཡང་ད་ལྟོ་གི་བཅའ་ཁྲིམས་དེ་གིས་དམིགས་བསལ་གྱིས་ར་ཁྱིམ་ཁང་གླ་ཁར་ལེན་ཏེ་སྦེ་ཚོང་ལཱ་འབད་མི་ཚུ་ལུ་རྒྱབ་སྐྱོར་ཐེངས་གཅིག་ར་འབད་མ་ཚུགས་མི་ལུ་བརྟེན་ཨིན་མས། ཏེ་ཚོགས་སྡེ་དེ་གིས་ལོ་ལྟར་ཚོང་འབྲེལ་སྙན་ཞུ་2026ཅན་མ་དང་འཁྲིལ་བ་ཅིན་ཁང་གླ་ཡར་སེང་འབད་མི་དང་གན་རྒྱ་ཆ་མེད་བཏང་མི་དེ་གིས་ཚོང་ལཱ་ལུ་ཐོ་ཕོག་དོ་ཡོདཔ་ཨིན་མས། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ས་དང་ཁྱིམ་གླར་སྤྱོད་བཅའ་ཁྲིམས་ཀྱི་དོན་ཚན་18པའི་ཡན་ལག་དོན་ཚན་དང་པ་དང་གཉིས་པའི་ཐད་ཁར་ཚ་གྱང་ཚུ་བཤད་དོ་ཡོདཔ་ཨིན། དེ་ཡང་དོན་ཚན་འདི་དང་འཁྲིལཝ་ད་ཇོ་བདག་གིས་ཟླ་ངོ་གཉིས་ཀྱི་ཧེ་མ་ལས་ཡིག་ཐོག་གུ་བརྡ་འཕྲིན་སྤེལ་བའི་ཤུལ་མ་གན་ཡིག་འདི་ཆ་མེད་བཏང་ནི་དང་ཡང་ཅིན་འབྱུང་ཡིག་ཚུ་ལོག་ལེན་ཆོག་ཟེར་ཨིན་མས། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་འབད་བ་ཅིན་དྲན་གསོའི་དུས་ཡུན་འདི་ཁྱིམ་ཁང་གླ་ཁར་སྡོད་མི་ཚུ་ལུ་འདི་འོས་འབབ་དང་ལྡན་ཏོག་ཏོ་སྦེ་མཐོངམ་ཨིན་རུང་ཚོང་ལཱ་འབད་མི་ཚུ་ལུ་འབད་བ་ཅིན་སྟབས་མི་བདེ་དོ་ཡོདཔ་སྦེ་བཤད་ཅི། ད་རུང་ཚོགས་སྡེ་གིས་བཤད་མི་ནང་ཟ་ཁང་དང་སྣུམ་འཁོར་བཅོ་ཁང་དེ་བཟུམ་སྦེ་ར་བཟོ་སྐྲུན་དང་འབྲེལ་བའི་ཚོང་ལཱ་འབད་མི་ཚུ་གིས་བཟོ་སྐྲུན་ཅ་ཆས་གཞི་རྟེན་མཐུན་རྐྱེན་ཚུ་ལུ་མ་རྩ་སྦོམ་སྦེ་ར་གཞི་བཙུགས་འབད་དོ་ཡོདཔ་ལས་དུས་ཡུན་ཐུང་ཀུ་ཅིག་གི་ནང་ས་གནས་སྤོ་འགྱོ་ནི་འདི་གདོང་ལེན་སྦོམ་ཅིག་ཨིནམ་སྦེ་བཤད་ཅི། དེ་མ་ཚད་གླར་སྤྱོད་གན་རྒྱ་འདི་བསྐྱར་ཞིབ་མ་འབད་བ་ཅིན་ཆ་འཇོག་གྲུབ་སྟེ་ཡོད་པའི་གཞི་རྟེན་མཐུན་རྐྱེན་ཚུ་ནང་བཏང་མི་མ་དངུལ་ཚུ་འཕྲོ་བརླག་འགྱོ་ནི་མས་ཟེར་ཨིན་མས། ད་རུང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཚོང་ལཱ་དང་བཟོ་གྲྭ་དེ་ལས་ཞབས་ཏོག་ལས་སྡེ་ཚུ་གི་དོན་ལུ་དྲན་གསོའི་དུས་ཡུན་འདི་ཟླཝ་གཉིས་ལས་ཟླཝ་དྲུག་གུ་ཡར་སེང་འབད་དགོ་པའི་གྲོས་འཆར་ཕུལ་ཏེ་ཡོདཔ་ཨིན་མས། དེ་མ་ཚད་གླར་སྤྱོད་གན་རྒྱ་འདི་བསྐྱར་ཞིབ་མ་འབད་མི་ལུ་བརྟེན་ཆ་འཇོག་འབད་དེ་ཡོད་པའི་གཞི་རྟེན་མཐུན་རྐྱེན་ཚུ་གི་དོན་ལུ་རྒུད་འཐུས་ཡང་སྤྲོད་དགོ་པའི་རྒྱབ་སྣོན་འབད་ནུག། ཨིན་རུང་གཞི་རྟེན་མཐུན་རྐྱེན་དང་སྐྱེལ་འདྲེན་ལྷན་ཁག་གིས་བཀོད་མི་ནང་ཟླ་ངོ་གཉིས་ཀྱི་དུས་ཡུན་འདི་ཉུང་ཤོས་ཅིག་ཨིནམ་ལས་རྩ་ཕན་གཉིས་ཀྱིས་གན་ཡིག་འདི་ནང་མོས་མཐུན་གྱི་སྒོ་ལས་དུས་ཡུན་རིང་སུ་བཟོ་ཆོག་ཟེར་ཨིན་མས། ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་འབད་བ་ཅིན་ལྷན་ཁག་གིས་ས་དང་ཁྱིམ་གླར་སྤྱོད་ཀྱི་སྒྲིག་གཞི་ལམ་ལུགས་2021ཅན་མའི་འོག་ལུ་ཚོང་ལཱ་འབད་མི་ཚུ་གི་དོན་ལུ་དམིགས་བསལ་གྱི་སྒྲིག་གཞི་ལམ་ལུགས་ཅིག་དང་ཡང་ན་སོ་སོ་སྦེ་ར་བཟོ་དགོ་པའི་ཞུ་བ་ཚུ་ཡང་ཕུལ་ཏེ་འདུག། དེ་ལས་བརྟེན་ཚོང་ལཱ་ལུ་ཐོ་མི་ཕོག་ནི་ཨིནམ་ད་ཡུན་བརྟན་སྦེ་གནས་ཚུགས་པའི་ཁེ་ཕན་ཚུ་སྦོམ་ཡོདཔ་ཨིན་མས། ཏེ་ལྷན་ཁག་གིས་བཀོད་མི་ནང་ད་ལྟོ་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2025འདི་འཕྲི་སྣོན་འབད་ནིའི་འཆར་གཞི་ག་ནི་ཡང་མེད་ཟེར་ཨིན་མས། དེ་ཡང་ལྷན་ཁག་གིས་འབད་བ་ཅིན་གླར་སྤྱོད་གན་རྒྱའི་གནས་ཡུན་དང་དྲན་གསོའི་གནས་ཡུན་དེ་བཟུམ་སྦེ་ར་གཞི་རྟེན་མཐུན་རྐྱེན་ཡར་དྲག་གི་གནད་དོན་འདི་ཇོ་བདག་དང་གླ་ཁར་ལེན་མི་གཉིས་ལུ་རག་ལས་ནི་ཨིནམ་སྦེ་བཤད་ཅི། ཨིན་རུང་ལྷན་ཁག་གིས་འབད་བ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་ཚུ་བརྩིས་ཏེ་འབྲེལ་ཡོད་ལས་སྡེ་དང་འབྲེལ་བ་འཐབ་སྟེ་ཐོ་ཕོག་སྟེ་ཡོད་མི་ཚུ་ལུ་རྒྱབ་སྐྱོར་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སངས་རྒྱས་དངོས་གྲུབ་དང་གཅིག་ཁར་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མི་ཚུ་གིས་ཐིམ་ཕུག་ནང་འཁོད་ལུ་ཡོད་པའི་ལུས་སྦྱོང་འབད་སའི་མཐུན་རྐྱེན་ཚུ་གི་ཉེན་སྲུང་གི་ཐད་ཁར་ཚ་གྱང་ཚུ་བཤད་དོ་ཡོདཔ་མ་ཚད་ཉམས་བཅོས་འབད་དགོ་པའི་གནས་སྟངས་གུ་ཡང་ལྷོད་དེ་འདུག། དེ་འབད་ནི་དེ་གིས་མཐུན་རྐྱེན་ལག་ལེན་འཐབ་མི་ཚུ་གིས་མཐུན་རྐྱེན་དེ་ཚུ་ཉམས་བཅོས་འབད་དགོཔ་དང་ཉེན་སྲུང་གི་ཐབས་ལམ་ཚུ་ཡང་སྟོན་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། དེ་ལུ་ཐིམ་ཕུག་ཁྲོམ་སྡེ་གིས་བཀོད་མི་ནང་དེ་དང་འབྲེལ་བའི་ཉོགས་བཤད་དང་དཀའ་ངལ་ཚུ་སེལ་ཏེ་ར་ཡོདཔ་ཨིན་མས། ལུས་སྦྱོང་འབད་སའི་མཐུན་རྐྱེན་ལ་ལུ་ཅིག་འདི་ཕྱི་ལས་བལྟ་བའི་སྐབས་ལེགས་ཤོམ་སྦེ་ར་མཐོང་དོ་ཡོདཔ་ཨིན་རུང་ནང་ན་ལེགས་ཤོམ་སྦེ་བལྟ་བའི་སྐབས་ལ་ལུ་ཅིག་འདི་གཡོག་བཀོལ་མ་བཏུབ་སྦེ་ར་ཐལ་ཡོདཔ་ཨིན་མས། དེ་གིས་སྦེ་ཕམ་དང་དེ་ནང་འོང་མི་ཆ་ཁྱབ་ཀྱིས་དེ་སྒྲིག་སྦེ་བཞག་ས་མཐོང་ཚུགས་པས། ཏེ་མི་ཚུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཞག་ནིའི་དོན་ལུ་མཐུན་རྐྱེན་དེ་ཚུ་གཞི་བཙུགས་འབད་དེ་ཡོདཔ་ཨིན་རུང་ད་རེས་གནས་སྟངས་དུམ་གྲ་ཅིག་སྐྱོ་དྲགས་སྦེ་ཐལ་ཏེ་འདུག། མ་ མ་གཞི་ལུས་སྦྱོང་གི་མཐུན་རྐྱེན་ཚུ་འགོ་ཐོག་གཞི་བཙུགས་འབད་བའི་སྐབས་ལུ་ཨ་ལུ་ལོ་10་འོག་འཇུག་འབད་མི་ཚུ་མཐུན་རྐྱེན་ཚུ་ལག་ལེན་འཐབ་མ་ཆོག་པའི་གསལ་བསྒྲགས་ཚུ་ཡང་འབད་ཡོདཔ་ཨིན་རུང་ད་རེས་ཨ་ལུ་ཚུ་གིས་མཐུན་རྐྱེན་ཚུ་གུ་གཟིགས་ཏེ་གཞན་མི་ཅ་ཆས་ཚུ་དང་གཅིག་ཁར་རྩེདམོ་རྩེ་དོ་ཡོདཔ་ཨིན་མས། ཏེ་ས་གནས་མང་ཤོས་ཅིག་ནང་ར་མཐུན་རྐྱེན་འདི་ཚུ་ཡང་ལ་ལུ་མེདཔ་ཤོར་ལ་ལུ་གནས་སྟངས་སྐྱོ་སུ་སྦེ་ར་ཐལ་དོ་ཡོདཔ་མ་ཚད་ལ་ལུ་མཐུན་རྐྱེན་གྱི་ཅ་ཆས་ཚུ་ཚངམ་སྦེ་མེདཔ་ལས་གཡོག་ར་བཀོལ་མ་བཏུབ་པར་དེ་སྦེ་ར་བཞག་དགོཔ་ཐོན་ཏེ་འདུག། དེ་འབད་ནི་དེ་གིས་མཐུན་རྐྱེན་ལག་ལེན་འཐབ་མི་ཚུ་གིས་ཉེན་སྲུང་ག་དེ་སྦེ་འོང་ག་ཟེར་བའི་ཚ་གྱང་བཤད་ནི་འདུག། ཕྱི་རུ་ལཱ་རེ་ཚར་སྦེ་ཁྲིད་ཁྲིད་ར་འོང་ནི་ཡོད་ལགས། ཨེགས་སར་སའིཛ་ལུ་འབད་འོང་འདུག་པ་ལགས། དེ་འབདཝ་ད་ད་རེས་ནངས་པ་ཅ་ལ་ཨ་ཙི་ཙི་ཨི་ཀུའིབ་མེནཊ་ཚུ་ལ་ལུ་མེདཔ་སྦེ་ཡར་སོ་འདུག་པ་ལགས། ཏེ་ཨ་ནི་འབད་ནི་དེ་གིས་ཨ་ཙི་རེ་ཉེན་ཁ་ཅན་ཅིག་འོང་དོ་བཟུམ་ཚོརཝ་མས་ལགས། त मेरो घर यहाँ छेउमै भएर। ང་འདི་མཐུན་རྐྱེན་དེ་གིས་སྦོ་ལོགས་ཁར་སྡོད་ནི་དེ་གིས་ངེ་གི་ཨ་ལུ་དེ་གིས་མཐུན་རྐྱེན་དེ་ནང་འགྱོ་ནི་ཟེར་ཉན་ར་མི་བཏུབ་པས། དེ་འབདཝ་ད་མཐུན་རྐྱེན་ལ་ལུ་ཅིག་འདི་ཉམས་བཅོས་ནང་ཐད་ར་འབད་ནི་རེ་ཡོདཔ་ལས་འབྲེལ་ཡོད་ལས་སྡེ་ཚུ་གིས་ཉམས་བཅོས་འབད་གནང་པ་ཅིན་ལེགས་ཤོམ་འོང་ནི་མས། चाहिँ राम्रो हुन्थ्यो। ཏེ་གསོ་བའི་ལྷན་ཁག་གིས་སྤྱི་ལོ་2015་ལུ་གཟུགས་ཁམས་ཀྱི་དོན་ལུ་ལུས་སྦྱོང་མཐུན་རྐྱེན་13་གཞི་བཙུགས་འབད་ཡོདཔ་ཨིན་རུང་དེ་ཚུ་ལག་ལེན་འཐབ་མི་ཚུ་གིས་བཤད་མི་ནང་ཉམས་བཅོས་དེ་ཅིག་ར་འབད་ས་མ་མཐོང་ཟེར་ཨིན་མས། ཏེ་ནཱ་ལས་ཕར་འདི་ཚུ་ད་ག་ཡོད་ཡོད། དེ་ལས་ནེམ་སྦེ་ཨིན་མས་པ། ཨ་ནི་འབདཝ་ད་ཏེ་མི་གནམ་མེད་ས་མེད་མ་འོང་མས། ཏེ་ཨ་ཙི་ལེགས་ཤོམ་སྦེ་བཟོ་ཡི་འབད་བ་ཅིན་ཏེ་ཨ་ནཱ་ཨེ་རི་ཡ་ནང་སྡོད་མི་འདི་ཚུ་ལུ་ཏེ་ཕན་ཐོགས་པས། ཏེ་ང་བཅས་ཕན་ཐོགས་པས་ཟེར་ཞུ་ནི་ཨིན། དེ་ལས་ཐིམ་ཕུག་ཁྲོམ་སྡེ་གིས་བཀོད་མི་ནང་མཐུན་རྐྱེན་འདི་ཚུ་མེདཔ་ཤོར་མི་དང་ཉེན་ཁ་ཡོད་པའི་སྐོར་ལས་ཉོགས་བཤད་ཚུ་ལྷོད་པའི་སྐབས་དེ་འཕྲོ་ལས་ར་ངོས་ལེན་ཚུ་འབད་དོ་ཟེར་ཨིནམ་ད་ཉམས་བཅོས་ཚུ་ཡང་དགོས་མཁོ་དང་བསྟུན་འབད་དོ་ཟེར་ཨིན་མས། ཨིན་རུང་མཐུན་རྐྱེན་འདི་ལས་བརྟེན་པའི་རྐྱེན་ཚུ་གི་ཐད་ཁར་སྤྱི་ལོ་2024་ལུ་ཉམས་བཅོས་ཚུ་འབད་མི་ལས་ཚུར་ཉོགས་བཤད་ཚུ་ག་ནི་ཡང་མ་ལྷོད་ཟེར་ཨིན་མས། གལ་སྲིད་མཐུན་རྐྱེན་ཚུ་མེདཔ་ཤོར་མི་དང་གནས་སྟངས་ལེགས་ཤོམ་སྦེ་མེད་མི་གི་ཐད་ཁར་ཐིམ་ཕུག་ཁྲོམ་སྡེ་ལུ་སྙན་ཞུ་ཚུ་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཨིན་རུང་ད་ལྟོ་ཁྲོམ་སྡེ་གིས་དེ་བཟུམ་མའི་མཐུན་རྐྱེན་གསརཔ་བཙུགས་ནི་གི་འཆར་གཞི་ཚུ་མེདཔ་སྦེ་བཤད་ཅི། ཏེ་ཉིནམ་ཨ་རྟག་ར་མཐུན་རྐྱེན་འདི་ཚུ་ལག་ལེན་འཐབ་མི་ཚུ་ལུ་འབད་བ་ཅིན་ད་ལྟོའི་མཐུན་རྐྱེན་ཚུ་ཉམས་བཅོས་འབད་དེ་ཉེན་སྲུང་དང་ལྡནམ་སྦེ་བཟོ་མི་འདི་མཐུན་རྐྱེན་གསརཔ་བཙུགསཔ་དང་ཁྱད་པར་མི་འོང་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ནི་ཏ་ཆེ་ཏྲི་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། AFC ཅེ་ལེནཇ་ལིག་གི་སྔོན་འགྲོ་སྐོར་ཐེངས་ཀྱི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་RTCFC་ཨམ་སྲུ་རྐང་རྩེད་སྡེ་ཚན་གྱིས་UAE གི་བ་ནཱཐ་FC་དང་གཅིག་ཁར་རྩེད་འགྲན་འབད་བའི་སྐབས་ལུ་རྒྱལ་ཕམ་ཕྱེ་མ་ཚུགསཔ་ཨིན། ཏེ་རྩེད་འགྲན་འདི་གི་སྐབས་ལུ་སྡེ་ཚན་གཉིས་ཆ་ར་གིས་གོལ་རེ་རེ་བཙུགས་ཡོདཔ་ཨིན་མས། ཁ་ཙ་RTCFC་ཨམ་སྲུའི་རྐང་རྩེད་སྡེ་ཚན་གྱིས་UAE་གི་བ་ནཱཐ་FC་དང་གཅིག་ཁར་རྩེད་འགྲན་འབད་ཡོདཔ་ཨིན། དེ་སྒང་བར་མཚམས་མ་ལེན་པའི་ཧེ་མ་འབྲུག་གི་RTCFC་ཨམ་སྲུའི་རྐང་རྩེད་སྡེ་ཚན་གྱི་ཧོངས་ལས་ཇེ་ནིས་ཏ་གིས་རྩེད་འགྲན་འདི་གི་སྐར་མ་27་ནང་གོལ་གཅིག་བཙུགས་ཡོདཔ་ཨིན། ཨིན་རུང་བ་ནཱཐ་FC་གིས་རྩེད་འགྲན་འདི་མཇུག་བསྡུ་མ་རནམ་ཅིག་ཁར་གོལ་གཅིག་བཙུགས་ཡོདཔ་ལས་རྒྱལ་ཕམ་ཕྱེ་མ་ཚུགས་པར་འདུག། དེ་འབད་ནི་འདི་གིས་སྡེ་ཚན་གཉིས་ཆ་ར་གིས་སྐུགས་རེ་རེ་ཐོབ་ཡོདཔ་ཨིན། དེ་མ་ཚད་རྩེད་འགྲན་འདི་ནང་ལས་RTCFC་ཨམ་སྲུའི་རྐང་རྩེད་སྡེ་ཚན་ལས་ཌེ་བོ་ར་འདི་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ནུག། དེ་བཟུམ་སྦེ་ར་RTCFC་ཨམ་སྲུའི་རྐང་རྩེད་སྡེ་ཚན་གྱི་ཤུལ་མའི་རྩེད་འགྲན་འདི་PFC་ན་སཱཕ་རྐང་རྩེད་སྡེ་ཚན་དང་གཟའ་ཟླཝ་གི་ཚེ་ལའོསི་གི་མཱསི་ཊར་FC་དང་གཅིག་ཁར་རྩེད་འགྲན་འབད་ནིའི་ལས་རིམ་འདུག། ཏེ་RTCFC་ཨམ་སྲུའི་རྐང་རྩེད་སྡེ་ཚན་གྱིས་ན་ཧིང་BOB་རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་འདི་རྒྱལ་ཁ་ཐོབ་པའི་ཤུལ་ད་རེས་ཀྱི་འགྲན་བསྡུར་ནང་བཅའ་མར་གཏོགས་ཏེ་ཡོདཔ་ཨིན་མས། ད་རེས་ཀྱི་སྔོན་འགྲོའི་སྐོར་ཐེངས་ནང་འབད་བ་ཅིན་སྡེ་ཚན་24་འབད་ས་ལས་སྡེ་ཚན་དྲུག་རྐྱངམ་ཅིག་གིས་གོ་སྐབས་སྐོར་ཐེངས་ནང་རྩེད་ནིའི་གོ་སྐབས་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། མི་སེར་དམངས་གཙོ་ཚོགས་པ་དང་བྷུ་ཊཱན་རྟེན་འབྲེལ་ཚོགས་པ་གིས་རྒྱལ་ཡོངས་ཚོགས་འདུ་གི་ཚོགས་དཔོན་གྱི་དོན་ལུ་འདེམས་ངོ་ཚུ་བཏོན་ཏེ་འདུག། རྒྱལ་ཁབ་ནང་སྣུམ་འཁོར་བདག་དབང་སྤོ་སོར་འབད་དགོ་པའི་ཞག་དུས་ཀྱི་ཧེ་མ་ལས་སྣུམ་འཁོར་30000་མ་ལངམ་ཅིག་གིས་བདག་དབང་སྤོ་སོར་འབད་དེ་ཡོདཔ་ཨིན་མས། ཐིམ་ཕུག་ནང་འཁོད་ལུ་ཡོད་པའི་ལུས་སྦྱོང་འབད་སའི་མཐུན་རྐྱེན་གྱི་གནས་སྟངས་ཚུ་སྐྱོ་སུ་ཐལ་ཏེ་ཡོདཔ་ལས་མི་ཚུ་གིས་ཉེན་སྲུང་གི་ཐད་ཁར་ཚ་གྱང་ཚུ་བཤད་དོ་ཡོདཔ་ཨིན་མས། ལགས་སོ། ད་འཕྲོ་མཐུད་དེ་སྦེ་ཉིནམ་གསུམ་གྱི་གནམ་བཟང་ངན་དང་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་མི་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་7པའི་ཚེས་7གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་བཤེས་གཉེན་འབད་ནི་དང་ལྷ་སྲུང་གསོལ་ནི། གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཧིང་ཚ་རྩིས་སྤྲོད་ལེན་འབད་ནི། ལམ་འགྲུལ་འབད་ནི་དང་ལྷ་པའི་བསྟུན་གྲོས་འབད་ནི། དེ་ལས་ཁྱིམ་གསརཔ་ནང་འཛུལ་ནི་ཚུ་ལེགས་ཤོམ་འདུག། ཨིན་རུང་རབ་གནས་འབད་ནི་དང་མནའམ་གཏོང་ལེན་འབད་ནི་དེ་ལས་གཉེན་རྐྱབ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་8གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་རྟེན་འབྲེལ་བརྩི་ནི་དང་གོ་གནས་གསརཔ་བསྐོ་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་དེ་ལས་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། དུས་ཡུན་དུམ་གྲ་ཅིག་ལས་རྫོང་ཁག་20གི་གནམ་བཟང་ངན་དང་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། དགེ་ལེགས་ཕུག་དྲན་ཤེས་ཁྲོམ་ཁར་སྤྱི་ཟླ་11པའི་སྤྱི་ཚེས་1ལུ་མཆོད་རྟེན་108བཞེངས་ནི་གི་དོན་ལུ་ཁས་བླངས་ཐོག་ལས་ཐོ་བཀོད་ཚུ་འབད་ཚུགས་ཟེར་ཨིན་མས། དང་འདོད་ཡོད་མི་ཚུ་གིས་https://sites.google.com/view/gmc-project108གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་བཅའ་མར་གཏོགས་མི་ཚུ་གིས་ཉེན་སྲུང་དང་སྲུང་སྐྱོབ་སྐྱེལ་འདྲེན་དང་གཞན་མི་ལས་རིམ་གྱི་བཅའ་སྒྲིག་འབད་ཐབས་ལུ་ག་ར་གིས་ངེས་པར་དུ་ཐོ་བཀོད་འབད་དགོཔ་ད་དེ་མིན་ལས་འགུལ་གྱི་དོན་ལུ་དྲན་ཤེས་ཁྲོམ་ཁར་བྱིན་འབྲེལ་འཐབ་མི་བཅུག་ཟེར་ཨིན་མས། ཐོ་བཀོད་འདི་སྤྱི་ཟླ་9པའི་སྤྱི་ཚེས་30གི་ནང་འཁོད་འབད་དགོཔ་ད་ག་ར་གིས་བྱ་སྟབས་བདེ་ཏོག་ཏོ་འོང་ཐབས་ལུ་གོང་འཁོད་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་གིས་ད་རེས་རིམ་ལུགས་གསརཔ་གི་ཐོག་ལས་བསྐྱར་ཞིབ་དང་དེ་མཐུན་དེ་ལས་ཐོ་བཀོད་ཁ་གསལ་ཚུ་གཏན་འཁེལ་བཟོ་གནང་ཟེར་ཨིན་མས། སྐྱེལ་འདྲེན་གྱི་ཞབས་ཏོག་ཁས་བླངས་པ་ཚུ་འཛོམས་ས་ལས་རིམ་དངོས་གཞི་གི་སྐོར་ལས་གཞུང་འབྲེལ་དུ་གསལ་བསྒྲགས་འབད་འོང་ཟེར་ཨིན་མས། ག་ར་གིས་དེ་མཐུན་སྙན་ཞུ་ཁྱབ་བསྒྲགས་སྐད་ཆ་གནས་ཚུལ་ཚུ་ཤེས་ཐབས་ལུ་དུས་དང་དུས་སུ་ཐོ་བཀོད་རིམ་ལུགས་འདི་ལག་ལེན་འཐབ་གནང་ཟེར་ཨིནམ་མ་ཚད་གོང་ལུ་ཞུ་དོ་བཟུམ་སྐྱེལ་འདྲེན་སྡོད་གནས་ཉེན་སྲུང་དང་གཞན་མི་ལས་རིམ་ཚུ་ཐོགས་ཆགས་མེདཔ་སྦེ་འགོ་འདྲེན་འཐབ་ནི་གི་དོན་ལུ་ཐོ་བཀོད་ཁ་གསལ་ཚུ་ངེས་ཏིག་བཟོ་དགོ་ཟེར་ཨིན་མས། ཁས་བླངས་ཀྱི་ཐོ་བཀོད་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་འཆི་མེད་ལྷམོ་དང་གཅིག་ཁར་17617837དང་པྲ་ཎི་ཏ་ག་ལེ་དང་གཅིག་ཁར་77858001། རེཤ་མ་རའི་དང་གཅིག་ཁར་17535752། ཕྱོགས་ལས་རྣམ་རྒྱལ་དང་གཅིག་ཁར་17329984དང་ཡང་ན་cnamgyal@gmc.bt། བསོད་ནམས་ཚེ་དབང་དང་གཅིག་ཁར་179_8817ཡང་ན་stsewang@gmc.bt། མགོན་པོ་བསྟན་འཛིན་དང་གཅིག་ཁར་17111666ཡང་ན་gtenzin@gmc.bt། ཀརྨ་བསྟན་འཛིན་དང་གཅིག་ཁར་17662_07དང་ཀརྨ་tenzin@gmc.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་འགུལ་ཚོགས་ཆུང་གིས་ཁས་བླངས་པ་རེ་རེ་བཞིན་དུ་ལུ་ངལ་རངས་དང་དགའ་ཚོར་ཡོད་ཟེར་ཨིནམ་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཉིནམ་གཅིག་ལུ་རྒྱལ་རབས་ཅན་གྱི་མཆོད་རྟེན་108བཞེངས་ནི་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། ཧེ་ཇོ་ལས་ཨམ་བདེ་ཆེན་སྤུན་ཆ་ཚུ་གིས་སྤྱི་ཟླ་8པའི་སྤྱི་ཚེས་27རང་ཟླ་7པའི་ཚེས་14ལས་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཚར་གཅིག་སྲུང་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་དབང་འདུས་རྩེ་ལུ་རང་ཟླ་7པའི་ཤུལ་མམ་གྱི་ཚེས་13གྱི་ཕྱི་རུ་ཆུ་ཚོད་6ལུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཨམ་བདེ་ཆེན་དང་གཅིག་ཁར་17916397ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་7པའི་ཤུལ་མམ་གྱི་ཚེས་13སྤྱི་ཟླ་8པའི་སྤྱི་ཚེས་26ལུ་རྒྱལ་བློན་འབངས་གསུམ་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་ལྷག་པར་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བླམ་ངག་དབང་ཆོས་རྒྱལ་གྱི་གདན་ས་སྡེབ་སྲིད་ཕ་ཁ་ལུ་སྨྱུང་གནས་ཆག་སྐབས་གཉིས་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་གོང་གི་ཚེས་གྲངས་ཁར་ཕྱི་རུ་ཆུ་ཚོད་3ལུ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་9པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་33%མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་90%མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་ཐོག་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ད་རེས་ལས་རིམ་ཅིག་ཕུལ་བར་བཅར་དོ་ཟེར་ཞུ་ནི་ཨིན་ལགས། ད་ལས་རིམ་ཟེརཝ་ད་ལུ་ང་བཅས་ར་གི་རྒྱལ་ཁབ་འདི་ཏེ་ཕྱི་ཁ་ལས་ཟེརཝ་འབད་ནི་མིན་འདུག། ནང་རང་གི་ཟེརཝ་འབད་ནི་མིན་འདུག། ག་ར་གིས་འབྲུག་རྒྱལ་ཁབ་འདི་ལམ་སྲོལ་གྱིས་ཕྱུགཔོ་ཨིན་ཟེར། ཏེ་ལམ་སྲོལ་གྱིས་ཕྱུགཔོ་ཟེརཝ་ད་ལུ་ལམ་སྲོལ་ལུ་དབྱེ་བ་གཉིས་སྦེ་བཞགཔ་ཨིན་པས་ཟེར། དངོས་ཅན་ལམ་སྲོལ་དངོས་མེད་ལམ་སྲོལ་ཟེར། ད་དངོས་མེད་ནང་ལུ་ལམ་སྲོལ་གཙོ་བོ་ཅིག་ཏེ་རང་ལུགས་ཀྱི་ཞབས་ཁྲ་ཟེར་རུང་རང་ལུགས་ཀྱི་འཆམ་ཟེར་རུང་རང་ལུགས་ཀྱི་སྙན་ཆ་ཟེར་རུང་གཙོ་བོ་ཅིག་ཨ་ནི་ཨིན་པས་ཟེར། ཏེ་འདི་ཚུ་མི་ཉམས་རྒྱུན་སྐྱོང་འབད་ནི་དང་ཉམས་པ་སོར་ཆུད་འབད་ནི་གི་དོན་ལུ་ཏེ་ན་ཧིང་ལས་འགོ་བཙུགས་ཏེ་གིས་སྦེ་རང་ལུགས་ཟློས་གར་དང་སློབ་སྦྱོང་སྤེལ་ཁང་ཟེར་ཏེ་སྤེལ་ཁང་གསརཔ་ཅིག་འགོ་བཙུགས་ཏེ་གིས་སྦེ་ཏེ་འདི་ཚུ་རྒྱུན་སྐྱོང་འཐབ་ནི་གི་དོན་ལུ་ད་རེས་ལཱ་འབད་བཞིན་པ་སྦེ་ར་ཡོད་ཟེར། ཨ་ནི་འབདཝ་ད་འདི་ཚུ་ལས་བརྟེན་ཏེ་གིས་སྦེ་ད་རེས་ང་བཅས་ར་གི་ལམ་སྲོལ་ཉམས་སྲུང་འབད་ནི་ནང་ལུ་ཕན་ག་དེ་སྦེ་ཐོགས་དོ་ག། ཏེ་འགོ་བཙུགསཔ་ཅིག་གིས་མི་བཏུབ་པས་ཟེར། དུས་དང་དུས་སུ་ལུ་དུས་དང་བསྟུན་བསྟུན་པའི་གི་འགྱུར་བ་ཚུ་འབད་དགོཔ། དུས་དང་དུས་སུ་ལུ་ལེགས་བཅོས་འབད་དགོཔ་ཚུ་ཡང་གནམ་མེད་ས་མེད་ཁག་ཆེཝ་ཨིན་པས་ཟེར། དེ་ལས་བརྟེན་ཏེ་གིས་སྦེ་ད་རེས་ང་ར་གི་སྐུ་མགྲོན་ར་འབད་རུང་རྒྱལ་གཞུང་ཟློས་གར་སློབ་སྦྱོང་སྤེལ་ཁང་གི་དབུ་འཛིན་ནང་བཞུགས་ཏེ་གིས་སྦེ་ཡོད་ཟེར། དབུ་འཛིན་གྱིས་དུས་ནམ་ར་འབད་རུང་ང་བཅས་ཀྱིས་ཞུ་བ་ཕུལཝ་བཞིན་དུ་དུས་ཚོད་ཁར་ཨ་ནི་སྦེ་བྱོན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ། ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་སྤེལ་ཁང་འདི་འགོ་བཙུགསཔ་ད་ལུ་ཌིཔ་ལོ་མ་གི་ཤེས་ཚད་ཟེར་གཙུག་ལག་འོག་མའི་གི་ཤེས་ཚད་ལས་སྦེ་འགོ་བཙུགས་བཙུགསཔ་ཨིན་ཟེར། ད་ད་རེས་ཀྱི་རྟོགས་པ་ལོ་གཅིག་ཀྲིག་ཀྲི་ལང་སྟེ་གིས་སྦེ་ཡོད་པ་ལགས། ད་ནི་འགོ་བཙུགསཔ་ད་ལུ་སློབ་དཔོན་ཁྱོད་ར་གནམ་མེད་ས་མེད་འོ་བརྒྱལ་ཟེར། འགོ་བཙུགས་ནི་གི་སྲིད་བྱུས་འགོ་བཙུགས་ནི་གི་ཆོས་སྲིད་ཀྱི་རྩ་གཞུང་ཚུ་ལས་འགོ་བཙུགས་ཏེ་གིས་སྦེ་སློབ་དཔོན་ཁྱོད་ར་གནམ་མེད་ས་མེད་འོ་བརྒྱལ། ད་རེས་ང་བཅས་ཀྱིས་བལྟཝ་ད་ལུ་གནམ་མེད་ས་མེད་སྤྲོ་བ་ལེན་མི་གང་མེད་དེ་གིས་སྦེ་འབད་རུང་ལེན་མི་ཚུ་ལུ་སློབ་སྦྱོང་ཚུ་གནམ་མེད་ས་མེད་ལེགས་ཤོམ་གནང་ས་མཇལཝ་ཨིན་པས། གནམ་མེད་ས་མེད་ང་རང་དང་ཡིད་ཆེས་ཡོད་ཟེར་ང་བཅས་ཁ་ཐུག་ལས། ད་ལོ་གཅིག་གི་ནང་འཁོད་ལུ་འགོ་བཙུགས་ཏེ་གིས་སྦེ་ད་ལྟོ་ཚུན་ཚོད་ག་དེ་སྦེ་འགྱོ་དོ་ག་ཟེར་མི་ཅིག་སློབ་དཔོན་ཁྱོད་ར་གི་ཞལ་ལས་སྦེ་ཉན་པ་ཅིན་སྟབས་བདེ་ཏོག་ཏོ་འོང་ནི་འདྲས་ཟེར་ལགས། ཨ་ནི་ཅིག་ལས་སྦེ་འགོ་བཙུགས་གནང་ཟེར། ལགས་སོ། ཏེ་ད་ད་རིས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ ཏེ་དེ་བཟུམ་གྱི་ཏེ་དམིགས་བསལ་གྱི་གོ་སྐབས་དེ་སྦེ་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི། ཏེ་དང་པ་ར་ཏེ་ད་ང་བཅས་ར་གོངམ་བསོད་ནམས་ཅན་གྱིས་གཙོས་པའི་གི་ཏེ་འབྲུག་མི་ཆེ་འབྲིང་ཆུང་གསུམ་ཡོངས་ལུ་ཏེ་སྒོ་གསུམ་གུས་པའི་སྒོ་ལས་ཏེ་སྐུ་གཟུགས་བཟང་པོ་དང་ཏེ་ག་ར་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ཏེ་ད་ནཱ་ང་བཅས་ར་ཕུན་ཚོགས་ཁྱོད་ར་གིས་དྲི་བ་བཀོད་དོ་བཟུམ་སྦེ་ར་ཨིན་ལགས། དང་པ་ང་བཅས་ར་ཡར་ལས་མར་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་སྐུ་བསོད་དབང་ཐང་དང་རྒྱབ་སྐྱོར་དེ་བཟུམ་སྦེ་ང་བཅས་ར་ལྷན་ཁག་དང་ཏེ་དེ་ལས་ལས་ཁུངས་ཏེ་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ཏེ་དེ་ལུ་ང་བཅས་ར་རྒྱལ་གཞུང་ཟློས་གར་འདི་སྔ་བ་དྲག་སྦེ་ཏེ་ད་བཟོ་དགོ་པའི་གི་ཐུགས་དགོངས་ལྟར་དུ་ཏེ་རྒྱབ་སྐྱོར་ཚུ་མ་བཏུབ་བཏུབ་གནངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་གཞི་བཙུགས་མཛད་དེ་གིས་སྦེ་ཏེ་ད་ལོ་གཅིག་ཀྲིག་ཀྲི་འཁོར་བའི་གི་དུས་སྟོན་འདི་ཏེ་དེ་ཚེ་ད་ང་བཅས་ར་ཏ་རིག་14ལུ་ཏེ་དེ་སྦེ་བརྩི་སྲུང་ཞུ་ཡི་ཟེར་ཞུ་ནི་ལགས། ཏེ་ད་དེ་ཅིག་གྲུབ་འབྲས་སྟོན་ཚུགས་མི་འདི་ཏེ་ད་རང་རྐྱངམ་གཅིག་གིས་ཏེ་རྩ་ལས་ར་མེན། ཏེ་དེ་ཚུ་ད་ཅི་ཞུ་དོ་བཟུམ་སྦེ་ར་ཏེ་ག་ར་གིས་ཏེ་རྒྱལ་ཁབ་ཀྱི་དོན་ལུ་འཕྲལ་དང་ཕུགས་ལུ་ང་བཅས་ར་ཏེ་ལམ་སྲོལ་འདི་རྒྱལ་ཁབ་ཀྱི་སྲོག་ཤིང་བཟུམ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་ཡོད་པ་ཅིན་ཏེ་གནམ་མེད་ས་མེད་ཏེ་མཆོག་ཏུ་གྱུར་པ་ཅིག་མེད་པ་ཅིན་ཏེ་ད་ཏེ་ང་བཅས་ར་གི་ཐབས་ཆག་པའི་གི་རང་བཞིན་ཅིག་ཨིནམ་ལུ་དགོངས་ཏེ་གིས་སྦེ་ཏེ་ད་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཏེ་གཞི་བཙུགས་མཛད་ཚུགས་ཅི་ཟེར་ཞུ་ནི། ཏེ་འདས་པའི་གི་ལོ་གཅིག་གི་ནང་ན་ལུ་ཏེ་ང་བཅས་ར་གི་རྒྱལ་ཡོངས་གཙུག་ལག་འོག་མའི་གི་ཏེ་སློབ་སྦྱོང་འབད་མི་ཏེ་ད་ང་བཅས་སྡེ་ཚན་ཁག་གཉིས་ཏེ་དེ་སྦེ་ང་བཅས་ཀྱིས་འགོ་འདྲེན་འཐབ་ཚུགས་ཅི། ད་ལྟོ་མར་ལུ་ཏེ་སློབ་སྦྱོང་འབད་བའི་སྒང་ར་ཡོད་ཟེར་ཞུ་ནི། ཏེ་ད་ལྟོ་ང་བཅས་དུམ་གྲ་ཅིག་ཏེ་ས་གོ་གི་རྒྱ་སྐྱེད་འདི་རྒྱ་ཆེ་དྲགས་ཅིག་ཏེ་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་སློབ་སྦྱོང་པ་ཏེ་ཨ་ལོ་ཏེ་སྡེ་ཚན་གཅིག་ནང་ལུ་10གཅིག་ནང་ལུ་ཏེ་བདུན་འབད་མི་ཅིག་ཏེ་བཙུགས་ཏེ་གིས་སྦེ་སློབ་སྦྱོང་གནང་མི་ག་ཡོད། ཏེ་ད་ང་བཅས་ཀྱི་སློབ་སྦྱོང་གི་ཁ་བསྒོ་བལྟཝ་ད་ལུ་ཏེ་གནམ་མེད་ས་མེད་ཀྱི་ཏེ་ང་བཅས་གྲུབ་འབྲས་ཅན་ཅིག་སྦེ་ར་ཏེ་ང་བཅས་ར་གིས་འབད་རུང་དེ་སྦེ་ཚོར་དོ་ཟེར་ཞུ་ནི། དེ་སྦེ་ཨིན་དགོ་མི་འདི་ཏེ་ང་བཅས་ར་གི་མ་གཞི་གི་འབྲུག་མི་ཅིག་ཨིནམ་ལས་བརྟེན་ཏེ་གིས་སྦེ་རང་གི་ལམ་སྲོལ་མ་མཁྱེན་མི་འདི་མིན་འདུག་ལགས། ཨིན་ཏེ་ར་འབད་དེ་འབད་ཟེར་རུང་ད་དེང་སང་གི་འགྱུར་བ་དང་བསྟུན་ཏེ་གིས་སྦེ་རྒྱལ་སྤྱི་གི་གནས་ཚད་དང་མཐུན་པའི་གི་འཁྲབ་གཞི་ལྕོགས་གྲུབ་ཅན་ང་བཅས་ར་འབྱུང་ཁུངས་བཤད་དེ་འབད་ཟེར་ཅི་རུང་ར་ཏེ་ང་བཅས་ར་གི་ཕྲ་ཞིང་ཕྲ་བ་སྦེ་ཡར་ལས་མར་ག་ཏེ་ལས་མར་བརྒྱུད་དེ་འོང་པས་ག། ང་བཅས་དམིགས་བསལ་གྱིས་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་ང་བཅས་ར་ཆོས་དང་མཐུན་པ་སངས་རྒྱས་ཀྱི་ཆོས་དང་མཐུན་པ་མདོ་དང་སྔགས་ཀྱི་གཞུང་དང་མཐུན་པ་དེའི་ནང་དེ་ཉིད་ལས་ང་བཅས་ར་གི་གསང་སྔགས་རྡོ་རྗེ་ཐེག་པའི་གི་ལུགས་དང་མཐུན་པ་སྦེ་ཁུངས་སྐྱེལ་ཚུགས་ནི་འདི་ཨིན་པས། དེ་ང་བཅས་ཀྱིས་མ་བཏུབ་བཏུབ་སྦེ་སློབ་སྦྱོང་འབདཝ་ད་ལུ་ཏེ་ད་ཨ་ལོ་ཚུ་འབད་རུང་གནམ་མེད་ས་མེད་ལྕོགས་གྲུབ་ཅན་འགྱོ་དོ་ཟེར། གཞི་དེ་ལུ་བཞག་སྟེ་གིས་སྦེ་ང་བཅས་ར་གི་གླུ་བྲོ་གར་གསུམ་ཟེར་སླབ་པའི་སྐབས་སུ་ལུ་ཏེ་འཆམ་ཞབས་ཁྲ་སྙན་ཆ་འདི་ལེའུ་དོ་རུང་ང་བཅས་ཏེ་རྒྱལ་སྤྱི་གི་ཏེ་ནང་ལུ་བཅའ་མར་གཏོགས་ཚུགས་པའི་གི་ལྕོགས་གྲུབ་ཀྱི་དོན་ལུ་ཏེ་ང་བཅས་ར་གི་རྒྱལ་སྤྱི་གི་ཏེ་ད་སྙན་ཆ་གི་སྦྱོང་བརྡར་དེ་བཟུམ་སྦེ་འཁྲབ་སྟེགས་ཀྱི་སྦྱོང་བརྡར་དེ་བཟུམ་སྦེ་ང་བཅས་སྒྲིག་ལམ་རྣམ་གཞག་འདི་ཚུ་ཡོངས་སུ་རྫོགས་པའི་ཁོང་ལུ་སློབ་སྦྱོང་འབདཝ་ད་ལུ་ཏེ་ཨ་ལོ་འདི་ད་ལོ་གཅིག་གི་ནང་འཁོད་ར་ཏེ་གཞན་དང་མ་འདྲ་བའི་གི་ལྕོགས་གྲུབ་ཅིག་ཐོན་སྦེ་འགྱོཝ་ད་ད་དེ་གིས་ཏེ་ང་བཅས་ར་རྒྱལ་ཁབ་ཀྱི་འཕྲལ་དང་ཕུགས་ལུ་ཏེ་ཕན་ཐོགས་ཚུགས་པའི་གི་ལམ་སྲོལ་འདི་སྔོན་མ་བ་ལྷག་སྦེ་ཏེ་ང་བཅས་གོང་འཕེལ་བཏང་ཚུགས་པའི་གི་ཏེ་གྲུབ་འབྲས་ཅིག་ཐོན་ནི་མས་ཟེར་བའི་གི་ཡིད་ཆེས་ཅིག་ཏེ་དེ་སྦེ་བྱུང་ཡི་ཟེར་ཞུ་ནི་ཨིན། ལགས། ད་ལྟོ་ཁོང་སྡེ་ཚན་གཉིས་སྦེ་བཙུགས་ཡོདཔ་སྨོ་ལགས། ན་ཧིང་ལས་འགོ་བཙུགས་ཏེ་དུས་ཅི་ཚུན་ཚོད་འབདཝ་ད་ལུ་ད་རེས་ཁོང་གི་ལྕོགས་གྲུབ་ལུ་བལྟ་བ་ཅིན་རང་ལུགས་ཀྱི་ཞབས་ཁྲ་རྐྱབ་དགོ་རུང་སྙན་ཆ་དཀྲོལ་དགོ་རུང་འཆམ་རྐྱབ་དགོ་རུང་ཧ་ལམ་ཅིག་བཅའ་སྒྲིག་ཚུདཔ་སྦེ་ཨིན་ན་ལགས། ལགས་སོ། ད་ཐུགས་བདེན་ཟེར་ཞུ་ནི། ད་ང་བཅས་ཀྱིས་ད་གཙོ་བོ་ར་ང་བཅས་ཀྱིས་འགོ་འདྲེན་འཐབ་པའི་སྐབས་སུ་ལུ་ད་གཙུག་སྡེ་འདི་གསརཔ་ཨིན་ཟེར། གཙུག་སྡེ་འདི་འགོ་བཙུགསཔ་ཅིག་ཏེ་ང་བཅས་ཀྱིས་ཏེ་ད་འདི་རོགས་ཀྱིས་འབད་རུང་ཡིད་ཆེས་ཚུགསཔ་ཅིག་བསྐྱེད་དགོ་ཟེར། ཏེ་ང་བཅས་ར་གཞུང་དང་ང་བཅས་ར་མི་སེར་ག་ར་གིས་འབད་རུང་གཙུག་སྡེ་འདི་བཙུགས་པ་ཧ་ཚུད་འགྱོ་མི་དེ་ནང་ལས་ཐོན་མི་གི་མི་ངོམ་འདི་གཞན་དང་མ་འདྲཝ་ཅིག་དགོ་ཟེར་བའི་གི་ཏེ་ང་བཅས་ར་སློབ་སྟོན་པ་ཨིན་རུང་འདྲ་འཛིན་སྐྱོང་པ་ཨིན་རུང་འདྲ་ང་བཅས་ར་གི་ལྷན་ཁག་དང་ལས་ཁུངས་ཀྱི་ལྟ་བ་འབད་རུང་དེ་ར་ཨིན་ཟེར་ཞུ་ནི། གཞི་དེ་ལུ་བཞག་སྟེ་གིས་སྦེ་ང་བཅས་ཀྱི་སློབ་སྦྱོང་གི་ཆོས་ཚན་དང་ལམ་ལུགས་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་སྒྲིང་སྒྲིང་སྦེ་བཟོ་འབདཝ་ད་ལུ་ཏེ་གྲུབ་འབྲས་འདི་ཏེ་མ་གཞི་ད་ནཱ་ལས་ཕར་ད་རུང་ཁོང་སྦྱང་བརྩོན་འབད་དེ་ར་ཁྱད་ཆོས་བྱ་ནི་གི་གོ་སྐབས་སྦེ་ཡོད་པའི་སྒོ་ལུ་ད་ལྟོ་བཟུམ་ཅིག་འབད་རུང་ཏེ་ང་བཅས་མ་པ་ཁྱད་པར་འདི་སྦོམ་སྦེ་ར་ཏེ་ཞུ་སྟེ་ མི་གྲངས་ག་དེམ་ཅིག་དེ་ཅིག་གི་ ད་མི་གྲངས་འབད་བ་ཅིན་ང་བཅས་ར་གི་མར་ལུ་ད་སྡེ་ཚན་གཉིས་འབདཝ་ད་ལུ་སྡེ་ཚན་དང་པ་ནང་ལུ་གཙུག་ལག་འོགམ་སྡེ་ཚན་དང་པ་ནང་ལུ་ཏེ་ཁོང་ཨ་ལོ་10། ཏེ་དེ་གི་ཤུལ་མམ་གྱི་སྡེ་ཚན་གཉིས་པ་ནང་ལུ་ཏེ་ཁོང་བདུན་འབད་མི་ཅིག་དེ་སྦེ་བཙུགས་ཏེ་ཡོད་ཟེར་ཞུ་ནི་མས། ད་ལྟོ་ཁོང་17དེ་ཅིག་ 17དེ་ཡོད། ལགས་སོ། ད་ཅི་དེ་ཚེ་ནི་གཞི་བཙུགས་ཀྱི་ཉིནམ་བརྩི་སྲུང་འབདཝ་ད་ལུ་ད་ད་རེས་ཌིཔ་ལོ་མ་རྐྱངམ་ཅིག་མེན་པར་རྒྱལ་ཡོངས་ཀྱི་ལག་ཁྱེར་གསུམ་པ་དང་གཉིས་པ་ཡང་འགོ་བཙུགས་ནི་ཨིན་ཟེར་ཏེ་ཨ་ནི་བཟུམ་མའི་གི་ཁྱབ་བསྒྲགས་ཅིག་གནང་ཡི་པ་ལགས། ཏེ་ཨ་ནི་འབདཝ་ད་ལུ་ད་རེས་ཌིཔ་ལོ་མ་གི་དུས་ཚོད་དང་ དེ་ལས་ཨ་ནི་ཅིག་ཡང་ཁ་གསལ་སྦེ་གསུང་དགོ་ནི་མས་ཟེར་ཨ་ནེམ་ཅིག་ཟེར་ཟེར་ཨིན་ཟེར་མི་ཅིག། དེ་ལས་ཨ་ནི་ད་རུང་གསརཔ་གཉིས་འགོ་བཙུགས་ནི་གི་ཐད་ཁར་ཡང་དུམ་གྲ་ཅིག་ཁ་གསལ་རྐྱབ་གསུང་དགོ་ནི་མས་ཟེར། ག་ཅི་སྨོ་ཟེར་བ་ཅིན་ན་ཧིང་འགོ་བཙུགསཔ་ད་ལུ་ཨ་ནི་འཛུལ་ཞུགས་འབད་མི་གངམ་ཐོན་མ་ཚུགས་པའི་གི་དཀའ་ངལ་ཐོན་ཡི་པ་སྨོ་ལགས། ཨ་ནི་འབདཝ་ད་དུམ་གྲ་ཅིག་གོ་བརྡ་ཡང་ལེགས་ཤོམ་སྦེ་ཧ་གོ་མ་ཚུགས་པའི་གི་སྐྱོན་རེ་ཆགས་ཆགསཔ་མེན་ན་ཟེར་དོགས་པ་ཨ་ནེམ་ཅིག་ཆགསཔ་མས་ཟེར། ཨ་ནི་འབདཝ་ད་ཨ་ནི་དུམ་གྲ་ཅིག་ཁ་གསལ་རྐྱབ་སྟེ་གི་སྦེ་གསུང་གནང་ཟེར། ཌིཔ་ལོ་མ་གི་འབད་བ་ཅིན་ཨ་ནི་བཟུམ་ཅིག་ད་རེས་འགོ་བཙུགས་ནི་འབད་མི་འདི་ཨིན་པ་ཅིན་ཨ་ནི་བཟུམ་ཅིག་ཨིན་ཟེར་མི་ཅིག། ལགས་སོ། བཀའ་དྲིན་ཆེ་ཕུན་ཚོགས། ད་འདི་ཐུགས་བདེན་ཟེར་ཞུ་ནི་ལགས། ད་གཙོ་བོ་ར་ང་བཅས་ར་གི་གཙུག་སྡེ་ག་ཅི་ར་འབད་རུང་དང་པ་འགོ་བཙུགས་པའི་སྐབས་སུ་ལུ་ཏེ་དེ་ནང་ལུ་ག་དེ་སྦེ་འོང་ག་ཟེར། དེ་གིས་ཏེ་ད་ཁེ་ཕན་ག་དེ་སྦེ་འོང་ག། མ་འོངས་པའི་གི་ཏེ་ད་གོ་སྐབས་ཚུ་ག་དེ་སྦེ་འོང་ག་ཟེར། ཏེ་ག་ར་འབད་རུང་རང་བཟུམ་ཅིག་འབད་རུང་ཏེ་དོགས་པ་ཆགས་སྲིད་པས་པ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་གཙུག་སྡེ་གཞན་མི་ཚུ་འབད་རུང་ཏེ་ད་འགོ་བཙུགསཔ་ད་ལུ་ཏེ་གདོང་ལེན་འདི་དེ་སྦེ་ར་བྱུང་། ང་བཅས་ར་གིས་ག་དེམ་ཅིག་ཚོརཝ་མས་ཟེར་ཞུ་ནི། དེ་བཟུམ་སྦེ་ར་ང་བཅས་མར་ལུ་འགོ་བཙུགས་པའི་སྐབས་སུ་ལུ་ཏེ་ད་གཞི་དེ་ལུ་བཞག་སྟེ་གིས་སྦེ་ཏེ་གནམ་མེད་ས་མེད་གདོང་ཁར་མ་ཐོནམ་འདི་འབད་དེ་འབད་ཟེར་ཅི་རུང་ད་ལྟོ་ང་བཅས་ར་མར་ར་འབད་དེ་འབད་ཟེར་ཅི་རུང་གནམ་མེད་ས་མེད་ཀྱི་ཏེ་གྲ་སྒྲིག་སྦོམ་ཅིག་མཐུན་རྐྱེན་ཕུན་སུམ་ཚོགས་ཏོག་ཏོ་ཅིག་རྒྱ་ཆེ་བ་སྦེ་ང་བཅས་རྒྱ་སྐྱེད་སྦོམ་ཅིག་བཏང་མ་ཚུགསཔ་ལས་བརྟེན་ཏེ་གིས་སྦེ་ད་རེས་ཁོང་སྡེ་ཚན་གཉིས་འདི་དེ་ཅིག་འབད་རུང་ཏེ་ང་བཅས་ཁ་ཐུག་ལས་བཏུབ་སྦེ་ཨིན་ལགས། ང་བཅས་ར་གི་ས་གོ་དང་འཁྲིལ་འཁྲིལཝ་དང་ང་བཅས་ར་གི་མཐུན་རྐྱེན་དང་འཁྲིལ་འཁྲིལཝ་ཅིག་ཏེ་བཏུབ་པས་ཟེར་ང་བཅས་ཏེ་དེ་ལུ་ད་ང་བཅས་ཀྱི་སེམས་དཔའ་ཞུམ་དགོཔ་དང་དེམ་སྐྱེ་དགོཔ་ག་ནི་ཡང་མེད་ཟེར་ཞུ་ནི། གཙོ་བོ་ར་སྡེ་ཚན་གཉིས་འདི་ང་བཅས་ཀྱི་ཁ་ཐུག་ལས་གྲུབ་འབྲས་མ་བཏུབ་བཏུབ་སྦེ་སྟོན་ད་པ་ཅིན་ཏེ་གྲུབ་འབྲས་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་འཛུལ་ཞུགས་འབད་མི་འདི་ཏེ་རང་བཞིན་གྱིས་ར་ང་བཅས་ར་ཐོན་འོང་ཟེར། ཏེ་གཅིག་དེ་ཞུ་ནི་སྦེ། གཉིས་པ་ཚུ་ད་ལུ་ད་གཙུག་ལག་འོགམ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་རྒྱལ་ཡོངས་གཙུག་ལག་འོགམ་འདི་ག་ཏེ་ར་འབད་རུང་ཅོག་ར་འཐདཔ་སྦེ་ཏེ་ལོ་གཉིས་ཏེ་ང་བཅས་ཀྱི་དུས་ཡུན་འདི་ལོ་གཉིས་ཨིན་ཟེར་ཞུ་ནི། དེ་ལས་ད་ད་རིས་ཏེ་ད་ནཱ་གིས་གསུང་དོ་བཟུམ་སྦེ་ར་རྒྱལ་ཡོངས་ལག་ཁྱེར་གཉིས་པ་ཟེར་ད་ཨིང་སྐད་ནང་ལུ་རོགས་འབདཝ་ད་ལུ་ཕར་BQF ཟེར་དེ་སྦེ་མིང་འདི་དེ་སྦེ་ད་བསྒྱུར་བཅོས་འབད་དེ་ཡོད་ལགས། Bhutan Qualification Framework ཟེར་ཞུཝ་མས་པ་ལགས། སྔོན་མ་རྒྱལ་ཡོངས་ལག་ཁྱེར་གཉིས་པ་ཟེར་National Certificate 2 and 3 ཟེར་ཨ་ནི་སྦེ་ཡོད་པས་ལགས། ཨ་ནི་འདི་ད་ང་བཅས་ཀྱི་ལག་ཤེས་སྦྱོང་བརྡར་གྱི་གྲངས་སུ་སྦེ་ཚུད་པ་ལས་བརྟེན་ཏེ་གིས་སྦེ་ད་གོ་སྐབས་བཟུམ་ཅིག་སྦེ་ད་ང་བཅས་ཀྱི་ཤེས་ཚད་འདི་ཡར་ཡར་ར་བཟོ། ཏེ་དེ་ལས་མར་ལས་ང་བཅས་ཀྱི་མཁས་མཆོག་སྦྱང་ནི་ཏེ་ཟློས་གར་གྱི་ནང་ལུ་སྤྲོ་བ་སྐྱེ་མི་གི་ཏེ་ད་མར་ན་གཞོན་ཏེ་སློབ་རིམ་ད་10པ་ད་གཟིགས་མི་འདི་ཚུ་ལུ་ཏེ་གོ་སྐབས་ཅིག་མེད་པ་ཅིན་དོ་རུང་ང་བཅས་ཀྱིས་ཏེ་ད་ཁོང་ར་ལུ་སྤྲོ་བ་ཡོད་དེ་འབད་ཟེར་ཅི་རུང་གོ་སྐབས་འདི་ང་བཅས་ཀྱིས་བཅད་བཞག་དོ་བཟུམ་ཅིག་སྦེ་སྨོ་ཤིག་མེདཔ་བཟོ་བཞག་དོ་བཟུམ་ཅིག་ཨིན་པས་ཟེར་ཏེ་ང་བཅས་གསུང་གྲོས་གནང་ཞིནམ་ད་ལུ་ཏེ་ད་སློབ་རིམ་10པ་ཏེ་མཐར་འཁྱོལ་མི་ཡན་ཆད་ཏེ་ང་བཅས་ཀྱིས་དོ་རུང་ད་གོ་སྐབས་འདི་དམིགས་བསལ་གྱིས་སྦེ་ར་གོ་སྐབས་ཕུལཝ་ཨིན་ལགས། ཏེ་དེ་ལུ་ཨ་ནི་ནང་འབད་བ་ཅིན་ང་བཅས་ཀྱི་རྒྱལ་ཡོངས་ལག་ཁྱེར་གཉིས་པ་བཟུམ་སྦེ་ཆོས་ཚན་ཡོད་ཚད་ཅིག་ཏེ་ང་བཅས་ཀྱིས་སློབ་སྦྱོང་འབད་དགོཔ་མེད། དེ་ནང་ལུ་ཏེ་དུས་ཡུན་འབད་རུང་ཏེ་རྒྱལ་ཡོངས་ལག་ཁྱེར་གཉིས་པ་འདི་ཟླཝ་དྲུག། དེ་ལས་རྒྱལ་ཡོངས་ལག་ཁྱེར་གསུམ་པ་འདི་ཟླཝ་དྲུག་འབདཝ་ད་ལུ་ཨ་ནི་གི་ནང་ལུ་འཆམ་ལྷབ་པ་ཅིན་འཆམ་པ་འཆམ་འབད་བ་ཅིན་འཆམ་པ་རྐྱངམ་ཅིག་འཆམ་རྐྱངམ་ཅིག། སྙན་ཆ་འབད་བ་ཅིན་སྙན་ཆ་རྐྱངམ་ཅིག་མཁས་མཆོག་སྦྱང་ནི། ཏེ་གླུ་གཞས་འབད་བ་ཅིན་གླུ་གཞས་རྐྱངམ་ཅིག་མཁས་མཆོག་སྦྱང་ནི་སྦེ། ཏེ་རིམ་པ་འདི་ཨ་ནི་ཨིན་ལགས། གཙོ་བོ་ར་ཁོང་ར་གི་མཁས་མཆོག་སྦྱང་ནི་གི་ས་གོ་བཟུམ་ཅིག། དེ་ལས་ཟླཝ་དྲུག་དྲུག་རེ་ཏེ་རྒྱལ་ཡོངས་ལག་ཁྱེར་གཉིས་པ་དང་གསུམ་པ་འདི་ཚང་ཞིནམ་ལས་ཏེ་ཁོང་ར་དང་འདོད་ཡོད་པ་ཅིན་ཏེ་དེ་ལས་ཡར་ཏེ་སློབ་རིམ་12པ་མཐར་འཁྱོལ་མི་བཟུམ་སྦེ་ར་ཏེ་རྒྱལ་ཡོངས་གཙུག་ལག་འོག་མའི་གི་འཕྲོ་མཐུད་དེ་གི་སྦེ་ཤེས་ཡོན་སྦྱང་ནི་གི་གོ་སྐབས་ཏེ་ལམ་འདི་ང་བཅས་ཀྱིས་ཏེ་དེ་སྦེ་བཟོ་སྟེ་ཡོད་ཟེར་དེ་སྦེ་ཞུ་ནི་ལགས། ལགས། མི་གྲངས་འབད་བ་ཅིན་ག་དེ་ག་དེམ་ཅིག་དེ་ཅིག་བཙུགས་འོང་ག་ཟེར། ལགས་སོ། ཏེ་ད་མི་གྲངས་འབད་བ་ཅིན་ང་བཅས་ཁ་ཐུག་ལས་ད་ལྟོ་དམིགས་གཏད་འདི་ག་དེ་སྦེ་བསྐྱེད་དོ་ཟེར་བ་ཅིན་ད་སྡེ་ཚན་རེ་རེ་ནང་ལུ་ང་བཅས་ཀྱིས་མི་ལྔ་ལྔ་དེ་རེ་རྐྱངམ་ཅིག་ར་ཨིན་ལགས། འཆམ་འབད་བ་ཅིན་འཆམ་ལོ་ལྟར་བཞིན་དུ་ང་བཅས་སྡེ་ཚན་རེ་ནང་ལུ་མི་ལྔ་ལྔ། འཆམ་པ་ལྔ། སྙན་ཆ་ཟླཝ་དྲུག་གི་འོང་ལགས། འོང་ལགས། སྙན་ཆ་དཀྲོག་མི་ལྔ། ཏེ་དེ་བཟུམ་སྦེ་ཏེ་ད་གླུ་གཞས་ཀྱི་ནང་ལུ་ལྔ་སྦེ། ཏེ་ང་བཅས་ཀྱིས་ཟླཝ་དྲུག་རེ་ནང་ལུ་མི་15དེ་རེ་ད་ལྟོ་ང་བཅས་ཀྱིས་ཏེ་དམིགས་གཏད་འདི་ཨ་ནི་སྦེ་བསྐྱེད་དེ་གི་སྦེ་བཞག་ཡི་ཟེར་ཞུ་ནི། ཨ་ནི་དང་འདོད་བསྐྱེད་དེ་གི་སྦེ་འཛུལ་ཞུགས་འབད་འོང་མི་ཚུ་གིས་གཉིས་ཆ་ར་གོ་སྐབས་ལེན་ཚུགས་ག་ལགས། གསུམ་པ་དང་གཉིས་པ་གཉིས་ཆ་ར་ལགས། དེ་མི་ཆོག་ལགས། ལགས། དང་པ་དང་པ་ར་ཁོང་ར་ང་ད་རིས་འཆམ་རྐྱངམ་ཅིག་རྒྱལ་ཡོངས་ལག་ཁྱེར་གཉིས་པ་དེ་སྦྱང་ནི་ཟེར་བ་ཅིན་ཏེ་འཆམ་འདི་ནང་ར་སྦྱང་བརྩོན་འབད་དགོ། ཏེ་ང་ད་རྒྱལ་ཡོངས་ལག་ཁྱེར་གཉིས་པ་འདི་སྙན་ཆ་རྐྱངམ་ཅིག་ད་ཁོ་ར་སྤྲོ་བ་འདི་སྙན་ཆ་ཨིན་ཟེར་བ་ཅིན་ཏེ་སྙན་ཆ་འདི་ར། ཏེ་ག་ཅི་ཟེར་བ་ཅིན་རྒྱལ་ཡོངས་ལག་ཁྱེར་གཉིས་པ་དང་གསུམ་པ་འདི་གཙོ་བོ་ར་མི་གི་རིག་རྩལ་ང་བཅས་ར་གི་ཕར་རིག་རྩལ་གོང་འཕེལ་བཏང་ནི་གི་མེན་པ་ལགས། རིག་རྩལ་འདི་ཡང་ཁོ་ར་གི་སྤྲོ་བ་ཡོད་པའི་གི་རིག་རྩལ་འདི། ད་ང་ར་སྙན་ཆ་འདི་རྐྱངམ་ཅིག་ཏེ་སྤྲོ་བ་ཡོད་ཟེར་བ་ཅིན་ཏེ་སྙན་ཆ་འདི་ རྐྱངམ་ཅིག་ལུ་ཏེ་གོ་སྐབས་ལེན་སྦེ། ཏེ་ད་ག་ར་ལྷབ་དགོ་པ་ཅིན་ཏེ་སྙན་ཆ་རྒྱལ་ཡོངས་ལག་ཁྱེར་གསུམ་པ་འདི་མཇུག་བསྡུ་ཞིནམ་ལས་ཏེ་དེ་ལས་ཡར་ང་བཅས་ཀྱི་གཙུག་ལག་འོག་མའི་ནང་ལྷོད་པའི་སྒང་ལས་འབདན་ཏེ་ག་ར་གོ་སྐབས་ཐོབ་ཟེར་ཞུ་ནི་ལགས། ལོ་གཉིས་ཀྱི་ནང་ན་ལུ་ཏེ་འཆམ་ཡང་ལྷབ་ནི་གོ་སྐབས་ཐོབ། སྙན་ཆ་ཡང་ལྷབ་ནི་གོ་སྐབས་ཐོབ། གླུ་གཞས་ཡང་ལྷབ་ནི་གོ་སྐབས་ཐོབ། མར་རྒྱལ་ཡོངས་ལག་ཁྱེར་གཉིས་པ་BQF་2་དང་3་འདི་འབད་བ་ཅིན་ཏེ་དེ་ལས་ཏེ་རང་གི་ཏེ་ད་དམིགས་གཏད་བསྐྱེད་པའི་གི་མཁས་མཆོག་སྦྱང་ནི་གི་གོ་སྐབས་བཟུམ་ཅིག་ཨིན་ཟེར་ཞུ་ནི། ཧེ་མ་འབད་བ་ཅིན་ནི་གཙུག་ལག་འོག་མའི་གི་ཤེས་ཚད་འདི་འགོ་བཙུགསཔ་ད་ལུ་སློབ་རིམ་12པ་མཐར་འཁྱོལ་མི་ཚུ་ལུ་གོ་སྐབས་ཨ་ནེ་སྦེ་གནང་ཡི་པ་སྨོ་ལགས། འོང་ལགས། ད་ད་རིས་འབད་བ་ཅིན་ནི་ལག་ཁྱེར་གཉིས་པ་དང་གསུམ་པ་རྒྱལ་ཡོངས་ཀྱི་ལག་ཁྱེར་གཉིས་པ་དང་གསུམ་པ་འདི་ཨིན་པ་ཅིན་སློབ་རིམ་10པ་ཡན་ཆད་རང་གི་གདམ་ཁ་དང་འཁྲིལ་ཏེ་གིས་སྦེ་འཛུལ་ཞུགས་འབད་ནི་གི་གོ་སྐབས་ཐོབ་ནི་ཨིན་པས་ཟེར། ཨ་ནི་འབདཝ་ད་ལོག་ཤུལ་ལས་ནི་གཙུག་ལག་འོག་མའི་གི་དོན་ལུ་སློབ་རིམ་12པ་མཐར་འཁྱོལ་མི་ཚུ་ལུ་གོ་སྐབས་སོ་སོ་སྦེ་མེན་པར་ཞིན་ན་ད་རེས་རྒྱལ་ཡོངས་ཀྱི་ལག་ཁྱེར་གཉིས་པ་དང་གསུམ་པ་མཇུག་བསྡུ་མི་ཚུ་བརྒྱུད་དེ་གིས་སྦེ་འཛུལ་ཞུགས་འབད་དགོཔ་ཨིན་ན་ལགས། ལགས་སོ། ད་ཨ་ནི་གནམ་མེད་ས་མེད་གོ་སྐབས་གསལ་ཏེ་གི་གོ་སྐབས་ཅིག་ཨིན་པས། ང་བཅས་ཨིན་ཇི་གི་ང་བཅས་ཀྱི་འཆར་གཞི་དང་དམིགས་གཏད་རེ་བ་འདི་ཨ་ནི་ཨིན་ཟེར་ཞུ་ནི་ལགས། སློབ་རིམ་10པ་མཐར་འཁྱོལ་མི་ཚུ་གིས་དེ་ལས་རྒྱལ་ཡོངས་ལག་ཁྱེར་གཉིས་པ་ནང་སློབ་སྦྱོང་འབད། དེ་ལས་གསུམ་པ་འབད། དེ་ལས་ཡར་རྒྱལ་ཡོངས་གཙུག་ལག་འོག་མ་འདི་སྦྱང་ད་པ་ཅིན་ཏེ་ལོ་གསུམ་ཨིན་མས་པ་སྨོ་ཤིག་ལགས། ལོ་གསུམ་གྱི་ནང་ན་ལུ་ཏེ་ཁོང་ར་ལུ་ཟློས་གར་དང་འབྲེལ་བའི་གི་སྙན་ཆ་དཀྲོག་དགོ་རུང་འཆམ་པ་འབད་དགོ་རུང་ཏེ་ད་ང་བཅས་ཀྱི་ཟློས་གར་རིགས་ག་ཅི་འཁྲབ་དགོ་རུང་ཏེ་ལྕོགས་གྲུབ་ཅན་ཅིག་ཏེ་འོང་ནི་ཨིན་མས་པ་ལགས། ཏེ་ཨིནམ་ད་ལུ་ད་ཕྲང་སྟེ་ར་ཞུ་དགོ། ང་བཅས་འགོ་བཙུགསཔ་ད་ལུ་ཏེ་མར་ལས་རྒྱལ་ཡོངས་ལག་ཁྱེར་གཉིས་པ་གསུམ་པ་ནང་ལུ་ཏེ་དུམ་གྲ་ཅིག་སྤྲོ་བ་སྐྱེ་མི་མ་ཐོནམ་ལས་བརྟེན་ཏེ་གིས་སྦེ་ཏེ་ཕྲང་སྟེ་ར་ང་བཅས་གཙུག་ལག་འོག་མ་འགོ་བཙུགས་དགོ་མི་འདི་དེ་ཨིན་ལགས། དེ་འབདཝ་ད་ལུ་ང་བཅས་ཀྱི་གཙུག་ལག་འོག་མ་མཐར་འཁྱོལ་ཞིནམ་ལས་རྒྱལ་ཡོངས་ལག་ཁྱེར་གཉིས་པ་གསུམ་པ་འདི་ཏེ་སློབ་སྦྱོང་འབད་ཐབས་མི་ཤེས་ཟེར་མི་ཨིན་ལགས། ད་ཁོང་ར་གཙུག་ལག་འོག་མ་མཇུག་བསྡུ་སྦེ་ཏེ་མར་གདམ་འཐུ་འཁྲབ་གཞི་འབད་དགོ་པ་ཅིན་གདམ་འཐུ་གི་དྲི་བ་དྲིས་ལན་ནང་བཅའ་མར་གཏོགས་དགོ་སྨོ་ལགས། ག་དེམ་ཅིག་སྦེ་ཁོང་ར་ལྕོགས་གྲུབ་མེད་པ་ཅིན་ཏེ་ཁོང་ར་ལོག་དོ་རུང་རྒྱལ་ཡོངས་ལག་ཁྱེར་གཉིས་པ་དང་གསུམ་པ་སློབ་སྦྱོང་འབད་ནི་ཟེར་རུང་ཏེ་གོ་སྐབས་ཡོད་པ་ལགས། ག་ཅི་སྦེ་ཟེར་བ་ཅིན་ཟློས་གར་གྱི་ནང་ལུ་ང་བཅས་ཀྱིས་གནམ་མེད་ས་མེད་ག་ནི་མ་ཤེས་པ་ལས་ཕར་ལཱ་གཡོག་སྤྲོད་སྦེ་ང་བཅས་གོ་སྐབས་བྱིན་ནི་འདི་ཁག་མི་ཆེ་བས། ད་ཁོང་ར་བཙག་འཐུ་ནང་ཚགས་ཁར་མ་ཚུད་པ་ཅིན་ཏེ་དོ་རུང་ལོག་ཡར་འོང་གཙུག་ལག་འོག་མ་མཇུག་བསྡུ་སྟེ་ར་འབད་དེ་འབད་ཟེར་རུང་ཏེ་རྒྱལ་ཡོངས་ལག་ཁྱེར་གཉིས་པ་ད་ང་ཨ་ཙི་ཅིག་འཆམ་འདི་ལེགས་ཤོམ་སྦེ་མི་ཤེས་པས་ཟེར། ཡང་སྙན་ཆ་འདི་ལེགས་ཤོམ་ཅིག་མི་ཤེས་པས་ཟེར་བ་ཅིན་ཏེ་རང་གི་གདམ་ཁ་དང་འཁྲིལ་ཏེ་གིས་སྦེ་ཏེ་ཡང་ཅིན་འཆམ་སློབ་སྦྱོང་འབད་ནི་ཟེར་བ་ཅིན་རྒྱལ་ཡོངས་ལག་ཁྱེར་གཉིས་པ་གསུམ་པ་དོ་རུང་ལོ་གཅིག་ཏེ་གཙུག་ལག་འོག་མ་མཐར་འཁྱོལ་ཏེ་ར་འབད་དེ་འབད་ཟེར་རུང་ཏེ་ང་བཅས་ཀྱི་རྒྱལ་ཡོངས་ལག་ཁྱེར་གཉིས་པ་གསུམ་པ་ལུ་ཏེ་དོ་རུང་གོ་སྐབས་ཕུལ་འོང་ཟེར་དེ་སྦེ་ཞུ་ནི། ད་ནི་སྤེལ་ཁང་གཞན་ཁར་འབད་བ་ཅིན་ཌིཔ་ལོ་མ་གི་ཤེས་ཚད་ཨ་ནི་སྦེ་འགོ་བཙུགས་འབདཝ་ད་ལ་ལུ་ཟླཝ་དྲུག་དྲུག་གི་ནང་འཁོད་ནང་ཤ་ར་ར་གསརཔ་བཙུགས་ཏེ་གིས་སྦེ་འགོ་བཙུགས་དོ་བ་སྨོ་ལགས། ཡ་གི་འདི་ཨིན་པ་ཅིན་ག་དེ་སྦེ་འབད་འོང་ག་ཟེར་མི་ཅིག་ད་རེས་ཁོང་17སྦྱོང་བརྡར་འབད་མི་ཚུ་མཐར་འཁྱོལ་ཞིནམ་ལས་ལོག་གསརཔ་སྦེ་འགོ་བཙུགས་འོང་ག། ཡང་ཅིན་མ་ཟླཝ་དྲུག་དྲུག་བར་ན་ཡང་ཅིན་ལོ་རེ་རེ་གི་བར་ན་ཤ་ར་ར་ལེན་ཏེ་གིས་སྦེ་འགོ་བཙུགས་འོང་ག་ཅིག། ལགས་སོ། ད་ང་བཅས་ཀྱིས་འདི་ད་ལྟོ་ཟླཝ་དྲུག་དྲུག་བར་ན་ལུ་ཏེ་སྡེ་ཚན་རེ་རེ་དེ་སྦེ་བཙུགས་དོ་ལགས། གཙུག་ལག་འོག་མའི་གི་གཙུག་ལག་འོག་མའི་གི་དོན་ལས་དེ་སྦེ་བཙུགས་དོ། ཏེ་ནཱ་ལས་ཕར་ང་བཅས་ཀྱིས་ད་རྒྱལ་ཡོངས་ལག་ཁྱེར་གཉིས་པ་གསུམ་པ་ཡང་དེ་སྦེ་ར་ང་བཅས་ཀྱིས་དམིགས་གཏད་འདི་དེ་སྦེ་ར་བསྐྱེད་དོ་ལགས། དེ་སྦེ་བསྐྱེད་དགོ་མི་འདི་གཙོ་བོ་ར་ད་ང་བཅས་ཀྱི་མར་ལས་ཐོན་མི་འདི་ཚུ་ད་དེ་འཕྲོ་ལས་ར་ཕར་འཁྲབ་གཞི་འབད་དགོ་ཟེརཝ་མེན་པ་ལགས། གཙོ་བོ་ར་རོགས་ཟློས་གར་གྱི་ནང་ལུ་སྤྲོ་བ་ཡོད་མི་འདི་ཚུ་ལུ་མི་ངོམ་ཅིག་རང་རྐྱང་ཅིག་ཁོ་ར་ཚོང་པ་ཅིག་བཟུམ་སྦེ་ཤུལ་ལས་ཚོང་རྐྱབ་སྡོད་ནི་ཨིན་ཟེར་འབད་དེ་འབད་ཟེར་རུང་ད་ལྟོ་ཟློས་གར་གྱི་ནང་ལུ་ཁོ་ར་གསུང་སྐད་ཡོད། སྤྲོ་བ་ཡོད། ལམ་སྲོལ་གོང་འཕེལ་བཏང་ནི་གི་ནང་ལུ་ཁོ་ར་ཡིད་ཆེས་ཡོདཔ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་འཁྲབ་གཞི་འབད་དགོཔ་མིན་འདུག་པ་ལགས། ཏེ་ཨ་ནི་བཟུམ་སྦེ་ཏེ་རུང་ང་བཅས་ཀྱི་སྡེ་ཚན་འདི་མ་པ་དམིགས་གཏད་འདི་ང་བཅས་མི་ལེ་ཤ་སྦེ་བཙུགས་ཏེ་གིས་སྦེ་ང་བཅས་འབད་ནི་གི་ཏེ་དམིགས་གཏད་མེད། མི་འདི་ག་དེ་ཉུང་ཉུང་སྦེ་ཏེ་འབདཝ་ད་ལུ་ང་བཅས་ཀྱིས་ཟླཝ་དྲུག་དྲུག་བར་ན་ལུ་སྡེ་ཚན་རེ་རེ་འདི་ཏེ་རྒྱུན་མ་ཆད་པར་ང་བཅས་ཀྱིས་ཏེ་སློབ་སྦྱོང་ཕུལ་ནི་གི་ཨིན་ལགས། ང་བཅས་འགན་ཁུར་འདི་སློབ་སྦྱོང་འདི་ག་དེ་དྲག་དྲག་ཕུལ་ཞིནམ་ལས་ཏེ་རོགས་གཙུག་སྡེ་གཞན་མི་གི་ཁ་ཐུག་ལས་ཏེ་ད་ཟློས་གར་དང་འབྲེལ་བའི་གི་མི་ངོམ་མཁས་མཆོག་དགོ་པས་ཟེར་བ་ཅིན་ད་རུང་ཁྱབ་བསྒྲགས་འབད་འོང་པ་སྨོ་ཤིག་ལགས། ཏེ་ད་ང་བཅས་ནཱ་ལུ་ཏེ་ད་སྒྲ་སྙན་དཀྲོག་མི་ཅིག་དགོ་པས། ཏེ་རྒྱལ་ཡོངས་གཙུག་ལག་འོག་མའི་གི་ཏེ་ཡོད་མི་ཟློས་གར་གྱི་ནང་གཙུག་ལག་འོག་མའི་ཡོད་མི་ཚུ་གིས་ཏེ་ད་བཅའ་མར་གཏོགས་གནང་ཟེར་ག་ལས་ཏེ་རུང་ཁོང་ར་བཅའ་མར་གཏོགས་ནིའི་གོ་སྐབས་འདི་ང་བཅས་ཀྱིས་བཟོ་དགོ་པས་སྨོ་ཤིག་ལགས། ང་བཅས་ཁ་ཐུག་སློབ་སྦྱོང་འདི་ཏེ་མ་བཏུབ་བཏུབ་སྦེ་ར་འབད་རུང་ཏེ་ཁོང་ར་ཕར་སློབ་སྦྱོང་འབད་སའི་ས་གོ་འདི་ནང་ལུ་ཁོང་ར་ལྕོགས་གྲུབ་སྟོན་མ་ཚུགས་པ་ཅིན་དོ་རུང་ལོག་སྟེ་ཁ་སྐོང་ཏེ་ང་བཅས་ནཱ་ལུ་ད་ཧེ་མ་གཙུག་ལག་འོག་མ་སྦྱང་མི་ཅིག་གིས་ཏེ་ང་ཨ་ཙི་ཅིག་མཁས་མཆོག་སྦྱང་མ་ཚུགས་པས། ད་ང་དོ་རུང་ཟླཝ་དྲུག་རྒྱལ་ཡོངས་ལག་ཁྱེར་གཉིས་པ་ཏེ་གོ་སྐབས་ལེན་དགོ་པས་ཟེར་རུང་ང་བཅས་འདི་ཚུ་ཏེ་གོ་སྐབས་ཡོདཔ་སྦེ་ར་ཏེ་ང་བཅས་ཀྱིས་བཟོ་སྟེ་ཡོད་ཟེར་ཞུ་ནི་ཨིན། ཅིག་དོན་ཚན་ཨ་ནི་བཟུམ་གུ་གཞི་བཞག་སྟེ་གིས་སྦེ་སློབ་དཔོན་ང་བཅས་ར་ནི་ལས་རིམ་ལེ་ཤ་བཏང་ཡི་པ་ལགས། ལགས། དེ་སྒང་ཨ་ནི་འགོ་བཙུགས་ནི་འབདཝ་ད་ལུ་སློབ་དཔོན་ཁྱོད་ར་གིས་ར་གསུངས་སོང་པའི་ཨིན་ཟེར། ད་རེས་ཨ་ནི་ཌིཔ་ལོ་མ་གི་གཙུག་ལག་འོག་མའི་གི་ཤེས་ཚད་སྦྱང་མི་ཚུ་ལུ་ལོག་ཤུལ་ལས་འགྱོ་ས་གི་ས་གོ་ཅིག་ང་བཅས་ར་གིས་ར་བཟོ་འོང་ཟེར། སློབ་དཔོན་གྱིས་ཨ་ནི་སྦེ་ཞལ་གྱིས་བཞེས་ཅི་པ་ལགས། ལགས། ཨ་ནི་འབདཝ་ད་ འདི་གང་ཨིན་པ་ཅིན་རྒྱལ་ཡོངས་ཀྱི་འཁྲབ་ཤེསཔ་དང་འཁྲབ་ཤེསཔ་སྦེ་སྡོད་པ་ཅིན་གདམ་ཁ་ཁོང་ར་ལུ་ཡོད། དེ་འབདཝ་ད་ཕར་དྲི་ལན་གྱི་ཆོས་རྒྱུགས་ཅིག་རྐྱབ་འབད་ཞིནམ་ད་དེ་ནང་འཛུལ་ཞུགས་འབད་དགོ་ཟེར། ཨིན་རུང་ས་གོ་གཞན་ཁར་ཡང་རྫོང་ཁག་ནང་ལས་ཕར་སློབ་གྲྭ་ཁག་ལས་ཕར་བལྟ་ནི་ཟེར་ཨ་ནི་བཟུམ་སྦེ་སློབ་དཔོན་ཁྱོད་ར་གིས་ཞལ་གྱིས་བཞེས་ཅི་པ་ལགས། ད་རེས་ཨ་ནི་བཟུམ་མའི་གི་ལོ་རྒྱུས་རེ་སླབ་སྦེ་སྦེ་ད་རེས་ཡང་སློབ་སྦྱོང་འདི་མ་བཏུབ་བཏུབ་སྦེ་ཐོབ་ནི་ཨིན་པས་ཟེར་སློབ་དཔོན་ཁྱོད་ར་གིས་འགོ་འདྲེན་འཐབ་སྦེ་སྦེ་མ་བཏུབ་བཏུབ་སྦེ་གནང་ནི་ཨིན་པས། དེ་འབདཝ་ད་ལོ་གཉིས་མཇུག་བསྡུ་ཞིནམ་ལས་ཁོང་འགྱོ་ས་གི་ས་གོ་ང་བཅས་འགྱོ་ས་གི་ས་གོ་ང་བཅས་ཀྱིས་གོ་སྐབས་ལེན་ས་ཨ་ནཱ་ཡོད་ཨ་ནཱ་ཡོད་ཟེར་མི་ཅིག་དགོ་པས་པ་ལགས། ལགས། ཁོང་ལུ་ཡང་གདམ་ཁ་མེད་པ་ཅིན་དེ་ལས་ད་རེས་འཛུལ་ཏེ་གིས་སྦེ་སྦྱོང་བརྡར་འབད་མི་ཡང་ཟེར་སྐྱོན་ཚུ་ཅིག་ཏེ་ལགས། སྤྲོ་བ་རོགས་དང་དུ་མ་བསྐྱེད་མི་ཡང་བདེན་ནི་མས་པ་ལགས། ལགས། ཏེ་ཨ་ནི་བཟུམ་སྦེ་འགྱོ་ནི་ཨིན་པས་ཟེར། ཨ་ནི་འབདཝ་ད་ཁོང་འགྱོ་ས་གི་ས་གོ་བརྟན་ཏོག་ཏོ་ཅིག་ད་ལྟོ་ལས་ར་བཟོ་དགོ་པས་པ་ལགས། ལགས་ལགས། ཨ་ནི་ཅིག་ད་དེ་གནམ་མེད་ས་མེད་ཁག་ཆེ་བའི་གི་ཏེ་གོ་བརྡ་ཅིག་ཨིན་པས་ལགས། ད་ང་བཅས་ར་སྔོན་མ་བཙུགས་ཏེ་ང་བཅས་ར་གི་ཏེ་སློབ་སྦྱོང་སྦྱོང་བརྡར་སྤེལ་ཁང་འདི་ཚུ་གཞི་བཙུགས་མཛད། དེ་ལས་མཐོ་རིམ་སློབ་གྲྭ་ཡོད་སའི་གི་ཏེ་ས་གོ་ལ་ལུ་ཅིག་ཏེ་དེ་བཟུམ་གྱི་ང་བཅས་ར་ལོ་རྒྱུས་གནས་ཚུལ་ག་དེ་སྦེ་གོ་ཟེར་སྦེ་སྨོ་ལགས། གཞི་འདི་ཚུ་ལུ་བཞགཔ་ད་ལུ་ཏེ་ང་བཅས་ཚ་གྱང་ལང་སྟེ་ར་ཏེ་སྤེལ་ཁང་འདི་གཞི་བཙུགས་མཛདཔ་ད་ལུ་ད་ལྟོ་སྤེལ་ཁང་འདི་གཞི་བཙུགས་མཛད་པ་ཙམ་ཅིག་གིས་མི་བཏུབ་པས། མ་འོངས་པའི་གི་མདུན་ལམ་འདི་ང་བཅས་ཏེ་ག་དེ་སྦེ་འདུག་ག་ཟེར་མི་འདི་ཏེ་ག་ར་གིས་ཚ་གྱང་མེད་པ་ལགས། དེ་ཚུ་ང་བཅས་སེམས་ཁར་བཞག་སྟེ་གིས་སྦེ་ཏེ་ང་བཅས་འབྲེལ་ཡོད་བཙུགས་ཏེ་ག་ར་ད་ཏེ་ང་བཅས་གསུང་གྲོས་གནང་ཡི་ཟེར། ཁག་ཆེ་ཤོས་འདི་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ལཱ་གཡོག་གི་བཙུགས་ཏེ་ཏེ་ང་བཅས་ཀྱིས་ཏེ་ད་གསུང་གྲོས་གནང་དགོཔ་འདི་རྒྱལ་གཞུང་ཞི་བ་ལྷན་ཚོགས་ཨིན་པས་ལགས། ཏེ་ང་བཅས་རྒྱལ་གཞུང་ཞི་བ་ལྷན་ཚོགས་དང་གཅིག་ཁར་ལུ་ཏེ་དེ་མ་བཏུབ་བཏུབ་སྦེ་ཏེ་ད་ཚར་གཅིག་མེན་ཚར་གཉིས་མེན་ཏེ་ང་བཅས་ལོག་ཅི་ལོག་ཅི་ར་ཏེ་བསྟུན་གྲོས་ཚོགས་ཏེ་གིས་སྦེ་ཁོང་ལས་ཏེ་གནང་བ་གྲུབ། དེ་བ་ལྷགཔ་ང་བཅས་ར་ཏེ་གཞུང་གི་ཏེ་བློན་པོ་ལྷན་ཚོགས་ལས་འབད་རུང་ཏེ་དེ་ཚུ་ཆ་འཇོག་མ་བཏུབ་བཏུབ་མཛད་དེ་གིས་སྦེ་ཏེ་དེ་ལས་ང་བཅས་མ་འོངས་པ་ནང་ལུ་ནཱ་ལས་ཚང་མི་འདི་ཚུ་རུང་གཙུག་ལག་འོགམ་ང་བཅས་ར་འབྲུག་རྒྱལ་ཁབ་ནང་གཙུག་ལག་འོགམ་པའི་སྦྱོང་བརྡར་གནང་ས་ས་གོ་སོ་སོ་ཡོདཔ་སྨོ་ཤིག་ལགས། ཁོང་འདི་ཚུ་གིས་ཏེ་ད་ཐོབ་རིམ་པ་འབད་རུང་ཁོང་གི་སྡེ་རིམ་ག་ཅི་ཨིན་ན་དེ་ལྟར་དུ་ར་ང་བཅས་ཀྱིས་ཏེ་ཁོང་ར་གི་གཡོག་གི་གོ་སྐབས་འདི་ཐོབ་པའི་སྐབས་སུ་ལུ་སྡེ་རིམ་གྱི་རིམ་པ་ལས་འགོ་བཙུགས་ཏེ་གིས་སྦེ་ཏེ་རུང་ཌིཔ་ལོ་མ་ཟེར་སླབ་པའི་སྐབས་སུ་ལུ་ཁོང་གི་ཐོབ་ཐང་ཅོག་འཐདཔ་སྦེ་དང་པ་འདི་ང་བཅས་ཀྱིས་གསུང་གྲོས་དེ་སྦེ་བྱུང་ཡི་ཟེར་ཞུ་ནི། གཉིས་པ་ཅིག་འགྱོ་ས་ས་གོ་འདི་ང་བཅས་ར་ནཱ་ལུ་འཁྲབ་གཞིཔ་ནང་ལུ་ཏེ་ད་ལྟོ་གོ་སྐབས་སྦོམ་སྦེ་ར་ཡོད། དང་པ་དང་པ་འདི་ང་བཅས་ར་ནཱ་ཏེ་རྒྱལ་ཁམས་ཀྱི་ལྕོགས་གྲུབ་ཅན་གྱི་འཁྲབ་གཞིཔ་ག་ཅི་འབད་རུང་འབད་ཚུགས་པའི་གི་འཁྲབ་གཞིཔ་ཁོང་ར་ར་འཇོན་ཐངས་ཡོད་པ་ཅིན་དང་པ་ང་བཅས་ནཱ་ལུ་གོ་སྐབས་ཡོད། གཉིས་པ་ཅིག་ཟེརཝ་ད་ལུ་ཏེ་ད་ང་བཅས་འབྲུག་རྒྱལ་ཁབ་ནང་ལུ་ལམ་སྲོལ་འདི་ག་དེམ་བཟུམ་ཅིག་གུ་ལྷོད་སོ་ནུག་ད་རེས་སྨོ་ཤིག་ལགས། ལམ་སྲོལ་འདི་ང་བཅས་ཏེ་ད་ག་ར་གི་ཐུགས་ཀྱི་ཚ་གྱང་འདུག། ཚ་གྱང་ཡོད་དེ་འབད་ཟེར་རུང་ཕར་རང་གིས་སློབ་སྟོན་འབད་ནི་གི་ཏེ་ད་རུང་མཁྱེན་མི་ཚུ་གིས་འབད་བཞིན་པ་ར་ཡོད། ཨིན་དེ་འབད་ཟེར་རུང་ཏེ་ལ་ལུ་ཅིག་ཚ་གྱང་ཡོད་དེ་འབད་ཟེར་རུང་ཕར་སྤེལ་སའི་གི་ས་གོ་མེད་པར་སྡོད་པའི་གི་དུས་སྐབས་ཅིག་ག་ཏེ་འདུག་ཟེར་བ་ཅིན་ཏེ་སློབ་གྲྭ་ནང་ཨིན་པས། ཏེ་སློབ་གྲྭ་ནང་ལུ་ད་ང་བཅས་ར་གི་ཤེས་རིག་ནང་ལས་ང་བཅས་ར་ནཱ་མཁས་མཆོག་ཅིག་ཨ་རྟག་ར་ང་བཅས་ཤེས་རིག་གི་ནང་ལས་ཞུ་དོ་ལགས། ཤེས་རིག་ནང་ལས་ང་བཅས་ནཱ་ལུ་རྩ་གཞུང་གི་ཏེ་བསྐྱར་ཞིབ་ཅིག་འབད་རུང་ཤེས་རིག་གིས་མི་ཕོག་དོ་ལགས། རྩ་གཞུང་བདེན་དཔྱད་སྨོ་ལགས། ཨེ་ཀི་རི་ཌི་ཊེ་ཤཱན་ཅིག་འབད་དེ་འབད་ཟེར་རུང་ཏེ་ང་བཅས་ཤེས་རིག་གིས་མི་ཕོག་དོ། ཏེ་དེ་གཙོ་བོ་ར་ཏེ་ང་བཅས་འབྲེལ་མཐུད་འདི་ཏེ་ང་བཅས་ས་གོ་གོ་སྐབས་མ་འོངས་པ་ནང་ལུ་མདུན་ལམ་འདི་ཏེ་ང་བཅས་ཀྱིས་ལཱ་འབད་ཤོག་ཁར་ར་བཟོ་སྟེ་ཡོད་ཟེར་ཞུ་ནི། དེ་བཟུམ་སྦེ་རྩ་གཞུང་གི་ཏེ་དབང་ཆ་འདི་ང་བཅས་རུང་ཤེས་རིག་ལྷན་ཁག་གི་འོག་ལུ་ཏེ་རུང་ཕར་རིག་རྩལ་དང་ཏེ་ད་ག་ཅི་གི་སྦྱོང་བརྡར་གྱི་ཏེ་ལས་ཁུངས་ཅིག་ཡོད། ཏེ་དེ་ནང་གི་འགོ་དཔོན་འདི་ཚུ་དང་གཅིག་ཁར་འབྲེལ་བ་འཐབ། དེ་བཟུམ་སྦེ་ང་བཅས་ཀྱིས་ཆ་འཇོག་གནང་མི་གི་ཏེ་ང་བཅས་ཀྱི་ལག་ཁྱེར་ངོ་སྦྱོར་ཆ་འཇོག་གནང་མི་འདི་ང་བཅས་འབྲུག་ཤེས་ཚད་དང་ངོ་སྦྱོར་དབང་འཛིན་ཟེར་ཤེས་རིག་ལྷན་ཁག་གི་འོག་ལུ་ར་ཨིན་ལགས། དེ་ཚུ་དང་གསུང་གྲོས་མ་བཏུབ་བཏུབ་གནང་འབདཝ་ད་ལུ་སློབ་གྲྭ་ནང་ལུ་ད་ལྟོ་ང་བཅས་སློབ་གྲྭ་སྟོང་ཕྲག་ལས་ལྷག་སྟེ་འདུག། ཨ་ནི་ཚུ་ནང་རབ་བྱུང་པ་ཅིན་མར་སློབ་གྲྭ་ཆུང་བ་ལས་ར་འགོ་བཙུགས་ཏེ་གིས་ལམ་སྲོལ་གྱི་ཏེ་སློབ་སྟོན་པ་འདི་དགོཔ་ངེས་ཏིག་ཏེ་མེད་ཐབས་མེདཔ་སྦེ་ང་བཅས་ཀྱིས་དེ་སྦེ་ང་བཅས་རང་ཧེ་མ་སློབ་གྲྭ་ནང་སྡོད་མི་ཅིག་འབདཝ་ད་ལུ་ཏེ་དྲན་ཚོར་ཡོད་ལགས། ཏེ་ཨ་ནི་འབདཝ་ད་ལུ་གོ་སྐབས་འདི་ད་ལྟོ་གཞན་ཁ་གི་ཏེ་སྦྱོང་བརྡར་སྤེལ་ཁང་ནང་ལས་ཐོན་མི་བ་འདི་ད་ལྟོ་སྐབས་དེ་ཅིག་འདི་ང་བཅས་མར་ཏེ་རྒྱལ་གཞུང་ཟློས་གར་སློབ་སྦྱོང་སྤེལ་ཁང་གི་ཐོན་སྐྱེད་འདི་རྒྱལ་ཁབ་ལུ་མེད་ཐབས་མེད་པའི་གི་ཏེ་ད་ཐོན་སྐྱེད་ཅིག་ཨིན་ཟེར་ཏེ་འདི་ཚ་གྱང་མེད་ཟེར་ཞུ་ནི་ལགས། ཏེ་འདི་མ་པ་ལས་ར་གོ་སྐབས་ཡོད་ར་ཡོད་ཟེར། ང་རའི་ཁ་ཐུག་འབད་ལུ་ཏེ་ན་ཧིང་ཞུ་ཡི། ད་རེས་ར་འབད་རུང་ཏེ་འདི་གོ་སྐབས་བཟང་པོ་ཅིག་ཨིན་ཟེར། ཕྱག་ཞུ་ནི་གོ་སྐབས་ཐོབ་མ་གཏོགས་ང་གཡོག་མི་ཐོབ་པས་ཟེར་མི་འདི་ཚ་གྱང་མེད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ལྟོ་གསུང་གྲོས་གནང་པའི་སྒང་ཡོད་དོ་ནི་མས་ཟེར། གཅིག་འདི་ད་ནི་ལམ་སྲོལ་གྱི་འབདཝ་ད་སྟབས་བདེཝ་མ་བདེཝ་ལེ་ཤ་མཇལཝ་ཨིན་པས་ཟེར། ལམ་སྲོལ་ཟེརཝ་ད་ཁག་མི་ཆེ་ཟེར་གསུང་མི་ག་ཡང་མེད་ཟེར། ག་ར་གིས་ཁག་ཆེ་ཏོག་ཏོ་ཨིན། རང་གི་ངོ་རྟགས་ཨིན། བདག་འཛིན་འབད་དགོ་ཟེར་ར་གསུངས་པས་ཟེར། ཨིནམ་ད་ལུ་སྲིད་བྱུས་ཀྱི་ཐད་ཁར་ལས་ད་ལྟོ་གོ་སྐབས་ཀྱི་ལོ་རྒྱུས་ཁོང་ཡར་ལས་མཇུག་བསྡུ་འབདཝ་ད་ཁོང་གི་དོན་ལུ་གསར་གཏོད་གོ་སྐབས་ཚུ་བཟོ་དགོ་པ་ཅིན་ཨ་ནི་སྲིད་བྱུས་ཀྱི་ཁ་ཐུག་ལས་རྒྱབ་སྐྱོར་དགོ་པས་ཟེར། དེ་ལས་གཙུག་སྡེ་ཁག་གི་ཁ་ཐུག་ལས་ད་རེས་གསུང་གྲོས་གནངམ་ཙམ་ཅིག་གིས་མི་བཏུབ་པས། ཏན་ཏན་བཟོ་དགོ་པས་ཟེར། ཏེ་ཨ་ནི་སྦེ་འབདཝ་ད་སློབ་དཔོན་ཁྱོད་ར་གིས་འགོ་ཁྲིད་འབད་དེ་གིས་སྦེ་ད་རེས་རྩ་འགོ་འཐེནམ་ཐད་ཁ་ལས་ཕར་བསྟུན་གྲོས་རེ་རྐྱབ་ལོ་རྒྱུས་རེ་སླབ། ཁོང་གི་དོན་ལུ་ས་གོ་རྩ་གཏོར་དང་གོ་སྐབས་རེ་བཟོ་དགོ་ཟེརཝ་ད་རྒྱབ་སྐྱོར་མནོ་དོ་བཟུམ་སྦེ་ཐོབ་པས་ག་ཟེར་ལགས། ཏན་ཏན་བཟོ་དགོ་ཡོདཔ་ལགས། སློབ་གྲྭ་ནང་འབད་བ་ཅིན་ལོ་ཨ་ནེམ་ཅིག་ཁ་ལས་ང་བཅས་ཡར་ལས་མཐར་འཁྱོལ་མི་ཚུ་མཇུག་བསྡུ་ཞིནམ་ལས་ལམ་སྲོལ་གྱི་སློབ་སྟོན་པ་དགོཔ་ཐད་རི་བ་རི་ཡོད་ཟེར། ལགས། ཨ་ནི་བཟུམ་མའི་གི་ཐག་ཅིག་ད་རེས་ལས་ར་བཅད་མ་ཚུགས་པ་ཅིན་ལོག་ཤུལ་ལས་ཀྱི་གོ་སྐབས་འདི་ད་རེས་མནོ་བསམ་བཏང་དགོ་ནི་མས་ཟེར། ཨ་ནི་འབདཝ་ད་སྟབས་བདེཝ་མ་བདེཝ་རེ་ག་ནི་ཡང་མི་ཐོན་པས་ག་ཟེར་མནོ་དོ་བཟུམ་སྦེ་ར་འགྱོ་དེས་ག་ཟེར་ལགས། ལགས་སོ། ད་ཕུན་ཚོགས་ཁྱོད་ར་གིས་ནཱ་གསུང་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ཨ་ནི་ཧིང་སངས་ས་ནང་ལས་ང་བཅས་ཀྱིས་གསལ་བཤད་འབད་མ་ཚུགས་པ་ཅིན་ཏེ་དེ་ནང་ལུ་འཛུལ་ཞུགས་འབད་མི་མི་ཐོན་འོང་ཟེར་ང་ར་གིས་འབད་རུང་ལགས། ཏེ་ད་ལྟོ་ཚུན་ཚོད་གནམ་མེད་ས་མེད་གདོང་ཁ་གདོང་བཟང་སྟེ་གིས་སྦེ་ཏེ་ང་བཅས་ར་གི་ལམ་སྲོལ་འདི་ཏེ་ཞལ་ལས་འདི་ད་ནཱ་གིས་གསུང་དོ་བཟུམ་ཨིན་པས། ཏེ་ད་ཁག་ཆེཝ་སྦེ་གནམ་མེད་ས་མེད་ག་ར་གིས་གསུངམ་མས། དེ་འབདཝ་སྦྱོང་བརྡར་སྤེལ་ཁང་ཅིག་འགོ་བཙུགས་སྦེ་ཏེ་ཁྱབ་བསྒྲགས་ཅིག་འབད་བ་ཅིན་ཏེ་དེ་ནང་འཛུལ་མི་འདི་ཏེ་ད་མ་པ་ད་ལྟོ་ཨིན་ཇི་གི་འདི་གོ་བརྡ་འདི་ཚུ་གནམ་མེད་ས་མེད་ཡོངས་སུ་རྫོགསཔ་སྦེ་དེ་ལས་ནང་ན་གི་ང་བཅས་ར་གི་ཏེ་ཕྱི་ནང་གསང་གསུམ་གྱི་ཏེ་མ་ད་ལྟོ་མདུན་ལམ་འདི་ཚུ་གི་སྐོར་ལས་ཏེ་ལེགས་ཤོམ་སྦེ་ཏེ་ག་དེ་སྦེ་འོང་ག་ཟེར་ཕམ་འབད་རུང་སློབ་ཕྲུག་འབད་རུང་ཏེ་དེ་ནང་ལུ་དོགས་པ་ཆགསཔ་ལས་བརྟེན་ཏེ་གིས་ཨིནམ་འོང་ཟེར། ཏེ་ད་ཨ་ནི་བཟུམ་འདི་ཚུ་ཏེ་ང་བཅས་ཀྱིས་གོ་བརྡ་སྤེལ་ཞིནམ་ད་ལུ་ཏེ་སྤྲོ་བ་ཡོད་མི་འདི་ཚུ་ཏེ་ང་བཅས་ར་གི་སྤེལ་ཁང་ནང་ལུ་འོང་ཚུགསཔ་བཟོ་ནི་འདི་ཏེ་ད་ལོ་རྒྱུས་ཨ་ནི་ཚུ་ཐོན་དགོ་པས་སྨོ་ཤིག་ལགས། ད་ཨ་ནི་འབདཝ་ད་ང་རའི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ར་ཨིན། ད་འདི་ང་བཅས་ཧིང་སངས་ས་ཡོདཔ་བཟུམ་ཅིག་ར་ཨིན་ལགས། ག་ཅི་ཟེར་བ་ཅིན་གཙོ་བོ་ར་ང་བཅས་ཁ་ཐུག་ལས་ཐོན་སྐྱེད་འདི་ཨ་ནཱ་ལས་ཐོན་མི་གི་མི་ངོམ་འདི་ལྕོགས་གྲུབ་ཅན་བཟོ་དགོ་པས་ལགས། ལྕོགས་གྲུབ་ཅན་སྦེ་ཕར་ཕན་ཐོགས་ཅིག་ཡར་སོང་པ་ཅིན་ཏེ་དེའི་འགན་ཁུར་འདི་ང་བཅས་ཀྱིས་བཟོ་དགོ་པས། ཏེ་ང་བཅས་ར་གི་ས་གོ་མེདཔ་འདི་མེན་ཟེར། ང་བཅས་ར་འདི་ལོ་རྒྱུས་ཡོངས་སུ་རྫོགསཔ་སྦེ་ར་ཏེ་ང་བཅས་ལོ་རྒྱུས་ཐོན་ཡི་ཟེར། ང་བཅས་རའི་རྫོང་ཁག་20ནང་ལུ་ཏེ་ཀལ་ཅར་ཨོ་ཕི་སར་ཟེར་སྨོ་ལགས། ལམ་སྲོལ་འགོ་དཔོན་ཡོད། ཏེ་དེ་ཚུ་གི་ལས་རོགས་སྦེ་དགོཔ་འདུག་ཟེར། དེ་ལས་ང་བཅས་གཙུག་སྡེ་འདི་ཚུ་ནང་ལས་ཕར་ཡང་དགོཔ་འདུག་ཟེར། སློབ་གྲྭ་འདི་ཚུ་ནང་ལས་ཕར་ང་བཅས་ད་ལྟོ་ལྟ་རྟོག་པ་ང་བཅས་ར་གི་བུ་ཚ་དང་བུམོ་ལྟ་རྟོག་པ་ཏེ་འདི་ཚུ་ག་ར་ཏེ་སློབ་རིམ་12པ་མཐར་འཁྱོལ་འབད་མི་གི་མི་ངོམ་ཚུ་ཕར་བཙུགས་པའི་སྒང་ལས་ཏེ་དང་པ་ཁོང་ར་ལུ་ལཱ་མ་ལང་། གཉིས་པ་ཚུ་དང་དེ་ཚུ་གི་ཕར་ལུ་གནམ་མེད་ས་མེད་ཅིག་ཏེ་ད་སྒྲིག་བཅའ་ནི་འབད་རུང་ཏེ་ལཱ་འབད་རུང་ཕར་སྒྲིག་ལམ་ཅིག་འབད་རུང་ཏེ་ད་ཡོངས་སུ་རྫོགསཔ་སྦེ་ཏེ་སྦྱོང་བརྡར་མེད་པ་ལས་བརྟེན་ཏེ་གིས་སྦེ་ཏེ་དེ་ཚུ་ཕར་ཁོང་གིས་སློབ་སྟོན་འབད་མ་ཚུགས་པར་སྦེ་ཏེ་གནམ་མེད་ས་མེད་སྟབས་མ་བདེཝ་ཐོན་ཡོདཔ་ང་བཅས་ག་ར་གིས་མཁྱེན་ལགས། ཨ་ནི་འདི་ཚུ་གི་གོ་སྐབས་འདི་ཚུ་ཡང་ང་བཅས་ཏེ་རུང་ཤེས་རིག་གི་ཁ་ཐུག་ལས་འབད་རུང་ཏེ་ད་ཕར་ཨ་ལུ་གི་ལྟ་རྟོག་པ་ཅིག་འབད་དེ་འབད་ཅི་རུང་ཏེ་རྒྱལ་གཞུང་ཟློས་གར་གྱི་ནང་ལས་སློབ་རིམ་12པ་ཚང་མི་འདི་ཚུ་གི་གོ་སྐབས་ལེན་གནང་ཟེར་མི་འདི་མ་པ་ལས་ར་ཐོན་འོང་པ་ལགས། ག་ཅི་ཟེར་བ་ཅིན་མི་གཅིག་གིས་ལཱ་ལེ་ཤ་འབད་ཚུགས་པའི་གི་ཏེ་ལྕོགས་གྲུབ་ཅན་འདི་ང་བཅས་ཀྱིས་བཟོ་ད་པ་ཅིན་ལཱ་གཡོག་གི་གོ་སྐབས་འདི་ང་བཅས་ལོ་རྒྱུས་དེ་སྦེ་ར་སླབ་སྟེ་ཡོད། ཏེ་ཐོབ་ནི་གི་སྡེ་རིམ་ལས་བཅད་དེ་འབད་ཅི་རུང་ཤེས་ཚད་དང་འཁྲིལ་ཏེ་ར་ཏེ་གནང་ནི་གི་ཏེ་རུང་ཏེ་ང་བཅས་གསུང་གྲོས་འདི་དེ་སྦེ་བྱུང་སྟེ་ཡོད་ཟེར། ལགས་ལགས། བཀའ་དྲིན་ཆེ་ལགས། གསུང་གྲོས་གནང་དོ་འོང་ནི་མས། ས་སྟོང་དང་གོ་སྐབས་ཡང་ལེ་ཤ་ཡོད་པས། འོས་འབབ་ལེ་ཤ་ཡོད་པས་གསུང་གནང་དེས་ཟེར། ཏེ་ཏན་ཏན་དེ་སྦེ་ར་འགྱོ་འོང་ནི་གི་རེ་བ་དང་སྨོན་ལམ་ཡོད་ཟེར། ད་ཅིག་མཇུག་ཅིག་སྐར་མ་གཅིག་གི་ནང་ན་མཇུག་བསྡུ་གནང་ཟེར་ལགས། ད་རེས་ཨ་ནི་རྒྱལ་ཡོངས་ཀྱི་ལག་ཁྱེར་གསུམ་པ་དང་གཉིས་པ་གི་དོན་ལུ་འབད་བ་ཅིན་འཛུལ་ཞུགས་འབད་མི་ཚུ་གིས་ནམ་ལས་སྦེ་འགོ་བཙུགས་དགོ་ག་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས། ད་ད་རེས་ང་བཅས་ཀྱི་དུས་ཚོད་འདི་ཏེ་མ་འགྲིག་པའི་རྟེན་འབྲེལ་བཟུམ་ཅིག་མས། ཏེ་ང་བཅས་ད་རེས་ལས་ཁྱབ་བསྒྲགས་འབད་དེ་ཡོད་ཟེར་ཞུ་ནི་ལགས། ད་རེས་ང་བཅས་ད་དབྱིན་ཟླ་8པ་ཨིན་མས་སྨོ་ལགས། དབྱིན་ཟླ་8པའི་གི་ཏ་རིག་ཏེ་ད་རེས་18ཨིན། ཏེ་ཏ་རིག་18ལས་ང་བཅས་ཀྱིས་ཁྱབ་བསྒྲགས་འབད་དེ་ཡོད། ཨམ་སྲུ་དང་ཕོ་སྐྱེས་ཟེར་དབྱེ་བ་སོ་སོ་ཡོད་ལགས། ཡོད་ཏེ་དེ་ཚུ་ང་བཅས་ཁྱབ་བསྒྲགས་ཀྱི་ནང་ལུ་ཧིང་སངས་ས་སྦེ་ར་བཀོད་དེ་ཡོད། ཏེ་རྒྱལ་ཡོངས་ལག་ཁྱེར་གཉིས་པ་གི་དོན་ལུ་ཏེ་ད་དང་འདོད་ཡོད་མི་ཏེ་སློབ་རིམ་12པ་དགོངསམ་མ་ཁྲེལ། སློབ་རིམ་10པ་ཡན་ཆད་ཀྱི་ཨིན་ལགས། ཏེ་དེ་ནང་ལུ་དང་འདོད་ཡོད་མི་ཚུ་གི་ཁ་ཐུག་ལས་ཏེ་ད་ང་བཅས་ཀྱིས་ད་རེས་ཀྱི་ཟླཝ་རྫོགས་རྫོགས་ཀྱི་བར་ན་ལུ་ཏེ་ང་བཅས་ཀྱིས་སྒོ་ཕྱེ་སྟེ་ར་བཞག་འོང་། ཏེ་ང་བཅས་ཤུལ་མམ་གྱི་ཏེ་ཟླ་ཕྱེད་དེ་ཅིག་གུ་ལས་ཏེ་རྒྱལ་ཡོངས་ལག་ཁྱེར་གཉིས་པ་BQF2ཟེར་མི་འདི་ཏེ་ང་བཅས་འགོ་བཙུགས་ནི་ཨིན། ཏེ་དེ་ནང་ལུ་ཏེ་དང་འདོད་ཅན་འདི་ཚུ་གིས་ཏེ་ད་གོ་སྐབས་ལེན་ཏེ་གིས་སྦེ་ཏེ་ད་བཅའ་མར་གཏོགས་འོང་ཟེར་མནོ་བའི་རེ་བ་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། སློབ་དཔོན་ནཱ་བྱོན་དུས་ཚོད་བཏོན་པ་གིས་མ་ཚད་མ་བཏུབ་བཏུབ་སྦེ་གསལ་གསུངས་ཡི་ཟེར། དེ་གིས་གནམ་མེད་ས་མེད་ཕན་ཐོགས་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་མི་ཚུ་གིས་འབད་རུང་དེ་གི་ནང་དོན་ནི་ལས་སློབ་སྦྱོང་འབད་ནི་གི་དོན་ལུ་རང་ལུགས་ཀྱི་འཆམ་སྙན་ཆ་ཞབས་བྲོ་དེ་ཚུ་སྦྱང་ནི་གི་སྤྲོ་བ་ཡོདཔ་འདྲཝ་ཅིག་འབད་བ་ཅིན་ད་རེས་རྒྱལ་གཞུང་ཟློས་གར་སློབ་སྦྱོང་སྤེལ་ཁང་གི་ཁ་ཐུག་ལས་གསར་དུ་གསལ་བསྒྲགས་ཨ་ནི་སྦེ་འབད་དེ་འཛུལ་ཞུགས་ཀྱི་གོ་སྐབས་ཚུ་ཨ་ནི་སྦེ་གནང་མི་ལུ་ཏེ་ག་ར་གིས་སྤྲོ་བ་དང་དང་འདོད་བསྐྱེད་དེ་གིས་སྦེ་འཛུལ་ཞུགས་འབད་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱས་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲོའི་ལས་འཛིན་ཚད་ཀྱིས་སྤྱི་ཟླ་བརྒྱད་པའི་གི་སྤྱི་ཚེས་29ལས་སྤྱི་ཟླ་དགུ་པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་33%མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་90%མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་སྟོང་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་བརྒྱད་པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་ཨིན་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་ཨིན་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། དགེ་ལེགས་ཕུག་དྲན་ཤེས་ཁྲོམ་ཁར་སྤྱི་ཟླ་11པའི་སྤྱི་ཚེས་1ལུ་མཆོད་རྟེན་108བཞེངས་ནི་གི་དོན་ལུ་ཁས་བླངས་ཐོག་ལས་ཐོ་བཀོད་ཚུ་འབད་ཚུགས་ཟེར་ཨིན་མས། དང་འདོད་ཡོད་མི་ཚུ་གིས་https://sites.google.com/view/gmc-project108གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་བཅའ་མར་གཏོགས་མི་ཚུ་གིས་ཉེན་སྲུང་དང་སྲུང་སྐྱོབ་སྐྱེལ་འདྲེན་དང་གཞན་མི་ལས་རིམ་གྱི་བཅའ་སྒྲིག་འབད་ཐབས་ལུ་ག་ར་གིས་ངེས་པར་དུ་ཐོ་བཀོད་འབད་དགོཔ་དང་དེ་མིན་ལས་འགུལ་གྱི་དོན་ལུ་དྲན་ཤེས་ཁྲོམ་ཁར་བྱིན་འབྲེལ་འཐབ་མི་བཅུག་ཟེར་ཨིན་མས། ཐོ་བཀོད་འདི་སྤྱི་ཟླ་དགུ་པའི་སྤྱི་ཚེས་30གི་ནང་འཁོད་འབད་དགོཔ་ད་ག་ར་གིས་བྱ་སྟབས་བདེ་ཏོག་ཏོ་འོང་ཐབས་ལུ་གོང་འཁོད་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་གིས་ད་རེས་རིམ་ལུགས་གསརཔ་གི་ཐོག་ལས་བསྐྱར་ཞིབ་དང་དུས་མཐུན་དེ་ལས་ཐོ་བཀོད་ཁ་གསལ་ཚུ་གཏན་འཁེལ་བཟོ་གནང་ཟེར་ཨིན་མས། སྐྱེལ་འདྲེན་གྱི་ཞབས་ཏོག་ཁས་བླངས་པ་ཚུ་འཛོམས་ས་ལས་རིམ་དངོས་གཞི་གི་སྐོར་ལས་གཞུང་འབྲེལ་དུ་གསལ་བསྒྲགས་འབད་འོང་ཟེར་ཨིན་མས། ག་ར་གིས་དུས་མཐུན་སྙན་ཞུ་ཁྱབ་བསྒྲགས་སྐད་ཆ་གནས་ཚུལ་ཚུ་ཤེས་ཐབས་ལུ་དུས་དང་དུས་སུ་ཐོ་བཀོད་རིམ་ལུགས་འདི་ལག་ལེན་འཐབ་གནང་ཟེར་ཨིནམ་མ་ཚད་གོང་ལུ་ཞུ་དོ་བཟུམ་སྐྱེལ་འདྲེན་སྡོད་གནས་ཉེན་སྲུང་དང་གཞན་མི་ལས་རིམ་ཚུ་ཐོགས་ཆགས་མེདཔ་སྦེ་འགོ་འདྲེན་འཐབ་ནི་གི་དོན་ལུ་ཐོ་བཀོད་ཁ་གསལ་ཚུ་ངེས་ཏིག་བཟོ་དགོ་ཟེར་ཨིན་མས། ཁས་བླངས་ཀྱི་ཐོ་བཀོད་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་འཆི་མེད་ལྷམོ་དང་གཅིག་ཁར་17617837དང་པྲ་ནི་ཏ་ག་ལེ་དང་གཅིག་ཁར་77858031། རེཤ་མ་རའི་དང་གཅིག་ཁར་17535752། ཕྱོགས་ལས་རྣམ་རྒྱལ་དང་གཅིག་ཁར་17329984དང་ཡང་ན་cnamgyal@gmc.bt། བསོད་ནམས་ཚེ་དབང་དང་གཅིག་ཁར་179048817ཡང་ན་stsewang@gmc.bt། མགོན་པོ་བསྟན་འཛིན་དང་གཅིག་ཁར་17111666ཡང་ན་gtenzin@gmc.bt། ཀརྨ་བསྟན་འཛིན་དང་གཅིག་ཁར་1766207དང་ཀརྨ་tenzin@gmc.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་འགུལ་ཚོགས་ཆུང་གིས་ཁས་བླངས་པ་རེ་རེ་བཞིན་དུ་ལུ་ངལ་རངས་དང་དགའ་ཚོར་ཡོད་ཟེར་ཨིནམ་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཉིནམ་གཅིག་ལུ་རྒྱལ་རབས་ཅན་གྱི་མཆོད་རྟེན་108བཞེངས་ནི་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། ཧེ་ཇོ་ལས་ཨམ་བདེ་ཆེན་སྤུན་ཆ་ཚུ་གིས་སྤྱི་ཟླ་བརྒྱད་པའི་སྤྱི་ཚེས་27རང་ཟླ་བདུན་པའི་ཚེས་14ལས་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཚར་གཅིག་སྲུང་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆ་ཚུ་བསྣམས་ཏེ་དབང་འདུས་རྩེ་ལུ་རང་ཟླ་བདུན་པའི་ཤུལ་མམ་གྱི་ཚེས་13གྱི་ཕྱི་རུ་ཆུ་ཚོད་6ལུ་འཛོམས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཨམ་བདེ་ཆེན་དང་གཅིག་ཁར་17916397ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་བདུན་པའི་ཤུལ་མམ་གྱི་ཚེས་13་སྤྱི་ཟླ་བརྒྱད་པའི་སྤྱི་ཚེས་26་ལུ་རྒྱལ་བློན་འབངས་གསུམ་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་ལྷག་པར་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བླམ་ངག་དབང་ཆོས་རྒྱལ་གྱི་གདན་ས་སྡེབ་སྲིད་ཕ་ཁ་ལུ་སྨྱུང་གནས་ཕྱག་སྐབས་གཉིས་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་གསུམ་པ་གོང་གི་ཚེས་གྲངས་ཁར་ཕྱི་རུ་ཆུ་ཚོད་3་ལུ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམོ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, a warm welcome to BBS News. I am Samten Dolkar and these are the headlines. People's Democratic Party and Bhutan Tendrel Party nominate candidates for National Assembly Speaker. Nearly 30,000 vehicle ownership transfers completed ahead of the deadline. And Thimphu's deteriorating outdoor gyms raise safety concerns as residents call for regular maintenance and timely repairs. The ruling People's Democratic Party has nominated Health Minister Tandi Wangchuk as its candidate for Speaker of the National Assembly, while the Bhutan Tendrel Party has nominated Member of Parliament for Membi Tsengkhang constituency in Lhuentse, Tempa Dorji, for the post. The National Assembly will convene an extraordinary session tomorrow to elect a new speaker following the resignation of former Speaker Lungten Dorji. A plastic road built at Olakha in Thimphu as a pilot project more than a decade ago is now paving the way for another project. Dantak and Green Road are going to resurface a stretch of the Phuentsholing-Thimphu highway using shredded plastic waste. The work is expected to begin in the next 2 weeks and cost around 52 million ngultrum. A 150-meter stretch of road near the Olakha workshop area has been carrying traffic for more than a decade after it was built using shredded plastic waste mixed with bitumen. The road was constructed in 2015 by Green Road, the country's first and only company to use waste plastics in blacktopping roads. 8 months into the trial, the Department of Roads declared the project successful. Officials said the road had no potholes, remained smooth, and required no maintenance during the trial period. The trial was originally expected to last 5 years. 8 years later, in 2023, a section of the road underwent minor repairs. Despite that, much of the original stretch remains in use today. The experience from Olakha is now being taken to a much larger road project. Dantak and Green Road have signed a memorandum of understanding to use shredded plastic waste to resurface a 6.5-kilometer stretch along the Chuzom-Babesa section of the Phuentsholing-Thimphu highway. Plastic, you are aware, it takes thousands of years to deteriorate. So it will help the correct disposal of plastic, especially in a weather like in Phuentsholing Thimphu Road, where there are a lot of rains. So this plastic roads are basically a new technology in which some amount of shredded plastic is mixed in bitumen in the right proportions, and it makes the road stronger, better, and also a longer life. Around 20 metric tons of shredded plastic waste will be used for the project. Dantak expects to complete the work within 3 months. Initial cost is little more because plastic has to be shredded, dried. This is a technology which has to be adopted. So it might be little more, but unlike normal road, the defect liability is 3 years. But in this, the defect liability is of 5 years. That is 2 years more. So if you take into account the 2 years maintenance cost of the road, then this is at par or nearly the same cost of a normal road. Dantak has been involved in constructing and maintaining road networks in Bhutan since 1961 and has completed more than 1,650 kilometers of black-topped roads in the country. This is Deki Lhazom for BBS News. Close to 30,000 vehicle ownership transfers were completed in the last 7 months. 31st July was the last date. The Bhutan Construction and Transport Authority will now start monitoring the compliance. Surprise inspection will now take place, during which vehicle ownership records may be verified. As per the rules, vehicle ownership must be transferred within 15 calendar days from the date of sale or transfer. Failure to do so will result in a penalty of 100 ngultrum per day. However, using a vehicle belonging to a family member, relative or friend does not constitute a violation. Similarly, borrowing or renting a vehicle will not be subject to enforcement action. The new rule specifies the penalty. Until now, lack of it resulted in low compliance. The need to pay 1% of the depreciated value of the vehicle or the sale deed value as transfer tax was another issue. It discouraged people from promptly transferring the ownership. Today, the initiative has significantly improved the accuracy of ownership records and encouraged higher compliance among vehicle owners. There are more than 130,000 registered vehicles in the country. But the authority says it cannot determine how many vehicles are still being used by people other than their registered owners. This is Sonam Yuden for BBS News. Demand for Bhutanese matsutake is growing, particularly in Japan, but exporters say they are struggling to meet international orders due to limited supply. In Genye, matsutake collection provides seasonal income for local communities and exporters. However, concerns are growing over declining production and the sustainability of mushroom growing areas. Bhutanese matsutake is finding a growing market overseas, particularly in Japan, where the mushroom is considered a delicacy. But for exporters in Genye, the challenge is not finding buyers. It is finding enough mushrooms to meet their orders. Pema Gourmet and Foods, one of the exporters in Genye, says its Japanese buyer requires at least 8 metric tons of matsutake a year. However, the company has been able to export only around 3.5 to 4 metric tons annually. ཇ་པཱན་གཞུང་གིས་མར་ལས་ཁོང་གི་ཚོང་པ་Japanese companies demand around 400 to 500 kilograms of mushrooms at a time. However, due to limited supply from our country, we are unable to meet their demand. ཁོང་གིས་མར་གྱི་ཌི་མཱནཌ་འདི་མིཊ་འབད་མི་ཚུགས་ཟེར་ཞུ་ནི་ལགས། Most of the company's supply comes from Genye. Matsutake is also found in places such as Ura in Bumthang and Haa. But exporters say transporting the mushrooms over long distances makes it difficult to source them commercially. ཐོན་སའི་ས་གོ་འདི་ཏེ་ད། We receive some mushroom supply from Ura in Bumthang and Haa. However, because of the long distance from Bumthang, we are unable to export mushrooms from there. We are able to source only a few kilograms from Haa. ས་ཅིག་འབད་ནི་ཧཱ་གི་འདི་ཨ་ཙི་རེ་གཏོང་ཚུགས་པས། At the same time, the number of exporters in Genye has increased from three last year to seven this year. For local collectors, the growing market means an opportunity to earn seasonal income. They can earn between 100,000 and 300,000 ngultrum each season from mushroom collection. But while the market is growing, the supply has not increased at the same pace. According to the Gewog Forestry Office, collectors harvested close to 7,500 kilograms of matsutake mushrooms in 2024 and nearly 7,000 kilograms last year. Local collectors say production has declined over the long term. ད་ཤ་མུ་གི་ཐད་ཁར་སོང་འབད་བ་ཅིན་འདི་ཏེ་ད། Mushroom production is declining as the number of collectors increases. Some collectors damage the harvesting sites and soil, while others cut trees, which can affect mushroom production. ཧེ་བཏང་སྦེ་འབདཝ་ད་ཏེ་ཤ་མུ་འདི་མར་ཕབ་འགྱོ་དོ་བཟུམ་ཅིག་ལུ་ཚོར་ཡི་ཟེར་ཞུ་ནི་ལགས། There are also concerns over whether changing climatic conditions could affect matsutake production. Matsutake in Genne is mainly found in areas where oak trees grow. Forestry officials say changes in temperature and vegetation could potentially affect these habitats. ད་གེ་ནེ་ཁ་གི་བཟུམ་ཅིག་ཟ་བ་ཅིན་སངས་རྒྱས། In places like Genekha, matsutake are mostly found in areas where oak trees grow. If temperatures increase and the oak trees dry up, there's a possibility that mushroom production could also decline. However, since no research has been conducted, I cannot say this is directly linked to climate change. ང་གིས་གནམ་མེད་ས་མེད་ཧིང་སངས་ས་ཅིག་ཞུ་མི་ཚུགས་པས་ལགས། Forestry officials say protecting mushroom growing areas is important to sustain production. ཤ་མུ་འཐུ་ཐངས་དང་དེ་ལས་བདག་འཛིན་འཐབ་ཐངས། To preserve matsutake, the National Mushroom Center provides training. We also protect mushroom growing areas by preventing people from cutting trees wherever they want. We advise collectors not to litter in the forest. Every year before the collection season, we conduct meetings and remind them to follow the plans and protect the mushroom growing areas. ལས་ཁོང་བ་གོ་བ་བརྡ་སྤྲོད་བཟུམ་སྦེ་ལགས། ཏེ་ཧེ་མ་འཆར་གཞི་ནང་ག་ཡོད་མི་འདི་ནཱ་བུ་གིས་མཛད་གནང་། With overseas demand rising, Genne now faces the challenge of increasing the economic benefits of matsutake while protecting the forest resources that sustain the trade. For Karma Wangdi, this is Deki Lhazom for BBS News. The Bhutan Chamber of Commerce and Industry is calling for an amendment to the Tenancy Act of Bhutan 2015, saying the current law does not adequately protect commercial tenants. In its Business Regulatory Review Report 2026, the chamber says businesses face uncertainty over tenancy termination and rent increases, making it difficult for them to operate and invest with confidence. BCCI has raised concerns over clauses 18.1 and 18.2 of the Tenancy Act. The provisions allow landlords to terminate the tenancy or reclaim a property by giving tenants 2 months' written notice. BCCI says while the period may be reasonable for residential tenants, 2 months is not sufficient for commercial establishments. The chamber adds that hotels, automobile workshops, and manufacturing businesses often invest heavily in machinery and specialized infrastructure, which cannot easily be relocated within the stipulated time. It also says businesses risk losing investments made in approved structural improvements if their leases are not renewed. Let's cite an example of Olakha workshop la. Initially, the workshop was in Changzamtog la many years ago, and they have relocated in private land in Olakha. So down the line, what happened? They had a litigation between the owner and the tenant la. And it went up to Supreme Court for almost 10 years. Subsequently, this tenant lost the case la. So ཨ་ནི་འབདཝ་ད་སྟབས་མ་བདེཝ་ཨ་ནི་བཟུམ་གྱི་in favor of owner བཟུམ་སྦེ་ད་རེས་ཀྱི་Tenancy Act འདི. So we need further comprehensive review. The BCCI has proposed extending the notice period for commercial, industrial, and service sector tenancies from 2 months to 6 months. It has also recommended requiring compensation for approved structural improvements when a lease is not renewed. However, the Ministry of Infrastructure and Transport says the 2-month period is a statutory minimum and landlords and tenants can agree to a longer notice period in their tenancy agreements. The BCCI has also recommended the ministry introduced a dedicated commercial tenancy chapter under the Tenancy Rules and Regulations 2021 or establish a standalone commercial tenancy regulation. The chamber says such measures would provide greater certainty for businesses and encourage long-term private sector investment. The ministry says there are currently no immediate plans to amend the Tenancy Act. It says matters such as lease duration, notice periods, and structural improvements remain within the contractual arrangements between landlords and tenants, provided they meet the minimum legal requirements. Nonetheless, the ministry says it will continue engaging with stakeholders, including the BCCI, and provide support to affected commercial ventures where appropriate. With camera person Sangay Ngedup, this is Namgay Wangdi, BBS News. More than a decade after their installation, some outdoor gyms in Thimphu are showing signs of wear, with users reporting damaged equipment and concerns over safety. While residents are calling for regular maintenance and clearer safety information, Thimphu Thromde says they respond to reported issues and carry out repairs when needed. A rope hangs from a metal bar tied firmly to the frame. At the bottom is a small wooden seat. At first glance, it looks like an ordinary swing, perhaps part of a small neighborhood playground. However, on closer look, the rope is tied to the push-up bar of an outdoor gym. With some of the original equipment damaged or no longer usable, children and sometimes their parents have turned the metal frame into a swing. The gym equipment, installed to encourage people to exercise and stay active, is now being used for something entirely different. Nearby, children climb, play, and move around on the other gym equipment. When the outdoor gyms were first established, notice boards instructed children below the age of 10 not to use the facilities. Elsewhere, more equipment stands rusted and weathered. Some machines are missing parts, others are broken, while many have simply been left idle. For people who regularly use these outdoor gyms, the condition of the equipment is becoming a safety concern. Most of the evening after work, to exercise, it's quite refreshing. But some of the machine has been broken for quite some time. People still come here to exercise, but I feel the damaged equipments can be risky and they're not safe. I hope the authorities will look into it and do the necessary. अन्त मेरो घर यहाँ छेउमै भएर नानी Since I stay nearby, my child often insists on coming here. Some of the machines are unstable, which can pose a threat to children playing around. It would be good if the concerned authorities could look into it. Stable बनाइदियो भने चाहिँ राम्रो हुन्थ्यो। The Ministry of Health installed around 13 outdoor gyms in Thimphu in 2015. Users say they rarely see maintenance work carried out, and some damaged equipment has remained unrepaired for a long time. Thimphu Thromde is now responsible for maintaining and repairing the facilities. The broken equipment discourages people from coming here to exercise, so regular maintenance would benefit users living in nearby areas. Thimphu Thromde is now responsible for maintaining and repairing the facilities. The Thromde says it responds when residents report damaged or unsafe equipment, generally on the same day, and carries out repairs when necessary. However, it says it has not received any complaints or reports of injuries or accidents related to outdoor gym equipment since the last maintenance work in 2024. Residents are asked to report damaged equipment in person or through the Thromde's social media platforms. The Thromde also says it currently has no plans to install new outdoor gyms. For regular users, however, keeping the existing facilities safe may be just as important as providing new ones. They say regular inspections, timely repairs, and safety instructions could help ensure these public spaces remain safe places to exercise. For Anita Chetri, this is Deki Lhazom for BBS News. RTC Women FC began its AFC Women's Champions League campaign with a 1-1 draw against Banat FC of the United Arab Emirates in Uzbekistan yesterday. They took the lead in the first half, but the UAE side equalized after the break. RTC Women's FC made a positive start to its AFC Women's Champions League 2026-2027 preliminary stage campaign, earning a point against Banat FC. Janice Star opened the scoring for RTC in the 27th minute, finding the net with her left foot following a direct assist from goalkeeper Jacqueline. However, Banat FC continued to push after the break and eventually found the equalizer in the 87th minute, heading the ball into the net from a corner. The late goal meant the two sides shared a point from their opening Group C match. RTC's Deborah was named player of the match for her standout performance. RTC will now face hosts PFC Nasaf on Thursday before taking on Master FC of Laos on Sunday. RTC are representing Bhutan in the continental competition after winning the Bhutan Women's National League. The preliminary stage features 24 clubs divided into six groups, with only the six group winners advancing to the group stage. For RTC, the tournament provides an opportunity to test themselves against stronger opposition in Asia and compete for the historic place in the group stage. Namgay Wangdi, BBS News. A reminder of our main stories. People's Democratic Party and Bhutan Tendrel Party nominate candidates for National Assembly Speaker. Nearly 30,000 vehicle ownership transfers completed ahead of the deadline. And Thimphu's deteriorating outdoor gyms raise safety concerns as residents call for regular maintenance and timely repairs. And now in weather, mostly cloudy to cloudy weather with light rainfall is expected across the country, with moderate rainfall likely over isolated southern regions during the next three days. Thunderstorms accompanied by lightning and gusty winds are likely over isolated parts of the country during this period. And that's all we have for today. Thanks for watching. Visit bbs.bt to read our stories and check out our social media pages. Goodbye and stay safe. The 108 Stupa in JMC announces about the registration of volunteers for the raising of 108 Chortens on November 1, 2026 in Gelephu Mindfulness City. The 108 Chorten Organizing Committee is pleased to announce that volunteers registration for the raising of 108 Chortens on November 1, 2026 in JMC is now officially open. In addition, a number of volunteers programs and activities will be organized in the lead up to the main event on November 1, 2026. Details of this program will be announced separately as has been done previously. All individuals wishing to participate in this auspicious and historic occasions are kindly requested to take note of the following. One, new registration platform. A new volunteer registration platform has been established. All participants are requested to complete their registration through the official Project 108 platform, https://sites.google.com/view/jmc-project108. 2. Mandatory registration. Registration is mandatory for all individuals wishing to participate in the program. For security, safety, transportation, and logistic purposes, individuals who have not completed the registration process will not be permitted to travel to GMC for the event. The volunteer registration will remain open until September 30, 2026. All volunteers are kindly requested to complete their registration on or before the deadline to facilitate timely planning and logistic arrangements for the event. 3. Previous registrant. Individuals who have already registered through the previous registration platforms are also required to access the new platform and review, update, and confirm their registration details. 4. Event and transportation information in GMC. Detailed information regarding transportation arrangement, designated assembly point, reporting time, program schedules, and other logistic arrangement will be made available through the official volunteer registration platform. 5. Regular updates. All registered volunteers are requested to check the registration platform regularly for the latest updates, instructions, announcements, and official notice relating to the event. 6. Accuracy of registration details. Volunteers are kindly requested to ensure that all information provided during registration is complete, accurate, and up to date to facilitate effective planning and smooth coordination of transportation, accommodation, security, and other logistics. 7. Coordination and contact point. The following officials may be contacted for any matters pertaining to the registration of volunteers for 108 Chortens program. They will be available to provide information and assistance regarding the registration process, volunteers' requirements, and other related query. Miss Chimi Lhamo at 17617837, Miss Pranita Galle at 77858031, Miss Reshma Rai at 17535752, Mr. Chole Namgyal at 17329984, or email at cnamgyal@gmc.bt, Mr. Sonam Tshewang at 17908817, or email at stchewang@gmc.bt, Mr. Gempo Tenzin at 17111666 or gtenzin@gmc.bt, Mr. Karma Tenzin at 17662027 or email at karmatenzin@gmc.bt. Thinking about upgrading your smartphone? This is your chance to get more for less. The Honor Saving Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Saving Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Karma Feeds thereby notifies its valued customers of a downward revision on the price of pig finisher feed effective 15 August 2026 as stated below. They sincerely thank all customers for the continued patronage and support. Looking for exciting international gateway? Bhutan Airlines brings you the Hanoi Escape, a 4 nights, 5 days holiday package to Vietnam with a direct flight from Bhutan to Hanoi. Travel dates are fixed from 29 August to 2nd September 2026 at a special rate price of Ngultrum 80,000 per person. Package includes round trip, direct flight tickets, visa, entrance fees, transportation, an experienced English-speaking guide, all meals for 4 nights and 5 days, and a luxury hotel stay. And there's more. Children will receive a 33% discount on the base fare, while infants will receive a 90% discount on the base fare. The last date for booking is 19 August 2026 and seats are limited. For bookings and further information, contact Bhutan Airlines at 17978020 or email at tenzin.tsho@bhutanairlines.bt or info@bhutanairlines.bt. Bhutan Airlines, fly direct to Hanoi and discover the beauty of Vietnam. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Respect. It is one of the first values we are taught as children. To respect our parents, our teachers, our elders, our culture, our country. Yet, in a world moving faster than ever before, where opinions divide, screens shape conversations, and traditions compete with changing lifestyles, what does respect really mean to today's generation? In Bhutan, where our identity is deeply rooted in values, culture, and compassion, a new initiative is asking an important question. Can respect be relearned? To help answer that question, the Young Buddhist Association of Bhutan, under the guidance of Dungzin Garab Rinpoche, has launched Respect Day, an initiative that brings young Bhutanese together to reflect on the values that define who they are, where they come from, and who they aspire to become. Today here at RIM in Thimphu, hundreds of young Bhutanese aged 15 to 22 years have gathered for something different. Not another lecture, not another seminar, but a day designed to rediscover who they are. So let's hear from some of our youths what respect really is for them and what they want to take away from today's event before the event starts. Today I came here expecting to meet His Eminence Garab Rinpoche, and after the program, I expect to learn more about the Respect Day. Expectations for this event, Respect Day, is basically about learning more about religion, especially Buddhism, as well as Wangchuck Dynasty. From this event, I expected to learn some respect and give some respect to others. Respect Day is more than a one-day gathering. It is an opportunity for young Bhutanese to pause and look back at the foundations of their identity. Bhutan is changing. Our young people are growing up in a world that is more connected, more diverse, and more influenced by ideas from around the globe. But as the country moves forward, understanding our own heritage becomes equally important. Today's participants come from different schools and colleges, with some even studying outside the country. But for one day, they share a common purpose: to learn more about Bhutanese culture, to understand the significance of Buddhism, to learn about the country's monarchs and the institution of monarchy, and to reflect on the values that have shaped Bhutanese society. ཐུགས་བསྐྱེད་བླ་ན་མེད་པའི་གི་དགོངས་ལས་འབད་མི་འདི་གིས་ཏེ་ང་བཅས་ན་གཞོན་ཚུ་ཨ་ཙི་ཙི་ལམ་སྲོལ་ལུ་བརྩེ་བ་དང་སྤྲོ་ཐུང་ཨ་ཙི་ཙི་སྐྱེ་བཅུག་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་སླབ་པས། ཏེ་ཅིག་འདི་ད་རེས་ནངས་པ་འདི་གི་འགྱུར་བ་ཏེ་འདི་ནི་ལམ་ལུགས་ཟེར་ག་འདི་གོ་བརྡ་སྐྱེ་ར་གྱེན་ནི་ནང་ལུ་གནམ་མེད་ས་མེད་སྤྲོ་བ་སྐྱེ་མི་ཅིག་མི་མཐོང་པས་པ་ལགས། ཨ་ནི་འབདཝ་ད་ལུ་ད་རིན་པོ་ཆེ་གིས་ཨ་ལུ་འདི་ཚུ་མེདཔ་ཐོནམ་མས་ཟེར་ཐུགས་བཞེད་ཨ་ནི་སྦེ་གནང་སྦེ་ཅིག་ལམ་སྲོལ་ལུ་གུས་ཞབས་ཀྱི་སྐོར་ལས་ཅིག་ཨ་ནི་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་སྦེ། The day begins with a traditional Marchang offering. It is performed by Rinpoche's daughter, a young 17-year-old student of Drugyel High Secondary School herself. For many of these young participants, traditions like these are familiar, but Respect Day encourages them to look beyond simply observing a tradition and understand its meaning and place in Bhutanese culture. The learning continues through activities rather than lectures alone. འཆར་གཞི་འདི་སྦོམ་སྦེ་ར་སྐྱབས་རྗེ་རིན་པོ་ཆེ་གིས་བརྩམས་གནང་ཡི། དེ་ད་ང་བཅས་ཨེམ་བེ་སེ་ཌར་as a representative སྦེ་ཕྱག་ཞུ་ནི་གི་གོ་སྐབས་ཆུང་ཀུ་ཅིག། With time, you know, our dresses, like gho and kira, is losing its value. Most of our younger ones, they have even forgot what, you know, full kira looks like, you know, a full set of gho looks like, you know. So it's in a way very concerning, and our government, they're trying their best to preserve this, you know, through lot of awareness programs, through various programs in schools, institutional level. They're trying their best through programs like Driklam Namja, sessions and like that. But still, with changing times, you know, these are some of the risk that we are going to lose the way we dress and the way we look, the way we speak. So these are some of the risks that we have, and especially through such programs, the Respect Day, at least even for a day. Be it for a day, you know, it will always be a reminder to all of our young ones, not just young ones, to many, you know, to many, in fact, to be reminded how beautiful our culture is, how beautiful our dress could be, you know. རྒྱལ་བ་རྫོགས་པའི་སངས་རྒྱས་ཤཱཀྱ་ཐུབ་པ་མཆོག་སྐུ་འཁྲུངས་ཅི་ར་དགུང་བདུན་པོ་འདི་གིས་སྦེ་ང་འགྲོ་བ་སེམས་ཅན་ཚུ་གི་དོན་ལུ་འོངམ་ཨིན་ཟེར་ཁོ་ར་གི་ཞལ་ལས་གསུངས་གནང་ནུག། Some activities test what they know about Bhutanese culture and history. Others encourage them to reflect on Buddhism and the values it has passed through generations. They also learn about Bhutan's monarchs and the significance of the institution of monarchy in the country's history and development. རྒྱལ་པོའི་སྲས་སྦེ་བཞུགས་སྦེ་སྦེ་ཆོས་འབད་བར་བྱོན་ཡོདཔ་སྨོ། ཆོས་འབད་བར་བྱོནམ་ད་ལུ་ཏེ་ད་དགུང་ལོ་ག་དེམ་ཅིག་དེ་ཅིག་ལུ་ཏེ་ཕོ་བྲང་སྤངས་སྦེ་སྦེ་ཏེ་ཆོས་འབད་བར་བྱོན་ཡི་ག་ཟེར། དང་པ་ར་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ང་གིས་འབད་བ་ཅིན་དགུང་ལོ་29སྦེ་བཞུགསཔ་ད་ལུ་ཨ་ནི་སྤངས་སྦེ་བྱོན་ཡི་ཟེར་ཞུ་ནི། སངས་རྒྱས་བཅོམ་ལྡན་འདས་འདི་ལགས་བཀའ་དྲིན་ཆེ། རྒྱལ་སྲིད་སྤངས་ཞིནམ་ད་ལས་ཆོས་འབད་བར་བྱོན་མི་གི་དགུང་ལོ་འདི་19ཨིན་ཟེར། 29ལགས། 29ལུ་དགུང་ལོ་29ལུ་ཆོས་འབད་བར་བྱོན་བྱོནམ་ཨིན་ཟེར་ཞུ་སྟེ་ལགས་བཀའ་དྲིན་ཆེ། Rinpoche himself has, I mean, so many devotees when it comes to religious practices, Trema, right? So many religious, I mean, devotees. And Rinpoche has always showed the concern that one segment of the population who do not really attend religious rituals are the youths. Perhaps it could be because youths do not really get time to practice rituals as, I mean, we are clearly walking this path. So with that concern and gap, not only like Trema to be, not only Trema, but because Rinpoche comes from Trema Tersar Rigchu, that's why I'm mentioning. Otherwise, any religious events, you name it, there's always gap of youths filling in. That's why Rinpoche thought, Rinpoche always shared this concern that religious figures like them also needs to connect with youth. but in different way. Religious, I mean, there are 86,000 different ways in teaching Buddhism, right? So perhaps this could be one of the way of spreading Buddhism and spreading the teaching of Lord Buddha. So this is what we're assuming, and Rinpoche, like I said, has been very concerned and is very active when it comes to youth advocacies, youth-related issues. So that's why this time Rinpoche said this event is strictly for youths. At the center of Respect Day is Dungzin Garab Rinpoche's vision of nurturing a generation that understands not only what it means to live in Bhutan, but what it means to be Bhutanese. A generation that knows its culture, understands its spiritual heritage, knows the history of its country, and appreciates the institutions and values that have shaped Bhutan. Respect Day ཨ་ནི། སངས་རྒྱས་ཀ་རི་སི་པེཀ་གུས་ཞབས། ཞབས་ཀ་གུས་ཞབས། ནི་ལམ་ལུགས་སྲོལ་ཀ་གུས་ཞབས། འོ་ད་སམ་ཅོས་པའི་ཀ་དོན་དག་ཀ་ཤོ་ནི་རི་སི་པེཀ་ཌེ་ཨ་ཧན་ཁེ་པོ་གུས་ཞབས་ཀྱི་ཉིནམ་ཨ་ཧན་ཁེ་པོ་ཅོས་པ་གི་ལ་ན། ཨོཾ་སངས་རྒྱས་ཀ་ཤོ་ཧང་ནི་གུས་ཞབས་ཨ་ནི་ཁེ་ལེ་ཡ་ཨ་ནི་ལ་སངས་རྒྱས་དང་སངས་རྒྱས་ཀ་ཆོས་ཀ་ཨའི་འབྲུག་ཁེ་པོ་ཆོས་ལྡན་རྒྱལ་ཁབ་ཀྱི་ལ། For parents and teachers, Respect Day is also an opportunity for young people to reconnect with the values they learn at home and in school. I think it is important for them to learn at the young age in order to protect our identity and promote our culture and preserve our monarchical system. What we can see is children are exploring more about the other country, leaving our culture behind. So this is a great reminder and benefit for our youth, saying that this culture is must for the youth. What I take away from this day is that with the 21st century and modernization happening, I think this is a very nice event. I think this is a very diverse event because not only do we have to wear these kind of kiras and gos, fancy kiras and gos during Tshechu, but we can also wear it during these kind of events. So I feel like it's like promoting our culture in a very vast, brought us opportunity to learn about something more out of the classrooms. During school days, we only learn what's in the textbook, but events like this, it gives us more opportunities to research, you know, like the quiz, it was based off of different topics. So the students who were participating, who had registered for the quiz, they had to research beforehand. So I'm guessing that that gave them so much more knowledge than just the textbooks in our classrooms. Usually, in school, in Driglam Namjal lessons or when we learn about our own culture and traditions, they tend to be boring and most children seem to find them mundane and repetitive. But such events are exciting, where they are not only educational events, but there are also fun activities which actually engage the children. I mean, one of the prizes is an iPad, so the children will be excited to participate in such events. And due to this, it will allow children to actually learn something about our country rather than just the teacher droning on about the same topics again and again. I personally, I don't mind the teacher's lessons, but such fun activities also help me learn much more excitedly than in the usual classroom environment. But the message of Respect Day also extends beyond learning. Garab Rinpoche has introduced the White Flower Initiative, aimed at supporting people who are visually impaired and wheelchair users. It is a reminder that values become meaningful when they are put into action. As the day comes to an end, the young participants leave with different experiences. For some, it may be a new understanding of a tradition. For others, a deeper appreciation of Buddhism, or perhaps a better understanding of Bhutan's history and monarchy. But the real impact of a day like this cannot be measured by what happens inside this hall alone. It lies in what they choose to carry with them. A single day cannot teach everything about a country, but it can begin a conversation, a question, a curiosity about where we come from. Because knowing our culture helps us understand our identity, knowing our history helps us understand our journey, and understanding our spiritual heritage and institutions helps us appreciate the values that have shaped our nation. As Bhutan moves forward, the challenge is not simply to preserve the past, it is to ensure that the next generation understands it well enough to carry its values forward. And perhaps that is where respect begins, not simply in what we say, but in what we choose to know, what we choose to value, and what we choose to carry forward. The 108 Stupa in GMC announces about the registration of volunteers for the raising of 108 Chortens on November 1, 2026 in Gelephu Mindfulness City. The 108 Chorten Organizing Committee is pleased to announce that volunteers registration for the raising of 108 Chortens on November 1, 2026 in GMC is now officially open. In addition, a number of volunteers programs and activities will be organized in the lead up to the main event on November 1, 2026. Details of this program will be announced separately as has been done previously. All individuals wishing to participate in this auspicious and historic occasions are kindly requested to take note of the following. One, new registration platform. A new volunteer registration platform has been established. All participants are requested to complete their registration through the official Project 108 platform, https://sites.google.com/view/GMC-project108. Two, mandatory registration. Registration is mandatory for all individuals wishing to participate in the program. For security, safety, transportation, and logistic purposes, individuals who have not completed the registration process will not be permitted to travel to GMC for the event. The volunteer registration will remain open until September 30, 2026. All volunteers are kindly requested to complete their registration on or before the deadline to facilitate timely planning and logistic arrangements for the event. Three, previous registrant. Individuals who have already registered through the previous registration platforms are also required to access the new platform and review, update, and confirm their registration details. Four, event and transportation information in GMC. Detailed information regarding transportation arrangement, designated assembly point, reporting time, program schedules, and other logistic arrangement will be made available through the official volunteer registration platform. Five, regular updates. All registered volunteers are requested to check the registration platform regularly for the latest updates, instructions, announcements, and official notice relating to the event. Six, accuracy of registration details. Volunteers are kindly requested to ensure that all information provided during registration is complete, accurate, and up to date to facilitate effective planning and smooth coordination of transportation, accommodation, security, and other logistics. Seven, coordination and contact point. The following officials may be contacted for any matters pertaining to the registration of volunteers for 108 Chortens program. They will be available to provide information and assistance regarding the registration process, volunteers' requirements, and other related query. Miss Chimi Lhamo at 17617837, Miss Pranita Galle at 77858031. Miss Reshma Rai at 17535752, Mr. Chole Namgyal at 17329984, or email at cnamgyal@gmc.bt, Mr. Sonam Tshewang at 17908817, or email at stchewang@gmc.bt, Mr. Gempo Tenzin at 17111666 or gtenzin@gmc.bt, Mr. Karma Tenzin at 17662027 or email at karmatenzin@gmc.bt. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Karma Feeds thereby notifies its valued customers of a downward revision on the price of pig finisher feed effective 15 August 2026 as stated below. They sincerely thank all customers for the continued patronage and support. Looking for exciting international gateway? Bhutan Airlines brings you the Hanoi Escape, a 4 nights, 5 days holiday package to Vietnam with a direct flight from Bhutan to Hanoi. Travel dates are fixed from 29 August to 2nd September 2026 at a special rate price of Ngultrum 80,000 per person. Package includes round trip direct flight tickets, visa, entrance fees, transportation, an experienced English-speaking guide, all meals for 4 nights and 5 days, and a luxury hotel stay. And there's more. Children will receive a 33% discount on the base fare, while infants will receive a 90% discount on the base fare. The last date for booking is 19 August 2026 and seats are limited. For bookings and further information, contact Bhutan Airlines at 17978020 or email at tenzin.tsho@bhutanairlines.bt or info@bhutanairlines.bt. Bhutan Airlines, fly direct to Hanoi and discover the beauty of Vietnam. The 108 Stupa in GMC announces about the registration of volunteers for the raising of 108 Chortens on November 1, 2026 in Gelephu Mindfulness City. The 108 Chorten Organizing Committee is pleased to announce that volunteers registration for the raising of 108 Chortens on November 1, 2026 in GMC is now officially open. In addition, a number of volunteers programs and activities will be organized in the lead up to the main event on November 1, 2026. Details of this program will be announced separately as has been done previously. All individuals wishing to participate in this auspicious and historic occasions are kindly requested to take note of the following. One, new registration platform. A new volunteer registration platform has been established. All participants are requested to complete their registration through the official Project 108 platform, https://sites.google.com/view/gmc-project108. Two, mandatory registration. Registration is mandatory for all individuals wishing to participate in the program. For security, safety, transportation, and logistic purposes, individuals who have not completed the registration process will not be permitted to travel to GMC for the event. The volunteer registration will remain open until September 30, 2026. All volunteers are kindly requested to complete their registration on or before the deadline to facilitate timely planning and logistic arrangements for the event. Three, previous registrant. Individuals who have already registered through the previous registration platforms are also required to access the new platform and review, update, and confirm their registration details. Four, event and transportation information in GMC. Detailed information regarding transportation arrangement, designated assembly point, reporting time, program schedules, and other logistic arrangement will be made available through the official volunteer registration platform. Five, regular updates, all registered volunteers are requested to check the registration platform regularly for the latest updates, instructions, announcements, and official notice relating to the event. Six, accuracy of registration details. Volunteers are kindly requested to ensure that all information provided during registration is complete, accurate, and up to date to facilitate effective planning and smooth coordination of transportation, accommodation, security, and other logistics. Seven, coordination and contact point. The following officials may be contacted for any matters pertaining to the registration of volunteers for 108 Chortens program. They will be available to provide information and assistance regarding the registration process, volunteers' requirements, and other related query. Miss Chimi Lhamo at 17617837, Miss Pranita Galle at 77858031, Miss Reshma Rai at 17535752, Mister Chole Namgyal at 17329984, or email at cnamgyal@gmc.bt, Mister Sonam Tshewang at 17908817, or email at stchewang@gmc.bt, Mister Gempo Tenzin at 17111666 or gtenzin@gmc.bt, Mister Karma Tenzin at 17662027 or email at karmatenzin@gmc.bt. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Karma Feeds thereby notifies its valued customers of a downward revision on the price of pig finisher feed effective 15 August 2026, as stated below. They sincerely thank all customers for the continued patronage and support. Looking for exciting international gateway? Bhutan Airlines brings you the Hanoi Escape, a 4 nights, 5 days holiday package to Vietnam with a direct flight from Bhutan to Hanoi. Travel dates are fixed from 29 August to 2nd September 2026 at a special rate price of Ngultrum 80,000 per person. Package includes round trip direct flight tickets, visa, entrance fees, transportation, an experienced English-speaking guide, all meals for 4 nights and 5 days, and a luxury hotel stay. And there's more. Children will receive a 33% discount on the base fare, while infants will receive a 90% discount on the base fare. The last date for booking is 19 August 2026, and seats are limited. For bookings and further information, contact Bhutan Airlines at 17978020 or email at tenzin.tsho@bhutanairlines.bt or info@bhutanairlines.bt. Bhutan Airlines, fly direct to Hanoi and discover the beauty of Vietnam. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, a warm welcome to BBS News. I am Samten Dolkar and these are the headlines. People's Democratic Party and Bhutan Tendrel Party nominate candidates for National Assembly Speaker. Nearly 30,000 vehicle ownership transfers completed ahead of the deadline. And Thimphu's deteriorating outdoor gyms raise safety concerns as residents call for regular maintenance and timely repairs. The ruling People's Democratic Party has nominated Health Minister Tandi Wangchuk as its candidate for Speaker of the National Assembly, while the Bhutan Tendrel Party has nominated Member of Parliament for Membi Tsengkhang constituency in Lhuentse, Tempa Dorji, for the post. The National Assembly will convene an extraordinary session tomorrow to elect a new speaker following the resignation of former Speaker Lungten Dorji. A plastic road built at Olakha in Thimphu as a pilot project more than a decade ago is now paving the way for another project. Dantak and Green Road are going to resurface a stretch of the Phuentsholing-Thimphu highway using shredded plastic waste. The work is expected to begin in the next 2 weeks and cost around 52 million ngultrum. A 150-meter stretch of road near the Olakha workshop area has been carrying traffic for more than a decade after it was built using shredded plastic waste mixed with bitumen. The road was constructed in 2015 by Green Road, the country's first and only company to use waste plastics in blacktopping roads. 8 months into the trial, the Department of Roads declared the project successful. Officials said the road had no potholes, remained smooth, and required no maintenance during the trial period. The trial was originally expected to last 5 years. 8 years later, in 2023, a section of the road underwent minor repairs. Despite that, much of the original stretch remains in use today. The experience from Olakha is now being taken to a much larger road project. Dantak and Green Road have signed a memorandum of understanding to use shredded plastic waste to resurface a 6.5 kilometer stretch along the Chuzom Babesa section of the Phuentsholing Thimphu highway. Plastic, you are aware, it takes thousands of years to deteriorate. So it will help the correct disposal of plastic, especially in a weather like in Phuentsholing Thimphu Road, where there are a lot of rains. So this plastic roads are basically a new technology in which some amount of shredded plastic is mixed in bitumen in the right proportions, and it makes the road stronger, better, and also a longer life. Around 20 metric tons of shredded plastic waste will be used for the project. Dantak expects to complete the work within 3 months. Initial cost is little more because plastic has to be shredded, dried. This is a technology which has to be adopted. So it might be little more, but unlike normal road, the defect liability is 3 years. But in this, the defect liability is of 5 years. That is 2 years more. So if you take into account the 2 years maintenance cost of the road, then this is at par or nearly the same cost of a normal road. Dantak has been involved in constructing and maintaining road networks in Bhutan since 1961 and has completed more than 1,650 kilometers of black-topped roads in the country. This is Deki Lhazom for BBS News. Close to 30,000 vehicle ownership transfers were completed in the last 7 months. 31st July was the last date. The Bhutan Construction and Transport Authority will now start monitoring the compliance. Surprise inspection will now take place, during which vehicle ownership records may be verified. As per the rules, vehicle ownership must be transferred within 15 calendar days from the date of sale or transfer. Failure to do so will result in a penalty of 100 ngultrum per day. However, using a vehicle belonging to a family member, relative or friend does not constitute a violation. Similarly, borrowing or renting a vehicle will not be subject to enforcement action. The new rule specifies the penalty. Until now, lack of it resulted in low compliance. The need to pay 1% of the depreciated value of the vehicle or the sale deed value as transfer tax was another issue. It discouraged people from promptly transferring the ownership. Today, the initiative has significantly improved the accuracy of ownership records and encouraged higher compliance among vehicle owners. There are more than 130,000 registered vehicles in the country. But the authority says it cannot determine how many vehicles are still being used by people other than their registered owners. This is Sonam Yuden for BBS News. Demand for Bhutanese matsutake is growing, particularly in Japan, but exporters say they are struggling to meet international orders due to limited supply. In Genye, matsutake collection provides seasonal income for local communities and exporters. However, concerns are growing over declining production and the sustainability of mushroom growing areas. Bhutanese matsutake is finding a growing market overseas, particularly in Japan, where the mushroom is considered a delicacy. But for exporters in Genye, the challenge is not finding buyers, it is finding enough mushrooms to meet their orders. Pema Gourmet and Foods, one of the exporters in Genye, says its Japanese buyer requires at least 8 metric tons of matsutake a year. However, the company has been able to export only around 3.5 to 4 metric tons annually. Japanese companies demand around 400 to 500 kilograms of mushrooms at a time. However, due to limited supply from our country, we are unable to meet their demand. Most of the company's supply comes from Genye. Matsutake is also found in places such as Ura in Bumthang and Haa. But exporters say transporting the mushrooms over long distances makes it difficult to source them commercially. We receive some mushroom supply from Ura in Bumthang and Haa. However, because of the long distance from Bumthang, we are unable to export mushrooms from there. We are able to source only a few kilograms from Haa. At the same time, the number of exporters in Genne has increased from three last year to seven this year. For local collectors, the growing market means an opportunity to earn seasonal income. They can earn between 100,000 and 300,000 ngultrum each season from mushroom collection. But while the market is growing, the supply has not increased at the same pace. According to the Gewog Forestry Office, collectors harvested close to 7,500 kilograms of matsutake mushrooms in 2024 and nearly 7,000 kilograms last year. Local collectors say production has declined over the long term. Mushroom production is declining as the number of collectors increases. Some collectors damage the harvesting sites and soil, while others cut trees, which can affect mushroom production. There are also concerns over whether changing climatic conditions could affect matsutake production. Matsutake in Genne is mainly found in areas where oak trees grow. Forestry officials say changes in temperature and vegetation could potentially affect these habitats. In places like Genekha, matsutake are mostly found in areas where oak trees grow. If temperatures increase and the oak trees dry up, there's a possibility that mushroom production could also decline. However, since no research has been conducted, I cannot say this is directly linked to climate change. Forestry officials say protecting mushroom growing areas is important to sustain production. To preserve matsutake, the National Mushroom Center provides training. We also protect mushroom growing areas by preventing people from cutting trees wherever they want. We advise collectors not to litter in the forest. Every year before the collection season, we conduct meetings and remind them to follow the plans and protect the mushroom growing areas. With overseas demand rising, Genne now faces the challenge of increasing the economic benefits of matsutake while protecting the forest resources that sustain the trade. For Karma Wangdi, this is Deki Lhazom for BBS News. The Bhutan Chamber of Commerce and Industry is calling for an amendment to the Tenancy Act of Bhutan 2015, saying the current law does not adequately protect commercial tenants. In its Business Regulatory Review Report 2026, the chamber says businesses face uncertainty over tenancy termination and rent increases, making it difficult for them to operate and invest with confidence. BCCI has raised concerns over clauses 18.1 and 18.2 of the Tenancy Act. The provisions allow landlords to terminate the tenancy or reclaim a property by giving tenants 2 months' written notice. BCCI says while the period may be reasonable for residential tenants, 2 months is not sufficient for commercial establishments. The chamber adds that hotels, automobile workshops, and manufacturing businesses often invest heavily in machinery and specialized infrastructure which cannot easily be relocated within the stipulated time. It also says businesses risk losing investments made in approved structural improvements if their leases are not renewed. Let's cite an example of Olakha workshop la. Initially, the workshop was in Changzamtog la many years ago, and they have relocated in private land in Olakha. So down the line, what happened? They had a litigation between the owner and the tenant la. And it went up to Supreme Court for almost 10 years. Subsequently, this tenant lost the case la. So ཨ་ནི་འབདཝ་ད་སྟབས་མ་བདེཝ་ཨ་ནི་བཟུམ་གྱི་in favor of owner བཟུམ་སྦེ་ད་རེས་ཀྱི་Tenancy Act འདི, so we need further comprehensive review ཟེར། The BCCI has proposed extending the notice period for commercial, industrial, and service sector tenancies from 2 months to 6 months. It has also recommended requiring compensation for approved structural improvements when a lease is not renewed. However, the Ministry of Infrastructure and Transport says the 2-month period is a statutory minimum and landlords and tenants can agree to a longer notice period in their tenancy agreements. The BCCI has also recommended the ministry introduced a dedicated commercial tenancy chapter under the Tenancy Rules and Regulations 2021 or establish a standalone commercial tenancy regulation. The chamber says such measures would provide greater certainty for businesses and encourage long-term private sector investment. The ministry says there are currently no immediate plans to amend the Tenancy Act. It says matters such as lease duration, notice periods, and structural improvements remain within the contractual arrangements between landlords and tenants, provided they meet the minimum legal requirements. Nonetheless, the ministry says it will continue engaging with stakeholders, including the BCCI, and provide support to affected commercial ventures where appropriate. With camera person Sangay Ngodup, this is Namgay Wangdi, BBS News. More than a decade after their installation, some outdoor gyms in Thimphu are showing signs of wear, with users reporting damaged equipment and concerns over safety. While residents are calling for regular maintenance and clearer safety information, Thimphu Thromde says they respond to reported issues and carry out repairs when needed. A rope hangs from a metal bar tied firmly to the frame. At the bottom is a small wooden seat. At first glance, it looks like an ordinary swing, perhaps part of a small neighborhood playground. However, on closer look, the rope is tied to the push-up bar of an outdoor gym. With some of the original equipment damaged or no longer usable, children and sometimes their parents have turned the metal frame into a swing. The gym equipment, installed to encourage people to exercise and stay active, is now being used for something entirely different. Nearby, children climb, play, and move around on the other gym equipment. When the outdoor gyms were first established, notice boards instructed children below the age of 10 not to use the facilities. Elsewhere, more equipment stands rusted and weathered. Some machines are missing parts, others are broken, while many have simply been left idle. For people who regularly use these outdoor gyms, the condition of the equipment is becoming a safety concern. Most of the evening after work, to exercise, it's quite refreshing. But some of the machine has been broken for quite some time. People still come here to exercise, but I feel the damaged equipments can be risky and then not safe. I hope the authorities will look into it and do the necessary. अन्त मेरो घर यहाँ छेउमै भएर नानी Since I stay nearby, my child often insists on coming here. Some of the machines are unstable, which can pose a threat to children playing around. It would be good if the concerned authorities could look into it. Stable बनाइदियो भने चाहिँ राम्रो हुन्थ्यो। The Ministry of Health installed around 13 outdoor gyms in Thimphu in 2015. Users say they rarely see maintenance work carried out, and some damaged equipment has remained unrepaired for a long time. Thimphu Thromde is now responsible for maintaining and repairing the facilities. The broken equipment discourages people from coming here to exercise, so regular maintenance would benefit users living in nearby areas. Thimphu Thromde is now responsible for maintaining and repairing the facilities. The Thromde says it responds when residents report damaged or unsafe equipment, generally on the same day, and carries out repairs when necessary. However, it says it has not received any complaints or reports of injuries or accidents related to outdoor gym equipment since the last maintenance work in 2024. Residents are asked to report damaged equipment in person or through the Thromde's social media platforms. The Thromde also says it currently has no plans to install new outdoor gyms. For regular users, however, keeping the existing facilities safe may be just as important as providing new ones. They say regular inspections, timely repairs, and safety instructions could help ensure these public spaces remain safe places to exercise. For Anita Chetri, this is Deki Lhazom for BBS News. RTC Women FC began its AFC Women's Champions League campaign with a 1-1 draw against Banat FC of the United Arab Emirates in Uzbekistan yesterday. They took the lead in the first half, but the UAE side equalized after the break. RTC Women's FC made a positive start to its AFC Women's Champions League 2026-2027 preliminary stage campaign, earning a point against Banat FC. Janice Star opened the scoring for RTC in the 27th minute, finding the net with her left foot following a direct assist from goalkeeper Jacqueline. However, Banat FC continued to push after the break and eventually found the equalizer in the 87th minute, heading the ball into the net from a corner. The late goal meant the two sides shared a point from their opening Group C match. RTC's Deborah was named player of the match for her standout performance. RTC will now face hosts PFC Nasaf on Thursday before taking on Master FC of Laos on Sunday. RTC are representing Bhutan in the continental competition after winning the Bhutan Women's National League. The preliminary stage features 24 clubs divided into six groups, with only the six group winners advancing to the group stage. For RTC, the tournament provides an opportunity to test themselves against stronger opposition in Asia and compete for the historic place in the group stage. Namgay Wangdi, BBS News. A reminder of our main stories. People's Democratic Party and Bhutan Tendrel Party nominate candidates for National Assembly Speaker. Nearly 30,000 vehicle ownership transfers completed ahead of the deadline. And Thimphu's deteriorating outdoor gyms raise safety concerns as residents call for regular maintenance and timely repairs. And now in weather, mostly cloudy to cloudy weather with light rainfall is expected across the country, with moderate rainfall likely over isolated southern regions during the next three days. Thunderstorms accompanied by lightning and gusty winds are likely over isolated parts of the country during this period. And that's all we have for today. Thanks for watching. Visit bbs.bt to read our stories and check out our social media pages. Goodbye and stay safe. The 108 Stupa in GMC announces about the registration of volunteers for the raising of 108 Chortens on November 1, 2026 in Gelephu Mindfulness City. The 108 Chorten Organizing Committee is pleased to announce that volunteers registration for the raising of 108 Chortens on November 1, 2026 in GMC is now officially open. In addition, a number of volunteers programs and activities will be organized in the lead up to the main event on November 1, 2026. Details of this program will be announced separately as has been done previously. All individuals wishing to participate in this auspicious and historic occasions are kindly requested to take note of the following. One, new registration platform. A new volunteer registration platform has been established. All participants are requested to complete their registration through the official Project 108 platform, https://sites.google.com/view/GMC-project108. 108. 2. Mandatory registration. Registration is mandatory for all individuals wishing to participate in the program. For security, safety, transportation, and logistic purposes, individuals who have not completed the registration process will not be permitted to travel to GMC for the event. The volunteer registration will remain open until September 30, 2026. All volunteers are kindly requested to complete their registration on or before the deadline to facilitate timely planning and logistic arrangements for the event. 3. Previous registrant. Individuals who have already registered through the previous registration platforms are also required to access the new platform and review, update, and confirm their registration details. 4. Event and transportation information in GMC. Detailed information regarding transportation arrangement, designated assembly point, reporting time, program schedules, and other logistic arrangement will be made available through the official volunteer registration platform. 5. Regular updates. All registered volunteers are requested to check the registration platform regularly for the latest updates, instructions, announcements, and official notice relating to the event. 6. Accuracy of registration details. Volunteers are kindly requested to ensure that all information provided during registration is complete, accurate, and up to date to facilitate effective planning and smooth coordination of transportation, accommodation, security, and other logistics. 7. Coordination and contact point. The following officials may be contacted for any matters pertaining to the registration of volunteers for 108 Chortens program. They will be available to provide information and assistance regarding the registration process, volunteers' requirements, and other related query. Miss Chimi Lhamo at 17617837, Miss Pranita Galle at 77858031, Miss Reshma Rai at 17535752, Mister Chole Namgyal at 17329984, or email at cnamgyal@gmc.bt, Mister Sonam Tshewang at 17908817, or email at sttshewang@gmc.bt, Mister Gempo Tenzin at 17111666 or gtenzin@gmc.bt, Mister Karma Tenzin at 17662027 or email at karmatenzin@gmc.bt. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Karma Feeds thereby notifies its valued customers of a downward revision on the price of pig finisher feed effective 15 August 2026, as stated below. They sincerely thank all customers for the continued patronage and support. Looking for exciting international gateway? Bhutan Airlines brings you the Hanoi Escape, a 4 nights, 5 days holiday package to Vietnam with a direct flight from Bhutan to Hanoi. Travel dates are fixed from 29 August to 2nd September 2026 at a special rate price of Ngultrum 80,000 per person. Package includes round trip direct flight tickets, visa, entrance fees, transportation, an experienced English-speaking guide, all meals for 4 nights and 5 days, and a luxury hotel stay. And there's more. Children will receive a 33% discount on the base fare, while infants will receive a 90% discount on the base fare. The last date for booking is 19 August 2026, and seats are limited. For bookings and further information, contact Bhutan Airlines at 17978020 or email at tenzin.tsho@bhutanairlines.bt or info@bhutanairlines.bt. Bhutan Airlines, fly direct to Hanoi and discover the beauty of Vietnam. Respect. It is one of the first values we are taught as children. To respect our parents, our teachers, our elders, our culture, our country. Yet, in a world moving faster than ever before, where opinions divide, screens shape conversations, and traditions compete with changing lifestyles, what does respect really mean to today's generation? In Bhutan, where our identity is deeply rooted in values, culture, and compassion, a new initiative is asking an important question. Can respect be relearned? To help answer that question, the Young Buddhist Association of Bhutan, under the guidance of Dungzin Garab Rinpoche, has launched Respect Day, an initiative that brings young Bhutanese together to reflect on the values that define who they are, where they come from, and who they aspire to become. Today here at RIM in Thimphu, hundreds of young Bhutanese aged 15 to 22 years have gathered for something different. Not another lecture, not another seminar, but a day designed to rediscover who they are. So let's hear from some of our youths what respect really is for them and what they want to take away from today's event before the event starts. Today I came here expecting to meet His Eminence Garab Rinpoche, and after the program, I expect to learn more about the Respect Day. Expectations for this event, Respect Day, is basically about learning more about religion, especially Buddhism, as well as Wangchuck Dynasty. From this event, I expected to learn some respect and give some respect to others. Respect Day is more than a one-day gathering. It is an opportunity for young Bhutanese to pause and look back at the foundations of their identity. Bhutan is changing. Our young people are growing up in a world that is more connected, more diverse, and more influenced by ideas from around the globe. But as the country moves forward, understanding our own heritage becomes equally important. Today's participants come from different schools and colleges, with some even studying outside the country. But for one day, they share a common purpose: to learn more about Bhutanese culture, to understand the significance of Buddhism, to learn about the country's monarchs and the institution of monarchy, and to reflect on the values that have shaped Bhutanese society. ཐུགས་བསྐྱེད་བླ་ན་མེད་པའི་གི་དགོངས་ལས་འབད་མི་འདི་གིས་ཏེ་ང་བཅས་ན་གཞོན་ཚུ་ཨ་ཙི་ཅིག་ལམ་སྲོལ་ལུ་བརྩེ་བ་དང་སྤྲོ་ཐུང་ཨ་ཙི་ཅིག་སྐྱེ་བཅུག་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་སླབ་པས། ཏེ་ཅིག་ཏེ་ད་རེས་ནངས་པ་དེ་གི་འགྱུར་བ་ཏེ་འདི་ནི་ལམ་ལུགས་ཟེར་ག་དེ་གོ་བརྡ་སྐྱེ་ར་གི་ནི་ནང་ལུ་གནམ་མེད་ས་མེད་སྤྲོ་བ་སྐྱེ་མི་ཅིག་མི་མཐོང་པས་པ་ལགས། ཨ་ནི་འབདཝ་ད་ལུ་ད་རིན་པོ་ཆེ་གིས་ཨ་ལུ་འདི་ཚུ་མེདཔ་ཐོནམ་མས་ཟེར་ཐུགས་བཞེད་ཨ་ནི་སྦེ་གནང་སྦེ་ཅིག་ལམ་སྲོལ་ལུ་གུས་ཞབས་ཀྱི་སྐོར་ལས་ཅིག་ཨ་ནི་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་སྦེ། The day begins with a traditional Marchang offering. It is performed by Rinpoche's daughter, a young 17-year-old student of Drugyel High Secondary School herself. For many of these young participants, traditions like these are familiar, but Respect Day encourages them to look beyond simply observing a tradition and understand its meaning and place in Bhutanese culture. The learning continues through activities rather than lectures alone. འཆར་གཞི་འདི་སྦོམ་སྦེ་ར་སྐྱབས་རྗེ་རིན་པོ་ཆེ་གིས་བརྩམས་གནང་ཡི། དེ་ད་ང་བཅས་ཡང་ཨེམ་བེ་སེ་ཌར་as a representative སྦེ་ཕྱག་ཞུ་ནི་གི་གོ་སྐབས་ཆུང་ཀུ་ཅིག། With time, you know, our dresses, like gho and kira, is losing its value. Most of our younger ones, they have even forgot what, you know, full kira looks like, you know, a full set of gho looks like. You know, so it's in a way very concerning, and our government, they're trying their best to preserve this, you know, through lot of awareness programs, through various programs in schools, institutional level. They're trying their best through programs like Driklam Namja, sessions and like that. But still, with changing times, you know, these are some of the risk that we are going to lose the way we dress and the way we look, the way we speak. So these are some of the risks that we have, and especially through such programs, the Respect Day, at least even for a day. Be it for a day, you know, it will always be a reminder to all of our young ones, not just young ones, to many, you know, to many, in fact, to be reminded how beautiful our culture is, how beautiful our dress could be, you know. རྒྱལ་བ་རྫོགས་པའི་སངས་རྒྱས་ཤཱཀྱ་ཐུབ་པ་མཆོག་སྐུ་འཁྲུངས་ཅི་ར་དགུང་བདུན་པོ་འདི་གིས་སྦེ་ང་འགྲོ་བ་སེམས་ཅན་ཚུ་གི་དོན་ལུ་འོངམ་ཨིན་ཟེར་ཁོ་ར་གི་ཞལ་ལས་གསུངས་གནང་། Some activities test what they know about Bhutanese culture and history. Others encourage them to reflect on Buddhism and the values it has passed through generations. They also learn about Bhutan's monarchs and the significance of the institution of monarchy in the country's history and development. རྒྱལ་པོའི་སྲས་སྦེ་བཞུགས་སྦེ་སྦེ་ཆོས་འབད་བར་བྱོན་ཡོདཔ་སྨོ། ཆོས་འབད་བར་བྱོནམ་ད་ལུ་ཏེ་ད་དགུང་ལོ་ག་དེམ་ཅིག་དེ་ཅིག་ལུ་ཏེ་ཕོ་བྲང་སྤང་སྦེ་སྦེ་ཏེ་ཆོས་འབད་བར་བྱོན་ཡི་ག་ཟེར། དང་པ་ར་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ང་གིས་འབད་བ་ཅིན་དགུང་ལོ་29སྦེ་བཞུགས་ད་ལུ་ཨ་ནི་སྤང་སྦེ་བྱོན་ཡི་ཟེར་ཞུ་ནི། སངས་རྒྱས་བཅོམ་ལྡན་འདས་འདི་ལགས་བཀའ་དྲིན་ཆེ། རྒྱལ་སྲིད་སྤང་ཞིནམ་ད་ལས་ཆོས་འབད་བར་བྱོན་མི་གི་དགུང་ལོ་འདི་19ཨིན་ཟེར། 29ལགས། 29ལུ་དགུང་ལོ་29ལུ་ཆོས་འབད་བར་བྱོན་བྱོནམ་ཨིན་ཟེར་ཞུ་དེས། ལགས་བཀའ་དྲིན་ཆེ། Rinpoche himself has, I mean, so many devotees when it comes to religious practices, Trema, right? So many religious, I mean, devotees. And Rinpoche has always showed the concern that one segment of the population who do not really attend religious rituals are the youths. Perhaps it could be because youths do not really get time to practice rituals as, I mean, we are clearly walking this path. So with that concern and gap, not only like Trema to be, not only Trema, but because Rinpoche comes from Trema Tersar Rigchu, that's why I'm mentioning. Otherwise, any religious events, you name it, there's always gap of youths filling in. That's why Rinpoche thought, Rinpoche always shared this concern that religious figures like them also needs to connect with youth. but in different way. Religious, I mean, there are 86,000 different ways in teaching Buddhism, right? So perhaps this could be one of the way of spreading Buddhism and spreading the teaching of Lord Buddha. So this is what we're assuming. And Rinpoche, like I said, has been very concerned and is very active when it comes to youth advocacies, youth-related issues. So that's why this time Rinpoche said this event is strictly for youths. At the center of Respect Day is Dungzin Garab Rinpoche's vision of nurturing a generation that understands not only what it means to live in Bhutan, but what it means to be Bhutanese. A generation that knows its culture, understands its spiritual heritage, knows the history of its country, and appreciates the institutions and values that have shaped Bhutan. Respect Day ཨ་ནི། སངས་རྒྱས་ཀ་རེསི་པེཀཊ་གུས་ཞབས། ཞབས་ཀ་གུས་ཞབས། ནི་ལམ་ལུགས་སྲོལ་ཀ་གུས་ཞབས། འོ་ད་སམ་ཅོས་པའི་ཀ་དོན་དག་ཀ་ཤོ་ནི་རེསི་པེཀཊ་ཌེ་ཨ་ཧན་ཁེ་པོ་གུས་ཞབས་ཀྱི་ཉིནམ་ཨ་ཧན་ཁེ་པོ་ཅོས་པ་གི་ལ་ན། ཨོཾ་སངས་རྒྱས་ཀ་ཤོ་ཧང་ནི་གུས་ཞབས་ཨ་ནི་ཁེ་ལེ་ཡ་ཨ་ནི་ལ་སངས་རྒྱས་དང་སངས་རྒྱས་ཀ་ཆོས་ཀ་ཨའི་འབྲུག་ཁེ་པོ་ཆོས་ལྡན་རྒྱལ་ཁབ་ཀྱི་ལ། For parents and teachers, Respect Day is also an opportunity for young people to reconnect with the values they learn at home and in school. I think it is important for them to learn at the young age in order to protect our identity and promote our culture and preserve our monarchical system. What we can see is children are exploring more about the other country, leaving our culture behind. So this is a great reminder and benefit for our youth, saying that this culture is must for the youth. What I take away from this day is that with the 21st century and modernization happening, I think this is a very nice event. I think this is a very diverse event because not only do we have to wear these kind of kiras and ghos, fancy kiras and ghos during Tshechu, but we can also wear it during these kind of events. So I feel like it's like promoting our culture in a very vast, brought us opportunity to learn about something more out of the classrooms. During school days, we only learn what's in the textbook, but events like this, it gives us more opportunities to research, you know, like the quiz, it was based off of different topics. So the students who were participating, who had registered for the quiz, they had to research beforehand. So I'm guessing that that gave them so much more knowledge than just the textbooks in our classrooms. Usually, in school, in Drillam Namja lessons, or when we learn about our own culture and traditions, they tend to be boring, and most children seem to find them mundane and repetitive. But such events are exciting, where they are not only educational events, but there are also fun activities which actually engage the children. I mean, one of the prizes is an iPad, so the children will be excited to participate in such events. And due to this, it will allow children to actually learn something about our country rather than just the teacher droning on about the same topics again and again. I personally, I don't mind the teacher's lessons, but such fun activities also help me learn much more excitedly than in the usual classroom environment. But the message of Respect Day also extends beyond learning. Garab Rinpoche has introduced the White Flower Initiative, aimed at supporting people who are visually impaired and wheelchair users. It is a reminder that values become meaningful when they are put into action. As the day comes to an end, the young participants leave with different experiences. For some, it may be a new understanding of a tradition. For others, a deeper appreciation of Buddhism, or perhaps a better understanding of Bhutan's history and monarchy. But the real impact of a day like this cannot be measured by what happens inside this hall alone. It lies in what they choose to carry with them. A single day cannot teach everything about a country, but it can begin a conversation, a question, a curiosity about where we come from. Because knowing our culture helps us understand our identity, knowing our history helps us understand our journey, and understanding our spiritual heritage and institutions helps us appreciate the values that have shaped our nation. As Bhutan moves forward, the challenge is not simply to preserve the past, it is to ensure that the next generation understands it well enough to carry its values forward. And perhaps that is where respect begins, not simply in what we say, but in what we choose to know, what we choose to value, and what we choose to carry forward. The 108 Stupa in GMC announces about the registration of volunteers for the raising of 108 Chortens on November 1, 2026 in Gelephu Mindfulness City. The 108 Chorten Organizing Committee is pleased to announce that volunteers registration for the raising of 108 Chortens on November 1, 2026 in GMC is now officially open. In addition, a number of volunteers programs and activities will be organized in the lead up to the main event on November 1, 2026. Details of this program will be announced separately as has been done previously. All individuals wishing to participate in this auspicious and historic occasions are kindly requested to take note of the following. One, new registration platform. A new volunteer registration platform has been established. All participants are requested to complete their registration through the official Project 108 platform, https://sites.google.com/view/GMC-project108. Two, mandatory registration. Registration is mandatory for all individuals wishing to participate in the program. For security, safety, transportation, and logistic purposes, individuals who have not completed the registration process will not be permitted to travel to GMC for the event. The volunteer registration will remain open until September 30, 2026. All volunteers are kindly requested to complete their registration on or before the deadline to facilitate timely planning and logistic arrangements for the event. Three, previous registrant. Individuals who have already registered through the previous registration platforms are also required to access the new platform and review, update, and confirm their registration details. Four, event and transportation information in GMC. Detailed information regarding transportation arrangement, designated assembly point, reporting time, program schedules, and other logistic arrangement will be made available through the official volunteer registration platform. Five, regular updates. All registered volunteers are requested to check the registration platform regularly for the latest updates, instructions, announcements, and official notice relating to the event. Six, accuracy of registration details. Volunteers are kindly requested to ensure that all information provided during registration is complete, accurate, and up to date to facilitate effective planning and smooth coordination of transportation, accommodation, security, and other logistics. Seven, coordination and contact point. The following officials may be contacted for any matters pertaining to the registration of volunteers for 108 Chortens program. They will be available to provide information and assistance regarding the registration process, volunteers' requirements, and other related query. Miss Chimi Lhamo at 17617837, Miss Pranita Galle at 77858031. Miss Reshma Rai at 17535752, Mr. Chole Namgyal at 17329984, or email at cnamgyal@gmc.bt, Mr. Sonam Tshewang at 17908817, or email at sttshewang@gmc.bt, Mr. Gempo Tenzin at 17111666 or gtenzin@gmc.bt, Mr. Karma Tenzin at 17662027 or email at karmatenzin@gmc.bt. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Karma Feeds thereby notifies its valued customers of a downward revision on the price of pig finisher feed effective 15 August 2026 as stated below. They sincerely thank all customers for the continued patronage and support. Looking for exciting international gateway? Bhutan Airlines brings you the Hanoi Escape, a 4 nights, 5 days holiday package to Vietnam with a direct flight from Bhutan to Hanoi. Travel dates are fixed from 29 August to 2nd September 2026 at a special rate price of Ngultrum 80,000 per person. Package includes round trip direct flight tickets, visa, entrance fees, transportation, an experienced English-speaking guide, all meals for 4 nights and 5 days, and a luxury hotel stay. And there's more. Children will receive a 33% discount on the base fare, while infants will receive a 90% discount on the base fare. The last date for booking is 19 August 2026 and seats are limited. For bookings and further information, contact Bhutan Airlines at 17978020 or email at tenzin.tsho@bhutanairlines.bt or info@bhutanairlines.bt. Bhutan Airlines, fly direct to Hanoi and discover the beauty of Vietnam. The 108 Stupa in GMC announces about the registration of volunteers for the raising of 108 chortens on November 1, 2026 in Gelephu Mindfulness City. The 108 Chorten Organizing Committee is pleased to announce that volunteers registration for the raising of 108 chortens on November 1, 2026 in GMC is now officially open. In addition, a number of volunteers programs and activities will be organized in the lead up to the main event on November 1, 2026. Details of this program will be announced separately as has been done previously. All individuals wishing to participate in this auspicious and historic occasions are kindly requested to take note of the following. One, new registration platform. A new volunteer registration platform has been established. All participants are requested to complete their registration through the official Project 108 platform, https://sites.google.com/view/gmc-project108. Two, mandatory registration. Registration is mandatory for all individuals wishing to participate in the program. For security, safety, transportation, and logistic purposes, individuals who have not completed the registration process will not be permitted to travel to GMC for the event. The volunteer registration will remain open until September 30, 2026. All volunteers are kindly requested to complete their registration on or before the deadline to facilitate timely planning and logistic arrangements for the event. Three, previous registrant. Individuals who have already registered through the previous registration platforms are also required to access the new platform and review, update, and confirm their registration details. 4. Event and transportation information in GMC. Detailed information regarding transportation arrangement, designated assembly point, reporting time, program schedules, and other logistic arrangement will be made available through the official volunteer registration platform. 5. Regular updates. All registered volunteers are requested to check the registration platform regularly for the latest updates, instructions, announcements, and official notice relating to the event. 6. Accuracy of registration details. Volunteers are kindly requested to ensure that all information provided during registration is complete, accurate, and up to date to facilitate effective planning and smooth coordination of transportation, accommodation, security, and other logistics. 7. Coordination and contact point. The following officials may be contacted for any matters pertaining to the registration of volunteers for 108 Chortens program. They will be available to provide information and assistance regarding the registration process, volunteers' requirements, and other related query. Ms. Chimi Lhamo at 17617837, Ms. Pranita Galle at 77858031, Ms. Reshma Rai at 17535752, Mr. Chole Namgyal at 17329984, or email at cnamgyal@gmc.bt, Mr. Sonam Tshewang at 17908817, or email at sttshewang@gmc.bt, Mr. Gempo Tenzin at 17111666 or gtenzin@gmc.bt, Mr. Karma Tenzin at 17662027 or email at karmatenzin@gmc.bt. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Karma Feeds thereby notifies its valued customers of a downward revision on the price of pig finisher feed effective 15 August 2026 as stated below. They sincerely thank all customers for the continued patronage and support. Looking for exciting international gateway? Bhutan Airlines brings you the Hanoi Escape, a 4 nights, 5 days holiday package to Vietnam with a direct flight from Bhutan to Hanoi. Travel dates are fixed from 29 August to 2nd September 2026 at a special rate price of Ngultrum 80,000 per person. Package includes round trip direct flight tickets, visa, entrance fees, transportation, an experienced English-speaking guide, all meals for 4 nights and 5 days, and a luxury hotel stay. And there's more. Children will receive a 33% discount on the base fare, while infants will receive a 90% discount on the base fare. The last date for booking is 19 August 2026 and seats are limited. For bookings and further information, contact Bhutan Airlines at 17978020 or email at tenzin.tsho@bhutanairlines.bt or info@bhutanairlines.bt. Bhutan Airlines, fly direct to Hanoi and discover the beauty of Vietnam. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. རོལ་ཅིང་པའི་ཕྱི་རོལ་གྱི་ལུས་ལ་ལུས་ཀྱི་རྗེས་སུ་ལྟ་ཞིང་སྟེ། བྱང་གི་སྒྲ་མི་སྙན་དང་བྱང་གི་རིའི་རི་སོགས་བཞི་པ་རི་སོགས་བཞི་པ་ཉིད་དང་བདེ་བ་ལས་བྱུང་བ་ཞིང་གི་ལས་མེ་ཏོག་སོགས་བདུན་གཉིས་པ་དང་བྱུང་བ་གང་མེད་ནི་བྱང་ཕྱོགས་སྒྲ་མི་སྙན་གྱི་གླིང་བཞི་པ་དང་མ་དང་རྒྱ་ཆེ་ནི་དཔག་ཚད་སྟོང་ཕྲག་བཅུ་ཡི་དབང་བྱེ་བ་ཕྲག་གསུམ་ཟེར་བ། This is English service of the BBS Radio. Kuzuzangpo and a very warm welcome to our afternoon broadcast. I am Susanna Kashmir and it's a pleasure to have you with us this afternoon. Whether you are at work, at home, on the road, or enjoying a quiet break, thank you for tuning in. Here's what's coming up over the next 2 hours. At 2 p.m., we will begin with the latest news, weather, and announcements, bringing you the stories and updates that matter. Then at 2:20 p.m., it's time for our Tuesday live call-in session where you can be the part of the conversation. At 3 p.m., we will bring you another round of news and weather updates to keep you informed. And at 3:20 p.m., settle in and relax for our program Wild and Wonderful with our producer Gaki Om to wrap up your day. We hope you'll stay with us for an afternoon of informative programs, good music, and great company. And now, let's begin with the 2 p.m. news. In the headlines, PDP nominates Health Minister Tenzin Wangchuk as its speaker candidate. Project 108 closes domestic contribution drive, international contributions still accepted. And Dragon Boys gear up for AFC Under-20 qualifiers at home. Now, the details.